རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས། ད་ད་རིས་ང་བཅས་ནཱ་སྤ་རོ་རྫོང་ཁག་གི་དབྱིན་ལོ་2023ལོ་ཡི་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་གི་བཙག་འཐུ་འདི་སྤ་རོ་རྫོང་ཁག་གི་དོན་ལུ་ནཱ་ཤ་རི་ཏེ་སློབ་གྲྭ་གི་ཏེ་སྤྱི་དོན་ཁང་ནང་ལས་སྦེ་ཞུ་དོ་ཞུ་གེ་ལགས། འབྲིང་རིམ་སློབ་གྲྭ་གོང་མའི་གི་སྤྱི་དོན་ཁང་ནང་ལས་སྦེ་ཞུ་དོ། ཏེ་དེ་ནང་ལས་ཞུ་སྦེ་འབདཝ་ད་ལུ་ཏེ་ད་རིས་ང་བཅས་ནཱ་སྤ་རོ་གི་འདི་མཇུག་ཨིན་ལགས། ཏེ་ད་རྫོང་ཁག་19ག་ར་ནང་ལུ་འགོ་འདྲེན་འཐབ་ཚར་ཡི། ཏེ་མཇུག་ར་ནཱ་སྤ་རོ་ལས་སྦེ་ཏེ་འགོ་འདྲེན་འཐབ་སྟེ་སྦེ་ཕུལ་དོ། ཏེ་དེ་ཕུལ་བའི་སྐབས་སུ་ལུ་ཏེ་ད་རིས་ང་བཅས་ནཱ་སྤྱི་དོན་ཁང་འདི་ནང་ལུ་ཏེ་ནཱ་སྤ་རོ་རྫོང་ཁག་གི་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་མི་ཏེ་རྫོང་ཁག་གི་ཁྲི་འཛིན་དང་དེ་ལས་དེ་བཟུམ་སྦེ་ཁྲིམས་སྲུང་གི་ཏེ་ཆ་འོག་འགོ་བདག་གིས་གཙོས་པའི་འགོ་དཔོན་ཚུ་རྫོང་ཁག་གི་ལས་བྱེདཔ་དང་ཏེ་གཞན་ཡང་ཏེ་ད་རྒེད་འོག་གི་འགོ་ཁྲིདཔ་འདི་ཚུ་ཏེ་མི་སེར་ཏེ་ཁག་དང་པ་ཅིག་ར་ནཱ་ལུ་བྱོན་ཏེ་སྦེ་འདུག། ག་ར་ལུ་ང་བཅས་ཁ་ཐུག་ལས་དོན་རྐང་ཚུགས་སྦེ་དེ་བཟུམ་གྱི་ལས་རིམ་འདི་ནང་ལུ་ཏེ་ད་གཟིགས་པར་བྱོན་གནང་མི་འདི་ལུ་བྱོན་པ་ལེགས་སོ་ཞུ་ནི། དེ་དང་འབྲེལ་ཏེ་སྦེ་ང་བཅས་ཀྱི་ལས་རིམ་འདི་དངོས་མཐོང་སྦེ་ཏེ་རྒྱང་མཐོང་གི་ཐོག་ལས་སྦེ་རྒྱང་བསྒྲགས་ཞུ་དོ། མངོན་གསལ་སྦེ་རེ་ཌི་ཡོ་གི་ཐོག་ལས་སྦེ་རྒྱང་བསྒྲགས་ཞུ་དོ། དངོས་མཐོང་སྦེ་མི་སྡེ་བརྡ་བརྒྱུད་ཡུ་ཊུབ་དང་ཕེསི་བུཀ་ནང་ལུ་ཕར་ལུ་ང་བཅས་རྒྱང་བསྒྲགས་ཞུ་དོ་ལགས། ད་ནཱ་ཕར་ལུ་རུང་གཟིགས་མི་དང་བཅར་མི་ལེ་ཤ་འདུག། ཏེ་གདམ་ཁ་གི་དོན་ལུ་གཟིགས་མི་བཅར་མི་དེ་ལས་དེ་བཟུམ་སྦེ་ལས་རིམ་གྱི་དོན་ལུ་གཟིགས་མི་བཅར་མི་ལེ་ཤ་ར་འདུག། ག་ར་ལུ་ང་བཅས་ཁ་ཐུག་ལས་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་ཞུ་ནི་ལགས། ད་ལས་རིམ་གྱི་སྒྲིག་གཞི་དང་ལམ་ལུགས་ཀྱི་སྐོར་ལས་ལོགས་སུ་སྦེ་ག་ནི་ཞུ་དགོཔ་མེད། ལས་རིམ་མཇུག་གུ་ལྷོདཔ་ད་ལུ་སྒྲིག་གཞི་དང་ལམ་ལུགས་ཞུ་སྟེ་འགྱོ་བ་ཅིན་ལས་རིམ་འགོ་བཙུགས་དོ་བཟུམ་སྦེ་འགྱོ་ནི་མས། དེ་འབདཝ་ལས་བརྟེན་ཏེ་སྦེ་དམིགས་བསལ་གྱི་ག་ནི་མི་ཞུ། ད་དེ་ནང་ལུ་འདེམས་ངོ་འདི་ཚུ་ཁོང་ར་མཁྱེན་དགོཔ་བཅར་དགོཔ་ཡོད་མི་ཚུ་ད་ཅི་འདེམས་ངོ་རུང་ནཱ་ང་བཅས་ཀྱི་ཏེ་དེ་བཟུམ་གྱི་སྒྲིག་གཞི་ལམ་ལུགས་ནང་ལུ་ཏེ་བཅའ་མར་གཏོགས་པར་བྱོན་མི་ཚུ་ཁ་ཐུག་ལས་ང་ར་གིས་མ་བཏུབ་བཏུབ་སྦེ་ཞུ་ཚར་ཡི། ཏེ་རུང་ལ་ལུ་ཅིག་མ་བྱོན་ཏེ་འབད་རུང་ཏེ་རུང་ཧེ་མ་ལས་གཟིགས་ཏེ་སྦེ་བཞུགས་བཞུགསཔ་འབད་ནི་འདི་མཁྱེན་མཁྱེནམ་འོང་ནི་མས། དེ་འབདཝ་ལས་བརྟེན་ཏེ་ང་ལས་དམིགས་བསལ་གྱི་ག་ནི་ཞུ་ནི་མེད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་མར་ང་བཅས་ཀྱི་ལམ་ལུགས་དང་སྒྲིག་གཞི་དང་འཁྲིལ་འགྱོ་བ་ཅིན་ཏེ་སྐར་མ་5གི་རིང་ལུ་ཁོང་ར་གི་ཁས་བླངས་ཀྱི་གསལ་བསྒྲགས་འདི་ཕུལ་ནི། ཨ་ནི་སྐར་མ་5གི་རིང་ལུ་ཁས་བླངས་ཀྱི་གསལ་བསྒྲགས་ཕུལ་མི་འདི་གུ་ལུ་གཞི་བཞག་ཞིནམ་ལས་སྐར་མ་6གི་རིང་ལུ་ཁོང་ར་ནང་འཁོད་ལུ་རྩོད་པ་རྐྱབ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྒྲིག་གཞི་འདི་གུ་ར་ཏེ་ང་བཅས་ཀྱིས་གནས་ཏེ་སྦེ་ཏེ་ལས་རིམ་འགོ་འདྲེན་འཐབ་གེ། ད་དེ་ཚུ་མར་སྒྲིག་བཀོད་ངོ་མ་འདི་ནང་མ་འགྱོ་ཧེ་མ་ལུ་དང་པ་ར་ང་རའི་ཁ་ཐུག་ལས་ཁོང་ར་འདེམས་ངོ་འདི་ཚུ་གི་ཞལ་ལས་བརྒྱུད་དེ་སྦེ་ཡོད་པའི་གི་ཏེ་ཁོང་རའི་གི་ངོ་སྤྲོད་འདི་ཚུ་ཏེ་ང་ར་ཕུལ་དགོཔ་སྦེ་ཡོད་ལགས། ད་ཨ་ནི་ངོ་སྤྲོད་ཚུ་ང་གོ་རིམ་བཞིན་དུ་སྦེ་ར་ཕུལ་གེ་ཞུ་ནི། ད་གྱལ་གྱི་རིམ་པ་འདི་ཚུ་ད་ཅི་ཁོང་ར་རུང་ཁ་ཅིག་གིས་གྱལ་གྱི་གདམ་ཁ་རྐྱབ་སྟེ་གི་སྦེ་ནཱ་མར་ལུ་གོ་རིམ་དང་པ་ལས་ལྔ་པ་ཚུན་ཚོད་དེ་སྦེ་བཟོ་སྟེ་སྦེ་ཡོད་ལགས། ད་ཨ་ནི་གོ་རིམ་དང་པ་ནང་ལུ་གདམ་ཁ་ཐོབ་མི་འདི་ག་སྨོ་ཟེར་བ་ཅིན་ཏེ་འདེམས་ངོ་འཇིགས་མེད་ཨིན་མས། ཏེ་ཁོ་རའི་གི་ཤེས་ཚད་འབད་བ་ཅིན་གློག་མེ་གི་ནང་ལུ་གློག་མེ་བཟོ་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། གཙུག་ལག་གི་ཤེས་ཚད་མས་ལགས། གློག་མེ་བཟོ་རིག་གི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཕྱག་འགན་འདི་འབད་བ་ཅིན་མཇུག་ར་ཏེ་ལུང་ཕྱོགས་འཛིན་སྐྱོང་འགོ་དཔོན་གོངམ་སྦེ་ཏེ་ལོ་6དེ་ཅིག་གི་རིང་ལུ་ཕྱག་ཞུ་སྟེ་སྦེ་འདུག་ཞུ་ནི། དེ་ལས་གྱལ་གྱི་གོ་རིམ་གཉིས་པ་ནང་བཞུགས་མི་འདི་རྒྱལ་མཚན་འབྲུག་པ། ཁོ་རའི་གི་ཤེས་ཚད་འབད་བ་ཅིན་རང་བཞིན་དང་མཐའ་འཁོར་གནས་སྟངས་ཀྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་མངའ་སྡེ་ནགས་ཚལ་གཙོ་འཛིན་འགོ་དཔོན་སྦེ་ལོ་20ལྷགཔ་ཅིག་གི་རིང་ལུ་ཕྱག་ཞུ་ནུག་ཞུ་ནི། དེ་ལས་གྱལ་གྱི་གོ་རིམ་གསུམ་པ་ནང་བཞུགས་མི་འདི་འདེམས་ངོ་ཨོ་རྒྱན་རྡོ་རྗེ། ཁོ་གི་ཤེས་ཚད་འདི་བཟོ་རིག་གི་ནང་ལུ་མཐོ་རིམ་གྱི་ཤེས་ཚད་ཨིན་པས། དེ་ལས་ཕྱག་ལཱ་གི་ཉམས་མྱོང་འདི་ཁག་འབག་སྦེ་ལོ་10དེ་ཅིག་ཕྱག་ཞུ་བའི་ཉམས་མྱོང་འདུག། དེ་ལས་གྱལ་གྱི་རིམ་པ་བཞི་པ་ནང་བཞུགས་མི་འདི་འདེམས་ངོ་མཛད་སྒོ། ཁོ་གི་ཤེས་ཚད་འདི་བརྡ་དོན་དང་འཕྲུལ་རིག་གི་ནང་ལུ་གཙུག་ལག་གི་ཤེས་ཡོན་འདུག། དེ་ལས་ཉམས་མྱོང་འདི་འབད་བ་ཅིན་ཏེ་ཚོང་འབྲེལ་གཙོ་འཛིན་འགོ་དཔོན་སྦེ་ལོ་11དེ་ཅིག་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་ལྔ་པ་ནང་བཞུགས་མི་འདི་འདེམས་ངོ་ཨོ་རྒྱན་ཚེ་རིང་། ཁོ་རའི་གི་ཤེས་ཚད་འདི་ཚོང་འབྲེལ་གྱི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་མཇུག་ར་སྤ་རོ་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་5ཕྱག་ཞུ་ནུག་ཞུ་ནི། ད་ཨ་ནི་ང་བཅས་ཀྱིས་ཁོང་གི་ངོ་སྤྲོད་དམ་ཅིག་ཨིན་ལགས། ད་ནཱ་ལས་མར་ལུ་ ཁོང་རའི་གི་ཁས་བླངས་གསལ་བསྒྲགས་སྐར་མ་ལྔ་ལྔ་རེ་ཕུལ་ཞིནམ་ལས་དེ་གུ་ལུ་གཞི་བཞག་ཞིནམ་ལས་ཏེ་ད་ལས་རིམ་འདི་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་ནི། ཨ་ནི་འབདཝ་ད་ལུ་དང་པ་ར་འདེམས་ངོ་འཇིགས་མེད་ཁྱོད་རའི་ཁ་ཐུག་ལས་སྐར་མ་ལྔ་གི་ཁས་བླངས་གསལ་བསྒྲགས་འདི་ལགས། ཆོས་རྗེ་འགྲོ་མགོན་ཛམ་བྷ་ཛ་རའི་གི་ཞལ་ནས་གསུངས་དོ་བཟུམ་སྦེ་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་དོ་བཟུམ་སྦེ་ང་བཅས་ར་ད་རེས་སྤ་རོ་རྫོང་ཁག་གི་དང་འདོད་ཅན་གྱི་འདེམས་ངོ་ཚུ་གི་བར་ན་རྩིས་སྤྲོད་ཀྱི་ལས་རིམ་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྫོང་ཁག་བཙག་འཐུ་སྤྱི་ཁྱབ་འགོ་དཔོན་དྲག་ཤོས་རྫོང་བདག་གིས་དབུ་གཙོས་པའི་ལས་ཁུངས་དང་ལས་སྡེ་ཁག་གི་འགོ་དཔོན་དང་གཙོ་འཛིན། དེ་ལས་རྫོང་ཁག་བཙག་འཐུ་འགོ་འདྲེན་པ་རྣམས་དང་རྒེད་འོག་སོ་སོ་ལས་བྱོན་གནང་མི་མི་སེར་ག་ར་ལུ་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་ནི་ལགས། དེ་བ་ལྷག་སྦེ་ད་རེས་ང་བཅས་ར་རྫོང་ཁག་མཐའ་དབུས་མེད་པའི་འབྲུག་མི་མི་སེར་ཆེ་འབྲིང་ཆུང་གསུམ་ག་ར་དང་རྒྱང་མཐོང་དང་བརྙན་མཐོང་སྦེ་རྒྱང་མཐོང་དང་བརྙན་མཐོང་ནང་གཟིགས་གནང་མི་དང་སྙན་གསན་གནང་མི་ག་ར་ལྷག་པར་དུ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཕྱི་རྒྱལ་ཁབ་ལུ་བཞུགས་གནང་མི་ག་ར་ལུ་ཏེ་དང་པ་ར་འདེམས་ངོ་ང་རའི་ཁ་ཐུག་ལས་ཕྱི་རུ་བདེ་ལེགས་དང་བཅས་པའི་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་རེས་ང་བཅས་ར་སྤ་རོ་རྫོང་ཁག་གི་འདེམས་ངོ་ཅན་གྱི་དང་འདོད་ཅན་གྱི་འདེམས་ངོ་ཚུའི་བར་ན་གི་རྩིས་བསྡུ་ལས་རིམ་འདི་ཏེ་མཇུག་ར་ང་བཅས་ར་ནཱ་སྤ་རོ་རྫོང་ཁག་ནང་ཨིནམ་ལས་ཏེ་ང་བཅས་ར་ནི་ཁ་ཐུག་ལས་དང་པ་ར་ང་བཅས་ར་ཏེ་ང་བཅས་ར་དཔྱེ་གཏམ་ལུ་ཡང་ཏེ་དང་པ་ར་ངེའི་ཁ་ཐུག་ལས་ངོ་སྤྲོད་ཅིག་ཞུ་བ་ཅིན་ཏེ་ངེའི་གི་མིང་འདི་འཇིགས་མེད། གཡུས་འདི་ཞལ་ངོ། རྒེད་འོག་ཤར་པ། ཏེ་དུས་ཅི་གནམ་ལོ་2023ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཤར་པ་རྒེད་འོག་ནང་ལས་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་དང་སྟབས་རང་འདི་སྦེ་ཏེ་ང་རའི་ཁ་ཐུག་ལས་ང་རའི་གི་ཤེས་ཚད་དང་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་ར་གི་ཤེས་ཚད་འདི་གཙུག་ལག་གོང་མའི་ཤེས་ཚད་འདི་ཏེ་བཟོ་རིག་པ་གི་ཤེས་ཚད་སྦེ་ནང་ལས་མཐར་འཁྱོལ་ཏེ་སྦེ་ཏེ་གནམ་ལོ་2006ལས་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་སྟེ་སྦེ་ཏེ་གནམ་ལོ་2006ལས་2022ཚུན་ཚོད་ལོ་ངོ་17ལྷག་ཙམ་ཅིག་ཏེ་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྦེ་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་བའི་སྐབས་སུ་ལུ་ཏེ་ང་རའི་གི་འགན་ཁུར་ངོ་མ་འདི་ཐད་ཀར་དུ་ང་བཅས་ར་མི་སེར་ལུ་ཞབས་ཏོག་ཐད་ཀར་དུ་ཕུལ་མི་ཅིག་སྦེ་མི་སེར་དང་གཅིག་ཁར་གྲོས་བསྟུན་འབདཝ་འབད་ས་སྡོད་དགོཔ་ཅིག་སྦེ་མི་སེར་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོཔ་ཅིག་སྦེ་འབདཝ་ལས་བརྟེན་ཏེ་ང་ར་གིས་ས་གནས་ཀྱི་གནས་སྟངས་དང་མི་སེར་ལུ་སྟབས་བདེཝ་མ་བདེཝ་གི་སྐྱིད་སྡུག་ཚུ་ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་ཏེ་དུས་ཅི་གནམ་ལོ་2023ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་སྦེ་ཏེ་བཅའ་མར་གཏོགས་ཅི་ཨིན་ཟེར་ཞུ་ཡི་ལགས། དེ་བཅའ་མར་གཏོགས་དགོ་མི་དམིགས་ཡུལ་གཙོ་བོ་འདི་ར་ཏེ་ང་ར་གློག་མེ་ལས་འཛིན་ནང་བཟུམ་ཅིག་འབད་བ་ཅིན་སྤྱིར་བཏང་ང་གིས་གློག་མེ་དང་འབྲེལ་བའི་ལཱ་ལུ་རྐྱངམ་ཅིག་མ་གཏོགས་ཅིག་པོ་ཡན་ལག་སོ་སོ་ནང་ལུ་ཕྱག་ཞུ་ནི་གི་གོ་སྐབས་ལགཔ་བཙུགས་ནི་གི་གོ་སྐབས་མེདཔ་ལས་ཏེ་ང་བཅས་ར་མི་སེར་ལུ་ཡན་ལག་ག་ར་ནང་ལུ་ཕྱག་ཞུ་དགོཔ་བཟུམ་ཅིག་སྦེ་གོ་སྐབས་ལེན་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་དང་ཚོགས་སྡེ་འདུག། དེ་འབདཝ་ལས་ཏེ་ང་གིས་དུས་ཅི་2023གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ནང་ལུ་བཅའ་མར་གཏོགས་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ང་ར་ས་གོ་ཨ་ནེམ་ཅིག་ནང་ལུ་ལྷོད་དགོ་མི་འདི་གཙོ་བོ་ར་ང་བཅས་ར་སྤ་རོ་ཤར་པ་རྒེད་འོག་གི་ཤར་པ་དར་ལྔ་པའི་མི་སེར་ཡོངས་ཀྱིས་མདང་ཞག་ཟླ་ངོ་འཛོམས་འདུའི་སྐབས་ལུ་ཏེ་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་སྟེ་སྦེ་ད་ལྟོ་ས་གོ་ཨ་ནེམ་ཅིག་ནང་ལུ་བསྐྱལ་གནང་མི་འདི་ལུ་ཏེ་ངེའི་ཁ་ཐུག་ལས་ཁ་ཙམ་ཧིང་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཡོད་ཟེར་ཞུ་ནི་ལགས། ད་དེ་དང་འབྲེལ་ཏེ་སྦེ་གལ་སྲིད་ག་དེམ་ཅིག་སྦེ་ནཱ་བུ་གིས་ནཱ་ལས་ཕར་ཡང་ང་ལུ་ཐུགས་གཏད་དེ་སྦེ་རྒྱབ་སྐྱོར་མཛད་དེ་སྦེ་བཙག་འཐུ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་འདེམས་ངོ་ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་དག་པ་ཅིག་ནཱ་ལས་མར་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གསལ་བསྒྲགས་ཀྱི་གྲལ་ཁ་ལས་དང་པ་འདི་ར་ང་བཅས་ར་ཁྲིམས་ཀྱི་རིང་ལུགས་འདི་ཚུ་སྒྲིང་སྒྲིང་དང་རྩ་བརྟན་བཟོ་ནི་གི་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ལགས། དེ་ཡང་ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་སྦེ་དེ་ནང་མི་རློབས་ཉུང་སུ་ཅིག་སྦེ་འབདཝ་ལས་ཏེ་ང་བཅས་ར་ང་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྲིམས་ཀྱི་རིང་ལུགས་འདི་ཚུ་མང་ར་མང་སོ་ནུག་ཟེར་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཁྲིམས་ཀྱི་རིང་ལུགས་འདི་ཚུ་མང་ར་མང་མི་གུ་ལས་ང་བཅས་ར་ཁྲིམས་ཀྱིས་སྦེ་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་དང་ཞབས་ཏོག་བཟུམ་སྦེ་མེན་པར་དེ་གིས་སྦེ་མི་སེར་བརྡབ་གསིག་དང་ཞབས་འདྲེན་བཟུམ་སྦེ་འགྱོ་ནི་མས་ཟེར། དེ་འབདཝ་ལས་བརྟེན་ཏེ་ང་བཅས་ར་ཁྲིམས་ཀྱི་རིང་ལུགས་འདི་ཚུ་ཁྲིམས་འདི་ཚུ་ཏེ་གཅིག་མཚུངས་འབད་ནི་དང་ཏེ་སྤྱི་བསྡོམས་རྐྱབ་ནི་ཟེར་ཡང་ན་ཨ་ནི་འབད་དགོཔ་འདི་གནམ་མེད་ས་མེད་གལ་ཆེ། དེ་གལ་ཆེཝ་ལས་བརྟེན་ཏེ་ཏེ་ང་རའི་གི་ཁས་བླངས་གསལ་བསྒྲགས་དང་པམ་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གསལ་བསྒྲགས་གཉིས་པམ་འདི་དད་དམ་ལྷད་མེད་དང་དྲང་པོའི་སྒོ་ལས་མི་སེར་གྱི་འགན་ཁག་འབག་སྟེ་ཕྱག་ཞུ་ནི་ཨིན་ཟེར་ལགས། དེ་ཡང་ང་བཅས་ར་ནཱ་བུ་ག་ར་གིས་མ་མཁྱེནམ་མེད་ལགས། ང་བཅས་ར་རྩ་ཁྲིམས་ཆེན་པོ་གི་རྩ་ཚན་11པ་ལྟར་དུ་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་རྩ་བ་ར་ང་བཅས་ར་ཁྲིམས་བཟོ་ལྷན་སྡེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་དེ་གིས་ང་བཅས་ར་ཁྲིམས་གསརཔ་ག་ཅི་བཟོ་སྟེ་འབད་རུང་བསྐྱར་ཞིབ་ག་ཅི་མཛད་དེ་འབད་རུང་དེ་ནང་གི་ང་བཅས་ར་ ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ག་ཅི་བརྩམས་ཏེ་ག་ཅི་གསརཔ་བསྐྱར་ཞིབ་འབད་དེ་འབད་རུང་འདི་ཚུ་ང་བཅས་ར་གིས་དང་པ་ཚོགས་ཁང་ནང་ལུ་བསྐྱར་ཞིབ་འབད་དེ་ལས་མི་སེར་ལུ་གོ་བ་བརྡ་སྤྲོད་སྤེལ་ནི་འདི་ལུ་ཏེ་ང་བཅས་ར་ཁ་ཐུག་ལས་བརྩོན་ཤུགས་སྦོམ་སྦེ་བཏོན་ནི་ཨིན་ཟེར་ལགས། ད་གསུམ་པ་གི་ཐད་ཁར་གསུངམ་ད་ལུ་ཕན་ནུས་ཅན་གྱི་དམངས་གཙོའི་ལམ་ལུགས་རིང་ལུགས་དོན་ལུ་འགྱུར་བ་འབག་འོང་མི་ཅིག་སྦེ་འབད་ནི་ཨིན་ཟེར་ལགས། དེ་ང་བཅས་ར་ད་རེས་ནངས་པ་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་ནམ་ཡང་མ་འབད་གི་འགྱུར་བ་ད་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཅེནཇ་ཊེན་སི་ཕོར་མེ་ཤཱན་ཟེར་ཞུཝ་མས་ལགས། ཏེ་ང་བཅས་ར་ལེགས་བསྒྱུར་དང་གཞི་བསྒྱུར་གྱི་ལས་རིམ་འདི་ལེགས་ཤོམ་སྦེ་ནཱ་ལས་ཕར་ང་བཅས་ར་མ་འོངས་ལུང་བསྟན་ལུ་འགྱོ་དགོཔ་བཟུམ་ཅིག་འབད་བ་ཅིན་ཏེ་དེ་ལུ་ང་བཅས་ཁ་ཐུག་ལས་ཏེ་སྲིད་བྱུས་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བརྩོན་ཤུགས་བསྐྱེད་དེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། བཀྲ་ཤིས་བདེ་ལེགས། བཀའ་དྲིན་ཆེ། ད་དེ་གུ་ལུ་སྐར་མ་དྲུག་གི་ལུ་ང་བཅས་དྲི་བཀོད་ཀྱི་ལས་རིམ་ཨིན། དྲི་བ་གསུང་ནི་གི་ཐུགས་འདོད་ཡོད་པ་ཅིན་ཕྱག་ཡར་སེང་གནང་ལགས། ད་ནཱ་བུ་ལུ་ར་དུས་ཚོད་ཕུལ་ནི་ལགས། ཨ་ནི་དུས་ཚོད་མངམ་ར་ནཱ་བུ་ལུ་ཕུལ་ནི། ནཱ་བུ་གི་ནང་འཁོད་ནང་གི་རྩོད་པ་ཨིན་ལགས། ལགས། འདེམས་ངོ་ཨོ་རྒྱན་ཚེ་རིང་ཁ་ཐུག་ལས་དྲི་བ་བཀོད་གནང་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གིས་ཨ་ཙི་སྒུག་ཡི་ལགས། ཏེ་ཆ་རོགས་མཉམ་རོགས་ཚུ་ཕྱག་འཐུ་མི་མིན་འདུག། ཨ་ནི་འབདཝ་ལས་བརྟེན་ཏེ་ད་གོ་སྐབས་འདི་ང་ར་གིས་ལེན་གེ་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་འདེམས་ཡོངས་ང་བཅས་ར་གི་འདེམས་ཡོངས་མཉམ་རོགས་ཀྱིས་ཏེ་ནཱ་ཞུཝ་ཨིན་པས། ང་བཅས་ཁྲིམས་ཀྱི་རིམ་ལུགས་ཀྱི་སྐོར་ལས་ཞུ་དེས་ཟེར་ཞུ་ནི་ལགས། ཏེ་རུང་ང་བཅས་ནཱ་སྤྱི་ཚོགས་ནང་ཏེ་ང་བཅས་ཕར་ལུ་ཁྲིམས་འདི་ཏེ་མང་ར་མང་སོང་ནུག། ཏེ་ཁྲིམས་ལག་ལེན་འདི་སྒྲིག་འབད་དགོ་པས་ཟེར་ཏེ་ནཱ་ལུ་མར་ཁོ་གིས་གསུངས་དེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཁྲིམས་ག་ཅི་བཟུམ་ཅིག་ནང་སྟབས་མ་བདེཝ་ཡོདཔ་ཨིན་ན། ཏེ་ག་དང་ག་ནི་ཁྲིམས་ང་བཅས་ཀྱི་བྱ་ཡུལ་ཉེས་སྤྱོད་ཀྱི་ལས་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་ཕར་ཞི་གཅོད་དང་ཉེས་གཅོད་ཡོད། ཏེ་ཨ་ནི་བཟུམ་ད་ག་ནི་ནང་ཁྲིམས་ཁོ་གི་ཁོ་རའི་ཁ་ཐུག་ལས་ཐད་ཀར་འདུག། ད་ག་ནི་བཟུམ་ཅིག་ཁྲིམས་སྟབས་མ་བདེཝ་འདུག། ཨ་ནི་འདི་སྒྲིག་འབད་བ་ཅིན་ཏེ་དྲག་པས་བཟུམ་ཅིག་ང་རའི་ཁ་ཐུག་ལས་དོགས་སེལ་ཅིག་ཕུལ་གནང་ཟེར་ཞུ་ནི། ལགས་ལགས། ད་ང་བཅས་ར་གནམ་ལོ་ལགས་ལགས། ང་བཅས་ར་གནམ་ལོ་2017ལུ་ལགས། ང་བཅས་ར་ད་National Law Review Task Force ཟེར་ལགས། ཨ་ནི་ཅིག་གཞི་བཙུགས་འབདཝ་ད་ད་ཁོང་གི་སྙན་ཞུ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཁྲིམས་ཏེ་ཁྲིམས་ལ་ལུ་ཏེ་ཁྲིམས་མང་མོ་ག་ལས་གཅིག་གཅིག་ནང་ལུ་ཏེ་བརྡབ་གསིག་རྐྱབ་སྟེ་རྩ་ཚན་གཅིག་གཅིག་ནང་མ་འདུག་སྦེ་འདུག། ད་ཨིང་སྐད་ནང་ཞུ་བ་ཅིན་conflicting laws with the constitution། ད་དེ་ནང་ལུ་དབྱེ་རིམ་ག་དེ་སྦེ་འདུག་ཟེར་བ་ཅིན་དེ་ནང་ལུ་ཁྲིམས་ཁག་ལྔ་དྲུག་དེ་ཅིག་འདུག་ལགས། དེ་ནང་ལུ་སྟབས་མ་བདེཝ་ག་དེ་སྦེ་འདུག་ཟེར་བ་ཅིན་ཏེ་དང་པ་དེ་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཁྲིམས་མས། གཉིས་པ་ང་བཅས་ར་ས་གནས་གཞུང་གི་བཅའ་ཁྲིམས། གསུམ་པ་ལུ་ང་བཅས་ར་ཨ་ནི་སའི་བཅའ་ཁྲིམས། ཏེ་ང་བཅས་ར་བཞི་པ་ལུ་ཏེ་དེ་ནང་ལུ་ང་བཅས་ར་ཏེ་སའི་བཅའ་ཁྲིམས་དང་འཁྲིལ་འཁྲིལཝ་གི་དེ་ལས་ང་བཅས་ར་ངན་ལྷད་བཀག་དམ་གྱི་བཅའ་ཁྲིམས། ཏེ་ཨ་ནི་འདི་ཚུ་ད་ནི་ནང་ལུ་མ་པ་ད་ཞུ་དགོཔ་ལེ་ཤ་འདུག། ཨིན་རུང་ང་གིས་ད་དུས་ཚོད་མེདཔ་ལས་བརྟེན་ཏེ་སྦེ་ཏེ་རྩ་བ་ར་ང་བཅས་ར་བཅའ་ཁྲིམས་ལྔ་དེ་ཅིག་ཨ་ནི་འདི་ཚུ་ཏེ་གཅིག་གཅིག་ནང་ལུ་སྟབས་བདེཝ་མ་འདུག་པས། ཏེ་ཁོང་གི་སྙན་ཞུ་དང་འཁྲིལཝ་ད་ལུ་ཨ་ནི་སྦེ་འདུག། ཏེ་ཨ་ནི་འདི་ཚུ་ད་མ་གཞི་ད་ནཱ་བུ་ཧེ་མ་ཚོགས་ཁང་ནང་བཞུགས་སྦེ་འདི་ཚུ་ཏེ་ལ་ལུ་བསྐྱར་ཞིབ་འབད་ལ་ལུ་གསར་སྐྲུན་འབད་འབདཝ་འོང་ག་མི་ཤེས། ཏེ་མ་འབད་བ་ཅིན་ནཱ་ལས་ཕར་འདི་ཚུ་ག་ར་ང་བཅས་ར་གཅིག་བསྡོམས་རྐྱབ་མཉམ་འབྲེལ་འབད་དེ་སྦེ་ཏེ་ལེགས་ཤོམ་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ལགས། ཏེ་གལ་སྲིད་ཨ་ནི་བཟུམ་ཅིག་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་ཚུ་གཅིག་ནང་ལས་སྟབས་བདེ་ཏོག་ཏོ་འབད་རུང་གཅིག་ནང་ལས་མ་ཐལ་བར་ཏེ་དེ་གཉིས་སྟབས་བདེ་ཏོག་ཏོ་སྦེ་འགྱོ་མ་བཏུབ་པར་མི་སེར་ལུ་ཞབས་ཏོག་སྦེ་མེན་པར་ཞབས་འདྲེན་བཟུམ་ཅིག་སྦེ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། གཞན་མི་ཡོད་ག་ལགས། ལགས། འདེམས་ངོ་ཨོ་རྒྱན་རྡོ་རྗེ་དྲི་བ་བཀོད་གནང་ལགས། ལགས་ལགས། ད་ངེ་གི་དྲི་བ་འདི་ཏེ་ད་ཉམས་མྱོང་གི་ཐད་ཁར་ལུ་སྦེ་ཏེ་དྲི་བ་ཅིག་ཞུ་ནི་སྦེ་ཨིན་ཟེར་ཞུ་ནི། ཏེ་ད་ང་བཅས་ར་སྤ་རོ་རྫོང་ཁག་ནང་ཏེ་མང་ཆེ་ཤོས་ཅིག་ཏེ་གློག་མེ་ལས་བརྟེན་མི་གི་ཏེ་མེ་སྐྱོན་བྱུངམ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་འདི་གི་ཐབས་ལམ་དང་ད་ཚན་རིག་གི་ཁ་ཐུག་ལས་ཏེ་ཐབས་ལམ་ཅིག་ཏེ་ད་ཉམས་མྱོང་འདུག། ཏེ་ཨ་ནཱ་ལུ་ད་ང་བཅས་ར་མེ་སྐྱོན་འདི་མ་ཕོགཔ་རྐྱབ་ནི་གི་ཏེ་ཐབས་ལམ་ཅིག་ཏེ་ད་གློག་མེ་གི་མེ་སྐྱོན་འདི་ཏེ་གནམ་མེད་ས་མེད་དར་ཁྱབ་འགྱོཝ་ཨིན་པས། ཨ་ནི་མ་ཕོགཔ་རྐྱབ་ནི་གི་དོན་ལས་ཐབས་ལམ་ཅིག་ཏེ་ད་ཐབས་ལམ་ཟེར་རུང་འདྲ་རིག་པ་ཟེར་རུང་འདྲ་ཨ་ནེམ་ཅིག་ཏེ་ག་དེ་སྦེ་ཡོད་ག་ཟེར་ཏེ་གསུང་བཀའ་དྲིན་བསྐྱང་གནང་ཟེར་ཞུ་དགོ་པས་མནོ་སྟེ་ལགས། ལགས་སོ་ལགས། ད་དྲི་བ་འདི་མ་པ་ཐད་ཀར་དུ་ང་ར་གློག་མེ་ནང་ལུ་ཏེ་ཧེ་མ་གློག་མེ་ལས་འཛིན་ནང་ལུ་ཕྱག་ཞུ་མི་ཅིག་འབདཝ་ལས་ཏེ་ཐད་ཀར་དུ་ཏེ་དྲི་བ་འདི་ང་གིས་ཏེ་མ་གཞི་ང་བཅས་ཧེ་མ་ལས་ར་ཏེ་ནཱ་བུ་མི་སེར་ག་ར་ལུ་གོ་བ་བརྡ་སྤྲོད་འདི་སྤེལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཏེ་གློག་མེ་དང་འབྲེལ་བའི་མེ་རྐྱེན་ཟེར་ལགས། ད་དེ་མ་པ་ང་བཅས་ར་ཞིབ་འཚོལ་དང་ལེགས་ཤོམ་སྦེ་འཁྲིལ་བལྟ་བ་ཅིན་ཏེ་ང་བཅས་ར་གློག་མེ་ལས་བརྟེན་མི་མེ་རྐྱེན་འདི་ཏེ་ཉུང་སུ་ཅིག་སྦེ་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ལས་མི་འབྱུང་ཟེར་མི་འདི་ཏེ་ང་གིས་ཞུ་ནི་མེད། ཏེ་མ་པ་གློག་མེ་ལས་བརྟེན་ཏེ་མེ་རྐྱེན་འབྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་བཅས་ར་ཏེ་ཐབས་ལམ་འདི་ང་བཅས་ར་ཏེ་གློག་མེ་ལས་འཛིན་ནང་འབད་དེ་འབད་རུང་འདྲ་ག་ཅི་ནང་འབད་དེ་འབད་རུང་འདྲ་ཏེ་དེ་ཚུ་ང་བཅས་ར་ཐབས་ལམ་གྱི་སྲིད་བྱུས་ལམ་ལུགས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཏེ་བརྩམས་ཏེ་ཡོད། ཏེ་དེ་ཚུ་ག་ར་སྟབས་གཅིག་པོ་ཐེམ་པོ་གཅིག་པོ་འབད་གེ་ཟེརཝ་ད་ལུ་དེ་ནང་ལུ་མ་དངུལ་འདི་ཚུ་གི་སྟབས་མ་བདེཝ་ཐོན། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་རྒྱལ་ཁབ་མཐའ་དབུས་མེད་པར་ག་ར་འབད་དགོཔ་ལས་བརྟེན་ཏེ་སྦེ་ཏེ་དེ་ཚུ་ང་བཅས་ར་གཙོ་རིམ་སྒྲིག་སྟེ་སྦེ་ཏེ་གཙོ་རིམ་སྒྲིག་སྟེ་སྦེ་ཏེ་ཕྱག་ལཱ་གནང་གནང་ས་ར་ཡོད། ཏེ་དེ་ཚུ་མ་གཞི་ཏེ་ང་བཅས་ར་མཇུག་ལས་མཇུག་སུ་སོངམ་ད་ལུ་ཏེ་དེ་ཚུ་གི་དཀའ་ངལ་འདི་ཚུ་མ་པ་ལས་མི་འབྱུང་སྦེ་བཟོ་ནི་གི་འཆར་གཞི་དང་ལས་རིམ་འདི་ཚུ་ཏེ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཤེས་མི་ཡོད་ག་ལགས། འདེམས་ངོ་གཞན་གྱི་དྲི་བ་ཡོད་ག་མེན་ང་ར་ཞུ་དགོ་དོ་མས། ཡོད་པ་ཅིན་ནཱ་བུ་ལུ་གོ་སྐབས་ཕུལ་ནི་ལགས། ལགས་འདེམས་ངོ་གི་ཚེ་རིང་དྲི་བ་ཡོད་དོ་མས་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དུས་ཚོད་ཡོདཔ་ལས་བརྟེན་ཏེ་ད་ང་རའི་ཁ་ཐུག་ལས་ཅིག་ད་ང་བཅས་ར་ཕར་སྤྱི་ཚོགས་ནང་ཏེ་ང་ར་ལོ་ལྔའི་ཕར་ཕྱག་ཞུ་ནི་གི་གོ་སྐབས་ཐོབ་འབད་ནུག། ཏེ་ང་བཅས་ཕར་སྟབས་མ་བདེཝ་ཅིག་ཏེ་ལྷག་པར་དུ་ང་ར་དམངས་གཙོ་ཚོགས་ཆུང་གི་ཁྲི་འཛིན་ཅིག་འབདཝ་ལས་བརྟེན་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ག་ཅི་བྱུང་ཡོད་ཟེར་བ་ཅིན་ཏེ་ང་བཅས་ཨ་ནི་སྤུ་ན་གཙང་ཆུ་གི་ཏེ་གློག་མེ་ལས་འགུལ་ནང་ན་ང་བཅས་སྟབས་མ་བདེཝ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་ལྟོ་ནཱ་ང་བཅས་ར་འདེམས་ངོ་མཉམ་རུབ་ཏེ་ཁོ་རའི་གློག་མེ་གི་ཁྱད་ཆོས་ཅིག་འབདཝ་ལས་བརྟེན་ཏེ་ད་ཁོ་རའི་ཁ་ཐུག་ལས་འབད་བ་ཅིན་ང་བཅས་སྤུ་ན་གཙང་ཆུ་གི་གློག་མེ་ལས་འགུལ་འདི་གནམ་མེད་ས་མེད་ད་ད་རེས་ནངས་པ་ང་བཅས་ར་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ས། ཏེ་ལྷག་པར་དུ་གནམ་མེད་ས་མེད་དུས་ཡང་འགྱངས་མེད་ཡར་སོ་ཡི་ལགས། ད་ཨ་ནི་འབདཝ་ད་ཨ་ནཱ་སྟབས་མ་བདེཝ་ཏེ་ཁག་གཉིས་སྦེ་ཡོད་པས་ལགས། ཏེ་མ་པ་ནཱ་འདེམས་ངོ་མཁྱེན་འོང་། ཨ་ནི་འབདཝ་ད་ཨ་ནི་འདི་ཚུ་ཁོ་རའི་གློག་མེ་གི་ཁྱད་ཆོས་ཅིག་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ཏེ་ང་བཅས་བཀག་ཐབས་ལྷག་པར་དུ་ང་བཅས་མཚན་བཏོན་ཚུགས་པའི་ང་བཅས་སྤུ་ན་གཙང་ཆུ་འདི་འགོ་བཙུགས་ཚུགས་པའི་གི་ཨ་ནི་དྲི་བ་ཅིག་ཨིན་ཟེར་ཞུ་ནི། ལགས་སོ་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཐད་ཁར་སོངམ་ད་ལུ་ཏེ་དེ་ནང་ལུ་ད་མ་གཞི་ཧེ་མ་ཏེ་ང་བཅས་ར་DPR ཟེར་སླབ་མས་ལགས། ཌི་ཊེལ་པྲོ་ཇེཀཊ་རི་པོརཊ། ད་དེ་ཚུ་རུང་བཟོ་སྐྲུན་འབད་འབདཝ་ད་ལུ་ང་བཅས་ར་བསྟན་རྒྱས་ལྷན་ཁང་གི་ཁ་ཐུག་ལས་སྦེ་དེ་ཚུ་ག་ར་བཟོ་འབདཝ་ད་ལུ་ཏེ་མ་བཏུབ་བཏུབ་སྦེ་འཆར་གཞི་དང་ཨ་ནི་དེ་ཚུ་ག་ར་ཀྲིག་ཀྲི་སྦེ་ཚུད་དེ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་ཤུལ་ལས་ཏེ་ད་ཨིང་སྐད་ནང་ཞུ་བ་ཅིན་ཇི་ཨོ་ལོ་ཇི་ཀལ་སར་པ་རའི་སེས་ཟེར་སླབ་མས་ལགས། ད་ཇི་ཨོ་ལོ་ཇི་ཀལ་གྱི་གནས་སྟངས་ལས་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ང་བཅས་ར་ད་ཌེམ་འདི་ཡར་ས་གོ་སྤོ་བཤུད་འབད་དགོཔ་ལས་བརྟེན་ཏེ་སྦེ་ཏེ་དེ་གི་སྟབས་མ་བདེཝ་ཅིག་སྦོམ་སྦེ་ར་བྱུང་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་མ་པ་ཅིག་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཅིག་སྦེ་ཏེ་རྒྱལ་ཁབ་ཀྱི་འོང་འབབ་བཟོ་མི་ཅིག་འབདཝ་ད་ལུ་དེ་ནང་ལུ་ཚ་གྱང་ཅིག་འདི་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ར་ང་བཅས་ར་ད་གཞུང་སྐྱོང་གི་ཁ་ཐུག་ལས་འབད་དེ་འབད་རུང་འདྲ། ཏེ་དེ་ནང་ང་བཅས་ར་མི་སེར་ག་ར་འབད་དེ་འབད་རུང་འདྲ། དེ་ནང་ལུ་ཐུགས་ཚ་གྱང་ཅིག་ལེགས་ཤོམ་སྦེ་ར་འབག་སྟེ་སྦེ་ཏེ་ང་བཅས་ར་ད་གློག་མེ་ལས་འགུལ་ད་སྤུ་ན་གཙང་ཆུ་ཟེར་མི་འདི་ད་ནཱ་ལས་ཕར་གྱི་ཤུལ་ལས་ཀྱི་གློག་མེ་ལས་འགུལ་འདི་ཚུ་ནང་འབད་དེ་འབད་རུང་ད་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་ཧེ་མ་ལས་ལེགས་ཤོམ་སྦེ་ར་མཛད་དེ་ཏེ་ག་ར་ལེགས་ཤོམ་སྦེ་འབད་བ་ཅིན་ཤུལ་ལས་སྟབས་མ་བདེཝ་མི་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ང་ར་ལས་དྲི་བ་བཀོད་དགོཔ་མ་ཐོན། ཨ་ནི་འབདཝ་ལས་བརྟེན་ཏེ་སྦེ་དྲི་བ་གཉིས་དེ་ཐོ་བཀོད་འབད་དེ་བཞག་ལུས་སོ་རུང་དེ་སྦེ་ར་ལུས་སོ་ཡི་ལགས། ད་རུང་གོ་སྐབས་འདི་འདེམས་ངོ་ཚུ་ལུ་ར་ཕུལ་དགོ་པས་ལགས། དང་པ་གི་སྐོར་ཐོན་ཏེ། ད་འདེམས་ངོ་རྒྱལ་མཚན་འབྲུག་པ་ཁྱོད་ར་ལུ་སྐར་མ་5གི་ཁས་བླངས་ཟེར་ར་གི་གསལ་བཤད། ཆང་འོ་མ་བཞག་རུང་བཏུབ་པས་ལགས། གནམ་རི་ལྕགས་རི་རྫོང་པའི་རྒྱལ་པོ་ཡབ་སྲས་གཉིས་དང་། དེ་ནས་སྐུ་འཁོར་རྣམས་ཀྱིས་དབུ་གཙོས་པའི་གི་ང་བཅས་ཀྱི་འབྲུག་མི་ཕྱི་རིལ་ཆོལ་གསུམ་ནང་ན་ལུ་བཞུགས་མི་ཕར་ཕྱི་ལུ་བཞུགས་མི་ཏེ་ག་ར་ལུ་ཏེ་ད་རིས་འདི་ནང་ལུ་བྱོན་གནང་སྟེ་ཏེ་ལྷག་པར་དུ་ང་བཅས་སྤ་རོ་བར་སྐོར་ཚོ་དྲུག་གི་རྩིས་དཔོན་ཡོངས་ཁྱབ་སྤྱི་ཁྱབ་སྤ་རོ་རྫོང་བདག་དང་རྫོང་བདག་དང་སྐུ་མགྲོན་ཡར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རིས་ག་དེ་བ་གལ་ཆེ་བའི་གི་ཏེ་རྩིས་བསྡུར་འདི་ནང་ལུ་ཏེ་ང་བཅས་ཀྱི་བར་སྐོར་ཚོ་དྲུག་གི་ནང་ལས་མི་སེར་ནང་ལས་མི་བུ་ལས་མི་སེར་འདི་གིས་སྦེ་ཏེ་ད་རིས་ཕྱག་ནཱ་ལུ་བྱོན་གནང་མི་འདི་ལུ་ཏེ་ངེ་གི་ཁ་ཐུག་ལས་ལོགས་སུ་ར་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་ངེ་གི་གནམ་མེད་ས་མེད་ནཱ་ལས་མར་བཤད་པ་གནམ་མེད་ས་མེད་རྐྱབ་ནི་མེད། ངོ་སྤྲོད་འདི་ད་ཅི་ནཱ་ལས་ཕྱི་མི་གིས་གནང་ཚར་ཡི། ཕྱི་མི་གིས་ནཱ་ལས་རྐྱབ་ད་ཡི། ད་ད་ངེ་གི་ཤུལ་ད་ཏེ་ང་གིས་ངོ་རིས་ཀྱི་ནེམ་ཅིག་རྐྱབ་པ་ཅིན་ད་ངེ་གི་མིང་འདི་རྒྱལ་སྲས་འབྲུག་པ། ཏེ་གཡུས་འདི་འབད་བ་ཅིན་སྤ་རོ་གནས་མཆོག་ལགས། ཏེ་རྒེད་འོག་འབད་བ་ཅིན་ལུགས་གཉིས། ཏེ་ད་ང་གིས་ནཱ་ལས་མར་ལུ་ཏེ་ད་ནེམ་ཞུ་ནི་ཟེར་རུང་ད་ང་བཅས་ཀྱི་ཁས་བླངས་ཏེ་དུམ་གྲ་ཅིག་ཡོད་པས་ལགས། ད་ཨ་ནི་སང་གི་ཏེ་མ་ཞུ་འགྱོ་ཞུ་བ་ཅིན་ད་རུང་དུས་ཚོད་ཀྲིང་ཀྲིང་ཟེར་གོ་ལཱ་ཁག་འདུག་ལགས། ཨ་ནི་འབད་ནི་གིས་ཏེ་ད་ཁས་བླངས་འདི་གུ་འཇུག་དགོ་པས། ཏེ་ང་ར་གི་དབང་དུ་བཏང་འགྱོ་ཞུ་བ་ཅིན་ང་གིས་ལོ་ངོ་33ཏེ་ནགས་ཚལ་ལས་ཁུངས་ནང་ལུ་ཕྱག་ཞུ་ཡི་ལགས། ཏེ་ལོ་ངོ་33ཕྱག་ཞུ་བའི་ནམ་དུས་ལུ་ཏེ་ང་གིས་ཕར་ཐིམ་ཕུག་གི་ནཱ་སི་ཊི་ནང་ལུ་སྦེ་ཕྱག་ཞུ་ཡི། ཏེ་ཁྲོམ་སྡེ་ནང་ལུ་ཕྱག་ཞུ། ཁྲོམ་སྡེ་ནང་ལུ་ཏེ་ཕྱག་འགྱིང་འཛིན་སྐྱོང་དང་འདི་ཚུ་ལཱ་འདི་ཚུ་ལེ་ཤ་ཅིག་ར་འབད་ནི་གི་ཉམས་མྱོང་ཅིག་ཡོད་ཟེར་ཞུ་ནི་ལགས། ཏེ་དེ་ལས་སྦེ་ཐིམ་ཕུག་ནཱ་ནགས་ཚལ་ལས་ཁུངས་ནང་ལུ་སྦེ་ཁྲིམས་ཀྱི་ངོ་ཚབ་འབད་ཞིནམ་ད་ལུ་ཁྲིམས་ཁང་གོང་མ་ལུ་ལོ་ངོ་5དེ་ཅིག་ཏེ་ཕྱག་ཞུ་ཡི། ཏེ་ཨ་ནི་འབད་ནི་ཁྲིམས་དང་འདི་ཚུ་བཟོ་སྒྲིག་གི་འདི་ཚུ་ཏེ་ང་ལུ་ཁྱད་ཆོས་ཅིག་ཏེ་དུམ་གྲ་ཅིག་ཡར་ལས་ཉམས་མྱོང་ཅིག་ཐོབ་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་སྦེ་རང་གིས་ལཱ་ཨ་ནེམ་ཅིག་འབད་གི་ཤུལ་ལུ་ཏེ་ད་ན་ནིང་ཕར་ན་ནིང་གཞེས་ནིང་ཏེ་ཕར་ཧཱ་ལས་ཏེ་ང་བཅས་ཀྱི་ནེ་ཤ་ནཱལ་ཌེ་གུ་ལུ་ཏེ་ང་བཅས་ཀྱི་མངའ་བདག་རིན་པོ་ཆེ་གི་ཏེ་ཕྱག་ལས་ཏེ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་ཅིག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་རུང་ནི་ཞུཝ་ད་ལུ་ད་རུང་ནཱ་ཁྲོད་ཨ་ནི་གཞོནམ་རོགས་འདེགས་རྐྱབ་དོ་བཟུམ་སྦེ་ཚོརཝ་མས། ཏེ་གཞོནམ་རོགས་འདེགས་རྐྱབ་དོ་བཟུམ་སྦེ་མ་འབད་བ་ཅིན་ཏེ་གཅིག་གིས་སླབ་ཡི་ད་མ་ཅང་མ་སླབ་མི་གིས་མི་ཤེས་ཟེར་ཞུ་དོ་བཟུམ་སྦེ་ལགས། ད་ནི་དང་གཅིག་ཁར་སྦེ་ཏེ་ང་བཅས་རའི་གི་ཕར་ གཞུང་གྲྭ་ཚང་གི་ནང་ལས་ཏེ་ལྷ་ཁང་རྒན་འཁོགས་འདི་ཚུ་ག་དེམ་ཅིག་ནང་ཞིབ་དཔྱད་ཕར་དང་ཚུར་ལྷ་ཁང་རྒན་འཁོགས་འདི་ཚུ་ཞབས་ཏོག་ལེ་ཤ་ཞུ་བ་ལས་བརྟེན་ཏེ་གིས་སྦེ་ཏེ་གཞུང་གྲྭ་ཚང་ལས་ང་ལུ་གཟེངས་བསྟོད་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། གཞུང་གྲྭ་ཚང་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ཡི་གི། ད་ཨ་ནི་དང་གཅིག་ཁར་སྦེ་འདི་གུ་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ལུ་ཏེ་ཞབས་ཏོག་ལེགས་ཤོམ་སྦེ་ཞུ་ཞུཝ་འབད་ནི་འདི་གིས་ཏེ་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་གྱི་གསེར་གྱི་རྟགས་མ་ཅིག་ཞུ་ཡི་ཟེར་ཞུ་དོ་ལགས། ད་དེ་དང་གཅིག་ཁར་སྦེ་ཏེ་ང་བཅས་ར་གི་ཝརལཌ་གི་ནིས་རེ་ཀོཌ་ཟེར་ཏེ་འཛམ་གླིང་ནང་ལུ་མིང་གཏམ་ཅན་གྱི་གསེར་གྱི་རྟགས་མ་ཅིག་ཏེ་དེ་ཞུ་ཡི་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་ཞུ་སྟེ་ནཱ་ལས་ལོ་ངོ་33་དེ་ཅིག་གཞུང་གི་གཡོག་ཕྱག་ཞུ་ཚརཝ་ད་ལུ་ཏེ་ད་ནཱ་ཐེབས་སྦེ་མནོ་བསམ་བཏང་སྟེ་བལྟཝ་ད་ལུ་ཝའི་སྨོ་ང་གིས་གཞུང་གི་གཡོག་ནང་ཨ་ནེ་ཅིག་ཕྱག་ཞུ་ད་ནུག། ད་ཨིན་དེ་འབད་ས་ཅིག་རུང་ད་ང་གིས་ད་ནཱ་ལས་ཕར་འཐོན་འགྱོ་འདྲཝ་ཅིག་འབད་བ་ཅིན་ང་བཅས་རའི་གཡུས་ཁ་ལས་ཕར་འགྱོ་འབད་བ་ཅིན་ང་བཅས་ཀྱི་མ་འོངས་བུ་གཞི་ལུ་ཨ་ལུ་འདི་ཚུ་ལུ་ལམ་སྟོན་བཟང་པོ་ཅིག་སྟོན་མི་ཚུགས་པས་ག། ང་གིས་ཕར་ལས་ལྷབ་ཕར་ལས་ཤེས་མི་གི་ཏེ་ཨ་ནི་ཚུ་གི་བསླབ་བྱ་འདི་ཚུ་ནཱ་གཡུས་ཁ་ལུ་སྤེལཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཡུས་འདི་ཡར་རྒྱས་གཏོང་མི་ཚུགས་པས་ག་ཟེར་མནོ་བའི་བསམ་པ་ཅིག་བཏང་སྟེ་གིས་སྦེ་ཏེ་ནཱ་ལུ་ཕར་ལས་འཐོན་ཏེ་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་འོངམ་ད་ཁྲོང་ཁྲོ་ཨ་ནེ་སྦེ་ར་འཐོན་ཏེ་མ་འོང་། ཏེ་ནཱ་གཡུས་ཁ་གི་མི་ཤེསཔ་ཐོབ་གཅིག་གཉིས་ཅིག་དང་གཅིག་ཁར་བསྟུན་གྲོས་རྐྱབ་སྟེ་བལྟཝ་ད་ལུ་ཏེ་ཁོང་གིས་ཨ་ནེ་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་གསུངམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་ཅི། ཏེ་བཅའ་མར་གཏོགསཔ་ད་ལུ་ཐོས་པ་ཏེ་ང་བཅས་ད་ཅི་རྒེད་འོག་ང་བཅས་རའི་ལུགས་གཉིས་རྒེད་འོག་གི་ཏེ་མི་སེར་ཚུ་གི་ཁ་ཐུག་ལས་ཏེ་མར་ཏེ་གདམ་ང་གི་འཛོམས་འདུ་ནང་ལས་ཏེ་གདམ་ཁ་རྐྱབ་སྦེ་ཏེ་ད་རིས་ནཱ་ལུ་འོང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་རུ་ཆེ་ཟེར་ཞུ་དོ་ལགས། ད་ནཱ་ལས་ཕར་ངེ་གི་ཁས་བླངས་ཟེར་རུང་ཏེ་དུམ་གྲ་ཅིག་ནང་མ་ཡོད་མ་པ་ང་ག་ར་ང་བཅས་ཀྱི་ཨ་ནི་པར་འདི་ཚུ་བཞག་མི་འདི་ནང་ལུ་ག་ར་འདི་ཚུ་མ་བཏུབ་བཏུབ་སྦེ་འདི་ནང་ལུ་ཁྱད་པར་ཡོད། ཨིན་དེ་འབད་ས་ཅིག་རུང་ཏེ་དུམ་གྲ་ཅིག་རང་ནགས་ཚལ་ལས་ཁུངས་ནང་ལུ་ལོ་ངོ་ལེ་ཤ་ཅིག་འདི་ནང་སྡོད་དོ་མ་ལྷོད་ཞིནམ་ལས་ཏེ་འདི་ནང་ལུ་ང་བཅས་ཀྱི་ནགས་ཚལ་གྱི་བཅའ་ཁྲིམས་འདི་ཚུ་ཏེ་ད་གནམ་ལོ་1995གི་བཅའ་ཁྲིམས་འབད་ནི་འདི་གིས་ད་ནི་བསྒྱུར་བཅོས་ཅིག་འབད་དགོ་པས་ཟེར་ཏེ་ང་བཅས་མར་ལུ་འདི་བསྒྱུར་བཅོས་རྐྱབ་ནི་གི་ཏེ་གྲངས་སུ་ལུ་རང་ཡང་ཏེ་ཨ་ཙི་ཅིག་འདི་ནང་ལུ་ཏེ་ད་ལོ་ལེ་ཤ་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ཆ་རོགས་འདི་ཚུ་གིས་ཁྱོད་ཅིག་མི་དྲག་ག་ཟེར་ཕར་དང་ཚུར་བཙུགས་སྦེ་འབད་ཞིནམ་ལས་ཏེ་ང་བཅས་མར་ལས་བསྒྱུར་བཅོས་རྐྱབ་སྟེ་ཡར་ཕུལ་ཡི་ཟེར་ཞུ་དོ་ལགས། ད་ཨ་ནི་ཕུལ་ས་གི་ཤུལ་ལུ་ཏེ་ད་ཨ་ནི་བསྐྱར་ཞིབ་ལེགས་ཤོམ་རྐྱབ་དོ་འདྲཝ་ཅིག་མི་སེར་ལུ་ཕན་ཐོགས་རུང་ཐོགས་ཟེར་ཞུ་དོ་ལགས། ད་ཨ་ནི་དང་གཅིག་ཁར་སྦེ་ང་བཅས་ཀྱི་ད་ནི་ནང་ལུ་ཁག་ཆེ་ཤོས་ལུ་ཏེ་ད་ང་བཅས་མི་སེར་ལུ་ཏེ་ད་ཆུ་ཞིང་གི་ཏེ་ཆུ་ཞིང་དང་སྐམ་ཞིང་ཚུ་འགྱུར་ནི་ཅིག་མེན་ནི་ང་གིས་གཙོ་བོ་བཏོན་ནི་ཟེར་ཞུ་ནི་ལགས། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་ད་རྩ་བ་ར་མར་ང་བཅས་ཀྱི་མི་སེར་ཕྱི་འགྱོ་མི་གི་མི་སེར་འདི་ཚུ་ལོག་ནངས་པ་གནངས་ཚེ་ནཱ་ལུ་ལོག་འོངམ་ད་ལུ་ཁོང་གི་གྲོས་གཞི་ཅིག་ལེགས་ཤོམ་སྦེ་བཟོ་དགོ་པས་ལགས། ཨ་ནི་འདི་ཚུ་བཟོ་ནི་གི་དོན་དག་ལུ་ནི་ང་གིས་གཙོ་བོ་བཏོན་ནི་ཨིན་ཟེར་ཞུ་དོ་ལགས། ད་ཨ་ནི་ལས་ང་བཅས་ཀྱི་ཨ་ནི་ད་ནཱ་སྤ་རོ་རྫོང་ཁག་འདི་ཏེ་རྒྱལ་སྒོ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་ནང་ལུ་ང་བཅས་ཀྱིས་ཏེ་གནམ་མེད་ས་མེད་འཆར་གཞི་དང་ལྡན་ཏོག་ཏོ་སྦེ་འདི་ཚུ་བཟོ་དགོ་པས། ཏེ་ནི་རང་ནགས་ཚལ་ལས་ཁུངས་ནང་ལུ་ལཱ་འབད་བ་ལས་བརྟེན་ཏེ་གིས་སྦེ་ཏེ་ནི་རང་གིས་སྦེ་ཏེ་ཁས་བླངས་འབད་དེ་གིས་སྦེ་ཏེ་ནཱ་རྫོང་ཁག་དང་ཏེ་ནི་ལས་ལོ་ཀལ་གོ་ཝར་མེནཊ་འདི་ཏེ་ང་བཅས་ཀྱི་ནཱ་ལུ་ས་གནས་གཞུང་དང་གཅིག་ཁར་སྦེ་ལགཔ་མཐུད་ཞིནམ་ད་ཏེ་ཨ་ནཱ་ལུ་ང་བཅས་ཁོང་ལུ་ཏེ་གནམ་མེད་ས་མེད་ཆ་རོགས་འབད་ཞིནམ་ད་རང་གིས་ཤེས་པའི་གི་ཡོན་ཏན་འདི་འདི་ནང་ལུ་ཁོང་ལུ་བསྟན་ཏེ་གིས་སྦེ་ཏེ་ང་བཅས་ཀྱི་སྤ་རོ་རྫོང་ཁག་འདི་ཏེ་ཕྱི་རུ་གནམ་གྲུ་ཆགས་ཏེ་འབད་ས་ཅིག་རུང་གནམ་མེད་ས་མེད་མཛེས་ཏོག་ཏོ་སྦེ་བཟོ་ནི་གི་ཏེ་ཁས་བླངས་ཅིག་ཡོད་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ད་དེ་གུ་ལུ་སྐར་མ་6་གི་རིང་ལུ་ང་བཅས་ནང་འཁོད་ནང་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི། དྲི་བ་ག་ལས་ཡོད་གོ་ལགས། ལགས། ད་ད་ཅི་གི་ནང་ལུ་འདེམས་ངོ་མཛད་སྒོ་གི་གོ་སྐབས་མ་བཞེས་པས། ད་ནཱ་ལུ་ཕུལ་གེ། ལགས་སོ་ལགས། ད་ང་བཅས་ར་ཏེ་ཆ་རོགས་རྒྱལ་མཚན་གྱི་ཁས་བླངས་གསལ་བསྒྲགས་ནང་ལུ་ཏེ་ན་གཞོན་འདི་ཚུ་ཏེ་ད་ལྟོ་མར་ཨོསི་ཊྲེ་ལི་ཡ་ལུ་བཞུགས་མི་གི་ན་གཞོན་འདི་ཚུ་ཏེ་ཁོང་མར་ལུ་ད་རེས་ཀྱི་ཏེ་སྐབས་སུ་བབ་པ་ལུ་ཁོང་མར་ཤེས་ཡོན་སྦྱང་དོ། ཏེ་ལ་ལུ་ཅིག་མར་ལུ་ཏེ་ལཱ་གི་ཉམས་མྱོང་ལེན་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ནཱ་གིས་གསུངས་ཏེ་ཏེ་ཁོང་འདི་ཚུ་ལོག་སྟེ་ཏེ་སླར་ང་བཅས་རྒྱལ་ཁབ་ནང་ལུ་ཏེ་བྱོན་དགོ་པའི་གི་ལས་རིམ་ཅིག་དང་ཏེ་འདི་ཚུ་ནཱ་ཏེ་བྱོན་དགོ་པ་ཅིན་ཏེ་ནཱ་གི་ཁ་ཐུག་ལས་ཐབས་ཤེས་དང་གནས་སྐབས་ག་བཟུམ་འདི་བཏོན་ཏེ་གིས་སྦེ་ཏེ་ཁོང་ནཱ་བྱོན་ཚུགས་པ་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་དོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་དྲི་བ་འདི་ལེགས་ཤོམ་ཅིག་ཨིན་ལགས། ད་ང་བཅས་ར་ཅིག་གཏམ་ཅིག་གཏམ་ལས་ར་སླབ་ནི་ཡོད། ཏེ་ད་མི་གིས་ཅིག་གཡུས་དྲན་བྱ་གིས་ཅིག་སྡོང་དྲན་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་མར་སྡོད་དོ་གནམ་མེད་ས་མེད་ཡུན་རིང་རུང་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལྟོ་མར་སྡོད་ཞིནམ་ལས་ཏེ་མར་ལས་ཡར་ལོག་སྟེ་འོང་མི་གུ་ལས་ཏེ་ང་བཅས་ཀྱིས་ནཱ་ལུ་གནས་སྐབས་གསརཔ་བཏོན་དགོ་ཟེར་མི་ནི་ཏེ་ད་ཅི་ང་གིས་ནཱ་ཅིག་ངེ་གི་ཉིནམ་ཅིག་ནང་ལུ་ཏེ་ད་ང་བཅས་ཀྱི་ཆུ་ཞིང་འདི་ཏེ་སྐམ་ཞིང་ནང་འགྱུར་ནི་གི་ལོ་རྒྱུས་ཅིག་སླབ་སྟེ་གིས་སྦེ་ད་ཅི་ནཱ་ལས་ཞུ་ཡི་ལགས། ཨ་ནི་ཞུ་མི་ནི་ག་དེ་སྦེ་སྨོ་ཟེར་འདྲི་ཞུ་བ་ཅིན་ད་ཆུ་ཞིང་སྐམ་ཞིང་ནང་ལུ་འགྱུར་དགོ་ཟེར་མི་འདི་ང་བཅས་ཁྲིམས་ཐད་རི་བ་རི་འདི་ནང་ལུ་ཏེ་ད་ཆུ་ཞིང་ད་ལྟོ་མར་བཞག་བཙུགས་སྡོད་མི་ནི་མེནམ་འབད་ཞིནམ་ད་ལུ་ད་ལྟོ་ང་བཅས་ཀྱི་ཆུ་ཞིང་ལ་ལུ་གིས་ཡར་རྒྱལ་པོ་གུ་ལས་ཡར་ཆུ་ཞིང་སྦེ་ཚུད། ལ་ལུ་གིས་ཨེ་པཱལ་འདི་ཚུ་གནམ་མེད་ས་མེད་བཙུགས་ཏེ་གིས་སྦེ་ག་ར་ཆུ་ཞིང་སྦེ་ཡོད་འབད་མི་འདི་ཚུ་ཡོད་པས་ལགས། ད་ཨ་ནི་འདི་ཚུ་ཁོང་གིས་མར་ལས་འོངམ་ད་ད་ཁོང་མར་ལས་ཨོསི་ཊྲེ་ལི་ཡ་ལས་འབད་རུང་ཨ་མེ་རི་ཀ་ལས་འབད་རུང་ནཱ་འོངམ་ད་ལུ་ ད་ཁོང་མར་ལས་ལགཔ་གཡུག་སྟེ་རྩ་ལས་མི་འོང་ལགས། ཁོང་གིས་མར་ལས་འོངམ་ད་ལུ་ཁོང་གིས་སྦག་སྦག་ཁུག་ཁུག་ཅིག་འདི་འབག་འོང་པ་ལགས། ཨ་ནི་སྦག་སྦག་ཁུག་ཁུག་འདི་འབག་འོང་ཞིནམ་ད་ལུ་ཁོང་གིས་སྦག་སྦག་ཁུག་ཁུག་འདི་ཏེ་ལཱ་འབད་སའི་གི་ས་གོ་ཅིག་ད་ལྟོ་ལས་ང་བཅས་ཀྱིས་མ་འདེམས་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ང་བཅས་གནམ་མེད་ས་མེད་ཁོང་གི་ལུ་སྟབས་སྦོམ་མ་འདུག་སྦོམ་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ཏེ་མངའ་བདག་རིན་པོ་ཆེ་གི་ཐུགས་བཞེད་འདི་ཁ་ཙ་ཁ་ཉིནམ་ལས་མར་རྒྱ་ལས་མར་བྱོན་མར་ལས་མར་ལུ་FDI ལོ་ཚད་མི་འདི་ཚུ་འབད་དགོ་ལས་ཏེ་ད་རེས་ནངས་པ་ང་བཅས་ཀྱི་ཞི་བའི་ལྷན་ཚོགས་ཀྱི་སྲིད་བྱུས་འདི་ཚུ་སོར་འབད་ཞིནམ་ད་ལུ་ད་ང་བཅས་ཕྱི་རྒྱལ་ཁབ་ཀྱི་མི་འདི་ནཱ་ནང་འདྲེན་བཏོན་དགོཔ་འདྲཝ་ཅིག་འབད་ང་བཅས་ར་མར་འགྱོ་མི་མི་མཁས་མཆོག་འདི་ཚུ་ནང་འདྲེན་བཏོན་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལམ་ལུགས་འདི་ཚུ་ཐབས་ཤེས་ཨ་ནི་འདི་ཚུ་སྒྲིག་དགོ་ཟེར་ནི་འདི་གིས་ད་ཨ་ནི་ཐབས་ཤེས་འདི་ཨིན་ཟེར་ཞུ་དོ་ལགས། དྲི་བ་གཅིག་དང་ལན་གཅིག་ནང་ར་ཡོདཔ་ཅིག་སྐར་མ་6་དེ་ཅིག་རྫོགས་ནི་ཉེན་ཁ་འདུག། ད་དྲི་བ་འདི་ག་དེམ་ཅིག་ཐུང་སུབ་ཅིག་ལགས། ཨ་ནི་གསུང་ནི་ག་རེ་ཅིག་ན་དྲི་བ་ལུ་འགྲེལ་བཤད་མི་དགོ་ལགས། དྲི་བ་འགྲེལ་བཤད་རྐྱབ་གསུང་དགོཔ་ག་ནི་མེད། དྲི་བ་འདི་ཐད་རི་བ་རི་སྦེ་གསུང་དོ་བཏུབ། ག་གིས་གསུང་ནི་སྨོ་ལགས། ལགས། ནཱ་གི་ཕྱག་སེང་དང་པ་སེང་ལགས། ད་འདེམས་ངོ་ཨོ་རྒྱན་ཚེ་རིང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་ད་ལྟོ་ང་བཅས་འདེམས་ཡོངས་མཉམ་རུབ་ཀྱིས་ཁོ་ར་ནགས་ཚལ་གྱི་ནང་ཧེ་མ་ཕྱག་ལཱ་གནང་གནངམ་འབད་ནི་འདི་ནགས་ཚལ་གྱི་ང་བཅས་ཕར་བཅའ་ཁྲིམས་ཀྱི་སྐོར་ལས་ཞུ་དེས་པ་ལགས། ད་མ་པ་ག་ར་གིས་མཁྱེན་ཟེར་ཞུ་ནི། ང་བཅས་ཕར་སྤྱི་ཚོགས་ནང་ལུ་གསུང་གྲོས་གནང་སྦེ་ནགས་ཚལ་གྱི་བཅའ་ཁྲིམས་1995འདི་ང་བཅས་2022ལུ་ང་བཅས་ཕར་ག་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ང་བཅས་གསུང་གྲོས་གནང་སྦེ་ད་ལྟོ་ང་བཅས་ཞལ་འཆམ་མ་ཚུགས་པར་དོན་ཚན་དག་པ་ཅིག་ཡོད་པའི་ང་བཅས་སྤྱི་ཚོགས་ལྷན་བཞུགས་ནང་སྦེ་བཞག་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་འདི་འདེམས་ངོ་གིས་ནཱ་ཞུཝ་མེན་པ་ལགས། ད་ཁོ་ར་ཧེ་མ་ནི་ནཱ་མར་ཟིན་བྲིས་འཐབ་དགོ་ཡོད་དོ་བཟུམ་ཅིག་ཨིན་པས། ད་ཨིན་པ་ཅིན་ཨ་ནི་ང་བཅས་དོན་ཚན་ཡར་ཕུལ་མི་ནང་ཁོ་རའི་ཁ་ཐུག་ལས་ད་ལྟོ་དོན་ཚན་གསརཔ་ཡོད་པ་ཅིན་ཡར་གྱི་ཨ་ནི་སེཀ་ཤཱན་མེན་པ་ལགས། དོན་ཚན་ག་ཅི་གསརཔ་མ་ཚུད་པས་ན་ང་བཅས་ཕར་ཚུད་མི་འདི་ད་ག་ཅི་སྨོ་ཟེར་བ་ཅིན་ང་བཅས་ཕར་ད་གསུང་གྲོས་གནང་དགོ་པའི་གནང་ས་ཨིན་ལགས། ད་སྤྱི་ཚོགས་ལྷན་བཞུགས་ནང་ལྷོད་སྲིད་པ་ལགས། ད་ཨ་ནཱ་ལྷོདཔ་ལས་དོན་ཚན་དག་པ་ཅིག་རྐྱངམ་ཅིག་ང་བཅས་ཞལ་མ་འཆམ་པར་ཡོད་པས་ཟེར་ཞུ་ནི་ལགས། ལན་གསུང་གནང་ལགས། ལགས་སོ་ལགས། ད་ཡིབ་ཅིག་ཨ་ནེ་སྦེ་ནེམ་གསུངམ་ད་ལུ་ད་ང་མ་ཅིན་ད་རུང་ཕར་གནམ་མེད་ས་མེད་ཕྱག་ལཱ་མཛད་ས་འོང་པས། ཏེ་རུང་ཨ་ནེ་སྦེ་ནེམ་གསུངམ་ཨིན་པས། ཏེ་གསུངམ་ད་ལུ་ཏེ་ཕྱག་ལཱ་འདི་ག་དེ་སྦེ་མཛད་ས་ཡོད་མནོ་ང་བལྟ་བ་ཅིན་མི་སེར་དམངས་ཀྱིས་མཁྱེན་དོ་འོང་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ལེགས་ཤོམ་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཆ་འཇོག་གྲུབ་གྲུབ་འོང་། ཏེ་ང་བཅས་ཀྱིས་མར་ལས་ཕུལ་མི་ནང་ལུ་ཏེ་ག་གིས་མཁྱེན་ས་ཨིན། ད་ང་བཅས་ཀྱིས་ད་དབང་ཚད་ཅན་གྱི་གཞུང་ལུ་དགག་བྱ་འབདཝ་ད་ལས་ཏེ་གཞུང་གཅིག་ནང་ལུ་ཡིབ་ཅིག་བློན་པོ་མང་སུ་མཛདཔ་ཐོན་ནི་ལས་ཡར་ལས་མར་རེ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 ་གིས་ལགཔ་བཙུགས་འབདཝ་ལས་ཏེ་ང་བཅས་ཀྱི་མི་སེར་གྱི་སྐྱིད་སྡུག་ནི་ལེགས་ཤོམ་སྦེ་མི་ཐོབ་ནི་མས་ཟེར་ནི་འདི་གིས་ཏེ་འདི་ནང་ལུ་ང་བཅས་ཀྱིས་ཏེ་མར་ལས་ཞིབ་ཞིབ་སྦེ་ཏེ་ད་ང་བཅས་ཀྱི་སྐྱིད་སྡུག་གི་ཤིང་ཆ་འདི་དགོ་པ་ཅིན་ག་དེ་སྦེ་འབདཝ་དྲག་ག། ནི་ཡར་སི་ཊི་རྩ་བ་ལུ་ཕུལཝ་འདྲཝ་ཅིག་འབད་བ་ཅིན་མི་དྲག་པས་ག་ཟེར། ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཏེ་ག་ར་སྟབས་བདེ་ཏོག་ཏོ་སྦེ་མི་སེར་སྤྱིར་བཏང་གིས་ཐོབ་ནི་བཟུམ་སྦེ་འདུག་ཟེར་སླབ་སྟེ་ང་བཅས་ཀྱིས་ཨ་ནེ་སྦེ་ཕུལཝ་ད་ལུ་ཏེ་ང་འབད་བ་ཅིན་ཕུལ་ནི་ལུ་གྲོས་ཆོད་འདི་བཏོནམ་ད་ལུ་ཏེ་ད་ག་དེ་སྦེ་འབད་འབདཝ་ད་མ་ཤེས། ད་མ་པ་འདི་ཏེ་ད་ཆུ་དྭངས་ཤོས་བ་སེལཝ་མེད། སེམས་རང་སེམས་བ་དཀརཝ་མེད། ང་བལྟ་བ་ཅིན་དྲག་ཤོས་ཨོ་རྒྱན་ཚེ་རིང་ཁོ་ར་གི་སེམས་ཁ་ལས་ཁྲ་ལམ་ལམ་སྦེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་རུང་ཕར་ཚུར་ཚུར་བཅའ་མར་མ་གཏོགས་པར་ཏེ་མ་ཤེས། ཏེ་རྒྱལ་སྲིད་ཀྱི་ཆ་གོ་སྐབས་ཀྱི་ནང་ལས་མི་སེར་ཡོངས་ཀྱིས་གོ་སྐབས་ཅིག་ང་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་ང་ག་དེ་སྦེ་ལུས་སོང་མི་ན་ཅིག་ང་གོ་སྐབས་ཅིག་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ད་ཏེ་ནངས་པ་གནངས་ཚེ་ཏེ་ནཱ་ཕར་ལས་ཚུར་ལྟ་སྐོར་དུ་འོངམ་ད་ལུ་ང་ནཱ་ཞུ་གེ་ཟེར་ཞུ་དོ་ལགས། གཞན་འདེམས་ངོ་ཨོ་རྒྱན་རྡོ་རྗེ་དྲི་བ་ཡོད་པས་ན་ལགས། ད་ངེ་གི་དྲི་བ་འདི་ཏེ་ད་ནཱ་ང་རའི་གི་ཏེ་ད་མཉམ་རོགས་ཨ་ཅུ་རྒྱལ་མཚན་ལུ་ཁོ་རའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་ཞུ་ནི་སྦེ་ཨིན་ཟེར། ད་ཉམས་མྱོང་འདི་ནགས་ཚལ་ནང་ཨིནམ་ལས་བརྟེན་ཏེ་གིས་ད་ནགས་ཚལ་ལས་ཏེ་བཏོན་མི་གི་དཀའ་ངལ་འདི་ཅིག་ག་ཅི་འདུག་ཟེར་བ་ཅིན་ད་རི་དྭགས་སེམས་ཅན་དང་མི་སྒོ་ནོར་གྱི་བར་ན་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་འདུག་ཟེར། ད་ཨ་ནི་ཚུ་ཏེ་ཐབས་ལམ་ཅིག་བཀག་ནི་གི་ཏེ་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཐབས་ལམ་འདི་ད་གནམ་མེད་ས་མེད་ཏེ་ང་བཅས་ཀྱིས་ང་ད་ཅི་ལས་ཞུ་དོ་བཟུམ་ཨིན་ལགས། ཏེ་ད་ནགས་ཚལ་དང་མི་འདི་ཚུ་འབདཝ་ད་ལུ་ཐབས་འདི་ཚུ་ལེ་ཤ་ཅིག་ར་ཡོད། འདི་ནང་ལུ་ཡོད་དེ་འབད་ས་ཅིག་རུང་ང་བཅས་ཀྱིས་གཞན་ག་ར་ཐོ་བཀོད་རྐྱབ་སྦེ་ཏེ་ད་རེས་ཡར་ཕུལ་མི་གི་ཨ་ནི་ནང་ལུ་ཕུལ་ཏེ་ཡོད་པའི་ཨ་ནང་ལུ་རྒྱ་ཆེ་དྲགས་སྦེ་ཡོད་ལགས། ཏེ་འདི་ནང་ལུ་ང་བཅས་ཀྱིས་གློག་མེ་གི་རོགས་འདི་ཚུ་དང་ག་ར་རྐྱེན་འདི་ཐབས་ལམ་འདི་ལེ་ཤ་ཅིག་ར་ཡོད། ཏེ་ཨིན་དེ་འབད་ས་ཅིག་རུང་ད་མ་པ་དགེ་བཤེས་རྒྱལ་པོ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བལྟ་བ་ཅིན་ནི་ཡོདཔ་ཅིག་ཨ་ནི་ད་ནཱ་བློ་གསལ་ནང་ལུ་ནཱ་སྦེ་གནམ་ལས་ས་ལྷོད་ལྷོད་གོམ་ཐེངས་ག་ཚོད་ཡོད་གོ། གནམ་ལས་ས་ལྷོད་ལྷོད་གོམ་ཐེངས་ག་ཚོད་ཡོད་གོ་ཟེར་སླབ་དོ་བཟུམ་སྦེ་ནི་གི་འགྲེལ་བཤད་འདི་ནཱ་ད་ལྟོ་རྐྱབ་མི་དགོ། ནི་ད་མ་པ་ཧ་ལམ་ཅིག་ག་གིས་ར་ཤེས་ཡི་ཟེར་སླབ་ཨིན་ལགས། ནི་ད་ང་བལྟ་བ་ཅིན་ཏེ་ནི་ད་རི་དྭགས་སེམས་ཅན་ཨིན་པས། ནི་ད་ལུ་ང་བཅས་ཀྱིས་ཏེ་ཞིང་ནང་ལུ་འབད་དགོ་རི་དྭགས་སེམས་ཅན་དང་ནི་གི་བར་ན་ལུ་ཏེ་གནམ་མེད་ས་མེད་ནི་ནང་ལུ་ང་བཅས་ཀྱིས་མ་བཏུབ་བཏུབ་སྦེ་ག་ར་ཁྲིམས་ཀྱི་ནང་ལུ་བཙུགས་ཏེ་ཡོད། ཏེ་ཨ་ནི་སྦེ་འབདཝ་འདྲཝ་ཅིག་ད་ལྟོ་ང་ནཱ་ལུ་ནི་གི་སྐོར་ལས་ལེགས་ཤོམ་ལེགས་ཤོམ་སྦེ་ར་རྐྱབ་ལུས་དོ་འདྲཝ་ཅིག་འབད་བ་ཅིན་ཏེ་ད་རུང་ནཱ་ལས་དེ་རིང་དེ་རིང་ཟེར་གནམ་མེད་ས་མེད་ནེམ་ཅིག་མིན་ནུག། ཏེ་གལ་སྲིད་ཀྱིས་ཏེ་ང་ལུ་གོ་སྐབས་ཅིག་གནངམ་འདྲཝ་ཅིག་འབད་བ་ཅིན་ཏེ་ང་ནཱ་ལས་མར་ཞུ་ཞུ་ཞུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཕར་ཕྱི་ལས་ལྷབ་མི་དགོ། ཏེ་ད་ལྟོ་ནཱ་ར་ཡོད། ཏེ་ད་ང་ད་གོ་སྐབས་གནང་ནི་བཟུམ་ཅིག་འདུག། ཏེ་གོ་སྐབས་གནང་ནི་བཟུམ་ཅིག་ཡོདཔ་འདྲཝ་ཅིག་འབདཝ་ད་དང་པ་ར་ང་བཅས་ཀྱི་རི་དྭགས་སེམས་ཅན་དང་ང་བཅས་ཀྱི་ནེམ་ནི་གི་འདི་ཏེ་ག་ཅི་སྨོ་ཟེརཝ་འདྲཝ་ཅིག་འབདཝ་ད་རྩ་བ་ར་ཨ་ནི་སྦེ་ཨིན་ལགས། ང་བཅས་མི་རློབས་འདི་ཡར་ཕར་ཏེ་རི་དྭགས་སེམས་ཅན་འདི་ཡར་འགོ་བ་ལས་ང་བཅས་མང་ཤོས་ཅིག་ར་ཁོང་གི་ས་ཁར་ལུ་འགྱོ་དོ་བ་ལགས། ད་ཨ་ནི་སྦེ་འགྱོཝ་ད་ད་ཨ་ནི་ང་བཅས་ག་དེ་སྦེ་བཟུང་ནུག། གོ་མ་ཁྲི། ད་ང་བཅས་ཀྱིས་དུས་ཚོད་ཐུང་ཀུ་སྦེ་བཞག་ཞིནམ་ལས་དུས་ཚོད་ཀྱི་ནང་འཁོད་ནང་ལུ་ལན་དང་འཁྲིལ་འཁྲིལ་བའི་དྲི་བ་ག་དེ་སྦེ་གསུངམ་མ་རུང་དབྱེ་ཞིབ་འབད་ནིའི་དོན་ལུ་སྦེ་སྒྲིག་བཀོད་ར་དེ་སྦེ་བཟོ་བཞག་ནུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་ལུ་མ་གནས་པར་ཐབས་ར་མིན་འདུག། དུས་ཚོད་གནས་ཏེ་ར་ཞུ་དགོ་པས། གཞན་འདི་དུས་ཚོད་ཆུ་ཚོད་ཆུ་ཚོད་ལུ་སྦེ་བཅད་དེ་སྦེ་ཕུལ་དགོ་མནོ་སྲིད་ཡོད་ལགས། ལན་འདི་ཚུ་ལེགས་ཤོམ་སྦེ་གསུངས་པའི་སྐབས་སུ་ལུ་དེ་འབདཝ་ད་ལུ་ མི་གཅིག་ལུ་ཆུ་ཚོད་ཕུལ་བ་ཅིན་མི་ལྔ་ལུ་ཆུ་ཚོད་ལྔ་ཕུལ་དགོ་པས། དེ་ལས་ནཱ་བུ་ཕྱི་རུ་གནས་ནཱ་གཟིམ་དགོཔ་ཐོན་འོང་ལགས། ཨ་ནི་འབད་ནི་འདི་གིས་དུས་ཚོད་ཐུང་ཀུ་སྦེ་བཞག་མི་འདི་ཨ་ནི་མས་ལགས། འདེམས་ངོ་ཨོ་རྒྱན་རྡོ་རྗེ་ནཱ་ལུ་སྐར་མ་5་གི་གོ་སྐབས་ཡོད་ལགས། ལགས། ད་ད་རིས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་ལུ་ཏེ་ད་རིས་ཀྱི་ལས་རིམ་ཏེ་གཟིགས་མི་དང་སྙན་གསན་མི་ག་ར་ལུ་ཏེ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་གནམ་ལོ་2018སྲིད་ཚོགས་གསུམ་པའི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཏེ་མི་ངོམ་དང་འདོད་ཅན་གྱི་འདེམས་ངོ་སྦེ་ཐོན་མི་ངོ་མི་ཨོ་རྒྱན་རྡོ་རྗེ་ལོག་སྟེ་ར་ད་དུས་ཅི་སྲིད་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཏེ་ཐོན་ཡི་ཟེར་ཞུ་ནི་ཨིན་ལགས། ད་2018ཀྱི་སྐབས་ལུ་བཙག་འཐུ་གི་ལམ་ལུགས་དང་འཁྲིལ་ཏེ་གིས་གོམས་འདྲིས་ལྟ་སྐོར་གྱི་གོ་སྐབས་ཅིག་ལེན་ཏེ་གིས་སྦེ་ཏེ་འོས་མང་ཉུང་རྫོགསཔ་ཅིག་བཤད། མི་སེར་མང་ཉུང་རྫོགསཔ་ཅིག་ཏེ་མཇལ་བའི་སྐབས་ལུ་ད་མི་སེར་གྱིས་ག་ཅི་གསུངས་ཡི་ཟེར་བ་ཅིན་ན་གཞོན་བཅའ་མར་གཏོགས་དགོ་པས་ཏེ་གསུངས་དེས་ཟེར་ཞུ་ནི། དེ་ལས་འདི་གིས་མ་དོ་བར་ཏེ་ཅིག་ག་ཅི་གསུངས་ཡི་ཟེར་བ་ཅིན་ཏེ་ད་ལྟོ་ཁྱོད་ན་གཞོན་ཨིན་པས། ཏེ་ཤུལ་མ་གོ་སྐབས་ཡོད་ཟེར་གསུངས་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་གནམ་ལོ་2018ཀྱི་བཙག་འཐུ་འདི་ཏེ་ད་མ་གཞི་བཙག་འཐུ་འདི་མ་གྲུབ་ལགས། མ་གྲུབ་སྟེ་གིས་ར་འབད་རུང་ཏེ་ཨིན་ནའི་ན་གཞོན་ཅིག་ཨིན། ཨིན་ཏེ་གིས་འབད་རུང་རང་སེམས་རང་གིས་བཟུང་སྟེ་གིས་སྦེ་འདི་ནང་ལུ་བློ་ཕམ་མི་ལོ་སེམས་ཤི་ཡི་ལོ་ཟེར་མི་འདི་རྩ་ལས་མ་བྱུང་ཟེར་ཞུ་ནི། མ་བྱུང་མི་ཁར་ལུ་བཙག་འཐུ་འདི་འགོ་བཙུགས་པར་གདོང་བཏབ་སྦེ་འདི་ནང་ལུ་ག་ར་སྐྱོན་དང་བར་ཆད་ག་ཡང་མེད་པར་ཏེ་འགྱོ་མི་འདི་ལུ་བསམ་པ་ཡང་རྫོགས་ཅི་ཟེར་ཞུ་ནི། དུས་ཅི་གི་ཐད་ཁར་ལྷོདཔ་ད་ཧེ་མ་2018ཀྱི་ཏེ་མི་སེར་གྱིས་ཏེ་གསུང་དོ་བཟུམ་སྦེ་ཏེ་ད་ང་ར་ལུ་ཡང་ཏེ་རྒྱབ་སྐྱོར་ཅིག་ཏེ་ད་ཧེ་མ་ཤུལ་མ་ཁྱེད་ན་གཞོན་ལུ་ཏེ་གོ་སྐབས་ཡོད་ཟེར་གསུངམ་བཞིན་དུ་ཏེ་ད་རེ་བ་རེ་ཆེ་སྦོམ་སྦེ་བསྐྱེད་དོ་གནང་འོང་མནོ་ཡི་གི་ཏེ་རེ་བ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ང་ར་འདི་ཏེ་ད་སོ་ནམ་ཁ་ལས་ཏེ་སྐྱེས་ས་སྦོམ་ས་སོ་ནམ་ཁ་ལས་ཨིན་ཟེར་ཞུ་ནི། འདི་ནང་དོན་ཉིད་ལས་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་འཚོ་བ་སོ་ནམ་ལས་བརྟེན་ཏེ་ཏེ་བཞུགས་མི་ཏེ་ལེ་ཤ་ཡོད་ཟེར། འདི་འབདཝ་ལས་བརྟེན་ཏེ་གིས་སོ་ནམ་དང་འབྲེལ་བའི་གི་དཀའ་ངལ་གདོང་ལེན་འབད་ནི་ཏེ་ང་རའི་གི་ཁ་ཐུག་ལས་ཏེ་སྤྲོ་བ་དང་འདོད་སྦོམ་སྦེ་ཡོད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་འདི་ནང་ལུ་ད་རིས་ཏེ་ང་རའི་གི་ཁས་བླངས་གསལ་བསྒྲགས་ཅིག་འདི་ཏེ་སོ་ནམ་པ་ཚུ་ལུ་ཏེ་ང་ར་གི་ཁ་ཐུག་ལས་ཏེ་རྒྱབ་སྐྱོར་ཏེ་འབད་ནི་གི་ཏེ་ལོ་རྒྱུས་ཚུ་ཏེ་ཞུ་ནི་སྦེ་ཨིན་ཟེར་ཞུ་ནི། མ་གཞི་གཞུང་གི་ཁ་ཐུག་ལས་སོ་ནམ་པ་ཚུ་ལུ་ཏེ་རྒྱབ་སྐྱོར་མ་གནངམ་མེན་མས་ལགས། རྒྱབ་སྐྱོར་འབར་ཆེ་ཏོག་ཏོ་སྦེ། དཔེར་ན་འབད་བ་ཅིན་ཏེ་ད་རང་བཞིན་ལས་བཏོན་ཏེ་གིས་སྦེ་བཞག་དགོཔ་ཨོར་གེ་ནིཀ་ཟེར་གསུངམ་ཨིན་པས་ལགས། ད་ཨ་ནཱ་ལུ་ཏེ་ད་མི་གི་ཏེ་ད་རིག་པ་འདི་དང་བསྟུན་མི་གི་ཅ་ཆས་འདི་ཚུ་ཏེ་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་གནང་ནུག་ཟེར་ཞུ་ནི། གཅིག་འདི་སོ་ནམ་པ་ཚུ་ལུ་སོ་ནམ་ཞིང་ལམ་མང་ཉུང་བཟོ་ཅིག་གཞུང་གིས་ཏེ་ཟད་འགྲོ་མང་ཉུང་བཟོ་བཏང་སྟེ་གིས་སྦེ་ཏེ་དེ་སྦེ་ཏེ་འབད་ནུག་ཟེར་ཞུ་ནི། གཅིག་འདི་སོ་ནམ་ཁར་བཞུགས་མི་ཆ་ཁྱབ་ལུ་འབྲུ་སྣ་དགུ་དང་ཚོད་བསྲེ་གི་སོན་ཤིང་གི་ལྕམ་འདི་ཚུ་སྐྱིད་སྡུག་སྦེ་ཏེ་རིན་གོང་སྟོང་པ་སྦེ་མང་ཉུང་བཟོ་ཅིག་གནང་ནུག་ཟེར་ཞུ་ནི། འདི་ད་རུང་འདི་གིས་མ་དོ་བར་ཏེ་ང་བཅས་ར་སོ་ནམ་ནང་ལུ་ཁག་ཆེ་བའི་གི་འཕྲུལ་ཆས་ཏེ་ག་ར་གིས་མཁྱེན་ས་ཨིན། མང་ཉུང་ག་དེ་ཅིག་བཏོན་འདུག་ལགས། གཞུང་གིས་ཏེ་འདི་ཚུ་ག་ར་ཏེ་ད་གླ་ཆ་གཞུང་གི་གླ་ཆ་མ་དྲག་སྦེ་ཏེ་མི་སེར་ཉམ་ཆུང་ཚུ་ལུ་ཏེ་སྐྱིད་སྡུག་སྦེ་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི། མི་སེར་གྱིས་འབད་དེ་འབད་རུང་ད་ང་ནི་གཞུང་གིས་གནང་མི་གི་ཏེ་ད་སྐྱིད་སྡུག་གི་ཏེ་རྒྱབ་སྐྱོར་འདི་ཚུ་ཏེ་འཕྲོ་བརླག་མ་བཏང་པར་ཕ་སྡོད་ས་བུ་སྡོད་དེ་གིས་ཕ་ཤུལ་བུ་གིས་འཛིན་ཏེ་གིས་སྦེ་ད་ལྟོ་ཡང་ཏེ་རང་གི་ས་ཁར་ལུ་ཏེ་དཀའཝ་སྤྱད་དེ་གིས་སྦེ་ཏེ་ད་འདི་ནང་ལུ་ཏེ་སྐྱབས་དཀོན་མཆོག་གསུམ་དང་རྒྱལ་ཁབ་ཀྱི་བཀའ་སྲུང་ཆོས་སྐྱོང་ཚུ་ལུ་བསྟེན། རྒྱབ་ང་བཅས་ར་མི་དབང་མཆོག་མི་དབང་ཡབ་མེས་སྲས་གསུམ་ལུ་བཟུང་། དེ་ལས་གཙོ་བོ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་དང་གྲྭ་ཚང་འཕགས་པ་དགེ་འདུན་ཚུ་ལུ་བཟུང་སྟེ་གིས་སྦེ་དེ་སྦེ་སྡོད་དེ་གིས་ར་འབད་རུང་ཏེ་ང་བཅས་ར་མི་སེར་ལུ་ད་སྟབས་མ་བདེཝ་ཅིག་ང་གིས་ག་ཏེ་ལས་མཇལ་ཡི་ཟེར་བ་ཅིན་ང་བཅས་ར་སོ་ནམ་ལས་བཏོན་མི་གི་ཐོན་ཁུངས་ཚུ་ད་ཚོང་འབྲེལ་འཐབ་རནམ་ད་ར་ཏེ་སྟབས་མ་བདེཝ་འདི་དེ་སྦེ་མཇལཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་སོ་ནམ་ལས་བཏོན་མི་གི་ཐོན་ཁུངས་འདི་ཏེ་ཁྲོམ་མི་མང་འཛོམས་སའི་གི་སྦུག་ལུ་མི་སེར་ཚུ་ལུ་སྟབས་བདེ་ཏོག་ཏོ་ཅིག་སྦེ་ང་བཅས་ཀྱིས་ད་ཨ་ནི་ཅིག་ཏེ་ད་འབད་མི་ཚུགས་ག་ཟེར་མནོ་ཡི་གི་ཏེ་ད་ང་ར་ལས་ཏེ་ད་ཚ་གྱང་ཡོད་ཟེར་ཞུ་ནི། ཨ་ནི་འབད་ནི་གི་དང་སྣང་ཡོད་ཟེར། གཅིག་འདི་རྒྱལ་ཡོངས་ཚོགས་སྡེ་གི་ཏེ་ད་ཚོགས་ཁང་འདི་ཁྲིམས་བཟོ་གི་ཏེ་ད་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གིས་འདི་ནང་ལུ་ཏེ་གཉེན་ཡར་འབྲེལ་གྱི་ཁྲིམས་འདི་ཏེ་ད་ད་ལྟོ་བར་ན་ཡང་ཏེ་ང་བཅས་ར་གཉེན་ཡར་འབྲེལ་འདི་མང་སུ་མང་སུ་འགྱོ་མི་འདི་འདི་ནང་ལུ་ཏེ་ད་ཐོབ་ལམ་འདི་ཉུང་སུ་ཅིག་སྦེ་ཏེ་ཡར་སོངམ་ལས་བརྟེན་ཏེ་མེན་ན་ཟེར། ཏེ་ཨ་ནི་འདི་ང་བཅས་ར་ཕོ་མོ་གཉིས་ཆ་ར་ལུ་ ཏེ་ད་ཨིན་ནི་འདི་འདི་ནང་ཨ་ལུ་གི་སོ་ཐལ་འདུག། ཡོད་དེ་ར་འབད་རུང་ཨ་ལུ་གི་ཟད་འགྲོ་དེ་ཕམ་གཉིས་ཆ་ར་ལུ་འདྲན་འདྲ་སྦེ་བཏང་དཔ་འདྲཝ་ཅིག་འབད་བ་ཅིན་ང་རའི་གི་ཁ་ཐུག་ལས་ཏེ་ཨ་ནེ་སྦེ་མཇལཝ་ད་ལུ་གཉེན་ཡར་འབྲེལ་འགྱོ་ནི་གི་འཚེར་སྣང་ཅིག་མི་སྐྱེ་ག་ཟེར་གཅིག་ལགས། གཉིས་ཟེརཝ་ད་ལུ་མ་འོངས་བུ་གཞི་ཚུ་མགུ་འཐོམ་ནི་གི་གོ་སྐབས་ཅིག་འདི་ནང་ལས་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་དེ་གུ་ལུ་སྐར་མ་6་གི་རིང་ལུ་ང་བཅས་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི། དྲི་བ་ག་ལས་བཀོད་རུང་ལགས། ལགས། འདེམས་ངོ་མཛད་སྒོ་དྲི་བ་བཀོད་གནང་ལགས། ལགས་སོ། སྐུ་གཟུགས་བཟང་པོ། ང་བཅས་ར་གི་མཉམ་རོགས་ཨོ་རྒྱན་རྡོ་རྗེ། ཏེ་ད་ང་བཅས་ར་གི་མཉམ་རོགས་བཟུམ་ཅིག་འབད་བ་ཅིན་ཏེ་རུང་ད་རེས་ཀྱི་སྐབས་སུ་བབ་པ་ལུ་ཏེ་ཆ་རྐྱེན་འདི་ཏེ་ང་བཅས་ར་ཁག་འབག་གི་ལཱ་ཨིན་པས་ཟེར་ཞུ་ནི་ལགས། དེ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ཞི་གཡོགཔ་དང་འབྲེལ་བའི་གི་ཏེ་ད་དྲི་བ་ཅིག་ཨིན་ཟེར་ཞུ་དོ་ལགས། ད་ང་བཅས་ག་ར་གིས་མཁྱེན། ཏེ་ང་བཅས་ཞི་གཡོགཔ་འདི་ཏེ་ཨིང་སྐད་ནང་འབད་བ་ཅིན་small, compact and efficient ཟེར་ཆུང་ཀུ་གནམ་མེད་ས་མེད་ལྕོགས་གྲུབ་ཅན་སྦེ་བཞག་དགོ་པའི་གི་ཏེ་ང་བཅས་ཀྱི་འཆར་གཞི་ཅིག་ཨིན་པས་ཟེར་ཞུ་ནི་ལགས། ཨ་ནེ་སྦེ་བཞག་དགོ་པ་ཅིན་ལགས། ཏེ་ང་བཅས་ར་གི་ཁག་འབག་ནང་འབད་དེ་འབད་རུང་སྒེར་སྡེ་ནང་འབད་དེ་འབད་རུང་ར་ཏེ་ད་འདི་ཚུ་གི་ཏེ་འདི་ནང་ལུ་ཏེ་རྒྱབ་སྐྱོར་ང་བཅས་ཀྱི་སྒེར་སྡེ་དང་ཁག་འབག་གིས་སྦེ་ཏེ་ལཱ་འབད་དེ་ཐོན་སོང་པ་ཅིན་ཏེ་འདི་དམིགས་ཡུལ་སྒྲུབ་ཐབས་ལུ་ཏེ་ག་ཅི་བཟུམ་ཅིག་འོང་ནི་མས་ག་ཟེར་བའི་གི་ཏེ་དྲི་བ་ཅིག་ཞུ་དོ་ལགས། ལགས་ལགས། ད་ང་བཅས་ར་ཞི་གཡོགཔ་ཨིན་རུང་འདྲ་སྒེར་སྡེ་ཨིན་རུང་འདྲ་འདི་ནང་ལུ་ཏེ་ད་ཉུང་སུ་ཅིག་སྦེ་ཏེ་འབད་ཐབས་པའི་གི་ཐབས་ལམ་ཅིག་ཏེ་ང་གི་ཁ་ཐུག་ལས་བློ་རིག་གི་ཁ་ཐུག་ལས་ཏེ་ག་དེ་སྦེ་ཡོད་ག་ཟེར་བའི་ལོ་རྒྱུས་ཅིག་ཏེ་ང་ར་གིས་ཨ་ནེ་སྦེ་སེམས་ཁ་ལས་ཚོར་ཅི་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་མ་པ་ལས་ར་ཏེ་ལཱ་གཡོག་གི་དཀའ་ངལ་འདུག་ཟེར་འདི་ནང་ལུ་ད་རུང་ཉུང་སུ་ཅིག་སྦེ་བཟོ། འདི་ནང་ལས་ཏེ་ཕྱག་ལཱ་གནང་མི་ཕར་ཏེ་ད་མར་ཕབ་རྐྱབ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་འདི་ང་གིས་མི་སེར་ལུ་ཏེ་རྒྱབ་སྐྱོར་མེན་པར་ཞིནམ་ད་ང་རའི་ཁ་ཐུག་ལས་ཏེ་བདེན་རྫུན་ཚར་ཅིག་སྦེ་ཏེ་མཇལཝ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་ང་བཅས་ར་ཏེ་ག་ཅི་གི་ཐད་ཁར་ལས་འབད་དེ་འབད་རུང་ལཱ་གཡོག་ག་ཅི་ཐོན་ཏེ་གིས་ར་འབད་རུང་འདི་ནང་ལུ་ཏེ་འབད་ཚུགས་པ་ཅིན་ཏེ་ལཱ་གཡོག་གི་དཀའ་ངལ་སེལ་ནི་འདི་དམིགས་ཡུལ་ཅིག་འདི་འདི་ལུ་བསྐྱེད་དེ་གིས་སྦེ་ཏེ་ད་གཞུང་གཡོགཔ་ཨིན་རུང་འདྲ་སྒེར་སྡེ་ཨིན་རུང་འདྲ་ལཱ་ག་ཅི་བརྩམས་ཏེ་ར་འབད་རུང་འདི་ནང་ལུ་ག་དེ་མང་ཚུགས་ཚུགསཔ་ང་བཅས་ར་ན་གཞོན་ཚུ་འདི་ནང་བཙུགས་ཚུགས་པ་ཅིན་ང་རའི་ཁ་ཐུག་ལས་ཏེ་འདི་ལེགས་ཤོམ་སྦེ་མཇལཝ་མས་ཟེར་ཞུ་ནི། ཨིན་ནི་འདི་ཏེ་ད་ང་བཅས་ར་ཏེ་ད་རྒྱལ་ཁབ་ཀྱི་གནས་སྟངས་ཅིག་བལྟ་དགོ་པས་ཟེར་ཞུ་ནི། རྒྱལ་ཁབ་གནམ་མེད་ས་མེད་གོང་འཕེལ་འགྱོ། འདི་ནང་ལུ་ཏེ་མི་རློབས་ཉུང་སུ་ཅིག་ཟད་འགྲོ་མང་སུ་ཅིག་སྦེ་ཡོད་འབད་བ་ཅིན་ཏེ་ཨིན་པས། འདི་ཨ་ནེ་སྦེ་འབད་རུང་ཡང་མ་བཏུབ་ཅིག་མིན་འདུག་ཟེར་ཞུ་ནི། ད་རེས་ནཱ་ང་བཅས་ར་རྒྱལ་ཁབ་ནང་ལུ་ལགས། མདོར་བསྡུས་སུ་བསྡུས་སུ་སྦེ་ལགས། ང་བཅས་སྐར་མ་6་གི་ནང་འཁོད་ནང་ག་ར་ཚང་དགོ་ལགས། ཨ་ནི་འབདཝ་ད་ལུ་ལགས། ད་ནཱ་ངེ་གི་དྲི་བ་འདི་ནཱ་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་ཨིན་ཟེར་ཞུ་ནི་སྦེ་ལགས། ད་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཏེ་བརྩོན་ཤུགས་ངོ་མ་འདི་ཏེ་ང་བཅས་ར་སོ་ནམ་དང་འབྲེལ་བའི་གི་བརྩོན་ཤུགས་གུ་བཏོན་ནུག། ཏེ་ནི་ནཱ་ཏེ་ནི་ལས་ང་བཅས་ར་ཨོར་གེ་ནིཀ་ནང་ལུ་བརྩོན་ཤུགས་བཏོན་ནི་གི་ལོ་རྒྱུས་ཨིན་པས། ཏེ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ཀྱི་གནས་སྟངས་ལུ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་self sufficiency, food self sufficiency འདི་ཏེ་ད་ལྟོ་ཡང་འགྱོ་མ་ཚུགས་པར་འདུག། ཏེ་ནཱ་བུ་གི་ཧ་ཏོ་ལས་ཨོར་གེ་ནིཀ་ནང་འགྱོ་འབད་བ་ཅིན་ཏེ་དེ་གིས་སྦེ་ཧེང་སྐལ་ར་ང་བཅས་ར་རྒྱལ་ཁབ་ཀྱི་ཏེ་food self sufficiency ནང་ལུ་ཐོ་ཅིག་མི་ཕོག་ག་ཟེར། ད་ནི་ནཱ་གི་ཧ་ཏོ་ལས་ཏེ་དེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་མགོ་རང་འདྲོངས་བཟོ་ནི་གི་དོན་ལུ་ཏེ་དེ་ནང་ལུ་སྲིད་བྱུས་དང་ལམ་ལུགས་འདི་ཚུ་གནས་སྐབས་ཚུ་ག་དེ་སྦེ་ཡོད་ག་ཟེར་ཚར་ཅིག་གསུང་གནང་ཟེར། རང་བཞིན་སྦེ་ཏེ་བཏོན་དགོ་པའི་གི་ལོ་རྒྱུས་ཅིག་ད་ཅི་ཞུ་ཡི་ལགས། ང་གིས་ཞུཝ་ད་ལུ་ཏེ་ད་ཨོར་གེ་ནིཀ་ཟེར་ཨིན་པས་ལགས། ཏེ་འདི་རྩ་བ་ར་ཏེ་ད་ད་ལྟོ་ཚུན་ཚོད་ང་བཅས་ར་ཏེ་ནང་འདྲེན་འབད་མི་གི་ཏེ་ཤིང་འབྲས་ཨིན་རུང་འདྲ་ཚོད་བསྲེ་ཨིན་རུང་འདྲ་འདི་ཚུ་ཏེ་སྨན་རྫས་ལས་བཏོན་ཏེ་གིས་སྦེ་ཏེ་འདི་ནང་ལུ་ཏེ་བཀག་ཐབས་ཏེ་འབད་འབད་དོ་ཟེར་ཞུ་ནི་ཨིན་ལགས། ཨ་ནི་འདི་རྩ་བ་ར་ཏེ་ད་ཨོར་གེ་ནིཀ་ཟེར་མི་འདི་ཏེ་རང་བཞིན་སྦེ་འདི་ནང་ལུ་ཏེ་སྨན་ཆས་ཀྱི་རིགས་གནམ་མེད་ས་མེད་མ་བཏབ་པར་སྦེ་གཟུགས་ཁམས་ལུ་མ་གནོདཔ་གི་ཏེ་ཚོད་བསྲེ་དང་གཟུགས་ཁ་ལུ་ཏེ་ད་བཅུད་ཡོད་པའི་ཐོན་ནི་གི་དོན་ལས་རྩ་བ་ར་འདི་ནང་ལུ་ང་བཅས་ར་ཚོད་བསྲེ་ཨིན་རུང་འདྲ་ཤིང་འབྲས་ཨིན་རུང་འདྲ་སྨན་རིགས་འདི་ཚུ་བཀག་ནི་གི་དོན་ལས་ཏེ་ཨ་ནི་སྦེ་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་འདི་འབད་ད་པ་ལུ་ང་བཅས་ར་ཏེ་འདི་ནང་ལུ་ཏེ་ད་self sufficiency ཟེར་ཏེ་ཞུཝ་ཨིན་པས། འདི་ནང་ལུ་མ་ལམ་མ་བཅོས་ཀྱི་ལོ་རྒྱུས་མེན་པར་ཞིནམ་ད་ལུ་ང་བཅས་ར་གཟུགས་ཁམས་སྒྲིང་སྒྲིང་ནད་རིགས་ཅི་རིགས་སྣ་ཚོགས་མ་ཐོབ་ནི་གི་ཏེ་ལོ་རྒྱུས་མ་གཏོགས་འདི་ནང་ལུ་མ་ལམ་མ་བཅོས་ཀྱི་ཏེ་ལོ་རྒྱུས་འདི་ཏེ་མེན་པས་ཟེར་ཞུ་ནི་ཨིན་ལགས། གཞན་མི་ཡོད་ག་ལགས་དྲི་བ་ལགས། ལགས། ག་ཡང་མེད་པ་ཅིན་ང་ར་ཞུ་དགོ་ནི་མས། ཡོད་པ་ཅིན་ནཱ་བུ་ལུ་གོ་སྐབས་ཕུལ་ནི་ལགས། ལགས། འདེམས་ངོ་གི་ཚེ་རིང་ལགས། ལགས་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ད་ལྟོ་ནཱ་ང་རའི་གི་མཉམ་རོགས་འདེམས་ངོ་གིས་ཞུ་དེས་པ་ལགས། ཁོ་ར་གིས་ནཱ་སོ་ནམ་ལུ་ནེམ་གཞི་བཞག་སྟེ་སྦེ་ད་ཚོང་འབྲེལ་འདི་ང་བཅས་སྟབས་མ་བདེཝ་གི་ལོ་རྒྱུས་སྦེ་ ཏེ་ཧུར་ནཱ་ཞུཝ་ཨིན་པས། ཏེ་མ་པ་ང་ར་གིས་མཇལ་སྦེ་བལྟ་བ་ཅིན་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་ག་ར་ང་བཅས་ཨ་ནི་བཟུམ་ཕྱག་ལཱ་འདི་ཚུ་ག་ར་རོགས་སྤྱི་མཐུན་གྱི་སྒོ་ལས་སྦེ་མཛདཔ་ད་མཛད་བཞིན་དུ་འདུག་པ་ལགས། ད་ཁོ་རའི་ཁ་ཐུག་ལས་འབདན་ད་གནས་སྐབས་གསརཔ་ཅིག་ག་ཅི་བཏོན་ནི་ཡོདཔ་ཨིན་ན་ཨ་ནི་ཅིག་ཞུ་བ་ཅིན་ཏེ་ང་བཅས་ལུ་ཕན་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཏེ་ས་གནམ་ཁ་ལས་ཐོན་མི་གི་ཐོན་ཁུངས་འདི་ཏེ་ག་དེམ་ཅིག་ཏེ་སྟབས་མ་བདེཝ་ཡོད་ག་འདི་ཏེ་ག་ར་ནཱ་ཏེ་མཁྱེན་ས་དང་གཟིགས་ས་ཨིན། ང་གིས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཏེ་ཞུ་མི་དགོ་ཟེར་ཞུ་ནི། ཨིན་དེ་གིས་འབད་རུང་ཏེ་ད་ང་བཅས་ར་གཞུང་ག་བྱོན་ཏེ་གིས་ར་འབད་རུང་འདི་ནང་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ད་ཁས་བླངས་གསལ་བསྒྲགས་འདི་ཏེ་ཅི་རིགས་སྣ་ཚོགས་སྦེ་འདུག་ལགས། གྱངས་ཁ་ཡང་ལེ་ཤ་སྦེ་འདུག། ཨ་ནི་འབདཝ་ད་ལུ་གཞུང་གི་ཁས་བླངས་གསལ་བསྒྲགས་འདི་འབད་བའི་ཐོག་ལས་མེད་པར་ཨ་ནཱ་ལུ་ཅིག་མི་སེར་གྱི་ཁ་ཐུག་ལུ་མི་སེར་གྱི་དོན་ལུ་ཏེ་རིན་གོང་སྟོང་པ་གི་ཏེ་ས་གོ་ཅིག་མི་མང་འཛོམས་མི་གི་ཏེ་ཁྲོམ་ནང་ལུ་ཏེ་བྱིན་ཚུགས་པ་ཅིན་ཟེར། ཏེ་ད་ལྟོ་བཟུམ་ཅིག་མཇལ་བ་ཅིན་ང་བཅས་ར་ཏེ་འདི་ནང་ལུ་ཏེ་ད་རྫོང་ཁག་གི་གཞུང་གི་ཏེ་མ་འབད་ལོ་རྒྱུས་འདི་ཏེ་རྩ་ལས་མེན་ཟེར་ཞུ་ནི། འདི་ནང་ལུ་ཏེ་ག་དེ་སྦེ་འབད་ཡང་འདི་འབད་རུང་སྟབས་མ་བདེཝ་འདི་ཅིག་མི་ཅིག་འདི་ནམ་ར་འབད་རུང་ཐོན་ཏེ་ར་འགྱོཝ་མས་ཟེར། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ད་ཨ་ནི་དཀའ་ངལ་སེལ་ཐབས་ཅིག་ཏེ་ཨ་ནཱ་ལུ་སེལ་ནི་གི་ཅིག་ཨ་ནཱ་འདུག། ཨ་ནི་འདི་སེལ་ང་ར་གིས་སྦེ་ཏེ་རྩ་འགེངས་ཏེ་སེལ་ནི་གི་ཏེ་དང་འདོད་ཡོད། འདི་ང་རྒྱབ་སྐྱོར་འབད་གེ་ཟེར་ཏེ་ཞུ་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ཚུ་ཀྲིག་ཀྲི་ཚང་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་སྐར་མ་ལྔ་གི་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་འདི་འདེམས་ངོ་མཛད་སྒོ་ལུ་ཡོད་ལགས། སྐར་མ་ལྔ་གི་ཁས་བླངས་གསལ་བསྒྲགས་ཕུལ་གནང་ལགས། ལགས་སོ་ལགས། ཏེ་ད་ད་ལྟོ་ཚུན་ཚོད་ང་བཅས་ར་གསལ་བཤད་པ་ཏེ་དེ་ལས་གོང་ལས་ཆ་རོགས་གསུམ་གྱིས་ཞུ་མི་གི་འཕྲོ་མཐུད་འདི་ལགས། ཞུ་བ་ཅིན་ཏེ་ད་ད་རིས་ང་བཅས་ར་ཏེ་བསོད་ནམས་ཅན་གྱི་སྤ་རོ་གི་ཏེ་མི་སེར་ཡོངས་ཐད་ཀར་དུ་ཏེ་དེ་ལས་རྡོ་མཁར་དང་ནཱ་བྱ་གི་མི་སེར་ཏེ་གཟིགས་ཏེ་བཞུགས་འོང་། དེ་ལུ་ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་འབད་བ་ཅིན་ངེ་གི་མིང་འདི་ཟེ་ཀོ་ཨིན། ཏེ་གཡུས་འདི་འབད་བ་ཅིན་ང་བཅས་ར་ཆུ་འཛོམས་ལས་ནཱ་སྤ་རོ་ཁ་ཐུག་བསྒོར་ཏེ་བལྟ་བ་ཅིན་ལགཔ་གཡས་པའི་ཁ་ཐུག་ལུ་བྱང་བ་ཤར་རི་ལགས། སྟེང་ཆེན་ཁ་རྩི་ཕུག། ལགཔ་གཡོན་གྱི་ཁ་ཐུག་ལུ་བལྟ་བ་ཅིན་བྱང་བ་ནུབ་རི་ལགས། ཨི་ས་ཁ་ཕུ་ཆེ་ཁ་རྩི་ནག་ཁ་དགོན་ས་ཁ་ཚོད་ཁ་ལགས། ཏེ་ང་ར་སྐྱེས་ས་སྦོམ་ས་འདི་རྩི་ནག་ཁ་ལས་ཨིན། ཕ་ཁྱིམ་འདི་འབད་བ་ཅིན་ཏེ་ཚོད་ཁ་ལས་ཨིན་ཟེར་ཞུ་དོ་ལགས། དེ་ལས་ཨའི་འདི་འབད་བ་ཅིན་མར་སྤ་རོ་གཏམ་ཆུ་ལས་ཨིན་ཟེར་ཞུ་དོ་ལགས། ད་ད་རིས་ཏེ་ང་གིས་ཁས་བླངས་གསལ་བསྒྲགས་འདི་ལགས། དམིགས་ཡུལ་གཙོ་བོ་ར་ག་ཅི་ལུ་བཞག་སྟེ་སྦེ་ཞུ་ནི་ཨིན་ན་ཟེར་བ་ཅིན་འགྱུར་བ་གིས་ཡུན་བརྟན་གོང་འཕེལ་དང་བརྩོན་ཤུགས་བསྐྱེད་པའི་འབྲུག་ཡུལ་ལགས། ཨ་ནི་ལུ་གཙོ་བོ་བསྟེན་ནི་ཟེར་ཞུ་ནི་ལགས། A change for sustainable growth and inspiring Bhutan. ཨ་ནི་གུ་ལུ་གཙོ་བོ་བསྟེན་ནི་ཟེར་ཞུ་ནི་ལགས། དེ་གུ་ལུ་ཞུཝ་ད་ཏེ་ངེའི་ཁ་ཐུག་ལས་ཁས་བླངས་གསལ་བསྒྲགས་བཞི་ཡོད་ཟེར་ཞུ་ནི་ལགས། དང་པ་ཏེ་ང་བཅས་ར་རྩ་ཁྲིམས་ཆེན་པོ་དང་འབྲེལ་བའི་གི་ཁས་བླངས་གསལ་བསྒྲགས་ལགས། དེ་ང་བཅས་ར་ག་ར་གིས་མཁྱེན་ལགས། འབྲུག་རྒྱལ་གསུམ་པ་གིས་ལགས། འབྲུག་རྒྱལ་གསུམ་པ་གི་གསོལ་རས་ང་བཅས་འབྲུག་རྒྱལ་ཁབ་ལུ་ག་ཅི་གནང་ཡི་ག་ཟེར་བ་ཅིན་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ལུ་བཙུགས་གནང་ཡི་ཟེར་ཞུ་ནི་ལགས། འབྲུག་རྒྱལ་བཞི་པ་གིས་འབྲུག་གི་མི་སེར་ལུ་ག་ཅི་གནང་ཡི་ག་ཟེར་བ་ཅིན་རྩ་ཁྲིམས་ཆེན་མོ་གནང་ཡི་ཟེར་ཞུ་ནི་ལགས། རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་ལགས། ད་ལས་མར་ཁྲིམས་ལེ་ཤ་ཏེ་བྱུང་དོ་ཟེར་ཞུ་ནི་ལགས། ཁྲིམས་ལ་ལུ་ཅིག་ལཱ་འབད་བཏུབ་པས། ལ་ལུ་ཅིག་ལཱ་འབད་མི་བཏུབ་པས། ལ་ལུ་ཅིག་བསྒྱུར་བཅོས་རྐྱབ་དགོ་པས་ལགས། བསྒྱུར་བཅོས་རྐྱབ་དགོ་མི་འདི་ཚུ་ང་བཅས་ཀྱིས་རྐྱབ་དགོ་ཟེར་ཞུ་ནི་ལགས། བསྒྱུར་བཅོས་ག་ཅི་དང་ག་ཅི་ར་རྐྱབ་དགོཔ་སྨོ་ཟེར་བ་ཅིན་ལགས། ཐད་ཀར་དུ་ཞུ་བ་ཅིན་དཔེ་འབད་བ་ཅིན་ད་རེས་ང་བཅས་ར་ཏེ་ཆུ་ཤོག་ལགས། འགིབ་ཤོག་གི་བཀག་དམ་འདི་ཏེ་གཞུང་གིས་མཛད་གནང་ཡི་ཟེར་ཞུ་ནི་ལགས། དེ་ལཱ་འབད་བཏུབ་པས་ག་ལགས། ལཱ་འབད་མི་བཏུབ་པས་ལགས། དེ་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། དེ་དང་གཅིག་ཁར་འགྱིབ་ཤོག་འདི་འཛིན་སྐྱོང་འབད་ཐངས་ག་དེ་སྦེ་ཨིན་ན་གཙོ་བོ་བཏོན་དགོ་པས་ཟེར་ཞུ་ནི་ལགས། གཉིས་པ་གཟའ་ལྷགཔ་ལུ་ལགས། ཆང་བཙོང་ནི་མེད་ཟེར་མི་གི་ཏེ་བཅའ་ཁྲིམས་དང་ཁྲིམས་ལམ་ལུགས་སྲིད་བྱུས་འདུག་ཟེར་ཞུ་ནི་ལགས། དེ་ལཱ་འབད་བཏུབ་པས་ག་ལགས། ལཱ་འབད་མི་བཏུབ་པས་ལགས། དེ་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། དེ་འབདཝ་ད་ཆང་གི་གནོད་པ་ག་ཅི་ཡོད་ག་དེ་ཡར་འཕེལ་གཏང་དགོ་པས་ཟེར་ཞུ་ནི་ལགས། དམིགས་ཡུལ་གཉིས་པ་ལགས། དུས་སུ་ད་རེས་ཀྱི་སྐབས་སུ་ལུ་ཏེ་ང་བཅས་ར་ན་གཞོན་འདི་ཚུ་ག་ར་ཕྱི་རྒྱལ་ཁབ་ནང་འགྱོཝ་ཨིན་མས་ཟེར་ཞུ་དོ་ལགས། ང་བཅས་ཀྱིས་གཏང་དགོ་ལགས། ཕར་ཡང་འགྱོ་དགོ། ཚུར་ཡང་འོང་དགོ་ལགས། དེ་འབདཝ་ད་འགྱོ་ཚུགས་མི་གིས་འགྱོ་དོ་ལགས། འགྱོ་མ་ཚུགས་མི་ལེ་ཤ་ཡོད་ཟེར་ཞུ་དོ་ལགས། འགྱོ་མ་ཚུགས་མི་ས་མེད་ཁྱིམ་མེད་ཏི་རུ་མེད་མི་འདི་ཚུ་འགྱོ་མ་ཚུགས་པར་ཡོད་ཟེར་ཞུ་དོ་ལགས། ད་ངེ་གི་ཁས་བླངས་གསལ་བསྒྲགས་ལགས། སྲིད་བྱུས་བསྒྱུར་བཅོས་རྐྱབ། བཅའ་ཁྲིམས་བསྒྱུར་བཅོས་རྐྱབ་ལགས། མ་དངུལ་དང་འབྲེལ་བའི་གི་སྲིད་བྱུས་འདི་ཚུ་བསྒྱུར་བཅོས་རྐྱབ་སྟེ་གི་སྦེ་ཕྱིའི་རྒྱལ་ཁབ་ནང་བྱོན་མི་ལུ་ཤེས་ཡོན་སྦྱང་ནི་གི་སྐུ་མགྲོན་གནང་ནི་ཨིན་ལགས། གཞུང་གི་ཁ་ཐུག་ལས་གཞུང་ལུ་ཞུ་སྟེ་གི་སྦེ་སྐུ་མགྲོན་གནང་། སྐུ་མགྲོན་འདི་ག་དེ་སྦེ་ཏེ་གནང་ནི་ཨིན་ན་ཟེར་བ་ཅིན་སྐུ་མགྲོན་ལས་བརྟེན་ཏེ་གི་སྦེ་ཆོས་བལྟ་ནི་གི་ལགས། ཊུ་ཤཱན་ཕི་བཏབ་ནི་གི་སྐུ་མགྲོན། བཟའ་འཐུང་ཟླཝ་གཉིས་གསུམ་དེ་ཅིག་ལང་མི་གི་སྐུ་མགྲོན། བི་ཟ་ཕི་བཏབ་བཏུབ་མི་གི་སྐུ་མགྲོན། གནམ་གྲུ་གི་གླ་སྤྲོད་བཏུབ་པའི་གི་སྐུ་མགྲོན་གཞུང་ལུ་ཞུ་སྟེ་གི་སྦེ་དེ་ནང་ལུ་ངེའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ཨ་ནེ་སྦེ་འབད་བ་ཅིན་ལགས། ད་ལྟོ་མར་འགྱོ་མི་འདི་ཚུ་ཆོས་བལྟ་དོ་ལགས། ལཱ་གི་ཉམས་མྱོང་ཚུད་དོ་ལགས། ཁོང་ལུ་ཏི་རུ་ཡོད་ལགས། ཨ་ནེ་སྦེ་འབདཝ་ད་ལུ་ཏེ་ང་བཅས་ར་HR ཌི་ཝེ་ལོབ་མེནཊ་ཟེར་སླབ་མས་ལགས། མི་སྟོབས་གོང་འཕེལ་གྱི་ལཱ་ནང་ཚུདཔ་ཨིན་ཟེར་ཞུ་དོ་ལགས། དམིགས་ཡུལ་གསུམ་པ་ལགས། ལྟ་བཤལ་གོང་འཕེལ་ལགས། ཨ་རྟག་གི་དུས་སུ་འབད་བ་ཅིན་ང་བཅས་སྤ་རོ་ཚེས་བཅུ་གི་སྐབས་ལུ་ལགས། མར་ཚལ་ཁ་ལུ་སྤ་རོ་གི་ཁྲོམ་ཁ་ལུ་ཏེ་ལྟ་བཤལ་པ་ལེ་ཤ་མཐོང་ནི་ཡོད་ཟེར་ཞུ་དོ་ལགས། ད་རེས་མཐོང་ནི་མིན་འདུག་ལགས། འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལྟ་བཤལ་གྱི་བཅའ་ཁྲིམས་ལྟ་བཤལ་གྱི་ཁྲལ་འདི་བསྒྱུར་བཅོས་རྐྱབ་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། འདི་མངམ་བཀལ་ད་ནུག་ཟེར་ཞུ་དོ་ལགས། འདི་བསྒྱུར་བཅོས་རྐྱབ་དགོ་པས་ལགས། དེ་དང་གཅིག་ཁར་ཏེ་ད་ལྟོ་ཚུན་ཚོད་འབད་བ་ཅིན་ལགས། ང་བཅས་ར་བདག་ཅག་གི་སྟོན་པ་ཤཱཀྱ་ཐུབ་པ་འཇིག་རྟེན་འདི་ནང་ལུ་བྱོན་ཏེ་ལགས། ལོ་2500ཡར་སོ་ཡི་ལགས། ཨོ་རྒྱན་གུ་རུ་རིན་པོ་ཆེ་བྱོན་ཏེ་ལོ་1500ཡར་སོ་ཡི་ལགས། ཞབས་དྲུང་ངག་དབང་རྣམ་རྒྱལ་བྱོན་ཏེ་ལོ་700ཡར་སོ་ཡི་ལགས། འདེམས་ངོ་ནཱ་ལས་ཕར་ལུ་ང་གོ་སྐབས་ཕུལ་བ་ཅིན་ནཱ་གིས་འདི་འཕྲོ་མཐུད་དེ་གསུང་ནི་ལེ་ཤ་ཡོད་དོ་བཟུམ་ཅིག་ཨ་ནི་འབདཝ་ལས་བརྟེན་ཏེ་སྦེ་ད་བཀག་དགོ་པས་དགོངསམ་མ་ཁྲེལ། ད་དེ་ནང་ལུ་སྐར་མ་6གི་རིང་ལུ་ང་བཅས་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི། དྲི་བ་ག་ལས་ཡོད་གོ་ལགས། ལགས། འདེམས་ངོ་རྒྱལ་སྲས་ལུ་ཕུལ་གེ་ལགས། རྒྱལ་སྲས་དྲུག་པ་ལུ་ལགས། ལགས་སོ་ལགས། ད་ང་བཅས་ཀྱི་འདེམས་ངོ་ཟེར་ཁོ་གིས་ནཱ་ལས་མར་གནམ་མེད་ས་མེད་ཧན་ཏོང་ཏོ་སྦེ་ཏེ་ཨམ་ཁྲི་ལས་མར་གྱི་ཞབས་ཁྲ་འཐེན་དོ་བཟུམ་སྦེ་གསུངས་ཡི་ལགས། རོགས་ནཱ་ལུ་གནམ་མེད་ས་མེད་འཇའ་ཆི་ཆི་སྦེ་ཁ་བྱུང་ཡང་ཆུག་སྦེ། ཏེ་ཨ་ནེ་སྦེ་འབདཝ་ད་ལུ་ད་ནི་ནང་ལུ་ཏེ་ཆུ་ཤུགས་དང་འགྱིབ་ཤུགས་དང་འགྱིབ་ཤུགས་འདི་གི་སྲིད་བྱུས་སོར་དགོ་པས་ཟེར་གསུངས་ཏེ། ཏེ་ཨ་ནེ་སྦེ་ལྟཝ་ད་ལུ་ནཱ་གིས་གཞན་གྱིས་འདི་སོར་མ་ཚུགསཔ་བཟུམ་སྦེ་སོར་སོར་ཅིག་འོང་ནི་མས། ཏེ་ཨ་ནི་ལས་ཆང་འདི་གཟའ་ལྷག་པའི་ཚེ་ཆང་བཙོང་ནི་མེདཔ་ཟེར་མི་སྲིད་བྱུས་ནི་གསུངས་ཏེ། ད་དང་པ་ར་ནཱ་ལས་མར་ད་གཞན་མི་ཚུ་གོ་སྐབས་གཞན་ལུ་ཕུལ་གེ། ཨ་ནི་གཉིས་འདི་ནཱ་གིས་གནས་སྐབས་གསརཔ་ག་ལས་བརྟེན་ཏེ་གིས་སྦེ་ག་དེམ་ཅིག་སྦེ་བརྟེན་ཏེ་གིས་སྦེ་ཨ་ནི་ཅིག་བསྒྱུར་བཅོས་རྐྱབ་ནི་ནང་ཅིག་ནཱ་གསུང་བཀའ་དྲིན་བསྐྱང་གནང་ཟེར་ཞུ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ག་ར་གིས་མཁྱེན། འགྱིབ་ཤུགས་ཀྱི་བཀག་དམ་འདི་ཏེ་ལོ་ངོ་ལེ་ཤ་གི་སྔོན་མ་ལས་འབད་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་འགྱིབ་ཤུགས་འདི་བཀག་མ་ཚུགས། བཀག་མ་ཚུགསཔ་ལས་བརྟེན་ཏེ་གིས་སྦེ་མི་སེར་མང་རབས་ཅིག་ལགས། ཚོང་པ་མང་རབས་ཅིག་ཏེ་དེ་གིས་དེ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་འགྱོ་མ་བཏུབ་མི་གི་མི་སེར་གྱིས་ཁས་བླངས་མེད་མི་གི་ཁྲིམས་མི་སེར་གྱིས་ཁས་བླངས་མེད་མི་གི་སྲིད་བྱུས་འདི་ང་བཅས་ཀྱིས་ལག་ལེན་འཐབ་ནི་མི་འོང་ཟེར་ཞུ་ནི་ལགས། དེ་འབདཝ་ད་ཆུ་ཤུགས་འདི་ག་དེ་སྦེ་འཛིན་སྐྱོང་འཐབ་ནི་ན་ཨ་ནི་འཛིན་སྐྱོང་འདི་ལུ་ང་བཅས་ཀྱིས་གཙོ་བོ་བཏོན་དགོ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་འབད་དེ་འབད་རུང་ཕྱི་རྒྱལ་ཁབ་ནང་འབད་དེ་འབད་རུང་ཆུ་ཤུགས་མེད་པའི་གི་ཅ་ལ་མ་པ་ལས་མིན་འདུག་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་འཛིན་སྐྱོང་ལུ་གཙོ་བོ་བཏོན་ཚུགས་པ་ཅིན་ཏེ་འདི་གིས་རང་བཞིན་གནས་སྟངས་ལུ་ཕན་ཐོགས། ཆུ་ཤུགས་བཀག་དགོ་པའི་གི་ཏེ་སྲིད་བྱུས་འདི་ང་བཅས་ཀྱིས་བསྒྱུར་བཅོས་རྐྱབ་ཚུགས་ཟེར་ཞུ་ནི་ལགས། གཞན་མི་གི་དྲི་བ་ཡོད་ག་ལགས། ཆང་གི་ཐད་ཁར་ལྷོད་པ་ཅིན་ཏེ་ཆང་འདི་ཨ་ནི་སྦེ་ཨིན་མས་ལགས། ཏེ་གཟའ་ལྷགཔ་ལུ་ཆང་བཙོང་ནི་མེད་ཟེར། ཏེ་དྲོ་པ་ཆུ་ཚོད་9ལས་ཆུ་ཚོད་1ཚུན་ཚོད་ཆང་བཙོང་མི་ཆོག་ཟེར་གྱི་ཏེ་སྲིད་བྱུས་དང་བཀག་དམ་འདི་ཚུ་ཡོད་ཟེར་ཞུ་ནི་ལགས། དེ་ལཱ་འབད་བཏུབ་པས་ག་ལགས། ལཱ་འབད་མི་བཏུབ་པས་ལགས། ལཱ་འབད་མ་བཏུབ་ལས་བརྟེན་ཏེ་གིས་སྦེ་ཏེ་ང་ར་ཡང་ཚོང་པ་ཅིག་ཨིན་ལགས། ང་བཅས་ཚོང་པ་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་བྱུང་སྟེ་ཡོད་ཟེར་ཞུ་ནི་ལགས། གཞུང་ལས་ད་ལྟོ་ཏེ་ཞིབ་དཔྱད་འབད་འོང་འབད་དགོཔ་ལས་ཏེ་དེ་ལུ་ཕའིན་འདི་ཚུ་བཀལ་སྦེ་ང་བཅས་ཚོང་པ་ལུ་གནམ་མེད་ས་མེད་སྟབས་མ་བདེཝ་ཡོད་ཟེར་ཞུ་ནི་ལགས། དེ་རང་བཟུམ་ཅིག་ཏེ་ནཱ་མི་སེར་འདི་ཚུ་གིས་ཏེ་གདམ་ཁ་གནང་སྟེ་གིས་སྦེ་བཙག་འཐུ་གྲུབ་པ་ཅིན་དེ་གཞུང་ལུ་ཞུ་སྟེ་གིས་སྦེ་ང་བཅས་ཚོགས་སྡེ་ཆེན་མོ་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། དེ་འབདཝ་ད་ཆང་གིས་ང་བཅས་ལུ་གནོད་ཟེར་ང་བཅས་ཀྱི་ཚེ་དང་སྲོག་གཟུགས་ལུ་གནོད་ཟེར་མི་འདི་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། དེ་སྦེ་ཨིནམ་ལས་བརྟེན་ཏེ་གིས་སྦེ་ཆང་གི་གནོད་པ་འདི་ང་བཅས་ཀྱིས་ཏེ་འགོ་བདག་འདི་མ་བཏུབ་བཏུབ་སྦེ་ར་འབད་དགོ་པས་ཟེར་ཞུ་ནི་ལགས། འདེམས་ངོ་འཇིགས་མེད་དྲི་བ་བཀོད་བཀའ་དྲིན། ད་ངེ་གི་དྲི་བ་འདི་ད་ནཱ་གི་ལྟ་བཤལ་དང་འབྲེལ་བའི་ཏེ་ཁས་བླངས་གསལ་བསྒྲགས་ཅིག་ནེམ་སྦེ་འབདཝ་ད་ལུ་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ལྟ་བཤལ་གྱི་SDFའདི་ཏེ་མཐོ་ཡི་ཟེར་ཏེ་མར་ཕབ་དགོ་པས་ཟེར་ཏེ་ཨ་ནེ་སྦེ་གསུངམ་ཨིན་པས། ཏེ་ང་བཅས་ར་ཁྲལ་ཁམས་ཅིག་གི་ད་ས་ཤོག་ནང་ལུ་ཏེ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་SDFའདི་ ཏེ་ཧེ་མ་དང་ཕྱདཔ་ད་ད་རེས་རྒྱལ་ཁབ་ལུ་འོང་འབབ་འདི་སྦོམ་སྦེ་འདུག་ཟེར་ཨ་ནི་སྦེ་འདུག་ལགས། ཏེ་ང་བཅས་ར་ཁྲལ་འདི་ད་ཨ་ཏང་ཧ་ལུགས་བཟུམ་སྦེ་ར་བཟོ་དཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ལྟ་བཤལ་གྱི་དམིགས་ཡུལ་འདི་ར་ད་ཧའི་ཨེནཌ་ལོ་བོ་ལིའུམ་ཟེར་འདི་མས། ཏེ་ཨ་ནི་འདི་ག་དེ་སྦེ་རྟགས་ཐོན་གྲུབ་ཚུགས་ག་ཟེར་བའི་ཚ་གྱང་ཅིག་ཡོད། ཏེ་ནི་ནཱ་ཁ་ཐུག་ལས་དོགས་སེལ་ཅིག་འབད་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་ར་གི་ཆ་རོགས་མཉམ་རོགས་ཏེ་འཇིགས་མེད་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གི་འཕྲོ་མཐུད་དེ་གི་སྦེ་ཞུ་བ་ཅིན་ལགས། ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་འབྲུག་ལུ་བྱོན་ཏེ་གི་སྦེ་ལོ་700ཡར་སོ་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ལགས་ང་བཅས་ར་གི་རྫོང་གཞིས་ལྷ་ཁང་ག་ཏེ་ང་བཅས་ར་ཕྱི་རྒྱལ་ཁབ་ཀྱི་མི་ཨིན་རུང་འདྲ་ནང་ན་གི་མི་ཨིན་རུང་འདྲ་ང་བཅས་ཀྱིས་ཁྲལ་བཀལ་ཡི་ཟེར་གྱི་ལུགས་སྲོལ་མེད་ཟེར་ཞུ་ནི་ལགས། དམ་པའི་གི་ཆོས་ལས་བརྟེན་ཏེ་གི་སྦེ་ང་བཅས་ཁྲལ་བཀལ་མ་མྱོང་ཟེར་ཞུ་ནི་ལགས། ད་རེས་ཀྱི་དུས་སུ་བབ་པ་ལུ་ཏེ་ལྟ་བཤལ་གྱི་བཅའ་ཁྲིམས་ལྟ་བཤལ་གྱི་སྲིད་བྱུས་དང་འཁྲིལཝ་ལས་ཏེ་དེ་སྦེ་ཏེ་ཁྲལ་བཀལ་ཏེ་གི་སྦེ་ཏེ་ལྷ་ཁང་དགོན་སྡེ་འདི་ཚུ་མཇལ་བར་འགྱོཝ་ད་ལུ་ལ་ལུ་ཅིག་300ཨིན་མས། ལ་ལུ་ཅིག་500ཨིན་མས། ལ་ལུ་ཅིག་1000ཨིན་མས་ཟེར་ཞུ་ནི་ལགས། དེ་ང་བཅས་དམ་པའི་གི་ཆོས་ནང་ལུ་རྩ་ལས་ར་མི་རུང་ཟེར་ཞུ་ནི་ལགས། དང་པ་འདི་ལགས། ད་ཏེ་ང་བཅས་ར་མཉམ་རོགས་ཀྱིས་ཏེ་ལན་ཞུ་བ་ཅིན་ལགས། གཞུང་གིས་འབད་བ་ཅིན་ནཱ་ཨེ་ཁ་ཐུག་ལས་ལགས། ལྟ་བཤལ་གྱི་ཁྲལ་ལས་བརྟེན་ཏེ་གི་སྦེ་འབྲུག་རྒྱལ་ཁབ་འདི་གོང་འཕེལ་བཏང་ནི་ཟེར་ཐུགས་བསམ་དེ་སྦེ་བཞེས་ནུག་ལགས། ལེགས་ཤོམ་ཨིན་པས་ཟེར་ཞུ་ནི་ལགས། ལགཔ་གཡས་ཀྱི་ཁ་ཐུག་ལུ་མ་གཟིགས་པས་ཟེར་ཞུ་ནི་ལགས། ལགཔ་གཡས་ཀྱི་ཁ་ཐུག་ལུ་ཟ་ཁང་སྦོམ་དང་ཆུང་བ། ལྟ་བཤལ་ལམ་སྟོན་པ། སྣུམ་འཁོར་ག་རི་བཱས། ཊེག་སི་བཏང་མི། དེ་དང་གཅིག་ཁར་ལུ་ང་བཅས་ར་མི་ནགཔ་འཚོ་བ་འབྲུ་སྣ་དགུ་ལས་བཏོན། སབ་ཇི་འདི་ཚུ་བཙོང་། ཤིང་འབྲས་འདི་ཚུ་བཙོང་ནི་གི་ཏེ་འོང་འབབ་བཟོ་དགོ་ཟེར་ཞུ་ནི་ལགས། ཨ་ནི་ཁ་ཐུག་གཟིགས་པ་ཅིན་ལཱ་གཡོག་དེ་ལས་ཐོན་འོང་ཟེར་ཞུ་ནི་ལགས། གཞུང་ལུ་ཁྲལ་དེ་ལས་ཐོན་འོང་། མི་སེར་ཤུགས་བཏང་འོང་ཟེར་ཞུ་ནི་ལགས། མི་སེར་ཤུགས་བཏང་པ་ཅིན་ལགས། གཞུང་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་འབད་དགོཔ་མེད་ཟེར་ཞུ་དོ་ལགས། ཨ་ནེ་སྦེ་འབདཝ་ད་ལགས། ང་གིས་གཞུང་ལུ་བཙག་འཐུ་གྲུབ་པ་ཅིན་ག་ཅི་ཞུ་ནི་ཨིན་ན་ཟེར་བ་ཅིན་ལགས། ཁྲལ་འདི་མར་ཕབ་ནི་ཨིན་ལགས། ཁྲལ་མར་ཕབ་ད་ལུ་གནམ་བྱཱར་དང་དགུན་ཟེར་སོ་སོ་བཟོ་ནི། སེར་ཁ་དང་སོ་ཁ་ཟེར་འབོ་ག་ལས་དགུན་ལུ་50ལགས། སེར་ཁ་དང་སོ་ཁ་ལུ་70། དེ་ལས་ང་བཅས་ལུང་ཕྱོགས་ཀྱི་ཁ་ཐུག་ལས་བྱོན་མི་ཡོད་པ་ཅིན་དགུན་དང་བྱཱར་ཁྲལ་མེདཔ་སྦེ་བཞག་ནི་ཟེར་ཞུ་ནི་ལགས། སེར་ཁ་དང་སོ་ཁ་ཨིན་པ་ཅིན་600བཀལ་ནི་ཟེར་ཞུ་ནི་ལགས། ལགས། ད་ད་ཅི་ནཱ་གིས་ད་ང་བཅས་བདེན་དཔྱད་འབད་མི་ཡོད་ལགས། ཕེཀཊ་ཅེཀ་ཨ་ནི་ཚུ་ཁ་ཐུག་ལས་ད་ནཱ་གིས་ཞབས་དྲུང་འབྲུག་ལུ་བྱོན་ཏེ་སྦེ་ལོ་700ཡར་སོ་ཡི་ཟེར་གསུངས་ཏེ་700མ་འགྱོ་ལགས། 417། 1616ལགས། 1616ལུ་ནཱ་བྱོན་སྦེ་འབདཝ་ད་ལུ་མི་ལོ་417ཏིག་ཏིག་ལང་སོང་ནུག་ཟེར། ཨ་ནི་ང་བཅས་ནཱ་ལུ་གོ་བརྡ་སྤེལ་སྦེ་འབདཝ་ད་ལུ་ད་ང་བཅས་གཟིགས་མི་ལེ་ཤ་ཡོད། ཏེ་དེ་གི་དབང་ལུ་ཐལ་སོང་འགྱོ་ཞུ་བ་ནཱ་འོ་ན་ཟེར་ཨ་ལུ་ཚུ་ཆོས་རྒྱུགས་རེ་རྐྱབ་འོང་སྨོ་ལགས། ཆོས་རྒྱུགས་རེ་རྐྱབ་ད་ལུ་ཨ་ནི་སྦེ་འགྱོ་ནི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་རོགས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྒྲིག་གཞི་གསརཔ་བཟོ་ཞིནམ་ལས་ཕེཀཊ་ཅེཀ་ཟེར་ཏེ་རོགས་བདེན་དཔྱད་འབད་མི་བཙུགས་ཞིནམ་ལས་ཏེ་ཨ་ནི་སྦེ་རོགས་བདེན་དཔྱད་འདི་དུས་དང་དུས་སུ་ལུ་འབད་དགོ་པའི་ང་བཅས་ལུ་བཀའ་སློབ་གནང་སྟེ་ཡོད། ཨ་ནི་དང་འཁྲིལ་ཏེ་སྦེ་ཞུ་གེ། ད་ལྟོ་དུས་ཚོད་གང་མིན་ནུག་མནོ་སྦེ་ང་ར་གིས་བདེན་དཔྱད་ཞུ་དོ་ལགས། སྐར་མ་སྐར་ཆ་15ར་མས། སྐར་ཆ་15ནང་ལུ་གོ་སྐབས་ཕུལ་རུང་ག་གིས་ག་ནི་གསུང་མི་ཚུགས་ནི་མས་ལགས། དྲི་བ་ཞུ་རུང་ལན་མི་ཐོབ་ནི་མས། ཨ་ནི་འབད་ནི་འདི་གིས་བདེན་དཔྱད་ཕུལ་དོ་ཞུ་གེ། ལགས་འདེམས་ངོ་ཨོ་རྒྱན་ཚེ་རིང་སྐར་མ་5ཡོད་ལགས། ལགས་ལགས་ལགས། ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ང་བཅས་ར་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་སྦེ་ཏེ་གང་བ་རྩ་ཆེ་བའི་གི་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ཏེ་བཞི་པ་འདི་ནང་ལུ་ཏེ་ད་རིས་ནཱ་བྱོན་གནང་མི་ང་བཅས་ར་གི་སྤ་རོ་རྫོང་ཁག་གི་ཏེ་བཙག་འཐུ་གི་ཏེ་འགོ་འདྲེན་སྤྱི་ཁྱབ་རྫོང་བདག་དེ་ལས་ང་བཅས་ར་གི་ཁྲིམས་སྲུང་འགག་པ་གི་ཏེ་འགོ་དཔོན། དེ་ལས་ང་བཅས་ར་གི་རྒྱལ་ཡོངས་ལྟ་རྟོག་པ་ཏེ་ངོས་ལེན་འགོ་དཔོན། དེ་ལས་ང་བཅས་ར་གི་ས་གནས་གཞུང་གི་འགོ་ཁྲིདཔ། དེ་ལས་ང་བཅས་ར་གང་བ་ཁག་ཆེ་བའི་གི་ང་བཅས་འདེམས་ངོ་ག་ར་གི་རྒྱབ་སྐྱོར་པ་ཡང་ད་རིས་ག་ར་ནཱ་བྱོན་གནང་ནུག། ནཱ་བུ་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཅིག་ཁར་སྦེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ང་བཅས་ད་རིས་ཀྱི་ནཱ་དངོས་མཐོང་སྦེ་གཟིགས་མི་ང་བཅས་འབྲུག་རྒྱལ་ཁབ་ནང་འཁོད་ལུ་ཡོད། དེ་ལས་ང་བཅས་ར་ཕྱི་རྒྱལ་ཁབ་ལུ་བ་ག་ར་ཏེ་ང་བཅས་མི་སྡེ་ནང་བ་གཟིགས་མི་ག་ར་ལུ་བྱོན་པ་ལེགས་སོ་དང་གཅིག་ཁར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ད་ང་རའི་གི་གསལ་བཤད་འདི་ང་ར་མར་ཁས་བླངས་གསལ་བསྒྲགས་དང་འདི་ཚུ་ང་ར་མར་མ་ཞུ་ཧེ་མ་དང་པ་ར་ཏེ་ད་རིས་ང་ར་ད་ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ཏེ་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་ལགས། ལྷག་པར་དུ་ད་རིས་དམིགས་བསལ་གྱི་ང་རའི་ཁ་ཐུག་ལས་གོ་སྐབས་ཅིག་ལེན་སྦེ་ཏེ་ང་ར་གིས་ཏེ་ནཱ་མར་བཀའ་དྲིན་དགའ་ཚོར་ཏེ་ཞུ་དགོཔ་དག་པ་ཅིག་ཐོན་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཏེ་དང་པ་ར་ཏེ་ང་བཅས་ར་འཕྲལ་ཁམས་ཅིག་ཁར་ནཱ་བུ་ག་ར་གིས་གཟིགས་ས་དང་མཁྱེན་ས་ཨིན་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་མར་རྒྱ་གར་གྱི་ཏེ་མར་སྲིད་འཛིན་གྱི་ཏེ་མར་ལས་འབྲེལ་བ་ཕུལ་བཞིན་དུ་ཏེ་མི་དབང་མངའ་བདག་རིན་པོ་ཆེ་མར་རྒྱ་གར་གྱི་ རྒྱལ་ཁབ་ནང་བྱོན། ང་བཅས་ར་སྲིད་འཛིན་དེ་ལས་བློན་ཆེན་དེ་ལས་ཆེ་མཐོ་གི་འགོ་དཔོན་ཚུ་ལུ་ག་ར་ལུ་མཇལ་འཕྲད་གནང་སྦེ་ཏེ་ང་བཅས་ར་གི་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཧེ་མ་ལས་ར་གནམ་མེད་ས་མེད་སྒྲིང་སྒྲིང་ཡོད་མི་འདི་ད་ནཱ་ལས་ཕར་ད་རུང་ཧེང་སྐལ་ར་ཏེ་དམ་ཟབ་བཟོ་གནང་མི་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་ད་རིས་ང་བཅས་ར་སྤ་རོ་རྫོང་ཁག་མི་སེར་ག་ར་གི་མགྲིན་ཚབ་སྦེ་ཏེ་ང་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དེ་ལས་གཉིས་པ་ནང་ང་བཅས་ར་གི་གསེར་ཁྲི་རྩ་ལས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དང་འབྲུག་རྒྱལ་ལྔ་པ་གི་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་གནམ་ལོ་2008ལས་ང་བཅས་ར་གི་འབྲུག་རྒྱལ་ཁབ་འདི་ལུ་ང་བཅས་དམངས་གཙོ་རིང་ལུགས་འདི་ཏེ་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་གནང་བའི་གུ་ལས་འགོ་བཙུགས་ཏེ་གནམ་ལོ་2008ནང་ལས་ལགས་ང་ར་ཡང་དམངས་གཙོ་རིང་ལུགས་ནང་ང་ར་གིས་ཏེ་ཨ་ནཱ་བཅའ་མར་གཏོགས་སྦེ་ནཱ་བུ་མི་སེར་གྱི་སྐུ་མདུན་བཅར། ང་རའི་སྤ་རོ་རྫོང་ཁག་ནང་ལས་ཏེ་ནཱ་བུ་གི་སྐུ་མདུན་བཅར་ཞིནམ་གདམ་ཁ་ཕུལ་ནི་གི་གོ་སྐབས་ང་ར་གིས་ལེན་ཡི་ཟེར་ཞུ་ནི་ལགས། ཏེ་ལེན་པའི་རྗེས་སུ་ཏེ་གནམ་ལོ་2008ཏེ་13ནང་འདི་ཏེ་ནཱ་བུ་མང་ཤོས་ཅིག་གིས་འདི་ཏེ་ང་ལུ་རྒྱབ་སྐྱོར་གནང་ཡི་ལགས། ཏེ་ཨིན་དེ་འབད་ཟེར་རུང་ང་བཅས་ར་དམངས་གཙོ་རིང་ལུགས་ནང་ཏེ་མང་པོའི་ཐོག་ལུ་ར་འགྱོ་དགོ་པས། ཨ་ནི་འབདཝ་ལས་བརྟེན་ཏེ་གནམ་ལོ་2008དང་13ནང་ང་ར་བཙག་འཐུ་གྲུབ་མ་ཚུགས་ཟེར་ཞུ་ནི། བཙག་འཐུ་གྲུབ་མ་ཚུགས་དེ་འབད་ཟེར་རུང་ང་ར་སེམས་མ་ཤི་བར་སྦེ་ང་ཕྱི་རྒྱལ་ཁབ་ལས་མ་འགྱོ། ག་ཏེ་ལས་མ་འགྱོ། ང་ར་ནཱ་འབྲུག་རྒྱལ་ཁབ་ནང་ར་སྡོད། ལྷག་པར་དུ་ང་རའི་སྤ་རོ་རྫོང་ཁག་ནང་ར་སྡོད་ཞིནམ་སྦེ་ང་ར་སྤ་རོ་རྫོང་ཁག་གི་མི་སེར་དང་གཅིག་ཁར་འབྲེལ་བ་འཐབ། ཏེ་ང་བཅས་ར་ག་ནི་ཅིག་སླབ་བཟུམ་སྦེ་འགན་དགའ་བའི་གི་ཏེ་ཆ་རོགས་སྐྱོན་བཅོ་བའི་གི་ཆ་རོགས་འབད་ཞིནམ་ང་ར་མི་སེར་གྱི་སྐུ་མདུན་ལུ་ཨ་རྟག་ར་བཅར་ཏེ་སྦེ་ཏེ་སྡོད་ཅི་ཟེར་ཞུ་ནི། ཨ་ནི་འབད་བའི་ཤུལ་ལུ་གནམ་ལོ་2018ནང་ཏེ་ད་རུང་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་སྐབས་ང་ར་ནི་ནཱ་བཅའ་མར་གཏོགས་འབད་བའི་སྐབས་ལུ་ཏེ་ང་ར་ནཱ་ང་བཅས་ར་སྤ་རོ་རྫོང་ཁག་གི་རྒེད་འོག་10ཏེ་ཁྲོམ་གྱི་མི་སེར་ཡོངས་ཀྱི་ཁ་ཐུག་ལས་ང་ལུ་གནམ་མེད་ས་མེད་ཏེ་ཚོགས་རྒྱན་གྱི་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་ར་ཡང་ནཱ་ལས་ཕར་ནཱ་བུ་གི་མགྲིན་ཚབ་ཅིག་སྦེ་ནཱ་བུ་གི་སྐུ་ཚབ་ཅིག་སྦེ་ཏེ་ཕར་སྤྱི་ཚོགས་ནང་ཏེ་ཕར་ང་བཅས་ར་གསུང་གྲོས་གནང་ནི་གི་གོ་སྐབས་ཕུལ་ནི་གི་ཕར་ལུ་ང་ར་བཅའ་མར་གཏོགས་ནི་གི་གོ་སྐབས་འདི་ནཱ་བུ་གནང་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ད་རིས་དམིགས་བསལ་དུ་འདི་བཟུམ་གྱི་ཏེ་གོ་སྐབས་ཐོབ་ནི་ང་རའི་སྤ་རོ་རྫོང་ཁག་གི་མི་སེར་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ང་ར་གནམ་ལོ་2018ལས་ནཱ་ལས་བཙག་འཐུ་གྲུབ་སྦེ་ཏེ་ཕར་འགྱོ་བའི་གི་ཤུལ་ལུ་ཏེ་ང་ར་གིས་ཕར་ལུ་ཏེ་ནཱ་བུ་ག་ར་མཁྱེན་ས་ཏེ་གཟིགས་ས་ཨིན་ལགས། ད་ད་རིས་ནངས་པ་འདི་དངོས་མཐོང་སྦེ་ག་ར་ང་བཅས་ར་རྒྱང་བསྒྲགས་ཀྱི་ཐོག་ལས་གཟིགས་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་ང་ར་གིས་ཕར་ལུ་ཕྱག་ཞུ་བའི་སྐབས་ལུ་ཏེ་ང་ར་ཚོགས་ཁང་གི་ནང་ན་ཨིན་རུང་འདྲ་ཚོགས་ཁང་ཕྱི་ཁར་ཨིན་རུང་འདྲ་ང་ར་ལྷག་པར་དུ་ང་བཅས་ར་ཕར་ཚོགས་ཆུང་ལེ་ཤ་ཅིག་ཡོད་པའི་ནང་ལས་ཏེ་ང་ར་དམངས་སྲིད་ཚོགས་ཆུང་ཟེར་མི་འདི་ཏེ་རྩ་ཁྲིམས་ཆེན་གྱི་མཉམ་འབྲེལ་གྱི་ཚོགས་ཆུང་ཅིག་ཨིན་ལགས། ཏེ་ཨ་ནི་གི་ཁྲི་འཛིན་ནི་ང་ར་གིས་འབད་ནི་གི་གོ་སྐབས་ལན་ཐེངས་གཉིས་ཐོབ་སྟེ་སྦེ་ང་ར་རྫོང་ཁག་21རྒེད་འོག་205ལྷན་ཁག་ལས་ཁུངས་ལས་སྡེ་ལས་འཛིན་ག་ར་དང་གཅིག་ཁར་ང་བཅས་ར་རྩིས་ཀྱིས་མ་འགྲིག་རྩིས་ཉོ་གིས་མ་འགྲིག་པའི་གོ་སྐབས་འདི་ཚུ་ག་ར་ཐོབ་འབད་ནི་ང་ར་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ལགས། ནཱ་བུ་སྐུ་དང་གྲིབ་མ་ཨིན་ལགས། ང་ར་གིས་ཕར་ལུ་ཨ་ནི་ཁོང་དང་གཅིག་ཁར་གསུང་གྲོས་གནང་བའི་སྐབས་ལུ་ང་ར་རིག་པ་གསརཔ་ལེ་ཤ་ཐོབ་ཅི། ང་བཅས་རྩིས་ཉོ་སེལ་མ་ཚུགས་མི་ཚུ་ང་བཅས་ལེ་ཤ་ཅིག་ར་ང་བཅས་ཀྱི་རྩིས་ཉོ་འདི་ཚུ་སྟབས་མ་བདེཝ་དེ་ལས་གཞུང་གི་ལུ་ཏེ་རྩིས་གཞུང་ལུ་རྩིས་ཁྲ་ཕུལ་ནི་འདི་ཚུ་མང་ཤོས་ཅིག་ཏེ་ང་བཅས་ཁོང་དང་གཅིག་ཁར་གསུང་གྲོས་གནང་སྦེ་ང་བཅས་ཕུལ་ཚུགས་ཅི་ཟེར་ཞུ་ནི་ལགས། ཨ་ནི་འདི་ཚུ་ག་ར་ནཱ་བུ་སྐུ་དང་གྲིབ་མ་ལས་ཨིན་ཟེར་ཞུ་ནི་ལགས། གནམ་ལོ་2018ལུ་ནཱ་བུ་ང་ལུ་ཨ་ནི་བཟུམ་གྱི་རྒྱབ་སྐྱོར་མཛད་དེ་སྦེ་ང་ད་རེས་ཨ་ནི་བཟུམ་ཅིག་ས་གོ་ནང་ལྷོད་ཅི་ཟེར་ཞུ་ནི། བཀའ་དྲིན་ཆེ། ད་ནཱ་གིས་དོ་རུང་འཕྲོ་མཐུད་ར་གསུང་ནི་བཟུམ་ཅིག་འདུག་ལགས། ཨ་ནི་འབདཝ་ད་ལུ་ཏེ་འཕྲོ་མཐུད་ནི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་མཇུག་བསྡུཝ་ད་ལུ་ཡོདཔ་ཅིག་སྐར་མ་གཅིག་གཉིས་དེ་ཅིག་ཐེབས་འགྱོ་ནི་ཉེན་ཁ་འདུག། ད་ང་བཅས་སྒྲིག་གཞི་དང་འཁྲིལཝ་ད་ལུ་རོགས་གསལ་བཤད་འདི་སྐར་མ་5སྦེ་བཞག་དགོཔ་ཡོད། སྐར་མ་5དེ་ལས་གྲོས་བསྡུར་འདི་སྐར་མ་6སྦེ་འབད་དགོཔ་ཡོད། ཏེ་སྐར་མ་5ནང་ལུ་ཨ་ཙི་རེ་བཅད་མཚམས་བཅད་མ་ཚུགསཔ་འདྲཝ་ཅིག་འབད་བ་ཅིན་ཚིག་མཇུག་བསྡུ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་བསྡུ་བཅུག་ནི་གི་དབང་ཚད་ཅིག་གྲོས་འཛིན་པ་ཏེ་རང་ལུ་གནང་སྟེ་ཡོད་ལགས། ཕོག་སྟེ་ཡོད། འགན་ཁུར་ཅིག་ཕོག་སྟེ་ཡོད། ཨ་ནི་མཇུག་བསྡུ་ནི་གི་གོ་སྐབས་ཅིག་ང་གིས་ད་ཨ་ནི་སྦེ་ཞུ་དགོ་མི་འདི་ལ་ལུ་ཅིག་ད་དུས་ཚོད་ཚངམ་ཅིག་ར་བཀབ་མས་ཟེར། ལ་ལུ་ཅིག་དུས་ཚོད་ཚང་སྟེ་སྦེ་ཨ་ཙི་ཅིག་ཕར་གནང་བཞག་མས་ཟེར་བའི་གི་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་དུས་ཚོད་ཚངམ་ཅིག་མཇུག་བསྡུ་དཔ་འདྲཝ་ཅིག་འབད་བ་ཅིན་དེ་ནང་བཀག་དགོཔ་ཁག་ཆེ་ལགས། བཅད་མཚམས་མཇུག་བསྡུ་མས་པ་ལགས། དུས་ཚོད་ཚངམ་ཅིག་བཅད་མཚམས་ཨ་ཙི་ཅིག་མཇུག་བསྡུ་མ་ཚུགསཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མཇུག་བསྡུ་ནི་གོ་སྐབས་ཕུལ་དགོ་པས། མགུ་མི་མཇུག་མེད་པར་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་དེ་གི་འགན་ཁུར་ཅིག་སྒྲིག་གཞི་དང་འཁྲིལ་གནང་ཞིནམ་ལས་ང་དེ་སྦེ་ཞུ་མི་འདི་དེ་སྦེ་ཨིན། ཏེ་ལ་ལུ་ཅིག་དུས་ཚོད་ཚངམ་མེན་ཅིག་ང་བཀག་དགོཔ་ཐོན། ཏེ་ད་ཅི་ཞུ་མི་གི་གནད་དོན་དང་སྒྲིག་གཞི་འདི་གུ་གཞི་བཞག་སྟེ་སྦེ་ཨིན་ལགས། ད་ཨ་ནི་གུ་ལུ་ང་བཅས་ནཱ་ལས་མར་ལུ་ད་གྲོས་བསྡུར་འབདཝ་འདྲཝ་ཅིག་འབད་བ་ཅིན་སྐར་མ་6འབད་དགོ་པས། སྐར་མ་6འབད་བ་ཅིན་ང་བཅས་གནས་ཚུལ་ལུ་སྐར་མ་4དེ་ཅིག་ཕྱིན་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་ནཱ་ང་བཅས་བར་མཚམས་ཨ་ནེམ་ཅིག་སྦེ་བཞག་ནི། ཏེ་བར་མཚམས་བཞག་ཞིནམ་ལས་ཏེ་འདེམས་ངོ་ཨོ་རྒྱན་ཚེ་རིང་ཁོ་ར་གིས་ཁས་བླངས་གསལ་ར་འབད་དེ་ཡོད་མི་གུ་ལུ་ཁོ་ར་འདེམས་ངོ་ནང་ན་གི་ནང་དོག་གི་ཏེ་དྲི་བཀོད་ཀྱི་ལས་རིམ་འདི་ལྟ་མ་འགོ་འདྲེན་འཐབ་ནི་ལགས། ཏེ་ད་རེས་ནཱ་འདེམས་ངོ་ཚུ་ཁ་ཐུག་ལས་ང་ལུ་བཀའ་དྲིན་བསྐྱང་ཡི། བཀའ་དྲིན་ཆེ་ལགས། གཞན་ནཱ་བུ་གིས་གསུང་ནི་མེདཔ་ད་ར་དྲི་བ་འདི་ང་ར་ཞུ་དགོ་པས། ཏེ་དྲི་བ་ང་ར་ཞུ་བའི་འབདཝ་ད་ལུ་འགན་ཁུར་ཐེབས་ཅིག་ཕོགཔ་མས་ལགས། ད་རེས་འགན་ཁུར་ནཱ་བུ་གིས་ཕོག་མི་འདི་ནཱ་བུ་ར་འཕྲོད་པོ་སྦེ་གནངམ་སྦེ་གསུང་གནང་མི་ལུ་བཀའ་དྲིན་ཆེ། ད་སྐར་མ་5གི་ ས་སྟོང་ཙམ་ཅིག་ཨིན་ལགས། ཕར་འདི་ཚུ་ཐག་རིང་ས་བྱོན་མ་ཚུགས་ཞུ་ནི་ལགས། ཐག་རིང་ས་བྱོན་སོང་པ་ཅིན་ལོག་ནཱ་བྱོན་དུས་ཚོད་ཁར་ལུ་བྱོན་མི་ཚུགས། དེ་ལས་ང་བཅས་ལས་རིམ་འགོ་བཙུགས་པའི་བར་ན་ཀོ་ལས་བྱོན་འགྱོ་ཞུ་བ་ཅིན་ཨ་ཙི་མཛེས་ཏོག་ཏོ་མི་མཐོང་མས་སྨོ་ཤིག་ལགས། ཨ་ནི་འབད་ནི་འདི་གིས་ནཱ་བུ་གིས་ཨ་ནི་ཁ་རི་ཁོ་ཤ་ར་བཞུགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ཐག་རིང་ས་བྱོན་མ་ཚུགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ད་ལྟོ་ཚུན་ཚོད་གཟིགས་ཏེ་ར་བཞུགས་བཞུགས་སྨོ། ད་མ་ཆུ་ཚོད་7གྱི་གནས་ཚུལ་ལུ་ཕུལ་ཚརཝ་ཅིག་ཏེ་ནཱ་མར་ལུ་ང་བཅས་ཀྱིས་ཏེ་ད་མར་ད་ཅི་གི་ཁས་བླངས་གསལ་བསྒྲགས་འདི་གུ་ལུ་ཚར་གཅིག་གྲོས་བསྡུར་འབད། དེ་ལས་ང་བཅས་ཀྱི་དོན་ཚན་ནང་ང་བཅས་ཀྱིས་སླབ་པ་ཡོད། དོན་ཚན་གདམ་ཁ་ཕུལ་ཞིནམ་ལས་དོན་ཚན་གུ་ལུ་ཏེ་སྐར་མ་4་4གྱི་རུང་གསལ་བསྒྲགས་གནང་གསལ་བཤད་གནང་ཞིནམ་ལས་དེ་ལས་དོ་རུང་ང་ར་དང་གཅིག་ཁར་ལུ་སྒྲིག་བཀོད་ཀྱི་ལས་རིམ་ཚུ་གོ་རིམ་བཞིན་དུ་སྦེ་ར་ཏེ་ནཱ་མར་སྤྲོ་བ་ཆེ་ཏོག་ཏོ་སྦེ་ར་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་འོང་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ནཱ་བུ་ཏེ་ཐུགས་སུན་ཏེ་ར་འབད་རུང་ཏེ་འཕྲོ་མཐུད་དེ་ར་གཟིགས་བཀའ་དྲིན་བསྐྱང་གནང་། ནཱ་བཞུགས་མི་ཚུ་ད་ལྟོ་ནཱ་བཞུགས་ཏེ་སྦེ་ང་བཅས་ཀྱི་ད་ཅི་ཞུ་མི་གི་གསོལ་འདེབས་འདི་ལུ་གསན་ཏེ་ར་ག་ར་གིས་ལེགས་ཤོམ་སྦེ་ར་རྒྱབ་སྐྱོར་གནང་ཡི། འཕྲོ་མཐུད་དེ་སྦེ་རྒྱབ་སྐྱོར་གནང་ནི་གི་གྲ་སྒྲིག་མཛད་དེ་སྦེ་བཞུགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཁ་ཡི་ཀེན་སར་གྱི་ནད་རྟགས་སྟོན་མི་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ཨིན་པས། ད་རེས་ནངས་པ་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཏེ་ཞབས་ཏོག་ཐོབ་ཚུགས་ཚུགས་ཟླཝ་གསུམ་དང་དེ་ལས་ལྷག་སྟེ་འགོར་དོ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་གྱི་ནང་ལུ་ཏེ་སློབ་ཕྲུག་ཚུ་གིས་སེ་ཊི་ལའིཊ་ཚུ་བཟོ་བའི་བསྒང་ཡོདཔ་ཨིན་པས། ད་གནས་ཚུལ་ཁ་གསལ། འབྲུགཔ་མང་ཤོས་ཅིག་གིས་ར་རྡོག་མ་ཟ་དོ་ཡོདཔ་ལས་ཏེ་རྡོག་མ་ཟ་མི་འདི་ཏེ་འབྲུག་པའི་སྲོལ་བཟུམ་ཅིག་ལུ་འགྱུར་དོ་ཡོདཔ་ཨིན། ཨིན་རུང་ཏེ་མི་མང་ཤོས་ཅིག་གིས་རྡོག་མ་གི་ཏེ་གནོད་པ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་པས། ཏེ་དེ་དྲུང་འཚོ་ཚུ་གིས་འབད་བ་ཅིན་དེ་གིས་ཁ་ཡི་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཨིན་རུང་ཧ་སུ་ཅིག་སྦེ་བདའ་ཟུན་པ་ཅིན་ཏེ་ཀེན་སར་འབྱུང་ནི་ལས་བཀག་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་དང་འཁྲིལ་བ་ཅིན་ད་རེས་ནངས་པ་ཏེ་ཉིནམ་རིམ་ཆད་མེད་པར་ཁ་ཡི་ཀེན་སར་གྱི་ནད་རྟགས་སྟོན་མི་ནདཔ་དྲུག་དང་བརྒྱད་ཀྱི་བར་ན་འོང་དོ་ཡོདཔ་ཨིན་མས། གསོ་བའི་ཁྱད་ཆོས་ཚུ་དང་འཁྲིལ་བ་ཅིན་རྡོག་མ་ཟ་མི་འདི་གིས་སོ་ཚུ་མེདཔ་ཐལ་ནི་དང་ཁ་ཡི་ཀེན་སར་ཡང་ཐོབ་ཟེར་བཤད་ཅི། Main cause of oral submucous fibrosis in our country is chewing betel nut. ང་བཅས་རྒྱལ་ཁབ་ནང་ཁ་ཡི་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་འདི་གཙོ་བོ་ཅིག་རྡོག་མ་དང་དེ་གི་ཐོན་སྐྱེད་ཚུ་ཟ་མི་འདི་ཨིན། ད་རུང་ཏམ་ཁུ་འཐུང་མི་དང་ཟ་མི་དེ་ལས་ཆང་འཐུང་མི་ཡང་ཡོད། འདི་ཚུ་ག་ར་གིས་ནད་གཞི་ཐོབ། ཨིན་རུང་འདི་ཚུ་སྤང་ད་པ་ཅིན་བརྒྱ་ཆ་90དེ་ཅིག་བཀག་ཚུགས། But 90% is preventable if we quit these habits. ཏེ་དོ་རུང་ཁོང་གིས་སླབ་མི་ནང་མི་ཚུ་ལུ་ཁ་དང་སོ་ཡི་ཞིབ་དཔྱད་འབད་བར་ཟླཝ་དྲུག་གི་བར་ན་ཚར་རེ་འོང་དགོཔ་སྦེ་སླབ་རུང་ཉན་མི་བཏུབ་པས་ཟེར་བཤད་ཅི། ཏེ་ཁོང་གིས་སླབ་མི་ནང་དེ་འབདཝ་ལས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་མི་ཚུགས་པས་ཟེར་ཨིན་མས། If they come when there is no caries or the caries has just begun, then we can ཁ་དང་སོ་གི་སྟབས་མ་བདེཝ་ཚུ་ཐོནམ་ཅིག་སྨན་ཁང་ནང་འོང་པ་ཅིན་བཀག་ནིའི་ཐབས་ཤེས་ཚུ་སྟོན་ཚུགས། ཏེ་ཕྱིསཔ་ད་ལུ་འོང་པ་ཅིན་ཐབས་ཤེས་ཚུ་ལཱ་འབད་མི་བཏུབ་ནི་ཨིནམ་ལས་སོ་འབལ་ཏེ་ར་བཀོ་དགོ། Has to be taken out and the person finally loses his or her tooth. ཏེ་ཨིན་རུང་མི་དག་པ་ཅིག་གིས་བཀོད་མི་ནང་རྡོག་མ་ཟ་མི་འདི་གིས་ཀེན་སར་ཐོབ་འོང་ཟེར་ཧ་གོ་སྟེ་འབད་རུང་བཅད་མི་ཚུགས་པས་ཟེར་བཤད་ཅི། འབྲུག་རྒྱལ་ཁབ་ནང་སྔར་སྲོལ་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག་ར་རྡོག་མ་ཟཝ་མས། ཏེ་ང་བཅས་ར་འབད་རུང་དེ་སྦེ་ར་ཟ་སྟེ་ར་ཡོད་རྡོག་མ་འདི། ཏེ་རྡོག་མ་འདི་མ་ཟ་བ་ཅིན་ང་བཅས་ཨ་ནི་སེམས་ཁ་ལུ་དགའ་སྐྱིད་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། ཏེ་གསོ་བའི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ཁའི་ཀེན་སར་གྱི་ནད་རྟགས་སྟོན་མི་400ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་དུས་ཅི་ལོ་འགོ་བཙུགས་ཁམས་ལུ་ཏེ་ཨོསི་ཊྲེ་ལི་ཡ་ལུ་འགྱོ་ནི་གི་དང་འདོད་བསྐྱེད་མི་ཚུ་ལུ་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་འདི་མོང་སྒར་དང་དགེ་ལེགས་ཕུག་གི་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལས་ཡང་བྱིན་ནི་འགོ་བཙུགས་ཡོདཔ་ཨིན། ཨིན་རུང་ཏེ་ད་རེས་ནངས་པ་ཡང་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཏེ་ཞབས་ཏོག་ཐོབ་ཚུགས་ཚུ་ལུ་དུས་ཚོད་ལེ་ཤ་འགོར་དོ་ཡོདཔ་ད་ཏེ་ཁོང་ལ་ལུ་ཅིག་ཏེ་དྲུང་འཚོ་དང་ཕྱད་ཚུགས་ཚུ་ལུ་ཟླཝ་གསུམ་དང་ཏེ་དེ་ལས་ལྷག་སྟེ་ཡང་འགོར་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་ཞབས་ཏོག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྐྱངམ་ཅིག་བྱིན་ཏེ་སྡོད་ཡོདཔ་ཨིན། ཉིནམ་ཨ་རྟག་ར་ཕྱི་རུ་ཁམས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ཚུ་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་ནིའི་དོན་ལས་གྱལ་ནང་སྡོད་དོ་ཡོདཔ་ཨིན་མས། ཁོང་མང་ཤོས་ར་ཞབས་ཏོག་གི་དོན་ལུ་ག་དེ་སྦེ་ཐོ་བཀོད་ཚུགས་ག་ཟེར་དོགས་པ་ཆགས་དོ་ཡོདཔ་ད་དེ་མེན་པ་ཅིན་དུས་ཡུན་ཆུ་ཚོད་2ཀྱི་རིང་སྒུག་སྡོད་མི་འདི་འཕྲོ་བརླག་འགྱོ་ནི་ཨིན་མས། ཐོ་བཀོད་ཀྱི་དུས་ཚོད་འདི་ཡང་ཆུ་ཚོད་5ལས་འགོ་བཙུགས་7ལུ་ཚངམ་ཨིན་མས། ཏེ་ཨེམ་སི་ཐོབ་ནིའི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་ཟེར་བ་ཅིན་ད་ཨེམ་སི་ཐོབ་ཚུགས་པའི་བར་ན་3མན་ཐི་དེ་ཅིག་གི་རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། ང་ད་རིས་ཨ་ནི་ང་བཅས་མེ་ཌི་ཀལ་ཨེ་པོའིནཊ་མེནཊ་འདི་ལུ་ཨིན་པས། དེ་འབདཝ་ད་ད་ང་མེ་ཌི་ཀལ་ཨེ་པོའིནཊ་མེནཊ་འདི་ད་རིས་ཀྱི་ཟླཝ་འདི་མ་པ་ཨེ་པྲིལ་ཙམ་ཅིག་འབད་དོ། དེ་འབདཝ་ད་ད་ང་བཅས་ཟླཝ་གསུམ་གྱི་རྒྱབ་ལས་ཙམ་ཅིག་ཨེ་པོའིནཊ་མེནཊ་ཐོབ་ཅི་ཟེར་ཞུ་དོ་ལགས། དེ་ཡང་ཏེ་མིཌ་ཨོཕ་ཇུ་ལའི་ནང་ཨིན་པས་ཟེར། ད་དེ་འབད་ནི་འདི་གིས་ད་ང་མ་ཀོ་ལེཇ་གི་འགྱོ་ནི་ཡང་ལེཊ་འགྱོ་ནི་མས་པ་ལགས། ཏེ་ད་ཟླཝ་གསུམ་གྱི་ཁྱད་པར་ཨིན་ནི་འདི་གིས་ད་ང་གིས་མ་རྒྱལ་ཕུག་ནང་ཡང་ཏེ་ང་ཨ་ལི་ཏེ་མགྱོགས་པ་འབད་ཚུགས་པ་ཅིན་མགྱོགས་པ་འབད་ནི་ཟེར་ཏེ་རྒྱལ་ཕུག་ནང་ཡང་ཏེ་ཕར་མ་སྨན་ཁང་ནང་བློ་སླབ་ད་རུང་ཡང་ཏེ་ཇུ་ལའི་གི་ཙམ་ཅིག་ཨེ་པོའིནཊ་མེནཊ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་ང་བཅས་མོང་སྒར་ནང་ཡང་ཚར་གཅིག་ཏེ་ཀོལ་གནང་ད་ཡི་ཟེར་ལགས། ཁོ་པ་བདག་སྐྱོང་ནང་ཀོལ་རྐྱབ་ད་ཏེ་ཁོང་ཚུ་མེ་11ཚུན་ཙམ་ཅིག་འདུག་ཟེར་ཞུ་དོ་ལགས། ག་ཅི་སྦེ་ཨིན་མོ་ཟེར་སླབ་པ་ཅིན་ད་ཕར་ཌོག་ཊར་དྲུང་འཚོ་འདི་ཏེ་ཆུ་ཊི་ཨིན་ནི་འདི་གིས་ཏེ་ཁོང་ཚུ་ཨེ་པོའིནཊ་མེནཊ་འདི་ལེན་མི་ཚུགས་ཟེར་ཨིན་པས་ལགས། ད་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་ར་ཨམ་སྲུ་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ཕར་ཡི་གུ་བཙུགས་ཏེ་གིས་སྦེ་ད་ཧ་ལམ་ཟླཝ་སྐོར་ཆ་ཅིག་ཡར་སོ་ཡི་ལགས། ཏེ་ད་ལྟོ་གི་བར་ན་ཡང་ད་ཨ་ནི་ད་ལན་གསལ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་གསོ་བའི་ལྷན་ཁག་གིས་ད་ང་བཅས་ད་མར་ལས་མར་ཕྱི་ཁ་ལས་མར་དཔེ་ཆ་ལྟ་བར་འགྱོ་མི་ཚུ་ལུ་ཏེ་ཨ་ཙི་རོགས་རམ་ཏེ་ཨ་ཙི་མགྱོགས་སུ་ཅིག་སྦེ་ཏེ་མཛད་གནང་བ་ཅིན་སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལོགས་ཅིག་ཁ་ལས་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་འགན་ཁུར་གཙོ་བོ་འདི་སྨན་ཁང་ནང་ནདཔ་ཚུ་བལྟ་ནི་འདི་ཨིནམ་ལས་དེ་གིས་བཀོད་ཐམ་གྱི་དོན་ལས་གསོ་བའི་ཞིབ་དཔྱད་ཀྱི་ཞབས་ཏོག་བྱིན་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གུ་འཕྲུལ་ཆས་དང་འཕྲུལ་རིགཔ་ཡང་ལངམ་སྦེ་མེདཔ་ལས་སྟབས་མ་བདེཝ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གློག་པར་གྱི་འཕྲུལ་ཆས་གསུམ་ལས་བརྒལ་མེདཔ་ཨིན་མས། གསོ་བའི་འགོ་འཛིན་དང་འཁྲིལཝ་ད་བདུན་ཕྲག་གཉིས་ཀྱི་བར་ན་མི་སྟོབས་ཚོགས་ཆུང་གི་ཞལ་འཛོམས་ཚར་རེ་ཚོགསཔ་ད་དགོངསམ་ཞུ་མི་དང་དམིགས་བསལ་གྱི་ངལ་གསོའི་དོན་ལུ་ཡི་གུ་བཙུགས་མི་འཕྲུལ་རིགཔ་20ལྷགཔ་རེ་ཐོནམ་མས་ཟེར་བཤད་ཅི། དེ་འབདཝ་ལས་གཡོག་ནང་ར་སྡོད་མི་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནིའི་དོན་ལུ་བདུན་ཕྲག་ངལ་གསོའི་སྐབས་ལུ་ཡང་ལཱ་འབད་དགོཔ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་ཏེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ནང་ལས་སྡེ་ཚན་དྲག་ཤོས་10གིས་སེ་ཊི་ལའིཊ་ཚུ་བཟོ་བའི་སྒང་ཡོད་མི་དང་བསྟུན་རྒྱལ་ཁབ་ནང་ལུ་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་འདི་འགོ་འདྲེན་འཐབ་པའི་སྒང་འདུག། ཏེ་ཁོང་ཆ་ཁྱབ་ཡང་རྒྱལ་ཁབ་ནང་འཁོད་ཀྱི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་སྡེ་ཚན་24གི་གྲལ་ཁ་ལས་གདམ་ཁ་རྐྱབ་ནུག། ཏེ་འགྲན་བསྡུར་གྱི་ལས་རིམ་དེ་ཡང་འབྲུག་གཞུང་འཕྲུལ་རིག་ལས་སྡེ་གིས་དུས་ཅི་སྤྱི་ཟླ་2པའི་གི་ནང་ལུ་སི་པེསི་ཝིཀ་ཟེར་ཏེ་འབྲུག་གི་གནམ་སྟོང་ཚན་རིག་གི་བདུན་ཕྲག་དང་འབྲེལ་སྒོ་འབྱེད་འབད་ཡོདཔ་ཨིན་མས། སེ་ཊི་ལའིཊ་རེ་གིས་ཀེ་ཇི་1དེ་རེ་ཐོན་ནི་ཨིནམ་ད་དེ་ཚུ་ཡང་གནམ་གཤིས་སྔོན་བརྡ་འབད་ནི་དང་བརྡ་དོན་འཕྲུལ་རིག་དེ་ལས་ཇི་པི་ཨེསི་གི་ལམ་ལུགས་ཚུ་ནང་ལག་ལེན་འཐབ་ཚུགས་ནི་ཨིན་མས། ཏེ་སེ་ཊི་ལའིཊ་ཚུ་ཡང་མཐར་ཕྱིན་འགྲན་བསྡུར་གྱི་སྐབས་ལུ་འཕྲུལ་ཆས་ཌོརོན་འདི་ལག་ལེན་འཐབ་སྟེ་ས་ཁ་ལས་མི་ཊར་300དང་500གི་ས་ཁ་ལུ་བཏང་ནི་གི་ལས་རིམ་འདུག། ཨིན་རུང་དངུལ་ཀྲམ་30000ལས་50གི་བར་ན་གནས་མི་སེ་ཊ་ལའིཊ་ཚུ་ཡང་ལྷབ་སྦྱང་གི་དོན་ལུ་རྐྱངམ་ཅིག་མ་གཏོགས་མི་མང་ཞབས་ཏོག་གི་དོན་ལས་ལག་ལེན་འཐབ་མི་ཚུགས་ནི་ཨིན་མས། ཨ་ནི་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སྐོར་ར་སླབ་མི་སྡེ་ཚན་འདི་ཨིནམ་ད་ད་རེས་འཐུས་མི་བཞི་ཡོད་མི་སྡེ་ཚན་འདི་གིས་3Dགི་སེ་ཊ་ལའིཊ་ཅིག་བཟོ་སྟེ་འདུག། ང་བཅས་ཀྱིས་མཐོ་རིམ་སློབ་གྲྭ་ནང་ལྷབ་མི་རྐྱངམ་ཅིག་མེན་པར་ཉམས་མྱོང་ཚུ་ཐོབ་པའི་རེ་བ་ཡོད། ད་རེས་ང་བཅས་ག་ར་གིས་སེ་ཊ་ལའིཊ་བཟོ་ཐངས་ཀྱི་རིག་རྩལ་ཚུ་ལྷབ་པའི་བསྒང་ར་ཡོད། དེ་གིས་སྦེ་རིག་རྩལ་ཚུ་ལག་ལེན་འཐབ་སྟེ་སེ་ཊ་ལའིཊ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཚུ་བལྟ་ནི་སྦེ་ཡོད། ཏེ་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རིག་རྩལ་མ་འདྲཝ་ཚུ་ཐོབ་ནི་ནང་ཕན་ཐོགས་ཚུགས་པའི་རེ་བ་ཡོདཔ་ད་ལས་རིམ་འདི་ཡང་ན་གཞོན་ཚུ་གི་ནང་འཁོད་གནམ་སྟོང་གི་ཚན་རིག་དང་འཕྲུལ་རིག་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། When we immerse the students through this kind of ང་བཅས་ཀྱིས་སློབ་ཕྲུག་ཚུ་ལུ་དེ་བཟུམ་གྱི་སྦྱང་བ་ཚུ་བྱིན་མི་དེ་གིས་སེ་ཊ་ལའིཊ་ཚུ་བཟོ་བའི་སྐབས་ག་ཅི་ར་འབད་དགོཔ་ཨིན་ན་ཚུ་ཧ་གོ་ཚུགས་པའི་རེ་བ་ཡོད། ད་རུང་ཁོང་ཆ་ཁྱབ་ཀྱིས་དེ་བཟུམ་གྱི་ལས་འགུལ་ཚུ་ནང་གྲལ་ཁར་གཏོགས་ཏེ་རིག་རྩལ་མ་འདྲཝ་ཚུ་ལྷབ་ཚུགས་པའི་རེ་བ་བསྐྱེད་དོ། By participating in a project like this. དེ་བཟུམ་སྦེ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལས་འབྲུག་སེཊ་དང་ཨ་རི་ན་སེཊ་དེ་ལས་ཨའི་ཊོ་ནིཀ་ཟེར་མི་སྡེ་ཚན་ཚུ་གིས་ཡང་སེ་ཊ་ལའིཊ་བཟོ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ནང་གི་འཐུས་མི་ཚུ་ཡང་ད་རེས་གློག་འཕྲུལ་དང་བརྡ་དོན་འཕྲུལ་རིག་གི་བཟོ་རིག་ནང་ལུ་གཙུག་ལག་འོག་མའི་ཤེས་ཚད་འདི་སྦྱང་དོ་ཡོདཔ་ཨིན་མས། ཧེ་མ་ང་བཅས་ཀྱི་སེ་ཊ་ལའིཊ་བྷུ་ཊཱན་ཝན་དེ་ལས་ད་ལྟོ་གི་ཨིན་ཌོ་བྷུ་ཊཱན་སེཊ་ཨ་ནི་ཚུ་འདི་མིང་གོ་རྐྱངམ་ཅིག་ཨིན་ལགས། དེ་འབདཝ་ད་ནང་ན་ཀམ་པོ་ནེནཊསི་འདི་ཚུ་ཨི་ལེག་ཊོ་ནིཀ་ཀམ་པོ་ནེནཊསི་འདི་ཚུ་དེ་ལས་ནང་ན་ག་དེ་སྦེ་ཀ་ནེག་ཤཱན་འདི་ཚུ་འབདཝ་ཨིན་ན་དེ་ལས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཤེས་ཚུགས་པས་ཟེར་ཞུ་ནི་ཨིན་ལགས། Space is a emerging technology in Bhutan. འབྲུག་ལུ་གནམ་སྟོང་གི་འཕྲུལ་རིག་འདི་འགོ་བཙུགསཔ་ཅིག་ར་འབདཝ་ལས་འགྲན་བསྡུར་དེ་ནང་གྲལ་ཁར་གཏོགས་མི་དེ་གིས་ལྷབ་སྦྱང་འབད་ནི་ནང་ཕན་ཐོགས་སྦོམ་འབྱུངམ་མས། And telecommunication. Our course offers modules on communication engineering. ང་བཅས་ཀྱི་ཆོས་ཚན་ཚུ་གནམ་སྟོང་གི་འཕྲུལ་རིག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། དེ་གིས་སྦེ་འགྲན་བསྡུར་འདི་ནང་གྲལ་ཁར་གཏོགས་ནི་ལུ་སེམས་ཤུགས་ཐོབ་ཅི། Satellite and participated in Bhutan Space Week. ཏེ་སེ་ཊ་ལའིཊ་འདི་བཟོ་ཚུགས་ས་ལུ་ཟླཝ་གཉིས་དེ་ཅིག་འགོར་དོ་ཡོདཔ་ད་སྡེ་ཚན་ཚུ་གིས་སེ་ཊ་ལའིཊ་ཚུ་ཡང་ཁོང་རའི་མཐོ་རིམ་སློབ་གྲྭ་ནང་ཡོད་པའི་འཕྲུལ་རིག་སློབ་སྟོན་པ་ཚུ་གིས་ལམ་སྟོན་འབད་མི་དང་འཁྲིལ་ཏེ་བཟོ་དོ་ཡོདཔ་ཨིན་མས། Firstly, we could see that there is a lot of learning for the students as well as the ལས་རིམ་འདི་ལས་བརྟེན་སློབ་ཕྲུག་དང་ལེགས་སྦྱར་བ་གཉིས་ཆ་ར་ལུ་ལྷབ་སྦྱང་འབད་ནི་གི་གོ་སྐབས་ཐོབ་པས། ཏེ་རྒྱལ་ཁབ་ནང་གནམ་སྟོང་གི་ཚན་རིག་དང་འཕྲུལ་རིག་འདི་གསརཔ་ཙམ་ཅིག་འབདཝ་ལས་དེ་བཟུམ་གྱི་ལས་རིམ་ཚུ་ལས་བརྟེན་ལེ་ཤ་ལྷབ་ཚུགས་པས། ད་རུང་འགྲན་བསྡུར་འདི་མཐོ་རིམ་སློབ་གྲྭ་ཚུ་གི་ནང་འཁོད་འགོ་འདྲེན་འཐབ་པའི་སྒང་ལས་སློབ་ཕྲུག་ཚུ་གིས་གཞན་མི་སློབ་ཕྲུག་དང་སློབ་སྟོན་པ་ཚུ་ལས་ལྷབ་སྦྱང་འབད་ཚུགས་པས། The students get chance to learn from the students of other college and the faculties ལགས། མཐའ་དཔྱད་འགྲན་བསྡུར་གྱི་སྐབས་ལུ་སྡེ་ཚན་དྲག་ཤོས་གསུམ་གདམ་ཁ་རྐྱབ་སྟེ་གསོལ་རས་ཚུ་བྱིན་ནི་ཨིནམ་ད་ད་ལས་ཕར་འགྲན་བསྡུར་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབངམོ་གིས་གནས་ཚུལ་འདི་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཁའི་ཀེན་སར་གྱི་ནད་རྟགས་སྟོན་མི་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་ནངས་པ་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་སུ་ཟླཝ་གསུམ་དང་དེ་ལས་ལྷག་སྟེ་འགོར་དོ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་ནང་ལུ་སློབ་ཕྲུག་ཚུ་གིས་སེ་ཊི་ལའིཊ་ཚུ་བཟོ་བའི་བསྒང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཏེ་བྱང་དང་བྱང་ཤར་གྱི་ས་གནས་ཁག་ཚུ་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་འཕྲོ་མཐུད་ཀྱི་ནང་ལུ་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ལོག་སྟེ་ར་ང་བཅས་ད་རེས་ནཱ་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་ཏེ་འདེམས་ངོ་འདི་ཚུ་གི་བར་ན་ལུ་ད་མི་མང་རྩོད་འགྲན་གྱི་ལས་རིམ་ཅིག་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་ཀྱིས་སྦེ་ཏེ་ད་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་མི་གི་ལས་རིམ་འདི་ནཱ་ལས་མར་ལུ་འཕྲོ་མཐུད་དེ་ར་ཕུལ་ནི། ད་ ང་བཅས་ཀྱི་ལས་རིམ་འདི་ཚུ་ད་ཅི་ཡར་ལས་མར་ལུ་ཏེ་ཆུ་ཚོད་6་ལས་འགོ་བཙུགས་ཏེ་སྦེ་ཏེ་སྒྲིག་བཀོད་བཟོ་བཞག་སྟེ་ཡོད་མི་དང་འཁྲིལ་ཏེ་སྦེ་ར་ང་བཅས་གོ་རིམ་བཞིན་དུ་སྦེ་ར་ཏེ་ད་ནཱ་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་ཏེ་ཕུལ་ག་ར་ཡོད་ཞུ་ག་ར་ཡོད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་མར་ལུ་ང་བཅས་ཀྱིས་ཁ་སྐོང་ལོགས་སུ་ག་ནི་ཡང་ཞུ་དགོཔ་མེད། ཏེ་མ་གཞི་ཏེ་ད་ཅི་ང་བཅས་ཀྱི་ལས་རིམ་འདི་འགོ་བཙུགས་པའི་སྐབས་ལུ་གཟིགས་ནི་གི་གོ་སྐབས་མ་ཐོབ་མི་ཚུ་ལུ་ཏེ་ད་དམིགས་བསལ་གྱིས་སྦེ་ཞུ་དོ་འབད་བ་ཅིན་ད་རིས་ནཱ་སྤ་རོ་ལས་སྦེ་ཕུལ་དོ་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་འདི་ཏེ་ང་བཅས་ར་དབྱིན་ལོ་2023་ལོའི་ཏེ་ད་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་འདི་རྒྱལ་ཡོངས་ཚོགས་སྡེ་གི་ཏེ་ད་བཙག་འཐུ་གི་དོན་ལུ་མི་མང་རྩོད་འགྲན་གྱི་ལས་རིམ་འདི་མཇུག་ནཱ་ལས་སྦེ་བསྡུ་དོ། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ག་ར་གིས་ལེགས་ཤོམ་སྦེ་ར་གཟིགས་དོ་མནོ་བའི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཞུ་ནི། ད་ནཱ་ལས་མར་ལུ་ང་བཅས་ཀྱིས་ད་ཅི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཡར་མར་ལུ་ངོ་ཁས་བླངས་གསལ་བསྒྲགས་སྐར་མ་ལྔ་ལྔ་རེ་ཕུལ། དེ་གུ་ལུ་ཏེ་ད་རྩོད་བསྡུར་སྐར་མ་དྲུག་དྲུག་རེ་འབད་དེ་གིས་སྦེ་ཏེ་འདེམས་ངོ་ལྔ་མཇུག་བསྡུ་ཚར་ཡི། ཏེ་འདེམས་ངོ་མེན་འདེམས་ངོ་བཞི་མཇུག་བསྡུ་ཚར་ཡི། ཏེ་འདེམས་ངོ་གྱལ་གྱི་རིམ་པ་ལྔ་པ་ནང་བཞུགས་མི་འདི་འདེམས་ངོ་ཨོ་རྒྱན་ཚེ་རིང་ཁོ་རའི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་ཕུལ་ཚར་ཡི། ད་དེ་གུ་ལུ་འདེམས་ངོ་གཞན་མི་ཚུ་གིས་སྒྲིག་བཀོད་ཀྱི་ལས་རིམ་འགོ་འདྲེན་འཐབ་ཞིནམ་ལས་ཏེ་ད་དེ་སྦེ་ར་འགོ་འདྲེན་འཐབ་སྟེ་ཕུལ་ནི། ད་དྲི་བ་ག་ལུ་ཡོད་གོ་ལགས། ལགས། འདེམས་ངོ་ཕྱག་ཡར་དང་པ་ག་གསལ་མི་འདི་ལུ་གོ་སྐབས་དང་པ་ཕུལ་ཡི་ལགས། ད་ཨ་ནི་འབདཝ་ད་འདེམས་ངོ་མཛད་སྒོ་ནཱ་གིས་དྲི་བ་བཀོད་གནང་ལགས། ལགས་སོ་ལགས། བཀའ་དྲིན་ཆེ། ཏེ་ད་ང་ར་གི་ཁས་བླངས་གསལ་བསྒྲགས་ནང་ལུ་ཏེ་ངེ་གི་ག་ཅི་ཕུལ་ནི་ཡོད་གོ་ཟེར་བ་ཅིན་ཏེ་མི་མང་ཕོག་པའི་གི་དཔྱད་ཡིག་ཟེར་མི་ཅིག་ཡོད་ཟེར་ཞུ་དོ་ལགས། ཏེ་ད་འདི་ག་དེ་སྦེ་ཨིན་མོ་ཟེར་བ་ཅིན་ཏེ་ང་བཅས་ར་ཏེ་ད་མི་མང་གི་ས་མི་མང་གི་ཏེ་ད་རྒྱུ་ནོར་མི་མང་གི་ཁྱིམ་ནང་ལུ་ཏེ་ལས་སྣ་འདི་ཚུ་འོང་སྦེ་འབདཝ་ད་ལུ་ཏེ་གནོད་སྐྱོན་བྱུང་པ་ཅིན་ཏེ་དེ་གི་དཔྱད་ཡིག་གིས་སྦེ་ཏེ་ཕན་རླབས་ཡོད་པའི་གི་དཔྱད་ཡིག་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ང་བཅས་ར་ལམ་དྲི་བ་བཀོད་གནང་ལགས། དྲི་བ། ལགས། ནཱ་གི་ཏེ་ཨ་ནི་ནཱ་གི་ཁས་བླངས་འདི་མེན་ལགས། དྲི་བ་སྦེ་གསུང་དགོ་པས་ལགས། ལགས། དེ་དང་ད་འབྲེལ་ཏེ་གིས་སྦེ་ལགས། ཏེ་ད་ང་བཅས་ར་ན་ཧིང་བཟུམ་ཅིག་འབད་བ་ཅིན་ཏེ་དེ་བཟུམ་སྦེ་ར་ཏེ་རྒྱལ་ཡོངས་ཚོགས་ཁང་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལུ་ཏེ་སི་བིལ་ལའི་བི་ལི་ཊི་བིལ་ཟེར་ཅོག་ར་གཅིག་ལགས། ཧ་ལམ་ཅོག་ར་གཅིག་ཨ་ནེམ་ཅིག་ཏེ་གསུང་གྲོས་བྱུང་ཡི་ལགས། དེ་འབདཝ་ད་ལུ་ཏེ་ཚོགས་ཁང་གཉིས་ཆ་ནང་ར་ལུ་ཏེ་དེ་ལུ་ཁས་འཆམ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གི་མཉམ་རོགས་ནཱ་ལགཔ་གཡས་ཁ་ཐུག་བཞུགས་མི་ཨོ་རྒྱན་ཚེ་རིང་ལུ་འབད་བ་ཅིན་ཏེ་ཨ་ནི་གི་སྐོར་ལས་ལགས། སི་བིལ་ལའི་བི་ལི་ཊི་གི་བིལ་འདི་སྐོར་ལས་ཏེ་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ང་ར་གི་མཉམ་རོགས་འདེམས་ངོ་མཛད་སྒོ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ང་ར་ཡར་མར་ཁས་བླངས་གསལ་བསྒྲགས་ཕུལ་ནི་གི་གོ་སྐབས་གནམ་མེད་ས་མེད་ཅིག་མ་ཐོབ་ལགས། ཨ་ནི་འབདཝ་ལས་བརྟེན་ཏེ་ད་ལྟོ་ནཱ་གསལ་ནི་གི་ཞུ་དགོ་པས། ད་ལྟོ་འདི་ཁས་བླངས་གསལ་བསྒྲགས་ཕུལ་ནི་གི་མེན་མས་ལགས། དྲི་བ་དང་ལན་གྱི་ཨིན་ལགས། ཨ་ནི་འབདཝ་ད་ལུ་ལགས་ལགས། ད་ཅི་ཁས་བླངས་གསལ་བསྒྲགས་ཀྱི་མཇུག་བསྡུ་འབད་བ་ཅིན་དུས་ཚོད་ཁས་བླངས་གསལ་བསྒྲགས་ནང་མཇུག་བསྡུ་ད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཐད་ཀར་དུ་ད་ལྟོ་ནཱ་ང་ར་གི་འདེམས་ངོ་གི་ཨ་ནི་དྲི་བ་མ་པ་ལགས། ང་བཅས་ཀྱི་ཏེ་སི་བིལ་ལའི་བི་ལི་ཊི་བིལ་ཟེར་ཏེ་ང་བཅས་ར་གི་རྫོང་ཁག་ནང་འབད་ཞི་བའི་ཉེས་ཁྲིམས་ཀྱི་བཅའ་ཡིག་ཏེ་ང་བཅས་2022་ཅན་མ་འདི་ཏེ་ང་བཅས་མར་ཚོགས་ཁང་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ནང་ང་བཅས་ཕར་གསུང་གྲོས་གནང་སྦེ་ད་ཅི་ཁོ་ར་ནཱ་ཞུ་དོ་བཟུམ་སྦེ་ར་ཏེ་ང་བཅས་ཕར་ད་ལྟོ་སྤྱི་ཚོགས་ལྷན་བཞུགས་ནང་ཏེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་དོན་ཚན་དག་པ་ཅིག་ནང་ཞལ་འཆམ་མ་ཚུགས་པར་ཡོད་པས་ལགས། ད་ཨ་ནི་ད་ལྟོ་ནཱ་ང་ར་གི་འདེམས་ངོ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནི་གི་དཔྱད་ཡིག་འདི་དང་ཁོ་ར་གི་ད་ལྟོ་ནཱ་པབ་ལིཀ་ལའི་བི་ལི་ཊི་བིལ་ཟེར་མས་པ་ལགས། མི་མང་གི་དཔྱད་ཡིག་ཅིག་ར་མས་པ་ལགས། ཨ་ནི་དང་ནི་ཡོདཔ་ཅིག་རིགས་འདྲ་སུ་ཅིག་ར་ཨིན་པས་ལགས། དེ་འབདཝ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ང་བཅས་ཨ་ནི་ཞི་བའི་ཉེས་ཁྲིམས་ཀྱི་དཔྱད་ཡིག་འདི་ང་བཅས་ཀྱིས་མར་ལས་ཟིན་བྲིས་ང་བཅས་འཐབ་ང་བཅས་གསུང་གྲོས་གནང་སྦེ་ཨ་ནི་རྩ་བ་ར་ཨ་ནི་མི་ཏིག་འདི་གཞི་རྩ་འདི་ཨ་ནཱ་གི་རྩ་བ་གི་ཨ་ནཱ་གི་དེམ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་འདི་ནང་གི་ང་བཅས་ཨ་ནི་འགན་ཁག་དང་འགན་འཁྲི་བཀལ་ནི་ཨིན་ལགས། Fixation of accountability ལགས། ཨ་ནི་ད་ལྟོ་སོ་སོ་ནི་མིན་འདུག་ཟེར་རྩ་ལས་ཞུཝ་མེན་ལགས། ཨིན་དེ་འབད་ཟེར་རུང་ལ་ལུ་ཅིག་བཅའ་ཡིག་ད་ཅི་ནཱ་ང་བཅས་ཀྱི་མཉམ་རོགས་ལ་ལུ་གིས་ཞུ་དེས་ལགས། ཁྲིམས་ལ་ལུ་ཅིག་ཁྲིམས་གཅིག་ནང་ལས་ཡོདཔ་ན་གཅིག་ནང་མ་འགལ་བར་འདུག་པ་ལགས། ད་འདི་ཚུ་ང་བཅས་ག་ར་བདེ་སྒྲིག་འབད་ཞིནམ་ལས་ཏེ་ང་བཅས་རའི་ཨ་ནི་འགན་ཁག་དང་འགན་འཁྲི་འདི་ལྷག་པར་དུ་འཐུས་མེད་པ་ལགས། འཐུས་ཐོབ་ཐང་གི་ཨ་ནི་འདི་ཚུ་ག་ཏེ་ཧིང་སངས་ས་སྦེ་བཅའ་ཁྲིམས་ལག་ལེན་ནང་མིན་འདུག་ལགས། དཔེ་སྦེ་ཞུ་གེ་ལགས། ང་ར་གིས་ན་ཧིང་གཞེས་ནིང་ཕར་ང་བཅས་ཀྱི་ཕར་ང་བཅས་ར་བ་བི་ས་ལུ་ཨམ་ཙི་ཅིག་གུ་ཡར་མར་གློག་མེ་གི་ཀཝ་ཅིག་ཡར་མར་བུད་སྦེ་མོའི་མགུ་ཏོ་ཁར་རིལ་ལགས། མོ་ཨ་ནི་གི་སྐྱོན་དང་བར་ཆད་སྦོམ་སྦེ་བྱུང་ཡི། ཨ་ནི་སྐབས་ལས་ད་རེས་ང་བཅས་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་འདི་མེདཔ་ལས་བརྟེན་ཏེ་མོ་ལུ་གུས་ཏེ་འདི་ཚུ་འབོར་ཆེ་ཏོག་ཏོ་སྦེ་ཕུལ་མ་ཚུགས་ལགས། ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་འབད་བ་ཅིན་ང་བཅས་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་འདི་ང་བཅས་ཕར་ཚོགས་ཁང་ཆེན་པོ་ནང་ལས་ང་བཅས་སྤྱི་ཚོགས་ནང་ལས་ནི་ཆ་འཇོག་གྲུབ་སྦེ་འགྱོ་བའི་ཉིནམ་ལས་འགོ་བཙུགས་ཏེ་འབད་བ་ཅིན་ང་བཅས་ཀྱིས་ནཱ་ལས་ཕར་ང་བཅས་ར་ག་ར་དབང་ཚད་ཡོད་མི་ང་བཅས་ག་ར་ལུ་ཨ་ནི་ང་བཅས་འགན་ཁག་དང་འགན་འཁྲི་འདི་ཕུལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ག་ར་གིས་ད་ལྟོ་ནཱ་ང་རའི་འདེམས་ངོ་ཞུ་དོ་བཟུམ་སྦེ་ཁོ་རའི་ཁས་བླངས་གསལ་བསྒྲགས་ནང་འདི་འདུག། ང་བཅས་ཁ་ཐུག་ལས་ང་བཅས་ཕར་སྤྱི་ཚོགས་ནང་ལས་ཨ་ནི་ག་ར་ཡོད། ཨ་ནི་གིས་སྦེ་ཏེ་གབ་སྟེ་འབྱུང་ཟེར་ཞུ་ནི་ལགས། གཞན་མི་འདེམས་ངོ་རྒྱལ་མཚན་འབྲུག་པ་ལགས། ད་ངེ་གི་འདི་ཐད་ཀར་དུ་ཨིན་ལགས། ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་གི་ཏེ་ཚོགས་ཆུང་ལྔ་པ་ཅིག་ཚོགས་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཚོགས་ཆུང་ལྔ་པ་གི་མིང་ནང་ལུ་ག་ར་གྲོས་འཆར་འདི་ཚུ་བཅས་སྦེ་མར་ལས་ཡར་སྦེ་ཡར་ཕུལ་སྦེ་ཞིནམ་ད་ལུ་ད་རུང་ཚོགས་ཆུང་དྲུག་པ་འདི་ཚོགས་ད་ནུག། ཏེ་ཨ་ནི་འབདཝ་ད་ལུ་ཡར་ནཱ་ཕར་ལོ་ངོ་ལྔ་དེ་ཅིག་ཕར་བཞུགསཔ་ད་ལུ་ཨ་ནི་གསུང་གྲོས་འདི་ཚུ་ག་དེ་སྦེ་གནང་ཡི་གོ་ཟེར། ཚོགས་ཆུང་ལྔ་པ་གིས་མར་ལས་ཡར་ཕུལ་མི་གི་འདི་གུ་ལུ་ག་ཅི་མ་བཏུབ་ཡོདཔ་ཨིན་ན་ཨ་ནི་གྲོས་བཤད་མཛད་ཅི་ག་ཟེར། ཚོགས་ཆུང་ལྔ་པ་གིས་འདི་གྲོས་བཤད་མ་མཛདཔ་ལས་ནཱ་བུ་ཚོགས་ཆུང་དྲུག་པ་འདི་གིས་ནི་ནང་ལུ་ནེམ་སྦེ་འབད་སྦེ་ཏེ་ད་རིས་འབདཝ་ད་སིགསི་པེ་ཀོ་མི་ཤཱན་ཟེར་ཨིན་མས། ཏེ་ཕིཕཐ་པེ་ཀོ་མི་ཤཱན་གྱི་ཌི་སི་ཤཱན་འདི་གུ་ལུ་ག་དེ་སྦེ་མ་འབདཝ་ལས་སིགསི་པེ་ཀོ་མི་ཤཱན་གྱིས་ཡར་ནི་ཚུ་ནེམ་འབདཝ་མས། ད་ཨ་ནི་འབདཝ་ད་ལུ་ནཱ་ཡར་ཚོགས་སྡེ་ནང་ལུ་ཏེ་ང་བཅས་ཀྱིས་ཨ་ནི་ཚུ་ག་བསྐྱར་ཞིབ་རྐྱབ་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ཨ་ནི་བསྐྱར་ཞིབ་འདི་ག་ཅི་སྦེ་མ་མཛདཔ་ཨིན་ན། ག་ལུ་ད་འགན་འཁྲི་དང་འགན་འཁྲི་འདི་ག་ལུ་ཕོགཔ་ཨིན་ན་ཅིག་ཨ་ནི་ཅིག་གསུང་བཀའ་བསྐྱང་གནང་ཟེར་ཞུ་ཡི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་ནཱ་འདེམས་ངོ་མཉམ་རུབ་ཀྱི་ད་ལྟོ་དྲི་བ་ཁག་ཆེ་ཏོག་ཏོ་ང་བཅས་ར་མི་མང་ལུ་ག་ར་གིས་ཏེ་ཡང་ཧ་གོ་དགོ་པའི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་ཐུགས་བདེན་ལགས། ཁོ་ར་གིས་ནཱ་ཞུ་དོ་བཟུམ་སྦེ་ར་ང་བཅས་ཕར་ན་ནིང་ང་བཅས་ཕར་སྤྱི་ཚོགས་ནང་ནི་གསུང་གྲོས་གནང་ཡི་ཟེར་ཞུ་ནི་ལགས། ལྷག་པར་དུ་ང་བཅས་ད་རེས་ནངས་པ་ཨ་ནི་འདི་ཏེ་གཞི་འགྱུར་ང་བཅས་ར་འབྲུག་རྒྱལ་ཁབ་ནང་མི་དབང་མངའ་བདག་རིན་པོ་ཆེའི་དབུ་ཁྲིད་བཟང་པོའི་འོག་ལུ་ནཱ་བུ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ར་གཞི་འགྱུར་དང་ལེགས་འགྱུར་ཊེ་རནསི་ཕོར་མེ་ཤཱན་ཟེར་སླབ་མས་ལགས། ཨ་ནི་ལེ་ཤ་ཅིག་ར་ང་བཅས་འབྲུག་རྒྱལ་ཁབ་ནང་འོང་དོ་ཟེར་ཞུ་ནི། ཨ་ནི་འོང་པའི་རྗེས་སུ་ད་ལྟོ་ཨ་ནི་ཅིག་ད་རུང་པེ་ཀོ་མི་ཤཱན་མས་ལགས། སིགསི་པེ་ཀོ་མི་ཤཱན་དངུལ་ཕོགས་ཀྱི་ལྷན་ཚོགས་ཅིག་དངུལ་ཕོགས་ལྷན་ཚོགས་ཚོགས་ནི་འདི་ང་བཅས་རྩ་ཁྲིམས་ཆེན་པོ་ནང་ར་ཏེ་ཡོད་ཟེར་ཞུ་ནི་ལགས། དེ་འབད་རུང་སྐབས་སུ་བབས་པའི་གཞུང་ག་བྱོན་ཏེ་འབད་ས་ཅི་རུང་ཁོང་གི་དབང་ཚད་ཨིན་ལགས། ག་དེ་ཅིག་ཚོགས་ན་གཅིག་སྦེ་བཞག་ན་གཉིས་སྦེ་ཚོགས་ན་ཨ་ནི་དེ་དང་འདྲཝ་སྦེ་ད་ལྟོ་ང་བཅས་ར་གི་དངུལ་ཕོགས་ཀྱི་ལྷན་ཚོགས་ཀྱིས་ང་བཅས་ཀྱི་ལྔ་པ་ནང་ང་བཅས་ནི་གསུང་གྲོས་གནང་སྦེ་ང་བཅས་ཡར་གྲོས་འབུལ་ཕུལ་ཞིནམ་སྦེ་ད་རེས་ང་བཅས་ཀྱི་ལེགས་འགྱུར་དང་གཞི་འགྱུར་འདི་འོང་པའི་སྐབས་ལུ་ཨ་ནི་དང་གཅིག་ཁར་འདི་འགྲིག་འབདཝ་འབདཝ་ལགས། ཨ་ནི་དང་གཅིག་ཁར་ད་དྲང་ནི་དེ་ལུ་སྦེ་ད་རེས་ནངས་པ་ད་རུང་ང་བཅས་དྲུག་པ་འདི་ཚོགས་ཞིནམ་སྦེ་ད་ནངས་པ་གནངས་ཚེ་ང་བཅས་ལུ་གཞུང་གཡོགཔ་འདི་ཚུ་ལུ་ཏེ་ང་བཅས་ར་ག་ར་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་གཞུང་གཡོགཔ་འདི་ཚུ་ལུ་དངུལ་ཕོགས་འབོར་ཆེ་ཏོག་ཏོ་སྦེ་ཕུལ་མ་ཚུགས། ཕུལ་དགོ་མནོ་སྟེ་ང་བཅས་སེམས་ཁར་ཡོད་ལགས། ཨིན་དེ་འབད་ས་ཅི་རུང་ང་བཅས་རའི་རྩ་ཁྲིམས་ཆེན་མོ་ནང་འབད་རུང་ང་བཅས་ཀྱི་དངུལ་ཕོགས་འདི་ཚུ་ག་ར་ང་བཅས་ར་གི་འཛིན་སྐྱོང་གི་ཏེ་ཟད་འགྲོ་ཨིན་ལགས། ཨ་ནི་འདི་ཚུ་ང་བཅས་ག་ར་ང་བཅས་ར་གི་ནང་འཁོད་ཀྱི་འོང་འབབ་ཀྱིས་སྦེ་འགབ་དགོ་པས་ལགས། ཨ་ནི་འདི་ཚུ་གིས་སྦེ་ག་ར་གཟིགས་ཞིནམ་སྦེ་ད་ད་རེས་ང་བཅས་དངུལ་ཕོགས་ལྷན་ཚོགས་དྲུག་པ་རུང་ད་རེས་སྐབས་སུ་བབས་པའི་གཞུང་གིས་ནི་ཚོགས་མི་འདི་ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ཕུལ་ཚུགས་ནི་བཟུམ་ཅིག་འདུག་ཟེར་ཨ་ནི་གཟིགས་ཏེ་སྦེ་ཨིན་པས་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་སྐོར་ཐེངས་དང་པ་འདི་ཨེམ་ཅིག་ཨིན་ལགས། སྐོར་ཐེངས་དང་པ་འདི་ནང་ལུ་ཁས་བླངས་ཀྱི་གསལ་བསྒྲགས་དང་དེ་ལས་དེ་བཟུམ་སྦེ་དྲི་བཀོད་ཀྱི་ལས་རིམ་འདི་ཨིན། ད་དེ་ག་ར་གི་ཁ་ཐུག་ལས་ལེགས་ཤོམ་སྦེ་ར་གསུངས་གནང་ཡི། ད་དེ་ནང་ལུ་ད་བདེན་དང་མ་བདེན་གྱི་དབྱེ་བ་དཔྱད་ནི་གི་འགན་ཁུར་ཅིག་གནང་སྟེ་ཡོདཔ་ལས་བརྟེན་ཏེ་སྦེ་ད་དེ་ཚུ་ང་ར་གིས་ཨ་ཙི་རེ་དབྱེ་བ་དཔྱད་དགོཔ་ཐོན་ཡི། དེ་འབདཝ་ད་ལན་ཕོག་ག་མ་ཕོག་ག་གི་དབྱེ་བ་འདི་ཏེ་བརྒྱ་ཆ་ལས་བརྒྱ་ང་བཅས་གྲོས་འཛིན་པ་གིས་མ་དཔྱད་ལགས། དེ་ལན་ཕོག་ག་མ་ཕོག་ག་གི་དབྱེ་བ་དཔྱད་ནི་འདི་ལས་རིམ་གཟིགས་མི་ཚུ་དང་ཚོགས་རྒྱན་བཙུགས་མི་ཚུ་གི་ཕྱག་ལུ་བཞག་ཡི། ནཱ་བུ་གིས་གཟིགས་དགོ་ཞུ་ནི་ལགས། ལགས། ད་ནཱ་ལས་མར་ལུ་ང་བཅས་ཀྱི་སྐོར་ཐེངས་གཉིས་པ་ནང་ལུ་འབད་བ་ཅིན་དོན་ཚན་སྤ་རོ་ལུ་འབད་བ་ཅིན་འདེམས་ངོ་ལྔ་ཡོདཔ་ལས་བརྟེན་ཏེ་སྦེ་དོན་ཚན་ལྔ་ཡོད་ལགས། ཨ་ནི་དོན་ཚན་རེ་རེ་བཞིན་དུ་ཁོང་ར་ཏེ་ད་ནུ་རོ་གྱལ་གྱི་རིམ་པ་དང་ཞུ་མི་དང་འཁྲིལ་ཏེ་གིས་སྦེ་ང་གོ་སྐབས་ཕུལ་ནི། གདམ་ཁ་ཁོང་ར་ལུ་ཕུལ་ནི་ལགས། གདམ་ཁ་ཕུལ་ཞིནམ་སྦེ་ཏེ་དེ་གི་དོན་ཚན་གུ་ལུ་སྐར་མ་4་གི་གསལ་བཤད། སྐར་མ་5་གི་རིང་ལུ་ང་ར་དང་གཅིག་ཁར་ལུ་དྲི་ལན་གྱི་ལས་རིམ་འགོ་འདྲེན་འཐབ་གེ་ཞུ་ནི་ལགས། གྱལ་གྱི་རིམ་པ་དང་པ་ནང་བཞུགས་མི་འདེམས་ངོ་འཇིགས་མེད། དྲི་བ་དང་པ་ལས་ལྔ་པ་ཚུན་ཚོད་ག་དེ་བཞེས་ནི་ཨིན་ན་ལགས། དང་པ། ལགས། ལགས། ད་འདེམས་ངོ་འཇིགས་མེད་ཀྱི་དྲི་བ་དང་པ་འདི་གདམ་ཁ་གནང་ཡི་ལགས། དྲི་བ་ལྔ་ཚུན་ཚོད་ཨ་ནཱ་ཁོང་གི་ཕྱག་ལུ་ཡོད་མི་གི་སྒྲ་ཅིག་ང་རའི་ནང་ཡོད་ལགས། ཨ་ནི་ང་ལྷག་སྟེ་སྦེ་ཕུལ་ནི་ཞུ་ནི་ལགས། དྭངས་གསལ་གྱི་དོན་ལུ་ཨིན་ལགས། ཁོང་ལུ་ཕྱག་ལུ་ཡོད་མི་འདི་ལགས་ང་རའི་ལྷག་ཕུལ་མི་འདི་རྟགས་ཐོན་དགོ་པས་ལགས། ཨ་ནི་འབད་ནི་འདི་གིས་ད་དྲི་བ་དང་པ་འདི་ལགས། ནང་གསུག་དང་ཕྱག་མཇལ། Bribe and gift. ཨ་ནི་གུ་ལུ་སྐར་མ་4་གི་གསལ་བཤད་གནང་གནང་ལགས། ལགས་སོ་ལགས། ད་ང་བཅས་ར་དོན་ཚན་ནང་གསུག་དང་ཕྱག་མཇལ་ཡོད་སོང་མས་ལགས། ཏེ་དེ་ང་བཅས་ར་ད་རེས་བཙག་འཐུ་ལྷན་ཚོགས་དང་འབྲེལ་བ་ཡོད་པའི་གི་ཏེ་དོན་ཚན་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བཙག་འཐུ་འདི་རང་མི་རྣམ་དག་གི་སྒོ་ལས་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྩ་བ་ར་ནང་གསུག་དང་ཏེ་ཕྱག་མཇལ་འདི་མ་པ་ལས་མེདཔ་སྦེ་འབད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ང་བཅས་ར་སྔར་སྲོལ་གྱི་ལམ་ལུགས་སྲོལ་དང་ལྟ་དོ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་སྔར་སྲོལ་གྱི་ལམ་ལུགས་སྲོལ་བསྟུན་ཏེ་སྦེ་ཏེ་ང་བཅས་ར་ཏེ་ད་ང་ར་ས་གི་ཏེ་ཁྱིམ་ནང་ལུ་འགྱོཝ་ད་ལུ་ཏེ་ཇ་ཕོརཔ་གང་དང་ཏེ་དེ་བཟུམ་སྦེ་ང་བཅས་ར་གདོང་ལམ་ཁར་ཆས་པ་ཅིན་རྡོག་མ་ཁམ་ཏོ་རེ་བྱིན་མི་གི་སྲོལ་འདི་འདུག། ཏེ་དེ་ཚུ་ང་བཅས་ར་ཏེ་ནང་གསུག་དང་ཕྱག་མཇལ་གྱི་ཏེ་གྲངས་སུ་སྦེ་མི་ཚུད་པས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ང་བཅས་ར་ད་དེ་བ་ལྷག་པའི་གི་ང་བཅས་ར་ཏེ་བཙག་འཐུ་གི་ལམ་ལུགས་འདི་ནང་ལུ་ཏེ་ང་བཅས་ར་མི་སེར་ག་ར་འབད་རུང་ད་ནཱ་བུ་ག་ར་གིས་ང་བཅས་ར་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་བཙག་འཐུ་ཐེངས་གསུམ་པ་མཇུག་བསྡུ་ལོ་ངོ་15་ཚང་ཙམ་ཅིག་ཡར་སོངམ་ལས་བརྟེན་ཏེ་སྦེ་ཏེ་དེ་ཚུ་ག་ར་ནཱ་བུ་ག་ར་གིས་མ་མཁྱེནམ་དང་མ་ཤེསཔ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚུ་ནཱ་བུ་ག་ར་གིས་ལེགས་ཤོམ་སྦེ་མཁྱེན་ཏེ་སྦེ་བརྟེན་ཏེ་ཏེ་ང་བཅས་ར་བཙག་འཐུ་གི་ལས་རིམ་འདི་ཚུ་ག་ར་ལེགས་ཤོམ་སྦེ་འགྱོ་དེས། འགྱོ་དགོ་མི་འདི་རྩ་བ་ར་ང་བཅས་ར་ཏེ་དེ་ནང་ལུ་ཏེ་ནང་གསུག་དང་ཕྱག་མཇལ་གྱི་ཏེ་ ཏེ་དེ་ཚུ་མི་སེར་འདི་ཚུ་གིས་ཏེ་ན་ཟུག་དང་ཆང་རྐྱལ་འདི་ཚུ་མ་སྤྲོད་པར་འབད་སོངམ་ད་ཏེ་དེ་ཚུ་ག་ར་རང་རང་སོའི་རང་མོས་རྣམ་དག་གི་ཐོག་ལས་སྦེ་ཏེ་ཚོགས་རྒྱན་10ལས་བརྟེན་ཏེ་སྦེ་ཏེ་བཙག་འཐུ་གི་རིམ་པ་ལེགས་ཤོམ་སྦེ་འགྱོ་དགོ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་ལས་ཕར་ད་འབད་དེ་འབད་རུང་ཏེ་ང་བཅས་ར་བཙག་འཐུ་གི་རིམ་པ་འབད་རུང་འདྲ་ཏེ་ག་ཅི་ར་འབད་དེ་འབད་རུང་ཏེ་རྩ་བ་ར་ང་བཅས་ར་ག་ར་གིས་མི་སེར་ཚུ་གིས་ང་བཅས་ར་ཏེ་སེམས་ཁ་ལུ་ངེས་དགོཔ་འདི་ཏེ་ང་བཅས་ར་ན་ཟུག་དང་ཆང་རྐྱལ་འདི་ཚུ་ཏེ་སྤྲོད་མི་གིས་སྤྲོད་ནི་མི་འོང་། ལེན་མི་གིས་ལེན་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ང་བཅས་ར་སྤྲོད་མི་གིས་སྤྲོད་ལེན་མི་གིས་ལེན་ཏེ་འབད་རུང་ཏེ་དེ་དང་ང་བཅས་ར་ད་ན་ཟུག་དང་ཆང་རྐྱལ་གྱི་སྲིད་བྱུས་དང་ལམ་ལུགས་འདི་ཚུ་དང་འཁྲིལ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་ཉེས་ཁྲིམས་དང་ཏེ་དེ་དང་ཉེས་བཟུང་འདི་ཚུ་ཕོག་མི་གི་ག་ར་བཅའ་ཁྲིམས་འདི་ཚུ་ལེགས་ཤོམ་མ་བཏུབ་བཏུབ་པ་ར་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ག་ར་གིས་དེ་ཚུ་སེམས་ཁ་ལུ་ངེས་ཏེ་སྦེ་ཏེ་ང་བཅས་ར་ཏེ་ད་བཙག་འཐུ་འདི་རང་མོས་རྣམ་དག་གི་ཐོག་ལས་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ན་ཟུག་དང་ཆང་རྐྱལ་འདི་ཚུ་མ་རྩ་དེ་ལས་ར་ང་བཅས་ར་གིས་ཏེ་ངོས་ལེན་འབད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ང་བཅས་ར་ད་རེས་ནངས་པ་ཏེ་ད་ལོ་རྒྱུས་ཆམ་ཆིམ་ཨ་ཙི་རེ་འདི་གོ་མས། གོ་སྟེ་ར་འབད་རུང་ཏེ་དེ་རྩ་བ་ར་ང་བཅས་ར་ལུ་གྲུབ་འབྲས་ཅིག་སྟོན་ནི་མེད་པའི་སྒོ་ལས་ཏེ་དེ་ངོ་བོ་རྡོག་རྡོག་རིལ་རིལ་སྦེ་གྲུབ་འབྲས་ཅིག་སྟོན་ནི་མེདཔ་ལས་བརྟེན་ཏེ་སྦེ་ཏེ་དེ་ཚུ་ག་ར་ན་ཟུག་དང་ཆང་རྐྱལ་གྱི་གྲངས་སུ་ད་ལྟོ་མ་ཚུད་པས་ཟེར་ལགས། ཏེ་ཨིན་རུང་ང་བཅས་ར་ན་ཟུག་དང་ཆང་རྐྱལ་གྱི་སྲིད་བྱུས་ནང་ཚུད་དེ་ནང་ལུ་ག་ར་ཧིང་སངས་ས་སྦེ་བཀོད་དེ་འདུག། ཏེ་ང་བཅས་ར་ད་ན་ཟུག་འབད་བ་ཅིན་ག་བཟུམ་ཨིན་ན་ད་དེ་དང་འཁྲིལ་བའི་ཆང་རྐྱལ་འབད་བ་ཅིན་ག་བཟུམ་ཨིན་ན་ལུ་ཏེ་ད་ང་བཅས་ར་ཏེ་མི་སེར་གཅིག་གཅིག་ལུ་ཏེ་ད་ལུ་ང་བཅས་ར་ཏེ་ད་ང་བཅས་ར་གཅིག་གཅིག་ལུ་ང་བཅས་ར་ན་ཟུག་དང་ཆང་རྐྱལ་འདི་ཚུ་སྤྲོད་ཐངས་ཀྱི་སྤྲོད་ཐངས་འདི་གི་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ཅི་ར་ཚུདཔ་ཨིན་ན་འདི་ཚུ་ག་ར་མ་གཞི་ཧིང་སངས་ས་སྦེ་བཀོད་དེ་འདུག། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་མི་སེར་ཚུ་གིས་ར་འབད་རུང་ཏེ་དེ་ཚུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་ཉན་སོངམ་ད་ཏེ་ང་བཅས་ར་བཙག་འཐུ་གི་རིམ་པ་ནང་ལུ་ཏེ་ན་ཟུག་དང་ཆང་རྐྱལ་འདི་ཚུ་ཏེ་མ་རྩ་དེ་ལས་ལག་ལེན་འཐབ་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་དང་འབྲེལ་ཏེ་སྦེ་ང་བཅས་ར་ཏེ་ད་ནཱ་བུ་ག་ར་གིས་ཏེ་ང་བཅས་ར་མི་སེར་འདི་ཚུ་ལུ་འབད་དེ་འབད་རུང་ཏེ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མ་གཞི་བཙག་འཐུ་འགོ་མ་བཙུགས་པའི་ཧེ་མ་ལས་ཏེ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་སྤེལ་ཏེ་འདུག། ཏེ་དེ་སྤེལཝ་ལས་བརྟེན་ཏེ་སྦེ་ཏེ་ད་ལྟོ་ཚུན་ཚོད་ང་བཅས་ར་ན་ཟུག་དང་ཆང་རྐྱལ་གྱི་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་མ་བྱུང་མས། ཏེ་དེ་ལས་ཕར་ར་འབད་དེ་འབད་རུང་ཏེ་དེ་བཟུམ་མའི་སྟབས་མ་བདེཝ་མི་འབྱུང་ནི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། བཀྲ་ཤིས་བདེ་ལེགས། ལགས། དུས་ཚོད་མ་ཚང་དེ་ར་གསུང་གནང་ཡི། བཀའ་དྲིན་ཆེ། ད་དེ་གུ་ནང་དེ་ནང་ལུ་ང་ར་འདི་ཅིག་ཁར་ལུ་སྐར་མ་5གི་རིང་ལུ་དྲི་བཀོད་ཀྱི་ལས་རིམ་ཡང་འགོ་འདྲེན་འཐབ་ནི་ལགས། ད་འདེམས་ངོ་འཇིགས་མེད་ལུ་ནཱ་གིས་གསུངས་ཏེ་རྡོག་རྡོག་རིལ་རིལ་སྦེ་སྟོན་ནི་མིན་ནུག། དེ་འབདཝ་ད་ལོ་རྒྱུས་ཆམ་ཆིམ་རེ་ཐོན་ཏེ་ཡོད། མེ་མ་ཕུ་བ་ཅིན་དུ་པ་མི་ཐོན་པས་སྨོ་ཤིག་ལགས། མེ་ཅིག་ཕུ་ཕུ་ཡོདཔ་ལས་བརྟེན་ཏེ་སྦེ་དུ་པ་ཐོན་དོ། ལོ་རྒྱུས་ཆམ་ཆིམ་རེ་ཐོནམ་འདྲཝ་ཅིག་འབད་བ་ཅིན་དེ་ག་ར་ཡང་ན་ན་ཟུག་ར་རྐྱབ་དགོ་པས། ཡང་ན་ཆང་རྐྱལ་བཀལ་ཏེ་ར་འབད་དགོ་པས། ད་ཨ་ནི་འདི་ཚུ་ལོ་རྒྱུས་འདི་ཆམ་ཆིམ་ཐོན་ཏེ་དེ་འབདཝ་ད་ལུ་གྲུབ་འབྲས་སྟོན་ནི་མིན་ནུག་ཟེར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ན་ཟུག་དང་ཆང་རྐྱལ་འདི་ལོག་ཡར་ཆུང་ལས་འབད་བ་ཅིན་འབད་ནི་མི་འོང་ཟེར། ལོག་ཡར་ཆུང་ལས་འབད་བ་ཅིན་ཏེ་ད་འབད་རུང་མ་ཤེསཔ་བཟུམ་སྦེ་བཀོ་བཞག་པའི་གི་གནས་སྟངས་སྦེ་བྱུང་སྲིད་ནི་མས། འདི་ག་དེ་སྦེ་ལུས་སོཔ་སྨོ་ལགས། ལགས་ལགས། ད་ང་བཅས་ར་ད་བཙག་འཐུ་གི་རིམ་པ་ནང་ལུ་འགྱོ་འབདཝ་ད་ལུ་ད་དེ་ནང་ལུ་དགའ་མི་དང་མ་དགའ་མི་ཟེར་ཏེ་ག་ར་ང་བཅས་ར་དགའ་མི་ཆ་གཅིག་དང་མ་དགའ་མི་ཆ་གཉིས་ཏེ་དེ་ཚུ་དེ་སྦེ་ར་སྡོདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་དགའ་མི་ཁ་ཐུག་ལས་ལོ་རྒྱུས་འདི་ག་དེ་སྦེ་སླབ་སྟེ་འབད་རུང་ད་མ་དགའ་མི་ཁ་ཐུག་ལས་ཏེ་ན་ཟུག་དང་ཆང་རྐྱལ་འདི་ཚུ་ཨ་ནི་སྦེ་སྤྲོདཔ་མས་ཟེར་ཏེ་ཕར་གྱིས་ཨ་ནི་འབདཝ་མས་ཟེར་ཏེ་ད་ཐད་ཀར་དུ་འདེམས་ངོ་ཁོང་ར་གིས་སྦེ་སྤྲོད་མི་དགོ་པས། ད་དེ་དང་འབྲེལ་བའི་མི་རིགས་འདི་ཚུ་གིས་སྦེ་ཏེ་ཨ་ནཱ་ཏེ་ང་བཅས་ར་མི་མ་དགའ་མི་མི་གིས་སྦེ་ལོ་རྒྱུས་གཏམ་ལོ་རྒྱུས་འདི་ཚུ་ཡར་མར་སླབ་འབད་སོངམ་ལས་བརྟེན་ཏེ་སྦེ་ཏེ་དེ་གིས་སྦེ་བྱུངམ་མེན་ན་ཟེར་ལགས། ཏེ་ཨ་ནི་སྦེ་བྱུང་སོངམ་ལས་བརྟེན་ཏེ་རྩ་བ་ར་ང་བཅས་ར་ངོ་བོ་རྡོག་རྡོག་རིལ་རིལ་སྦེ་གྲུབ་འབྲས་ཅིག་སྟོན་ནི་མེད་པ་ལས་བརྟེན་ཏེ་སྦེ་ཏེ་དེ་ཚུ་ག་ར་ང་བཅས་ར་ཏེ་མི་གིས་གཏམ་སླབ་དོ་བཟུམ་སྦེ་ཏེ་མ་ཧེ་མའི་གཏམ་འདི་ཚུ་ཏེ་གནམ་མེད་ས་མེད་ཏེ་སྤེལ་འགྱོ་དོ་བཟུམ་སྦེ་ཚོར་ཏེ་སྦེ་ཏེ་ཨ་ནི་ཅིག་བྱུངམ་མེན་ན་ཟེར་མནོ་ཡི་ལགས། ང་རའི་བསམ་འཆར་ལས་འབད་བ་ཅིན། སྤྱིར་བཏང་འདེམས་ངོ་སྦེ་ཐོན་མི་འདི་ཚུ་གི་ཞལ་ལས་གསུང་དོ་བཟུམ་དང་འདེམས་ངོ་ལས་བཙག་འཐུ་འདེམས་ངོ་སྦེ་ཐོན་ཏེ་སྦེ་བཙག་འཐུ་མ་གྲུབ་མི་ཚུ་གི་ལོ་རྒྱུས་ག་ཅི་སྨོ་ཞུ་དོ་ཞུ་བ་ཅིན། ཏི་རུ་འབྱོར་འབྱོར་མེདཔ་འདྲཝ་ཅིག་འབད་བ་ཅིན་བཙག་འཐུ་ནང་བཅའ་མར་གཏོགས་མི་ཚུགས་པས། གཞན་དེ་ཅིག་བཙག་འཐུ་ལྷན་ཚོགས་ཀྱིས་ང་བཅས་རའི་བཙག་འཐུ་གི་ལམ་ལུགས་འདི་སྒྲིང་སྒྲི་སྦེ་ཏེ་ཆགས་སྡང་ཕྱོགས་རིས་མེད་པར་ཏི་རུ་ཡོད་མི་གིས་སྦོམ་སྦེ་མ་བཏང་མེད་མི་གིས་དཀའཝ་སྤྱད་དེ་མ་སྡོད་ནི་གི་དོན་ལུ་རྒྱལ་ཁབ་ཀྱི་མ་དངུལ་འབུམ་གཅིག་དང་50་རེ་ནཱ་བུ་ཕྱག་ལུ་ཕུལ་ཏེ་ཡོད་སྨོ་ལགས། དེ་གིས་མ་ལང་པ་ཅིག་ནང་ལུ་ཏི་རུ་མ་དངུལ་འབོར་ཆེ་ཏོག་ཏོ་མེད་པ་ཅིན་བཙག་འཐུ་ནང་ལུ་བཅའ་མར་གཏོགས་མི་ཚུགས་པས་ཟེར་བའི་གི་གནས་སྟངས་འདི་ལོ་རྒྱུས་འདི་གོ་སྦེ་འབདཝ་ད་ལུ་ན་ཟུག་དང་ཆང་རྐྱལ་འདི་མ་ཆད་པར་འབད་དོ་བཟུམ་མའི་གི་ལོ་རྒྱུས། ན་ཟུག་དང་ཆང་རྐྱལ་འདི་ཚུ་མ་ཆད་པར་སྤྲོད་དོ་བཟུམ་མའི་གི་ལོ་རྒྱུས་ར་གོཝ་མས་པ་ལགས། འདི་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་མཇལཝ་མས་གོ་ལགས། ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་རྩ་བ་ར་ང་བཅས་ར་ཨ་ནི་ན་ཟུག་དང་ཆང་རྐྱལ་འདི་ཚུ་ཏེ་དམའ་ཕབ་འབད་ནི་གི་ལགས། ཏེ་རྩ་བ་ར་ང་བཅས་ར་ཏེ་བཙག་འཐུ་གི་རིམ་པ་འདི་ཚུ་ལེགས་ཤོམ་སྦེ་རང་མོས་རྣམ་དག་གི་ཐོག་ལས་འགྱོ་ནི་གི་དོན་ལུ་ཏེ་ང་བཅས་ར་འདེམས་ངོ་ག་ར་ལུ་ཏེ་དངུལ་ཀྲམ་གྱི་འཐུས་སྦེ་ཏེ་མ་དངུལ་འབུམ་གཅིག་དང་50་རེ་གནང་སྟེ་འདུག་ཟེར། ད་དེ་གནང་དགོ་མི་དོན་ཚན་གཙོ་བོ་འདི་ར་ཏེ་ང་བཅས་ར་བཙག་འཐུ་འདི་ནང་ལུ་ཏེ་དེ་བཟུམ་མའི་གི་ནང་སོ་དང་ཆང་འགྱེད་འདི་ཚུ་ཏེ་འབྲེལ་བ་འཐབ་མ་བཅུག་ཟེར། དེ་གིས་སྦེ་ང་བཅས་ར་བཙག་འཐུ་གི་ལམ་ལུགས་འདི་ལུ་ཐོ་ཕོག་མ་བཅུག་ཟེར། ཏེ་ཁོང་གིས་རྩ་བ་ར་གཞི་དེ་གུ་བཞག་སྟེ་སྦེ་གནངམ་ལས་བརྟེན་ཏེ་སྦེ་ཏེ་ང་ར་གིས་ཏེ་ད་ལྟོ་ང་བཅས་ར་ནཱ་ས་གོ་ནང་ནེམ་འབད་དེ་སྦེ་བལྟ་སྟེ་འབད་དེ་འབད་རུང་ཏེ་དེ་ནང་ལུ་ང་བཅས་ར་བཙག་འཐུ་གི་རིམ་པ་འདི་ནང་ལུ་ཏེ་ང་བཅས་བཙག་འཐུ་ལྷན་ཚོགས་ལས་གནང་མི་འདི་གིས་མ་ལམ་དང་མ་མཐུནམ་ཅིག་རྩ་ལས་སྤུ་ལས་མིན་འདུག། ད་དེ་རྩ་བ་ར་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལོ་རྒྱུས་འདྲ་མིན་སྣ་ཚོགས་གོ་མི་འདི་རྩ་བ་ར་ང་བཅས་ར་དགའ་མི་ལས་མ་དགའ་མི་མང་འབདཝ་ད་ད་མ་དགའ་མི་གི་གཏམ་ལོ་རྒྱུས་འདི་ཚུ་མེན་ན་ཟེར་ཚོར་སྣང་ཅིག་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན། ལགས། ད་རེས་ནཱ་འདེམས་ངོ་ལྔ་གི་ཁ་ཐུག་ལས་ངན་ལྷད་དང་འབྲེལ་བའི་གི་གནད་དོན་གྱི་གསལ་བཤད་ག་ནི་ཡང་མིན་འདུག་ལགས། ང་ར་གི་རྫོང་ཁག་ནཱ་རྩིསཔ་ད་ལུ་རྫོང་ཁག་བདུན་ཨིན། རྫོང་ཁག་དྲུག་ནང་ལུ་འདེམས་ངོ་གཅིག་མེན་གཉིས། གཉིས་མེན་གཉིས་མེན་གཅིག། དེ་ལས་གསུམ་མེན་པ་ཅིན་གཉིས། འདེམས་ངོ་ལྔ་ཡོད་པ་ཅིན་བཞི་དེ་ཅིག་གིས་ངན་ལྷད་མར་ཕབ་འབད་ནི་ཟེར་བའི་གི་ཏེ་ད་མར་ཕབ་ནང་ལུ་རྒྱབ་སྐྱོར་འབད་ནི་ཟེར་བའི་གི་གསལ་བཤད་གནང་ས་ང་ར་གིས་མཇལ་ཡི་ལགས། ད་རིས་ནཱ་ལུ་མིན་འདུག། ཨིན་ཏེ་ར་འབད་ཞུ་རུང་ད་རིས་ཀྱི་དོན་ཚན་འདི་ནཱ་དང་རིགས་འདྲཝ་ལས་བརྟེན་ཏེ་སྦེ་ཞུ་གེ། བཙག་འཐུ་གི་རིམ་པ་ནང་ལུ་ད་ང་བཅས་ར་ངན་ལྷད་ཀྱི་སྲིད་བྱུས་དང་འཁྲིལ་འགྱོ་བ་ཅིན་ཁབ་ཅིག་ལས་འཐུ་མ་བཏུབ་མ་འབད་དེ་འབད་རུང་ཏི་རུ་ལྔ་དང་དྲུག་ལས་འགོ་བཙུགས་ཏེ་སྦེ་ཏེ་བྱིན་འགྱོ་བ་ཅིན་འདི་ཏེ་ད་ངན་ལྷད་ཀྱི་གྲངས་སུ་ར་ཚུདཔ་མས། ཏེ་བཙག་འཐུ་གི་ནང་ལུ་འདེམས་ངོ་སྦེ་བྱོན་མི་ག་ར་གིས་ངན་ལྷད་མར་ཕབ་འབད་ནི་ངན་ལྷད་འདི་རྩ་མེད་བཏང་ནི་ཟེར་བའི་གི་ལོ་རྒྱུས་ར་གསུངམ་མས། བཙག་འཐུ་གི་རིམ་པ་ནང་ལས་ར་ངན་ལྷད་འདི་འདེམས་ངོ་སྦེ་ཐོན་མི་ཚུ་གིས་ར་ངན་ལྷད་འདི་ཨ་ནཱ་ལས་ར་འགོ་བཙུགས་ཏེ་གི་སྦེ་ཏེ་ཞལ་ལས་འདི་མར་བཀག་ནི་ཟེར་མེདཔ་བཟོ་ནི་ཟེར། ཏེ་འགོ་འདི་རྡོག་མ་ཁམ་ཏོ་དང་ཏེ་ཆང་དཔེ་གང་ག་དོན་ལས་ཚུར་མཇུག་འདི་ཚོགས་རྒྱན་ལས་བསྡུ་སྦེ་འབདཝ་ད་ལུ་ངན་ལྷད་འདི་ང་བཅས་ར་དེ་ནང་ལུ་བཅའ་མར་གཏོགས་མི་ཚུ་གིས་ར་འགོ་བཙུགས་ཏེ་སྦེ་འབད་དོ་བཟུམ་མའི་གི་ཚོར་སྣང་གི་ཅིག་འོང་མས། ད་ཨིན་ག་གསུང་ནི་གོ། ལགས་ལགས། ད་དེའི་སྐོར་ལས་ཞུ་བ་ཅིན་མ་གཞི་ང་བཅས་ར་ཏེ་ད་ཁ་ཙ་ཁ་ཉིནམ་ང་བཅས་ར་བཙག་འཐུ་གི་རིམ་པ་ད་གོམ་བགྲོད་ལྟ་སྐོར་འབད་རུང་འདྲ་ཏེ་ང་བཅས་ར་སྤྱི་སྙོམས་འཛོམས་འདུ་འབད་རུང་འདྲ་དེ་ཚུ་འགོ་མ་བཙུགས་པའི་ཧེ་མ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་ཚུ་ང་བཅས་ལུ་གོ་སྐབས་བརྡ་སྤྲོད་དེ་ཚུ་མ་བཏུབ་བཏུབ་སྦེ་གསལ་བཤད་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཟེར་ཞུཝ་ད་ལུ་དེ་ནང་ལུ་ང་བཅས་ར་ཏེ་སྤྱིར་བཏང་ང་བཅས་ར་ད་མི་སེར་ཚུ་ལུ་ཏེ་རྡོག་མ་ཁམ་ཏོ་རིགས་འདི་ཚུ་ཏེ་བྱིན་མ་ཁྱད་མེད་ཟེར་ཏེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་ཡི། དེ་འབདཝ་ལས་བརྟེན་ཏེ་དེ་དང་རིགས་བསྒྲེས་ཏེ་སྦེ་ཏེ་དེ་བ་ལྷག་པའི་གི་ཏེ་ང་བཅས་ར་མི་སེར་ཚུ་ལུ་ཏེ་ད་ནང་སོ་འབད་རུང་འདྲ་ཆང་འགྱེད་འབད་རུང་འདྲ་ཏེ་དེ་ཚུ་བྱིན་ཐབས་མ་ཆོགཔ་སྦེ་དེ་ཚུ་ཉེས་དེ་ཚུ་གལ་སྲིད་ག་དེམ་ཅིག་སྦེ་བྱིན་སྦེ་བདའ་སོང་འགྱོ་ཅི་པ་ཅིན་ཉེས་ཁྲིམས་དང་ཉེས་བྱ་འདི་ཚུ་མ་བཏུབ་བཏུབ་སྦེ་ཡོདཔ་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་ཏེ་དེ་འབདཝ་ལས་བརྟེན་ཏེ་ཏེ་འདེམས་ངོ་ང་རའི་ཁ་ཐུག་ལས་འབད་དེ་འབད་རུང་ཏེ་ང་བཅས་ར་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འདི་དེ་སྦེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། སྤྱི་སྙོམས་འཛོམས་འདུ་རྐྱབ་ས་འབད་དེ་འབད་རུང་འདྲ་ཏེ་ང་བཅས་ར་གོམ་བགྲོད་ལྟ་སྐོར་འབད་རུང་འབད་སུ་འདྲ་ཏེ་དེ་ནང་ལུ་ང་བཅས་མི་སེར་ཚུ་ལུ་རྩ་བ་ར་ད་ང་བཅས་ར་བཙག་འཐུ་གི་རིམ་པ་འདི་རང་མི་རྣམ་དག་གི་ཐོག་ལས་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་འདི་མ་པ་ལས་འབད་ནི་མི་འོང་ཟེར་དེ་སྦེ་ར་ཞུ་ཡི། མཇུག་ཨ་ནི་ཞུ་དགོ་དེ་ཐུང་ཀུ་ཅིག་སྦེ་ཞུ་དགོ་དེ་མས་ལགས། ད་ནཱ་བུ་གིས་མ་ཕུལ་ཏེ་འབད་རུང་མ་ལས་མི་སེར་གྱི་ཁ་ཐུག་ལས་ཏི་རུ་ག་བྱིན་མི་འདི་ལུ་ཚོགས་རྒྱན་མ་འདི་ལུ་བཙུགས་ནི་ཟེར་བའི་གི་ལོ་རྒྱུས་ཤེས་མི་དེ་མི་སྡེ་ད་ཅི་ནཱ་ཕར་ཐོན་ཏེ་ནཱ་བུ་ཡང་གསན་གསནམ་འདི་ངན་ལྷད་དང་ནང་སོ་གི་གྲངས་སུ་ཚུད་ག་མི་ཚུད་ག་ཅིག་ལགས། ལགས་སོ་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ད་ཏེ་ང་བཅས་ར་མི་སེར་ཚུ་འདི་ཚུ་གིས་ཏེ་ལོ་རྒྱུས་འདི་ཚུ་ཏེ་འདྲ་མིན་སྣ་ཚོགས་ཏེ་དེ་ཚུ་ག་ར་ཏེ་ང་བཅས་ར་ད་རེས་བཙག་འཐུ་གི་རིམ་པ་ནང་འབདཝ་ད་ལོ་རྒྱུས་འདྲ་མིན་སྣ་ཚོགས་འདི་ཚུ་ག་ར་གོ་མི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་ཅིག་སྦེ་བཞག་དགོ་ནི་མས་ལགས། ད་དུས་ཚོད་ཚང་སོང་འདུག་གོ་མ་ཏེ། ལགས། འདེམས་ངོ་རྒྱལ་མཚན་འབྲུག་པ་དོན་ཚན་གཉིས་པ་དེ་ལས་ལྔ་པ་ཚུན་ཚོད་ག་དེ་བཞེས་ན་ལགས། ལྔ་པ་དེ་ཞུ་གེ་ལགས། འདེམས་ངོ་རྒྱལ་མཚན་འབྲུག་པ་གིས་དོན་ཚན་ལྔ་པ་འདི་གདམ་ཁ་གནང་ཡི་ལགས། དོན་ཚན་ལྔ་པ་འདི་ནང་ལུ་ཡུན་བརྟན་འཆར་གཞི། Sustainable Plan ལགས། ཡུན་བརྟན་འཆར་གཞི་ཨ་ནི་གུ་ལུ་སྐར་མ་4་གི་གསལ་བཤད་གནང་གནང་ལགས། ལགས་ལགས། ད་ཡུན་བརྟན་གྱི་ད་ང་བཅས་ར་ག་ཅི་ར་འབད་རུང་ཏེ་ད་ཡུན་བརྟན་འདི་སཱས་ཊེན་ཨེ་བཱལ་ཟེར་མི་འདི་ང་བཅས་ར་ཡུན་རིངམོ་སྦེ་ཏེ་མ་འོངས་པ་མ་འོངས་བུ་གཞི་གི་དོན་དག་ལུ་ཏེ་ནཱ་ལས་ཕར་ལུ་ང་བཅས་ཀྱིས་ལཱ་འབད་ནི་འདི་ལུ་ཨ་ནི་ལུ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ག་ཅི་སྦེ་འབད་དགོ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་དཔེར་ན་ད་ལྟོ་ང་བཅས་ཀྱིས་ད་ནཱ་ད་ལྟོ་བཙག་འཐུ་གི་འབད་བ་ལྷོད་ཞིནམ་ལས་ད་ང་བཅས་བཙག་འཐུ་གི་ལམ་ལུགས་དང་འཁྲིལ་གནམ་ལོ་2008་ལས་ཏེ་ད་ནཱ་ལས་ཕར་ང་བཅས་ཀྱིས་མ་འོངས་བུ་གཞི་གི་དོན་དག་ལུ་ཡུན་བརྟན་གྱི་ཏེ་ཐོག་ལས་སྦེ་ནི་ཚུ་ནེམ་འབད་དགོ་མི་འཆར་གཞི་འདི་ཚུ་ཏེ་ལཱ་འདི་ཚུ་ཨ་ནི་སྦེ་བརྩམ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་དུས་དོན་ཆུང་ཀུ་ཅིག་གི་དོན་དག་ལས་འབད་དོ་བ་ཅིན་ཏེ་ནི་གི་རྩ་ལས་ཐར་མི་ཁྱིམ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་ང་བཅས་ལཱ་ག་ཅི་ར་འབད་རུང་འཆར་གཞི་ག་ཅི་སྦེ་བརྩམ་ད་དཔེར་ན་ང་བཅས་ནཱ་འབྲུག་རྒྱལ་ཁབ་ནང་གི་འཆར་གཞི་འདི་འབད་ས་ཅིག་རུང་ག་ཏེ་གི་འཆར་གཞི་འདི་འབད་ས་ཅིག་རུང་5 year plan ཟེར་ཏེ་ལོ་ངོ་ལྔའི་གི་འཆར་གཞི་སྦེ་བརྩམ་དགོ་ལགས། ཏེ་ལོ་ངོ་ལྔའི་གི་འཆར་གཞི་སྦེ་ག་ཅི་སྦེ་བརྩམ་དགོཔ་སྨོ་ཟེར་བ་ཅིན་ལོ་གཅིག་གི་འཆར་གཞི་སྦེ་འབད་དོ་བ་ཅིན་ང་བཅས་ཀྱིས་ཏེ་ལོ་གཉིས་པ་ལས་གསུམ་པ་ལས་ང་བཅས་ཀྱིས་ནི་ཐར་མི་ཁྱོད་པ་ལགས། ཨ་ནི་འབད་ནི་འདི་གིས་ང་བཅས་ཡུན་བརྟན་གྱི་འཆར་གཞི་ཟེར་ང་བཅས་ཨ་ལུ་ར་འབད་རུང་ཏེ་ད་མར་ལས་ཡར་འདེམས་བཙུགས་པའི་སྒང་ལས་ཏེ་ང་བཅས་ཨ་ལུ་འདི་ལུ་ཏེ་ད་རེས་ནངས་པ་འབད་སྒང་ལས་རུང་རྒྱལ་ཁབ་གོང་འཕེལ་ཡར་འདེམས་ཐལ་བའི་སྒང་ལས་ད་ཨ་ལུ་འདི་གིས་ཤུལ་ལས་སྦོམ་ཐལ་ཞིནམ་ད་ལུ་ག་ཅི་འབད་ནི་ཨིན་ན་ཟེར་ལ་ལུ་ཅིག་གིས་ཌོག་ཊར་འབད་ནི་ཨིན་ན་ལ་ལུ་ཅིག་གིས་ཨིན་ཇི་ནིར་འབད་ནི་ཨིན་ན་ཕོ་རེསཊ་གི་ནང་འབད་ནི་ཨིན་ན་ག་ཅི་ནང་འབད་ནི་ཨིན་ན་ད་ཨ་ནི་འཆར་གཞི་འདི་ཚུ་ང་བཅས་སཱས་ཊེན་ཨེ་བཱལ་ཟེར་ང་བཅས་ཀྱིས་འཆར་གཞི་མར་འགོ་བཙུགས་པའི་སྒང་ལས་ཏེ་ཨ་ནི་བཟོ་དགོ་ཟེར་སླབ་ནི་སྦེ་ལགས། ཨ་ནི་འབད་ནི་འདི་ང་བཅས་ལཱ་ག་ཅི་ར་འགོ་བཙུགས་རུང་ལས་སྣ་ག་ཅི་ར་འགོ་བཙུགས་རུང་ ང་བཅས་ལོང་ཊརམ་པི་ལེ་ནིང་ཟེར་མི་ནི་ད་ཨ་ནི་ལོ་ངོ་20་དང་མཉམ་པའི་གི་པི་ལེན་ཟེར་ཨ་ནི་2020་གི་པི་ལེན་ཟེར་ད་རེས་ནཱ་ལས་ཕར་འབདཝ་འགྱོ་ཞུ་བ། ཏེ་ནཱ་2020་ད་2040་གི་པི་ལེན་ཟེར་བཟོ་ནི་ཞུ་བ་ལགས། ད་ཨ་ནཱ་ལུ་མ་པ་སཱས་ཊེ་ནེ་བཱལ་ལཱ་འབད་ནི་གི་དོན་དག་ལས་ཀྱི་འདི་ད་རུང་ལོ་5་འབད་རུང་བར་ན་ལུ་བཙུགས་རུང་བཙུགས་དགོ་ལགས། ནི་མ་བཙུགས་པ་འདི་མ་པ་ལས་རོགས་ད་ལོ་15་གི་པྲོ་ཇེཀཊ་གི་ཟེར་འགྱོ་ཞུ་བ་ཅིན་ད་ནི་མ་པ་ལས་རོགས་འགྱོ་མི་བཏུབ་པ་ལགས་འདི་ལགས། ནི་ནང་ལུ་5་ཡརསི་ཊརམ་འདི་དགོ་རུང་དགོ་ལགས། ག་ཅི་སྨོ་ཟེར་བ་འགྱོ་ཞུ་བ་ཅིན་ལོ་15་གི་པི་ལེན་བཟོ་བཞག་སྦེ་ཏེ་ནི་གཞུང་ལོ་5་ལས་སོར་དོ། ཏེ་ནི་ལས་ག་དེ་སྦེ་མཛད་ནི་སྦེ་ལགས། ཏེ་ནི་ལུ་མ་པ་ལས་སྟབས་མི་བདེ་བ་ལགས། ཨ་ནི་འབད་ནི་འདི་གིས་ལོ་5་གི་པི་ལེན་འདི་བཟོ་ཞིནམ་ད་ཨ་ནི་སྦེ་ར་འགྱོ་དགོ་ལགས་འདི། ལགས། གཞུང་གི་གསལ་བསྒྲགས་གནང་མི་དང་འཁྲིལ་འགྱོ་ཞུ་བ་ཅིན་ལོ་5་ཡི་འཆར་གཞི་འདི་མེདཔ་སྦེ་བཟོ་ནི་ཟེར་མས་པ་ལགས། ད་ནཱ་གི་གསལ་བསྒྲགས་དང་འཁྲིལ་འགྱོ་ཞུ་ནཱ་གིས་འབད་བ་ཅིན་ཨིན་ཅི་མིན་ཅི་བར་ན་བཙུགས་ར་བཙུགས་དགོ་ཟེར་འབདཝ་ད་ལུ་གཞུང་གི་གསལ་བསྒྲགས་གནང་མི་འདི་ནཱ་གིས་མ་གཟིགསཔ་བཟུམ་ཅིག། ཡང་ན་གཞུང་གི་གསལ་བསྒྲགས་གནང་མི་འདི་ལུ་ནཱ་གིས་ངོས་ལེན་མེད་ཞིནམ་ལས་ལོ་5་ཡི་འཆར་གཞི་འདི་ཡུན་རིང་གི་འཆར་གཞི་གི་བར་ན་བཙུགས་ཞིནམ་ལས་ཕྱག་ལཱ་གནང་དགོཔ་བཟུམ་མའི་གི་ཏེ་ད་གོ་བ་རེ་སྤེལ་ནི་མས། དེ་ཅིག་གསན་གནང་ཤིག་ལགས། ད་གཞུང་ཟེརཝ་ད་ནཱ་གིས་ག་ལུ་རྩིས་ནི་དང་པ་ཨ་ནི་ཅིག་གསུངས་དོ་ལགས། གཞུང་འདི་མི་སེར་ཚུ་གིས་ར་བཙག་འཐུ་རྐྱབ་སྟེ་འོང་དགོ་པ་ལགས། ལགས་ལགས། ཨིན་པ་ག་ལགས། ད་ཨ་ནི་འབདཝ་ལས་མི་སེར་གྱིས་གཞུང་བཙག་འཐུ་རྐྱབ་སྟེ་འོངམ་ལས་ལྷོད་ཞིནམ་ལས་ད་ཨ་ནཱ་ལུ་ང་བཅས་ཀྱིས་ལོ་གནམ་མེད་ས་མེད་ད་ལྟོ་ནི་ནང་ལུ་ལོ་5་ཡི་གི་འཆར་གཞི་སྦེ་འདི་ཚུ་མ་བཟོ་འགྱོ་ཞུ་བ་ཅིན་ད་ང་བཅས་གཞུང་ནི་ང་བཅས་འབད་དེ་པ་ལགས། ལགས། ད་ང་བཅས་ཀྱིས་ནཱ་ལས་ཕར་ལོ་15་དང་16་གི་འཆར་གཞི་བརྩམས་བཞག་ཐོན་པ་ཅིན་ནཱ་ལས་འཆར་གཞི་བརྩམས་བཞག་ནཱ་མི་འདི་ཚུ་ཚེ་ལས་འདས་སོང་འབདཝ་ལས་མ་པ་ལས་ཐག་ཅིག་མི་ཁེལ་བ་ལགས་ནི། ཨ་ནི་ཐག་ཁེལ་ནིའི་དོན་དག་ལས་ང་བཅས་ཀྱིས་ཀྲིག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 ་ཨ་ནི་ག་ར་བྲེཀ་ནཱ་གིས་གསུངས་མི་འདི་ཡོད་ལགས། ནི་འཆར་གཞི་འདི་ལོང་ཊརམ་ཨ་ནི་པི་ལེ་ནིང་ཟེར་ཏེ་ཡོད་པ་ལགས། ནི་འབདཝ་ད་5་ཡར་པི་ལེ་ནིང་འདི་ཨ་ནི་བཏོན་ནི་ཟེར་ཏེ་མེད་ལགས། ནི་འདི་ད་ལྟོ་ག་སྨོ་ཟེར་བ་ཅིན་ཨ་ནི་ཧེ་མ་ཕར་འདི་ཚུ་ནི་འབདཝ་མི་ཊིང་གཅིག་གཉིས་ཅིག་ང་ནི་གོ་གཞུང་གི་ཡོད་ནོ་དེ་འབདཝ་ང་གིས་ཨེ་ཊེནཌ་རྐྱབ་ཅི་ལགས་ནི་འདི། ལགས། ད་ལོ་5་གི་ལོ་ཡུན་རིང་གི་འཆར་གཞི་འདི་བརྩམས་བཏབ་འགྱོ་ཞུ་མི་སེར་ཚུ་ཚེ་ལས་འདས་སོང་པ་ཅིན་ཚ་གྱང་འདུག་ལགས། ཏེ་ལོ་5་གི་ནང་ལུ་འཆར་གཞི་བརྩམས་ཏེ་ཡོད་མི་ཚུ་ནང་ལུ་མི་གི་ཚེ་ལུ་རྟག་པ་བརྟན་པ་མེད་ཟེར་ག་ར་གིས་མཁྱེན་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འདི་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལོ་5་གི་རིང་ལུ་འདི་ཏེ་འཆར་གཞི་བརྩམས་མི་གི་མི་འདི་ཚུ་ཡང་བརྟེན་ཏེ་སྦེ་བཞུགས་འོང་ཟེར་དེ་ལུ་སྟབས་མ་བདེཝ་མི་ཐོན་ཟེར་བའི་གི་རྒྱབ་སྐྱོར་ཅིག་ག་གསུངས་ཏེ་ཡོདཔ་ལགས། མི་ཚེ་ལུ་རྟག་པ་བརྟན་པ་མ་པ་ལས་ར་མེད་ལགས། ཨ་ནི་འབད་ནི་འདི་གིས་ལོ་15་དང་16་གི་འཆར་གཞི་འདི་ད་ལྟོ་ཐེངས་པོ་གཅིག་གུ་ནཱ་ལས་སྦེ་བརྩམས་བཞག་ཐོན་པ་ཅིན་ང་བཅས་མི་ཚེ་ལུ་རྟག་པ་བརྟན་པ་མེད་ནི་འདི་གིས་ལགས། ཏེ་ནཱ་ལས་ནི་འགྱུར་བཅོས་རྐྱབ་མི་ཚུགས་པ་ལགས། ལགས། ནི་འབདཝ་འཆར་གཞི་ཐུང་ཀུ་འབདཝ་འགྱོ་ཞུ་བ་ཅིན་གཅིག་ཚེ་ལས་འདས་སོང་རུང་གཅིག་ཡོད་ནི་འདི་གིས་ཨ་ནི་གི་དུས་ཡུན་ཆུང་ཀུ་ཅིག་གི་ནང་འཁོད་འབདཝ་འགྱོ་ཞུ་བ་ཨ་ནི་འབད་ཚུགས་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ད་ནཱ་ཧེ་མ་ཁྲོམ་སྡེ་ནང་ལུ་ཡུན་རིང་གི་སྦེ་ཕྱག་ལཱ་གནང་སྟེ་སྦེ་བཞུགས་མི་ཅིག་མས། ཡུན་བརྟན་གྱི་འཆར་གཞི་ཡོདཔ་འགྱོ་ཞུ་བ་ཅིན་ད་ཐིམ་ཕུག་ཁྲོམ་སྡེ་ནང་བཞུགས་བཞུགས་པའི་གི་ཏེ་ད་འགོ་དཔོན་ཅིག་མས། ཨ་ནི་འབདཝ་ད་ལུ་ཐིམ་ཕུག་ཁྲོམ་སྡེ་ནང་གི་མི་འདི་ཚུ་ལུ་ལས་བྱེདཔ་ཚུ་ལུ་ང་བཅས་ར་མི་སེར་ཁ་ཐུག་ལས་འབད་བ་ཅིན་རི་ཕར་དང་འདྲ་ཡ་ཟེར་ད་རིས་བཞིན་ནངས་པ་སྤོ་སྦེ་འབདཝ་མས་ཟེར་མི་འདི་ཡུན་བརྟན་གྱི་འཆར་གཞི་མེདཔ་ལས་བརྟེན་ཞིནམ་ལས་སྦེ་འགྱོ་དོ་བཟུམ་མའི་གི་ཏེ་ལོ་རྒྱུས་ཚུ་ག་ར་ཤེས་ས་དང་བཅའ་ས་ཡོད། ཡུན་བརྟན་གྱི་འཆར་གཞི་ཡོདཔ་འགྱོ་ཞུ་བ་ཅིན་ཕི་ནང་ལུ་ཕྱག་ལཱ་མཛད་པའི་སྐབས་འདི་ར་ཡུདཔ་ཅིག་ལོ་ཨ་ནི་ཅིག་གི་རིང་ལུ་བཅོ་མ་དགོ་པས་ཨིན་ཟེར་བའི་འཆར་གཞི་བརྩམས་ཞིནམ་ལས་སྦེ་ཡུན་བརྟན་སྦེ་འོང་དགོ་བཟུམ་ཚོར་ཡོད་པ་ལགས། དེ་ཅིག་ག་དེ་སྦེ་ཡར་སོང་ཨིན་ལགས། ད་མ་ཐིམ་ཕུག་གི་ཨ་ནི་ནཱ་གི་རི་ཕར་བཟུམ་སྦེ་འདྲ་ཡ་ཟེར་མི་ནི་ཕ་གི་སོ་ཡར་གྱི་ནི་ཨིན་ལགས། ཨ་ནི་ནུ་ག་ཌའི་ནེ་ཌར་གྱི་འཆར་གཞི་བརྩམས་པའི་སྐོར་ལུ་ཨ་ནི་ཡུདཔ་ཅིག་ཕར་པོ་པུ་ལེ་ཤཱན་མི་སྟོང་ཕྲག་25་གི་དོན་དག་ལས་ཁོང་གིས་རྐྱབ་སྦེ་ཡར་ལས་མར་གྱི་ཆུ་གི་དུམ་འདི་1750ཀིའུ་བིག་མི་ཊར་ཁོང་གིས་ཨ་ནི་སྦེ་བཙུགས་ཏེ་ཡོད་པས་ལགས། ད་ནི་འབདཝ་ད་ལྟོ་པོ་པུ་ལེ་ཤཱན་ཡར་གནམ་མེད་ས་མེད་ཡར་སོང་ཡར་སོང་སྟེ་གིས་སྦེ་མ་གཏོགས་ཅིག་གུ་འཆར་གཞི་གིས་སྦེ་འཛོལ་འཛོལཝ་མེན་མས་ལགས། མི་ཡར་སོང་ཡར་སོངམ་ཨིན་ལགས། ལགས་ལགས། འདེམས་ངོ་ཨོ་རྒྱན་རྡོ་རྗེ་དྲི་བ་གསུམ་པ་ལགས། གཞན་དུས་ཚོད་ཡོད་པ་ཅིན་ང་བཅས་ར་ཨ་ནི་བཟུམ་གྱི་དྲི་བ་འདི་དྲི་བཀོད་འབདཝ་ད་ལུ་དྲི་བ་བཀོད་དགོ་མནོ་སྟེ་བཀོད་མི་ཡང་སྲིད་སྲིད་འོང་མས་ལགས། དེ་འབདཝ་ད་ལུ་ཏེ་བཀོད་མི་ཡང་འདི་འབད་རུང་ཡུདཔ་ཅིག་ལམ་ཆུ་འཐུང་སུ་ཅིག་སྦེ་སྦོམ་སྦོམ་སྦེ་བཟོ་སྡོད་དགོཔ་འདི་ང་བཅས་རའི་འགན་ཁུར་ཨིན་མས། དེ་སྦེ་ར་སྡོད་སྡོད་དགོ་པས། དུས་ཚོད་དང་འཁྲིལ་དགོ་འདི་གིས་ལགས། ལགས། དྲི་བ་གསུམ་པ་ཨིན་པས་སྨོ་ལགས། དྲི་བ་གསུམ་པ་འདི་ནང་ལུ་ས་གནས་གཞུང་གི་གཞི་བསྒྱུར་ཏེ་ཞི་གཡོག་གི་གཞི་བསྒྱུར་འདི་དང་ཅིག་ལས་རྫོགས་སྲིད་པ་ལགས། ད་ད་རིས་ནང་ལུ་ས་གནས་གཞུང་གི་གཞི་བསྒྱུར་ Local Government Reforms ལགས། ལགས་ལགས། ཏེ་ད་ང་བཅས་ར་ས་གནས་གཞུང་གི་དང་འཁྲིལཝ་ད་ལུ་ཏེ་མི་སེར་གྱི་ཏེ་གོ་ལམ་ཏེ་ཉེ་ཤོས་ཀྱི་ཏེ་གཞུང་ཅིག་ཏེ་ད་ང་བཅས་ར་ཏེ་ས་གནས་གཞུང་གི་ཏེ་ད་གཞུང་འདི་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཏེ་འདི་སྒྲིང་སྒྲིང་ཅིག་འདི་ནང་ལུ་ཏེ་བཟོ་དགོཔ་འདི་ཏེ་ག་ར་གིས་ཏེ་གལ་ཆེཝ་སྦེ་ཏེ་འདི་མཇལཝ་མས་ཟེར་ཞུ་ནི་ལགས། ས་གནས་གཞུང་འདི་སྒྲིང་སྒྲིང་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་ཏེ་མི་སེར་གྱིས་ག་ཅི་གི་ཐད་ཁར་ལས་འབད་དེ་གིས་ར་འབད་རུང་འདི་ནང་ལུ་སྟབས་མ་བདེཝ་ག་ཅི་བཟུམ་ཐོན་ཏེ་གིས་ར་འབད་རུང་ཏེ་ཨ་ནི་ཚུ་དེ་འཕྲོ་ལས་ང་བཅས་ར་གཞུང་གིས་ཏེ་ད་ས་གནས་གཞུང་གི་ནང་ལས་སྦེ་རྒྱུག་སྟེ་གིས་སྦེ་ཏེ་ད་ང་བཅས་ར་ཏེ་ཡར་ཏེ་ལྷན་ཁག་ཞི་གཡོགཔ་ག་ཏེ་གི་ཨིན་དེ་གིས་ར་འབད་རུང་ཏེ་ད་ང་བཅས་ར་སྒྲིང་སྒྲིང་སྦེ་འགྱོ་ཚུགས་པས་ཟེར་ཞུ་ནི་ལགས། ཨ་ནི་རྩ་བ་ར་ཏེ་ས་གནས་གཞུང་གི་ཏེ་ད་གཞི་བསྒྱུར་འདི་ཏེ་འབད་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ས་གནས་གཞུང་འདི་ཏེ་སྒྲིང་སྒྲིང་ཅིག་ལུ་ཏེ་འགྱོ་ནི་མ་གཏོགས་ཏེ་འདི་ག་ནོ་མ་ནོ་སྦེ་ཏེ་འདི་ འགྱོ་ནི་གི་ཏེ་ཐབས་ལམ་ཅིག་མེན་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་རང་གི་ཁ་ཐུག་ལས་འབད་དེ་གིས་ར་འབད་རུང་ས་གནས་གཞུང་གི་ཏེ་ད་ཞི་སྦྱོར་འདི་ཏེ་འབད་དགོཔ་སྦེ་འདི་ནང་ལུ་ཏེ་སྒྲིང་སྒྲི་ཅིག་ཏེ་བཟོ་ཐོན་སོང་ང་བཅས་ར་ཕན་ཐོགས་ཤོས་འདི་ག་ལུ་འོང་ཟེར་བ་ཅིན་ས་གོ་ནང་ཡོད་པའི་གི་ཏེ་མི་སེར་ཚུ་ལུ་ཏེ་ཕན་ཐོགས་སོ་ཟེར་ཞུ་ནི་ཨིན་ལགས། ཏེ་ད་རྩ་བ་ར་ཏེ་ད་མི་སེར་ལུ་ཏེ་ཁག་ཆེ་མི་ཅིག་འདི་གོ་བ་བརྡ་སྤྲོད་ཅིག་འབད་དེ་གིས་ར་འབད་རུང་ཐོབ་ལམ་ཅིག་འབད་དེ་གིས་ར་འབད་རུང་དཀའ་ངལ་ཅིག་གདོང་ལེན་འབད་དགོ་དེ་གིས་ར་འབད་རུང་དང་པ་ར་ག་གིས་འཐོན་འོང་ཟེར་བ་ཅིན་ང་བཅས་ར་ས་གནས་གཞུང་གིས་འདི་ཏེ་གདོང་ལེན་ཁོང་གིས་འཐོན་དགོཔ་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ས་གནས་གཞུང་གིས་འདི་ཏེ་ད་རྩ་བ་ར་ཏེ་ས་གནས་གཞུང་གིས་ཏེ་ད་འདི་ནང་ལུ་ཏེ་ལེགས་བཅོས་སྒྲིང་སྒྲི་ཏེ་བཟོ་དགོཔ་འདི་ཏེ་ཁག་ཆེཝ་སྦེ་ཏེ་ད་ང་ར་གིས་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ས་གནས་གཞུང་གི་ཏེ་ད་ཞི་སྦྱོར་འདི་ཏེ་རྩ་བ་ར་ཏེ་ད་ང་བཅས་ར་ཏེ་མི་སེར་ང་བཅས་ར་ས་གོ་ནང་ལུ་ཏེ་ལུང་ཕྱོགས་འབད་རུང་འདྲ་ས་གོ་ཆུང་ཀུ་ཅིག་སྦེ་མེན་དེ་གིས་ར་འབད་རུང་འདྲ་འདི་ནང་ལུ་ཏེ་སྒྲིང་སྒྲི་བཟོ་ཐབས་ལུ་ཏེ་ལེགས་སྦྱོར་འབད་དགོཔ་འདི་ཏེ་ཁག་ཆེཝ་སྦེ་ཏེ་ང་ར་གིས་འབད་རུང་ཏེ་དེ་སྦེ་མཇལ་ཆེ་ཡི་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ར་གཞུང་ལྟེ་བ་དང་མི་སེར་གྱི་བར་ན་ལུ་ཏེ་ད་མཐུན་ལམ་འདི་གཅིག་ས་གནས་གཞུང་འདི་ཕོགཔ་ལས་བརྟེན་ཏེ་གིས་འདི་ནང་ལུ་ཏེ་ད་ང་བཅས་ར་མི་སེར་ཏེ་སྟབས་བདེཝ་མ་བདེཝ་མི་སེར་ལུ་ས་གོ་ནང་ལུ་ཏེ་ག་ཅི་ར་འབད་རུང་སྟབས་བདེཝ་མ་བདེཝ་སྒྲིང་སྒྲི་འདི་ལས་སྟབས་བདེཝ་མ་བདེཝ་ཚུ་བལྟ་ནི་གི་དོན་ལས་ཏེ་ས་གནས་གཞུང་གིས་འདི་ཏེ་སྒྲིང་སྒྲི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཏེ་ད་ང་བཅས་ར་ལུ་མི་སེར་ར་ལུ་ཏེ་ཕན་ཐོགས་ཚུགས་ནི་མས་ཟེར་ཞུ་ནི་ཨིན་ལགས། གཅིག་འདི་ཏེ་ད་ད་ཅི་ཏེ་སོ་ནམ་ཁ་གི་ཏེ་ཐོན་ཁུངས་ཀྱི་སྐོར་ལས་ཏེ་ད་ཅི་ཞུ་འཕྲོ་སྦེ་བཞག་ཡི་ལགས། དཔེ་འབད་བ་ཅིན་ང་བཅས་ར་སོ་ནམ་ཁ་ལས་ཐོན་མི་གི་ཐོན་ཁུངས་ཚུ་ཏེ་ད་ཁྲེ་ཁྲེ་ཏེ་ད་ལོ་གཅིག་མི་གཅིག་འདི་ཏེ་སྟབས་མ་བདེཝ་གི་ལོ་རྒྱུས་ཐོན་ཁུངས་ཚུ་ཏེ་བུང་ཚོགས་སྦེ་ཏེ་ད་ཕུན་ཚོགས་གླིང་ལུ་ཏེ་བཙོང་མ་ཚུགས་པའི་གི་དཀའ་ངལ་འདི་ཐོནམ་མས་ལགས། ཨ་ནི་འདི་ང་བཅས་ར་ཏེ་ད་ས་གནས་ཁ་ལས་ས་གནས་ཁ་གི་གཞུང་ལྟེ་བ་ལས་སྦེ་རྒྱུག་སྟེ་གི་སྦེ་ཏེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་ལུ་ཏེ་དཀའ་ངལ་བྱུངམ་ད་ལུ་འདི་ནང་ལུ་ཏེ་གདོང་ལེན་འབད་ས་གི་ཅིག་ཏེ་ང་བཅས་ར་ས་གནས་གཞུང་འདི་ཨིནམ་ལས་བརྟེན་ཏེ་ཏེ་ད་ཨ་ནཱ་ལུ་འདི་སྒྲིང་སྒྲི་བཟོ་ཐབས་ཅིག་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་ལུ་ཕན་ཐོགས་ཤོས་འདི་མི་སེར་ལུ་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། ད་འདི་ནང་ལུ་ང་རའི་ཁ་ཐུག་ལས་དྲི་བ་ཞུ་གེ། དབྱིན་ལོ་2021ལུ་ང་བཅས་ཀྱི་ལོ་རྒྱུས་ཅིག་ག་ཅི་ཐོན་དགོ་ཞུ་དོ་འབད་བ་ཅིན་རྒེད་འོག་འདི་ཚུ་གྱངས་ཁ་མང་མས། རྒེད་འོག་གཅིག་ཁར་བརྡབ་དགོ་པས་ཟེར་བའི་ལོ་རྒྱུས་ཐོན་ཡི། འདི་ཐག་ཆོད་ཅིག་སྦེ་འགྱོ་མ་ཚུགས་པས་ལགས། ག་ཅི་ལས་བརྟེན་ཏེ་ཨིནམ་བཟུམ་ཅིག་མཇལ་ཡི་གོ་ལགས། ལགས། བཀའ་དྲིན་ཆེ་ལགས། ད་དཔེ་བཞག་སྟེ་གི་སྦེ་ཞུ་དགོ་པས་ལགས། ས་གོ་ཏེ་ནཱ་བྱང་རྒེད་འོག་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཞུ་དོ་ཅིག་འབད་བ་ཅིན་རྒེད་འོག་ལྟེ་བ་འདི་ཏེ་ག་ཏེ་འདུག་ལགས། ད་ཚུར་ཟུར་གསུམ་ནང་ཟེར་བའི་ས་གོ་འདི་ལས་སྦེ་འགོ་བཙུགས་ཏེ་ཕར་བྱེ་རྡོ་ཁ་ཟེར་བའི་གི་ཏེ་ས་གོ་འདི་ཏེ་ད་རྒེད་འོག་ལྟེ་བ་ནང་ལུ་འགྱོཝ་འདྲཝ་ཅིག་སྦེ་རྐང་སྟབས་སྦེ་ཏེ་འགྱོ་དགོཔ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཉིནམ་གཅིག་གི་ཏེ་ལམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་མ་པ་ལས་ར་འདི་ནང་ལུ་དཀའ་ངལ་འདུག་ཟེར་འདི་ནང་ལུ་ང་བཅས་ར་རྒེད་འོག་བསྡོམས་བཏབ་འདྲཝ་ཅིག་འབད་བ་ཅིན་དེ་ལས་འདི་ཏེ་ང་བཅས་ར་ཏེ་མི་སེར་ཏེ་བརྡབ་གསིག་འདི་ཏེ་འདི་ནང་ཏེ་འགྱོ་ནི་བཟུམ་སྦེ་མཇལཝ་མས་ཟེར། ལྟོ་ཟ་ཅིག་ཨིན་འདི་ཏེ་འགྱོ་དགོ་པའི་གདོང་ཁར་གོ་ཡང་ལྷོད་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རང་གི་ཧོངས་ལས་འབད་དེ་གིས་འབད་རུང་འདི་རྒེད་འོག་གཅིག་ཁར་བརྡབ་ནི་མེན་པར་ཞིནམ་ད་རྒེད་འོག་གི་ཡན་ལག་ཅིག་ཐག་རིང་ས་ལུ་བདའ་མ་ཚུགས་མི་ས་གོ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་འདི་ཅིག་བརྡབ་གསིག་ཏེ་མི་རྐྱབ་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། གཅིག་འདི་ཏེ་ད་ཨ་ནི་འདི་ཏེ་རང་གི་ཏེ་ད་ཁས་བླངས་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི། ཨ་ནི་འདི་ཏེ་རང་གི་ཏེ་ད་བརྡབ་ནི་མེན་པར་ཞིནམ་ད་ཧིང་སྐད་འདི་ནང་རུམ་ཏ་ཅིག་ཏེ་ཡན་ལག་ཅིག་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཟེར། ད་ཐག་རིང་ས་འདི་ང་མི་ཞུ་ལགས། ཐག་ཉེ་ས་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་ནང་ལུ་ཏེ་མར་ཤར་པ་རྒེད་འོག་ལུ་བཙུགས་ཞིནམ་ལས་ཡར་བཙན་ཏོ་རྒེད་འོག་ཚུན་ཚོད་ཀྱི་བར་ན་མཇལ་ཏེ་འབད་རུང་ཡུདཔ་ཅིག་དུས་ཡུན་ཆུ་ཚོད་ཕྱེད་དང་གཅིག་གི་ནང་འཁོད་ནང་ལུ་སྐོར་ར་རྐྱབ་ཚུགས་པའི་ས་གོ་འདི་ནང་གི་རྒེད་འོག་འདི་ཚུ་གཅིག་ཁར་བརྡབ་ནི་གི་ནང་ལུ་ད་ནཱ་བུ་ཁ་ཐུག་ལས་རྒྱབ་སྐྱོར་མེད་ཟེར་དེ་སྦེ་གསུངས་དོ་བཟུམ་སྦེ་མཇལ་ཡི། ཨ་ནི་འབདཝ་ད་ལུ་ད་བཙག་འཐུ་ལས་གྲུབ་མི་འདི་ཚུ་གིས་འདི་ནང་ལུ་རྒྱབ་སྐྱོར་མི་ཕོད། ཚོགས་རྒྱན་བྱང་ནོ་མནོ་བའི་གི་དོགས་པ་འདུག་པ་སྨོ་ཤིག་ལགས། གཞུང་སྐྱོང་སྦེ་གྲུབ་མི་ཚུ་ཁ་ཐུག་ལས་འདི་ནང་ལུ་ཁས་བླངས་འདི་མར་ལས་ཞུ་བ་ཕུལ་ཏེ་འབད་རུང་ཏེ་འདི་ནང་ལུ་རྒྱབ་སྐྱོར་མི་ཕོད། ཚོགས་རྒྱན་བྱང་ནོ་བའི་དོགས་པ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་བཟུམ་ཅིག་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིན་ཨ་ནི་ཚོགས་རྒྱན་བྱང་ནི་ལུ་འཚེར་སྣང་དང་འདྲོག་བྱེལ་མེད་པར་ཞིནམ་ལས་རྒྱལ་ཁབ་ཀྱི་བདེ་སྒྲིག་བཟོ་ནི་ལུ་རྒྱལ་ཁབ་ལུ་ཕན་ཐོགས་བཟོ་ནི་གི་དོན་ལུ་ག་དེ་སྦེ་གཟིགས་སོང་མས་གོ་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་སྟབས་བདེ་ཧིང་འདི་ང་བཅས་ར་ལམ་ར་བལྟ་དགོ་པས་ཟེར་ཞུ་ནི་ལགས། སྣུམ་འཁོར་གྱི་ལམ་འདི་ནང་ལུ་འགྲོ་འགྲུལ་འབད་དེ་གིས་སྦེ་འདི་ནང་ལུ་ལྷོད་ཚུགས་པའི་ས་གོ་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ལེགས་ཤོམ་ཨིན་པས་ཟེར་ཞུ་ནི། ད་ལམ་ཡོད་པ་གིས་ཏེ་སྟབས་བདེ་ཏོག་ཏོ་ཅིག་ཏེ་བལྟ་དགོ་པས་ཟེར་ཞུ་ནི། མི་སེར་ག་ར་ཉམ་ཆུང་ཨིན། ཁོང་གི་སྔུན་ནང་ལུ་ཏེ་ག་དེ་སྦེ་ཡོད་ག་ཡང་བལྟ་དགོ་པས་ཟེར་ཞུ་ནི། འཕྲལ་འཕྲལ་སྐབས་འདི་ཉིནམ་གཅིག་ནང་ཚར་གཉིས་གཉིས་གསུམ་གསུམ་རྒེད་འོག་ནང་འགྱོ་དགོཔ་ཐོན་འོང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་རྒེད་འོག་ཐག་རིང་ས་ལམ་གྱི་འགྱོཝ་ད་ལུ་ཏེ་ད་སྐར་མ་གྷན་ཊ་ཕྱེད་ཕྱེད་ས་གོ་ནང་ལྷོད་པའི་ས་གོ་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཏེ་མི་སེར་ཉམ་ཆུང་ཚུ་ར་ཏེ་ཚར་གཅིག་ཐུགས་བཞེད་ཅིག་ཏེ་གནང་བལྟ་ནི་མས་ཟེར་ཞུ་ནི། ཨ་ནི་འབདཝ་ད་ང་གི་ཧོངས་ལས་འདི་ཏེ་འདི་ད་འདི་ནང་ལུ་སྣུམ་འཁོར་ལམ་ཡོད་ས་གི་ཏེ་ད་སྦོ་ལོགས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་མ་བཏུབ་ཅིག་མིན་འདུག། ཐག་རིང་ས་གི་འདི་ཏེ་ང་རའི་ཧོངས་ལས་འདི་ཏེ་འདི་རྒྱབ་སྐྱོར་ཅིག་ཏེ་ད་མེན་ཟེར་ཞུ་ནི། ས་གནས་གཞུང་འདི་རི་ཕོརམ་ཟེར་ང་བཅས་ར་གཞི་བསྒྱུར་འབད་དགོཔ་འདྲཝ་ཅིག་འབད་བ་ཅིན་ཅིག་ག་ཅི་ར་འབད་དེ་འབད་རུང་ད་ད་རེས་ནངས་པ་མ་དངུལ་གྱི་ཆ་དངུལ་གྱི་འབད་རུང་འབད་རུང་ཏེ་ད་རྒེད་འོག་ལུ་དབང་ཚད་ཅིག་སྦེ་ལག་ཁྲིད་དེ་སྦེ་མངམ་ནང་ཏེ་འདི་ནང་ལུ་ཏེ་འགན་ཁུར་དང་འཆར་གཞི་བརྩམས་ཏེ་གི་ནང་འབད་རུང་འགན་ཁུར་སྦོམ་སྦེ་ཕོག་སྦེ་འབདཝ་ད་ལུ་ད་ཧེ་མ་དང་ད་མི་འདྲ། ད་འབདན་ཤེས་ཚད་ཡོད་མི་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་དགོ་པས་ཟེར་བའི་གི་ཏེ་ལོ་རྒྱུས་འདི་འདྲཝ་མ་འདྲཝ་ལེ་ཤ་ཅིག་ར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་གི་ཞལ་འཛོམས་ཚོགས་པའི་སྐབས་ལུ་ཡང་དེ་སྦེ་ར་གྲོས་བསྡུར་བྱུང་ནུག་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ད་གཞན་མི་ཕར་བཞག་ད་ཤེས་ཚད་དགོཔ་གི་དབྱེ་རིམ་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་ཁེ་ཕན་ག་ཅི་ནི་མས་གོ་ལགས། ད་ནཱ་ལས་མར་ལུ་ཤེས་ཚད་ཀྱིས་བཟོ་བ་ཅིན་ཏེ་སྟབས་མ་བདེཝ་ཏེ་དུམ་གྲ་ཅིག་རང་གི་ཁ་ཐུག་ལས་མཇལ་ཡི་ཟེར་ཞུ་ནི། འདི་ནང་ལུ་ཕ་མེས་ཀྱི་ཡོན་ཏན་བྱིན་མི་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་ཏེ་ད་ཨ་ནི་ཚུ་ལུ་ཏེ་ལྟཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ད་ས་གནས་གཞུང་གི་གཞི་བསྒྱུར་ནང་ལུ་ཤེས་ཚད་ལུ་བལྟ་སྟེ་གི་སྦེ་ཏེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གོ་སྐབས་ག་ཏེ་འབྱུང་ག་ཟེར། ཏེ་ད་ང་བཅས་ར་ཏེ་བསླབ་ཤེསཔ་ཉན་ཤེསཔ་ལེ་ཤ་ཡོད་ལགས་འདི་ནང་ལུ། ད་ཨ་ནི་ཚུ་ཡང་ཏེ་ད་མཁས་མཆོག་ཡོད་དེ་གི་ར་འབད་རུང་ཏེ་ཁོང་ཐབས་ར་མིན་འདུག། འདི་ནང་ལུ་བཅའ་མར་གཏོགས་མ་ཆོག་པའི་གི་གདོང་ཁ་གུ་ལྷོད་ནི་མས། ཨ་ནི་འབདཝ་ད་གོ་སྐབས་འདི་ཏེ་ང་བཅས་ར་ཏེ་བྱང་མི་གདོང་ཁ་གུ་ལྷོད་ནི་མས་ཟེར་ཞུ་ནི་ཨིན་ལགས། ད་ཅི་ད་སྤ་རོ་རྫོང་ཁག་ནང་ལུ་ལས་རིམ་ནཱ་འགོ་འདྲེན་འཐབ་ད་ལུ་ནཱ་བྱུང་ནུག་ཟེར་བའི་གི་དོགས་པ་མ་བཞེས་ལགས། རྫོང་ཁག་ཁལ་གཅིག་ནང་ཕར་ལུ་ང་བཅས་ཀྱིས་རྐངམ་གིས་བཀོ་དེ་ལས་དྲི་བ་དྲིས་ལན་རེ་འབདཝ་ད་འབདཝ་ད་ལུ་རྫོང་ཁག་གི་རྫོང་བདག་དང་དེ་ལས་དེ་བཟུམ་འབད་ཞིནམ་ལས་ཁྲི་འཛིན་ཚུ་གི་བར་ན་ལུ་ཨ་ཙི་རེ་སྟབས་མ་བདེཝ་ཨ་ཙི་རེ་དབང་ཚད་ཀྱི་སྐོར་ལས་མ་འགྲིགཔ་ཨ་ནི་བཟུམ་མའི་གི་ལོ་རྒྱུས་རེ་ཐོན་མི་གི་གནས་སྟངས་ཅིག་འདུག་ལགས། ཨ་ནི་ས་གནས་གཞུང་གི་གནས་ཚད་ནང་ཕོགཔ་མས། ད་དེ་ཚུ་ཁྲིམས་ལུགས་དང་ལམ་ལུགས་སྒྲིག་གཞི་འགན་ཁུར་དང་ཧིང་སངས་ས་ཅིག་མེདཔ་ལས་བརྟེན་ཏེ་འོང་ནི་མས། ནཱ་གིས་ག་དེ་སྦེ་མཇལ་ཡི་གོ་ལགས། ད་རྩ་བ་ར་ང་བཅས་ར་ཡིག་ཚང་ཅིག་སྦེ་གཞི་བཙུགས་མ་འབད་བའི་གི་ར་འབད་རུང་ཏེ་ད་ག་ཡ་ར་འདི་ནང་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཨིན་དེ་འབད་རུང་འདྲ། ལྷན་ཁག་གི་ཁ་ཐུག་ལས་ཨིན་དེ་འབད་རུང་འདྲ། འདི་ནང་ལུ་འབད་ཆོག་མ་ཆོག་པའི་གི་ཏེ་ད་ལམ་ལུགས་འདི་ཚུ་ཧིང་སངས་ས་སྦེ་བཟོ་བཟོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་འདི་བཟུམ་མའི་དཀའ་ངལ་འདི་ཏེ་གནམ་མེད་ས་མེད་མི་ཐོན་འོང་ཟེར་ཏེ་མནོཝ་མས་ལགས། ད་ཨ་ནི་ཅིག་སྦེ་མཇུག་བསྡུ་དགོ་ནི་མས། ད་འདེམས་ངོ་མཛད་སྒོ་དྲི་བ་གཉིས་པ་དང་བཞི་པ་འདུག། ག་དེ་ཅིག་ཨིན་ན། ང་ཕར་ཕུལ་གེ་ལགས། གཉིས་པ་དང་བཞི་པ་ལས་གཅིག་གདམ་ཁ་གནང་ན་ལགས། བཞི་པ་ཞུ་གེ་ལགས། ལགས། དྲི་བ་བཞི་པ་འདི་གདམ་ཁ་གནང་ཡི་ལགས། དྲི་བ་བཞི་པ་འདི་ནང་ལུ་ག་ཅི་འདུག་གོ་ཟེར་ཞུ་དོ་བ་ཅིན་ཧན་ཏེ་གསུམ། Three branches of government ལགས། ཧན་ཏེ་གསུམ་ཨ་ནི་གུ་གསལ་བཤད་གནང་ན་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་ཧན་ཏེ་གསུམ་ཟེརཝ་ད་ལུ་ཏེ་ད་འདི་ང་གིས་ཁག་གསུམ་སྦེ་དབྱེ་སྟེ་ཞུ་ནི་ལགས། ཏེ་དང་པ་ཟེརཝ་ད་ལུ་གསལ་བཤད་ཅིག་ལགས། གཉིས་པ་ཟེརཝ་ད་ལུ་ཏེ་ད་འདི་ག་ཅི་ལས་བརྟེན་ཏེ་གི་སྦེ་དེ་སྦེ་ཚོགས་ཚོགསཔ་ཨིན་ན། ད་གསུམ་པ་ཟེརཝ་ད་ལུ་ཏེ་འདི་བཟུམ་སྦེ་ར་བཏུབ་པས་ག། ཡང་ང་བཅས་ཀྱིས་བསྒྱུར་བཅོས་རྐྱབ་ཀྱི་ཏེ་ས་གོ་རེ་འདུག་ག་ཟེར་གྱི་ཏེ་གནད་དོན་ལུ་སྦེ་ཞུ་ནི་ཨིན་ལགས། ད་ང་བཅས་ར་ལུ་ཏེ་ད་ཧན་ཏེ་གསུམ་ཟེརཝ་ད་དང་པ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཨེག་ཛི་ཀིའུ་ཊིབ་ཏེ་བློན་ཆེན་དང་ཏེ་དེ་ལས་འདི་དང་གཅིག་ཁར་ལུ་ཏེ་བློན་པོ་འདི་ཚུ་བརྩི་ནི་ཨིན་ཟེར་ཞུ་ནི་ལགས། ལེ་ཇིསི་ལེ་ཊིབ་ལགས། ཏེ་དེ་ལས་གཅིག་འདི་ང་བཅས་ར་ཁྲིམས་ཀྱི་ཨིན་ཟེར་ཞུ་ནི་ལགས། ཇུ་ཌི་ཤ་རི། ཏེ་དེ་ནང་ལུ་ཏེ་ང་བཅས་ར་ད་ཁྲིམས་འབག་ཞིནམ་ཏེ་ད་ཁྲིམས་ཀྱི་ད་ཏེ་སུ་པྲིམ་ཀོརཊ་ང་བཅས་ར་ཏེ་དེ་ནང་ལུ་ཏེ་ད་ཅིཕ་ཇསི་ཊིསི་ཡོད། ཇསི་ཊིསི་ཚུ་ཡོད་ཟེར་ཞུ་ནི། ཏེ་དེ་གི་འོག་ལུ་དེ་དང་གཅིག་ཁར་སྦེ་ཏེ་དེ་ལས་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ར་ལེ་ཇིསི་ལེ་ཊིབ་མ་པ་གསུམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ད་སྐབས་སུ་བབ་པ་ལུ་ལགས། ད་ང་བཅས་ར་ཏེ་ཇུ་ཌི་ཤ་རི་གི་བཟུམ་སྦེ་འབད་བ་ཅིན་ཏེ་ཁྲིམས་ཀྱི་ཨིན་མས། ཁྲིམས་ཀྱི་འདི་ཏེ་ང་བཅས་ཁྲིམས་ཀྱི་ཐད་ཁར་ལུ་ཏེ་སྟབས་མ་བདེཝ་ག་ཅི་ར་ཐོན་ཏེ་ར་འབད་རུང་ར་ཏེ་དེ་ལས་ང་བཅས་ཁྲིམས་ཀྱི་སེལ་དགོ། འདི་ཏེ་མཐོ་ཤོས་མཐོ་ཤོས་ད་ཏེ་ང་བཅས་ར་ཡར་ཏེ་སུ་པྲིམ་ཀོརཊ་འདི་ཨིན་ཟེར་ཞུ་ནི་ལགས། ཏེ་དེ་དང་བཅས་ཏེ་གི་སྦེ་ཡར་ལས་མར་ལུ་ དེ་ལས་ཧའི་ཀོརཊ་ཟེར་འདུག། དེ་ལས་རྫོང་ཁག་ཀོརཊ་ཟེར་ཡོད། དེ་ལས་ཌིསི་ཊིཀ་ཀོརཊ་ཟེར་ཡོད་ཟེར་ཞུ་ནི་ལགས། ཏེ་དེ་ལས་དེ་གི་ཤུལ་ལུ་ཏེ་དེ་ལས་ང་བཅས་ར་ཏེ་ལེ་ཇིསི་ལེ་ཊིབ་ཀྱི་ཨིན་མས། ལེ་ཇིསི་ལེ་ཊིབ་ཀྱི་ནང་ལུ་དེ་ལས་ང་བཅས་ད་གསུམ་འདི་ལགས། ཨ་ནི་རྒྱལ་ཡོངས་ཚོགས་སྡེ་དང་ཏེ་རྒྱལ་ཡོངས་ཚོགས་སྡེ་གི་ཨིན་ཟེར་ཞུ་ནི་ལགས། ཏེ་ད་གཞུང་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་བློན་ཆེན་དང་ཏེ་དེ་ལས་བློན་པོ་འདི་ཚུ་ཨིན་པས་ཟེར་ཞུ་ནི་ལགས། འདི་ཚུ་ག་ར་ཏེ་བསྡོམས་མི་ཤུལ་ལས་ཏེ་དེ་ལས་ང་བཅས་ར་ལྷན་སྡེ་གསུམ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་ར་ད་རྒྱལ་ཁབ་ཀྱི་སྐོར་ལས་ལགས་གོང་འཕེལ་གྱི་ལས་སྣ་དེ་ལས་སྲིད་བྱུས་ཀྱི་ག་ཅི་ར་ཨིན་ཏེ་ར་འབད་རུང་ལགས། དེ་ལས་ཏི་རུ་གི་དཔྱད་ཡིག་འབད་རུང་བཅའ་ཁྲིམས་འབད་རུང་ག་ཅི་ར་འབད་དེ་འབད་རུང་ར་ཏེ་དེ་ལས་འདི་ཚུ་གསུང་གྲོས་གནང་ས་འདི་ཏེ་དེ་ལས་ང་བཅས་ར་བློན་ཆེན་གྱི་ཡིག་ཚང་ནང་ཨིན་ཟེར་ཞུ་ནི་ལགས། བློན་ཆེན་དང་བློན་པོ་འདི་ཚུ་གི་བར་ན་གུ་ལུ་ཏེ་གསུང་གྲོས་གནངམ་ཨིན་ཟེར་ཞུ་ནི་ལགས། དེ་ལས་ཁྲིམས་ཀྱི་སྐོར་ལས་ཨིན་པ་ཅིན་ལགས་ཁྲིམས་གསརཔ་བཞེངས་ནི་ཨིན་རུང་བསྒྱུར་བཅོས་རྐྱབ་ནི་ཨིན་རུང་ག་ཅི་ར་འབད་དེ་འབད་རུང་ར་ཏེ་དེ་ལས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཏེ་ཨ་ནཱ་ལུ་གནངམ་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨིན། ཁྲིམས་ཀྱི་སྐོར་ལས་ཨིན་པ་ཅིན་ཏེ་དེ་ལས་ང་བཅས་ར་ཁྲིམས་ཀྱི་དེ་ནང་ལུ་གནངམ་ཨིན་མས། ཏེ་གལ་སྲིད་ག་དེམ་ཅིག་སྦེ་ད་ང་བཅས་ར་རྩ་ཁྲིམས་ཆེན་མོ་ཡོད་ལགས། རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་ཏེ་ཧ་མ་གོཝ་བཟུམ་ཅིག་རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ཀྱིས་ཏེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཏེ་ང་བཅས་ར་ཁྲིམས་བཟོ་ལྷན་སྡེ་ཏེ་སུ་པྲིམ་ཀོརཊ་ཟེར་ཞུཝ་ཨིན་མས། འདི་ལུ་ཏེ་ཞུ་བ་ཕུལ་ཞིནམ་ད་ཏེ་ཁོང་གིས་ག་ཧ་གོ་མི་འདི་ཁོང་གིས་ག་གསུང་མི་འདི་ལུ་ཏེ་ཆ་བཞག་དགོ་པས། དེ་སྦེ་འདུག་ཟེར་ཞུ་ནི་ལགས། ད་དེ་སྦེ་ཡོད་དགོ་མི་འདི་ཏེ་ང་བཅས་ར་གནམ་མེད་ས་མེད་ཏེ་སྟབས་བདེ་ཏོག་ཏོ་ཨིན་ཟེར་ཞུ་ནི་ལགས། འདི་ཚུ་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་བཀོད་དེ་ཡོད། ཏེ་དེ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་རྒྱལ་ཁབ་ཀྱི་ཏེ་རང་དབང་རང་བཙན་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་བཞག་ནི་གི་དོན་ལུ་དང་གོང་འཕེལ་འདི་ཚུ་ཏེ་ག་ཅི་ར་འབད་དེ་འབད་རུང་ར་ཏེ་དེ་ནང་ལུ་ཐད་ཀར་དུ་ཏེ་ང་བཅས་ར་སྤྱི་ཚོགས་ལས་གསུང་གྲོས་གནང་མི་འདི་ཚུ་སྤྱི་ཚོགས་ཀྱི་ཏེ་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ང་བཅས་ར་གཞུང་སྐྱོང་གིས་སྦེ་ཏེ་འདི་ཚུ་གནང་མི་གི་སྲོལ་འདུག། ཏེ་འདི་ཚུ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ང་ར་དང་གཅིག་ཁར་ལུ་དྲི་བཀོད་ཀྱི་ལས་རིམ་ཨིན་ལགས། ད་ནཱ་གི་ལྷན་སྡེ་གསུམ་གྱི་གྲས་ལས་ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེ་འདི་ཡོདཔ་ཆ་ལམ་གཅིག་ཚ་ཚད་སྦེ་བརྩི་དེ་འདི་དེ་སྦེ་ར་ཨིན་ན་ལགས། དེ་ཨ་ཙི་མི་འདྲ་ཟེར་ཞུ་ནི་ལགས། ལགས། ད་ང་བཅས་ར་ཏེ་དྲང་ཁྲིམས་ལྷན་སྡེ་འདི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། གཅིག་འདི་ཏེ་དེ་ལས་ཡར་ལས་མར་ཏེ་ཁྲིམས་འདི་ཚུ་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་ཏེ་ཡང་སྤྱི་ཚོགས་ནང་ལས་སྦེ་བཟོ་སྟེ་གིས་སྦེ་ཏེ་འོང་མི་གི་ཁྲིམས་འདི་ཚུ་ཏེ་ལག་ལེན་འཐབ་ས་འདི་ཏེ་ཁྲིམས་བཟོ་ལྷན་སྡེ་ནང་ཨིན་ཟེར་ཞུ་ནི་ལགས། ཏེ་དེ་ལས་སྤྱི་ཚོགས་གཞུང་སྐྱོང་གི་འབད་བ་ཅིན་ཏེ་འདི་ཚུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ལགས་འཆར་གཞི་འདི་ཚུ་མ་བཏུབ་བཏུབ་སྦེ་ཏེ་དེ་ནང་ལས་མཛད་ནི་གི་དབང་ཚད་འདི་ཁོང་ལུ་ཡོད་ཟེར་ཞུ་ནི་ལགས། ད་ནི་ལྷན་སྡེ་གསུམ་འདི་ལགས་འཛིན་སྐྱོང་ལྷན་སྡེ་ཁྲིམས་བཟོ་ལྷན་སྡེ་དྲང་ཁྲིམས་ལྷན་སྡེ་གསུམ་འདི་ཐ་དད་སྦེ་བཞག་དགོ་པའི་རྒྱུ་མཚན་ག་ཅི་སྨོ་ལགས། ཏེ་ད་ཐ་དད་ཟེརཝ་ད་ལུ་ཏེ་འདི་ད་མ་པ་སྲིད་དང་འབྲེལ་བ་མེདཔ་ཅིག་སྦེ་ཨིན་མས་པ་ལགས། སོ་ད་ང་བཅས་ར་དྲང་ཁྲིམས་ལྷན་སྡེ་གི་བཟུམ་ཅིག་ཨིན་པ་ཅིན་ཏེ་འདི་ཚུ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་མས། ཏེ་ཁྲིམས་འདི་ཚུ་ག་ར་ཁོང་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་འགྱོ་དགོ་པས་ལགས། ཏེ་འདི་སྲིད་དང་འབྲེལ་བ་མེདཔ་སྦེ་ཏེ་བཞག་དགོ་པས་ཟེར་ཞུ་ནི་ལགས། ཐ་དད་བཟུམ་ཅིག་སྦེ། ཏེ་དེ་ལས་ང་བཅས་ར་ཚོགས་སྡེ་དང་ཚོགས་འདུ་གི་ཨིན་ཏེ་ར་འབད་རུང་ར་ཏེ་མ་པ་ཏེ་ཚོགས་སྡེ་བཟུམ་ཅིག་འབད་བ་ཅིན་སྲིད་དང་འབྲེལ་བ་འདུག། ཚོགས་སྡེ་བཟུམ་ཅིག་འབད་བ་ཅིན་སྲིད་དང་འབྲེལ་བ་མིན་འདུག། ཏེ་འདི་ཚུ་ཏེ་ང་བཅས་ར་ཐ་དད་སྦེ་བཞག་དགོ་མི་འདི་ཏེ་མ་པ་སྲིད་དང་འབྲེལ་བ་ཐོན་པ་ཅིན་ཟེར་བའི་གི་ཏེ་གནས་སྟངས་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་གི་ད་ང་བཅས་ལྷན་སྡེ་གསུམ་གྱི་འགན་ཁུར་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། མ་དངུལ་འཚོལ་ནི་འདི་འཛིན་སྐྱོང་ལྷན་སྡེ་གི་འགན་ཁུར་ཨིན་མས་ལགས། མ་དངུལ་བགོ་བཀྲམ་འབད་ནི་འདི་ཁྲིམས་བཟོ་ལྷན་སྡེ་གི་འགན་ཁུར་མས། མ་དངུལ་འདི་འཛིན་སྐྱོང་ལྷན་སྡེ་གིས་འཚོལ། དེ་ལས་བགོ་བཀྲམ་འདི་ཏེ་ཁྲིམས་བཟོ་ལྷན་སྡེ་གིས་བཏང་དགོ་པའི་འདི་རྒྱུ་མཚན་ག་ཅི་སྨོ་ལགས། ད་འདི་མ་པ་ཚར་གཅིག་གསུང་གནང་ལགས། ང་ཨ་ཙི་ཧིང་སངས་ས་སྦེ་མ་གོ། འཛིན་སྐྱོང་ལྷན་སྡེ་དང་ད་ཁྲིམས་བཟོ་ག་ཅི་ལོ་དྲང་ཁྲིམས་ལྷན་སྡེ་ང་མི་ཞུ་ལགས། འཛིན་སྐྱོང་ལྷན་སྡེ་དང་དེ་ལས་ང་བཅས་ར་ཁྲིམས་བཟོ་ལྷན་སྡེ་གཉིས་ཀྱིས་འབདཝ་ད་ལུ་མ་དངུལ་ཕྱི་ཁ་ལས་འཚོལ་ནི་འདི་ཚུ་འཆར་གཞི་བརྩམ་ནི་འདི་ཚུ་ག་ར་ང་བཅས་ར་འཛིན་སྐྱོང་ལྷན་སྡེ་གིས་མཛདཔ་མས་ལགས། དེ་ལས་འདི་ནང་ལུ་མ་དངུལ་བགོ་བཀྲམ་འབད་དགོ་པའི་ཐད་ཁར་ཡོདཔ་ད་ལུ་འདི་ ད་ཁྲིམས་བཟོ་ལྷན་སྡེ་ཟེར་ཞུ་རུང་འདྲ་སྤྱི་ཚོགས་ཟེར་ཞུ་རུང་འདྲ་དེ་ནང་ལས་གཟིགསཔ་མས་པ་ལགས། ད་ཨ་ནི་མ་དངུལ་གཅིག་གིས་ཚུར་ནཱ་ལུ་བགོ་བཀྲམ་འབད་མི་སོ་སོ་བཞག་སྦེ་འབད་དགོ་པའི་གནད་དོན་ཅིག་ག་ཅི་སྨོ་ཟེར་ཞུ་ཡི་ལགས། གནད་དོན་འདི་ད་ཐད་ཀར་དུ་ཞུ་བ་ཅིན་ཏེ་ང་བཅས་ར་ཏེ་བགོ་བཀྲམ་ཏེ་འདྲ་འདྲ་སྦེ་འབད། ཏེ་དེ་མེན་པ་ཅིན་ཏེ་ད་སྲིད་ཀྱི་དབང་དུ་བཏང་སྟེ་གི་སྦེ་འབདཝ་ད་ལུ་ཏེ་བགོ་བཀྲམ་འདི་ཚུ་ཏེ་ལེགས་ཤོམ་སྦེ་མི་འགྱོ་ནི་མས་པ་ལགས། ད་སྤྱི་ཚོགས་ནང་འབད་བ་ཅིན་ཏེ་དེ་ལས་ང་བཅས་ར་ཚོགས་སྡེ་ཡོད་ཚོགས་འདུ་ཡོད་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་མཐར་ཐུག་ལུ་ཏེ་ད་འདི་ཚུ་གསུང་གྲོས་འདི་ཚུ་ལེགས་ཤོམ་སྦེ་བྱུང་མ་ཚུགས་པ་ཅིན་ཏེ་དེ་ལས་ང་བཅས་མང་པོའི་གི་ཐོག་ལས་སྦེ་ཏེ་དེ་སྦེ་འགྱོ་དགོ་པས་པ་ལགས། ཏེ་ཨ་ནི་སྦེ་ཨིནམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་འཛིན་སྐྱོང་ལྷན་སྡེ་ནང་ལུ་པར་ལི་མེནཊ་ཟེརཝ་ད་ལུ་ང་བཅས་ར་སྤྱི་ཚོགས་ཚུདཔ་མས། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་ཚུདཔ་མས་སྨོ་ལགས། ད་མི་ནང་ལུ་མ་དངུལ་ཚུད་མི་འདི་ང་འཛིན་སྐྱོང་ལྷན་སྡེ་གི་ཁ་ཐུག་ལས་ཚུད་དེ་འབད་རུང་བགོ་བཀྲམ་འདི་གཞན་ང་བཅས་ར་ཁྲིམས་བཟོ་ལྷན་སྡེ་གིས་གཟིགས་དགོ་པས། ཁྲིམས་བཟོ་ལྷན་སྡེ་གི་དེ་ནང་ལུ་རྒྱལ་ཡོངས་ཚོགས་སྡེ་དེ་ནང་ཚུདཔ་མས། ཚུད་དེ་འབད་རུང་ཁོང་གིས་མ་དངུལ་བགོ་བཀྲམ་དང་དེ་ཚུ་གི་ནང་ལུ་ཏེ་ད་བསྐྱར་ཞིབ་འབད་ནི་མ་གཏོགས་ཅིག་དབང་ཚད་མིན་འདུག་པ་ལགས། དེ་ག་ཅི་ལས་བརྟེན་ནི་སྨོ་ལགས། ཏེ་ད་འདི་ཏི་རུ་མ་པ་ཏེ་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་དང་བསྟུན་ཏེ་གི་སྦེ་ཏེ་དེ་ལས་རུང་མ་ཁོང་གིས་སྦེ་མཛད་དགོ་པས་པ་ལགས། གཞུང་སྐྱོང་གིས་སྦེ་མཛད་དགོ་པས། ཏེ་མ་གཞི་གི་འདི་ཏེ་ད་མ་དངུལ་གྱི་ཨིན་རུང་འདྲ་ཏེ་ད་ཕའི་ནན་ཤལ་ཨིན་རུང་འདྲ་ཏེ་གསུང་གྲོས་འདི་མ་པ་སྤྱི་ཚོགས་ནང་ར་གནང་དགོ་པས་ཟེར་ཞུ་ནི་ལགས། ཏེ་མཐར་ཐུག་ལུ་འདི་ཏེ་ད་ཁོང་གཞུང་སྐྱོང་ལྷན་སྡེ་འདི་ཏེ་གོང་འཕེལ་གྱི་ལས་སྣ་འདི་ཚུ་ཁོང་གིས་འབག་འོང་དགོ་པས། དེ་ལས་ཁོང་ར་གི་ཏེ་དམིགས་ཡུལ་འདི་ཚུ་འགྲུབ་དགོ་པས། ཨ་ནི་སྦེ་འབདཝ་ད་ལུ་ཏེ་དེ་སྦེ་ཨིན་མས་ཟེར་ཞུ་ནི་ལགས། ལགས། ད་འཛིན་སྐྱོང་ལྷན་སྡེ་གི་ཕྱག་འགན་འདི་ང་བཅས་ར་ཁྲིམས་བཟོ་ལྷན་སྡེ་ནང་ལས་བརྩམས་ཏེ་ཡོད་པའི་གི་ལས་རིམ་ཚུ་གི་ཏེ་ད་དེ་ནང་ལས་གྲུབ་སྟེ་ཡོད་པའི་གི་ཆ་འཇོག་གནང་མི་ཚུ་དང་འཁྲིལ་ཏེ་གི་སྦེ་ར་ཏེ་མཛད་དགོ་པའི་གི་ཏེ་ད་རྒྱབ་ཁུངས་དང་མཛད་དགོ་པའི་གི་ཏེ་ད་ཁྲིམས་དེ་སྦེ་འདུག་ལགས། ཡོད་དེ་འབད་ཞུ་རུང་ཁྲིམས་ཁྲིམས་སྦེ་མ་ཁྲིམས་བཟོ་ལྷན་སྡེ་ནང་ལས་ལག་ལེན་འཐབ་མི་ལས་བརྒལ་བའི་གི་ཏེ་ད་ཕྱག་འགན་དང་དེ་ལས་ད་གྲོས་ཆོད་རེ་འཛིན་སྐྱོང་ལྷན་སྡེ་གིས་འཐབ་སྟེ་སྦེ་འགྱོ་མི་འདི་ག་ཅི་ལས་བརྟེན་ཏེ་སྨོ་ལགས། ཏེ་ད་འདི་གནས་སྟངས་དང་འཁྲིལ་ཏེ་གི་སྦེ་འགྱོ་འོང་ནི་མས་ཟེར་ཞུ་ནི་ལགས། སྐབས་སྐབས་ཏེ་གནམ་མེད་ས་མེད་ཁག་ཆེ་བས། ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་རུང་འཛིན་སྐྱོང་ལྷན་སྡེ་ཏེ་དེ་ནང་ལུ་བློན་ཆེན་དང་ཏེ་བློན་པོ་འདི་ཚུ་ཁོང་ར་གསུང་གྲོས་གནང་སྦེ་སྦེ་ཏེ་གནས་སྟངས་དང་འཁྲིལ་ཏེ་གི་སྦེ་ཁོང་གིས་དེ་སྦེ་ལག་ལེན་ཏེ་འཐབ་ཨིན་པས་ཟེར་ཞུ་ནི་ལགས། ལགས། ད་ཅི་ན་ཧིང་ཞུ་ཡི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ང་བཅས་ར་འཛིན་སྐྱོང་ལྷན་སྡེ་ནང་ལུ་བཞུགས་མི་གི་ལྡོག་ཕྱོགས་དང་གཞུང་སྐྱོང་གཉིས་ཀྱི་བར་ན་ར་ཏེ་མི་ནང་ལས་ཆ་འཇོག་གྲུབ་སྟེ་ཡོད་པའི་གི་གནད་དོན་གུ་ལུ་ཏེ་ད་སེལ་མ་ཚུགས་པར་སྦེ་ཏེ་མངོན་མཐོ་ཁྲིམས་ཀྱི་འདུན་ས་ར་ལྷོད་ཅི། དེ་ག་ཅི་ལས་བརྟེན་ནི་སྨོ་ལགས། ད་སྐར་མ་སྐར་ཆ་30་དེ་ཅིག་གོ་སྐབས་ཕུལ་ད་གེ་ཡང་ཐེབས་ལགས། ཏེ་ད་འདི་ནང་ལྷོད་དགོ་མི་འདི་ད་མ་པ་ཏེ་ད་ཨིན་ནི་འདི་གཉིས་ཆ་ར་ཏེ་ད་སྲིད་ཚོགས་ལས་གྲུབ་པའི་གི་ཅིག་ཨིན་མས་པ་ལགས། འབདཝ་ད་ཁོང་ར་གན་ཆ་མ་ཚུགས། གན་ཆ་མ་ཚུགས་པ་ཅིན་ཏེ་དེ་ལས་ང་བཅས་ར་ཏེ་ཁྲིམས་དོན་ལྷན་ཚོགས་ལུ་བཏང་དགོ་པས་པ་ལགས། ཏེ་ལམ་ལུགས་དང་འཁྲིལ་ཏེ་སྦེ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ད་ལྟོ་གི་ནང་ལུ་ང་བཅས་ཨ་ནི་ཅིག་སྦེ་བཞག་དགོ་ནི་མས་ལགས། དོ་རུང་གནས་ཚུལ་གྱི་དུས་ཚོད་རིང་ཅིག་སྐར་མ་2་ར་མས་ལགས། ཏེ་ནཱ་གསལ་བཤད་གནང་ནི་གོ་སྐབས་སྐར་མ་4་ཕུལ་དགོ། གྲོས་བསྡུར་འབད་ནི་སྐར་མ་5་འབདཝ་ད་སྐར་མ་9་དེ་ཅིག་ལུས་དགོ་ནི་མས། ད་ཨ་ནི་འབདཝ་ད་ལུ་སྐར་མ་ད་1་དེ་ཅིག་ལས་བརྒལ་ཐེབས་མིན་འདུག། ཏེ་དེ་ནང་ལུ་མཇུག་བསྡུ་མི་ཚུགས་ནི་མས། ད་ཨ་ནི་འབད་ནི་དེ་གིས་ད་ལྟོ་དོ་རུང་ཚར་ཅིག་ང་བཅས་ཀྱི་གནས་ཚུལ་བར་མཚམས་ད་ལྟོ་འབད་བ་ཅིན་སྐར་མ་20་ཡོད་ལགས། རྒྱང་བསྒྲགས་ལྟེ་བ་ནང་ལས་ང་བཅས་ར་རྒྱལ་སྤྱི་གི་ལམ་ལུགས་དང་འཁྲིལ་ཏེ་འབད་རུང་རྒྱལ་ཡོངས་ཀྱི་གནས་ཚད་དང་འཁྲིལ་ཏེ་འབད་རུང་གནས་ཚུལ་ལས་རུང་དུས་ཚོད་ཁར་ར་ཕུལ་དགོཔ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་གནས་ཚུལ་ཕུལ་ནི་གི་གོ་སྐབས་ཅིག་སྐར་མ་20་དེ་ཅིག་ཕུལ། སྐར་མ་20་གི་རྒྱབ་ལས་ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་འདེམས་ངོ་ཨོ་རྒྱན་ཚེ་རིང་ཁ་ཐུག་ལས་དོན་ཚན་གདམ་ཁ་གནང་ཞིནམ་ལས་གསལ་བཤད་གནང་ནི་གི་གོ་སྐབས་ཕུལ་མ་ཚུགས་ད་ལྟོ། ཏེ་དེ་ཅིག་གོ་སྐབས་ཁོ་ར་ལུ་ཕུལ། དེ་གུ་ལུ་ང་བཅས་ཀྱིས་དོ་རུང་དྲི་བ་དྲིས་ལན་ཏེ་སྐར་མ་5་གི་རིང་ལུ་འབད། དེ་ལས་དེ་གི་ཤུལ་མ་འབད་བ་ཅིན་ཏེ་ད་འདེམས་ངོ་ཚུ་ཏེ་ད་དྲི་བ་ག་ཅི་མཐོང་ག་མནོ་བའི་གི་ཚ་གྱང་བཞེས་མི་དགོ། དོན་ཚན་ག་ཅི་མཐོང་ག་མནོ་བའི་ཚ་གྱང་བཞེས་མི་དགོ། མཇུག་བསྡུ་ནི་གི་སྐར་མ་2་ཀྱི་གོ་སྐབས་ཁྱེད་ར་ག་ཐུགས་ཁར་གནང་མི་འདི་ཕུལ་ནི་གོ་སྐབས་ཞུ་ནི་གོ་སྐབས་ཅིག་ང་གིས་ནཱ་མར་ཕུལ་གེ། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ད་མར་ཡང་འཕྲོ་མཐུད་དེ་སྦེ་ར་གཟིགས་གནང་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཁའི་ཀེན་སར་གྱི་ནད་རྟགས་སྟོན་མི་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་ནངས་པ་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་ཚུགས་ཟླཝ་གསུམ་དང་དེ་ལས་ལྷག་སྟེ་ཡང་འགོར་དོ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་ནང་ལུ་སློབ་ཕྲུག་ཚུ་གིས་སེ་ཊི་ལའིཊ་ཚུ་བཟོ་བའི་བསྒང་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུགཔ་མང་ཤོས་ཅིག་གིས་རྡོག་མ་ཟ་དོ་ཡོདཔ་ལས་ཏེ་རྡོག་མ་ཟ་ནི་འདི་འབྲུག་པའི་སྲོལ་བཟུམ་ཅིག་ལུ་གྱུར་ཏེ་ཡོདཔ་ཨིན། ཨིན་རུང་ཏེ་མི་མང་ཤོས་ཅིག་གིས་རྡོག་མ་གི་གནོད་པ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་པས། ཏེ་དེ་དྲུང་འཚོ་ཚུ་གིས་འབད་བ་ཅིན་དེ་གིས་ཁ་ཡི་ཀེན་སར་ཐོབ་ནི་གི་ཉེན་ཁ་ཡོད་ཟེར་ཨིན་རུང་ཧ་སུ་ཅིག་སྦེ་བདའ་ཟུན་པ་ཅིན་ཏེ་ཀེན་སར་ལུ་འགྱུར་ནི་ལས་བཀག་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་དང་འཁྲིལ་བ་ཅིན་ད་རེས་ནངས་པ་ཉིནམ་རིམ་ཆད་མེད་པར་ཁ་ཡི་ཀེན་སར་གྱི་ནད་རྟགས་སྟོན་པའི་ནདཔ་དྲུག་དང་བརྒྱད་ཀྱི་བར་ན་འོང་དོ་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་རྡོག་མ་ཟ་མི་འདི་གིས་སོ་ཚུ་མེདཔ་ཐལ་ནི་དང་ཁ་ཡི་ཀེན་སར་ཡང་ཐོབ་ཟེར་བཤད་ཅི། Main cause of oral submucous fibrosis in our country is chewing betel nut. ང་བཅས་རྒྱལ་ཁབ་ནང་ཁ་ཡི་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་འདི་གཙོ་བོ་ཅིག་རྡོག་མ་དང་དེ་གི་ཐོན་སྐྱེད་ཚུ་ཟ་མི་འདི་ཨིན། ད་རུང་ཏམ་ཁུ་འཐུང་མི་དང་ཟ་མི་དེ་ལས་ཆང་འཐུང་མི་ཡང་ཡོད། འདི་ཚུ་ག་ར་གིས་ནད་གཞི་ཐོབ། ཨིན་རུང་འདི་ཚུ་སྤང་ད་པ་ཅིན་བརྒྱ་ཆ་90་དེ་ཅིག་བཀག་ཚུགས། But 90% is preventable if we quit these habits. ཏེ་དོ་རུང་ཁོང་གིས་སླབ་མི་ནང་མི་ཚུ་ལུ་ཁ་བརྡ་གསོ་བའི་ཞིབ་དཔྱད་འབད་བར་ཟླཝ་དྲུག་གི་བར་ན་ཚར་རེ་འོང་དགོཔ་སྦེ་སླབ་རུང་ཉན་མི་བཏུབ་པས་ཟེར་བཤད་ཅི། ཏེ་ཁོང་གིས་སླབ་མི་ནང་དེ་འབདཝ་ལས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་མི་ཚུགས་པས་ཟེར་ཨིན་མས། If they come when there is no caries or the caries has just begun, then we can ཁ་དང་སོ་གི་སྟབས་མ་བདེཝ་ཚུ་ཐོནམ་ཅིག་སྨན་ཁང་ནང་འོང་པ་ཅིན་བཀག་ནིའི་ཐབས་ཤེས་ཚུ་སྟོན་ཚུགས། ཏེ་ཕྱིསཔ་ད་ལུ་འོང་པ་ཅིན་ཐབས་ཤེས་ཚུ་ལཱ་འབད་མི་བཏུབ་ནི་ཨིནམ་ལས་སོ་འབལ་ཏེ་ར་བཀོ་དགོ། Has to be taken out and the person finally loses his or her tooth. ཏེ་ཨིན་རུང་མི་དག་པ་ཅིག་གིས་བཀོད་མི་ནང་རྡོག་མ་ཟ་མི་འདི་གིས་ཀེན་སར་ཐོབ་འོང་ཟེར་ཧ་གོ་སྟེ་འབད་རུང་བཅད་མི་ཚུགས་པས་ཟེར་བཤད་ཅི། འབྲུག་རྒྱལ་ཁབ་ནང་མངར་ཟས་ལམ་ལུགས་བཟུམ་ཅིག་སྦེ་ཡར་སོ་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག་ར་རྡོག་མ་ཟཝ་མས། ཏེ་ང་བཅས་ར་འབད་རུང་དེ་སྦེ་ར་ཟ་སྟེ་ར་ཡོད་རྡོག་མ་འདི། ཏེ་རྡོག་མ་འདི་མ་ཟ་བ་ཅིན་ང་བཅས་ཨ་ནི་སེམས་ཁ་ལུ་དགའ་སྐྱིད་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། ཏེ་གསོ་བའི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ཁ་ཡི་ཀེན་སར་གྱི་ནད་རྟགས་སྟོན་མི་400་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་དུས་ཅི་ལོ་འགོ་བཙུགས་ཁམས་ལུ་ཨོསི་ཊྲེ་ལི་ཡ་ལུ་འགྱོ་ནི་གི་དང་འདོད་བསྐྱེད་མི་ཚུ་ལུ་ཏེ་གསོ་བའི་ཞིབ་དཔྱད་ཀྱི་ལྟ་རྟོག་འདི་མོང་སྒར་དང་ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་ཡང་བྱིན་ནི་འགོ་བཙུགས་ཏེ་ཡོདཔ་ཨིན། ཨིན་རུང་ཏེ་ད་རེས་ནངས་པ་ཡང་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་ཚུགས་དུས་ཚོད་ལེ་ཤ་འགོར་དོ་ཡོདཔ་ད་ཏེ་ཁོང་ལ་ལུ་ཅིག་དྲུང་འཚོ་དང་ཕྱད་ཚུགས་ཚུགས་ཟླཝ་གསུམ་དང་དེ་ལས་ལྷག་སྟེ་ཡང་འགོར་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་ཞབས་ཏོག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལས་རྐྱངམ་ཅིག་བྱིན་དོ་ཡོདཔ་ཨིན། ཉིནམ་ཨ་རྟག་ར་ཕྱི་རུ་ཁམས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ཚུ་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་ནིའི་དོན་ལས་གྱལ་ནང་སྡོད་སྡོདཔ་ཨིན་མས། ཁོང་མང་ཤོས་ར་ཞབས་ཏོག་གི་དོན་ལུ་ག་དེ་སྦེ་ཐོ་བཀོད་ཚུགས་ག་ཟེར་དོགས་པ་ཆགས་དོ་ཡོདཔ་ད་དེ་མེན་པ་ཅིན་དུས་ཡུན་ཆུ་ཚོད་2་ཀྱི་རིང་སྒུག་སྡོད་མི་འདི་འཕྲོ་བརླག་འགྱོ་ནི་ཨིན་མས། ཐོ་བཀོད་ཀྱི་དུས་ཚོད་འདི་ཡང་ཆུ་ཚོད་ཕྱེད་དང་ལྔ་ལས་འགོ་བཙུགས་ཕྱེད་དང་བདུན་ལུ་ཚངམ་ཨིན་མས། ཏེ་ཨེམ་སི་ཐོབ་ནིའི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་ཟེར་བ་ཅིན་ད་ཨེམ་སི་ཐོབ་ཚུགས་པ་ཨིན་པ་ན་3་མན་ཐི་དེ་ཅིག་གི་རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། ང་ད་རིས་ཨ་ནི་ང་བཅས་མེ་ཌི་ཀལ་ཨེ་པོའིནཊ་མེནཊ་འདི་ལུ་ཨིན་པས། དེ་འབདཝ་ད་ད་ང་མེ་ཌི་ཀལ་ཨེ་པོའིནཊ་མེནཊ་འདི་ད་རིས་ཀྱི་ཟླཝ་འདི་མ་པ་ཨེ་པྲིལ་ཙམ་ཅིག་འབད་དོ། དེ་འབདཝ་ད་ད་ང་བཅས་ཟླཝ་གསུམ་གྱི་རྒྱབ་ལས་ཙམ་ཅིག་ཨེ་པོའིནཊ་མེནཊ་ཐོབ་ཅི་ཟེར་ཞུ་དོ་ལགས། དེ་ཡང་ཏེ་མིཌ་ཨོཕ་ཇུ་ལའི་ནང་ཨིན་པས་ཟེར། ད་དེ་འབད་ནི་དེ་གིས་ད་ང་མ་ཀོ་ལེཇ་གི་འགྱོ་ནི་ཡང་ལེཊ་འགྱོ་ནི་མས་པ་ལགས། ཏེ་ད་ཟླཝ་གསུམ་གྱི་ཁྱད་པར་ཨིན་ནི་དེ་གིས་ད་ང་གིས་མ་དགེ་ལེགས་ཕུག་ནང་ཡང་ཏེ་ང་ཨ་ལི་ཏེ་མགྱོགས་པ་འབད་ཚུགས་པ་ཅིན་མགྱོགས་པ་འབད་ནི་ཟེར་ཏེ་དགེ་ལེགས་ཕུག་ནང་ཡང་ཏེ་ཕར་མ་སྨན་ཁང་ནང་བློ་སླབ་ད་རུང་ཡང་ཏེ་ཇུ་ལའི་གི་ཙམ་ཅིག་ཨེ་པོའིནཊ་མེནཊ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་ང་བཅས་མོང་སྒར་ནང་ཡང་ཚར་གཅིག་ཏེ་ཀོལ་གནང་ད་ཡི་ཟེར་ལགས། ཁོ་ཕར་བདག་སྐྱོང་ནང་ཀོལ་རྐྱབ་ད་ཏེ་ཁོང་ཚུ་མེ་11་ཚུན་ཙམ་ཅིག་འདུག་ཟེར་ཞུ་དོ་ལགས། ག་ཅི་སྦེ་ཨིན་སྨོ་ཟེར་སླབ་པ་ཅིན་ད་ཕར་ཌོག་ཊར་དྲུང་འཚོ་འདི་ཏེ་ཆུ་ཊི་ཨིན་ནི་དེ་གིས་ཏེ་ཁོང་ཚུ་ཨེ་པོའིནཊ་མེནཊ་འདི་ལེན་མི་ཚུགས་ཟེར་ཨིན་པས་ལགས། ད་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་དང་ང་ར་ཨམ་སྲུའི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ཕར་ཡི་གུ་བཙུགས་ཏེ་གིས་སྦེ་ད་ཧ་ལམ་ཟླཝ་སྐོར་ཆ་ཅིག་ཡར་སོ་ཡི་ལགས། ཏེ་ད་ལྟོ་གི་བར་ན་ཡང་ད་ཨ་ནི་ད་ལན་གསལ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་གསོ་བའི་ལྷན་ཁག་གིས་ད་ང་བཅས་ད་མར་ལས་མར་ཕྱི་ཁ་ལས་མར་དཔེ་ཆ་ལྟ་བར་འགྱོ་མི་ཚུ་ལུ་ཏེ་ཨ་ཙི་རོགས་རམ་ཏེ་ཨ་ཙི་མགྱོགས་སུ་ཅིག་སྦེ་ཏེ་མཛད་གནང་བ་ཅིན་སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལོག་ཅི་ཁ་ལས་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ཁོང་གི་འགན་ཁུར་གཙོ་བོ་འདི་སྨན་ཁང་ནང་ནདཔ་ཚུ་བལྟ་ནི་འདི་ཨིནམ་ལས་དེ་གིས་བཀོད་ཐམ་གྱི་དོན་ལས་གསོ་བའི་ཞིབ་དཔྱད་ཀྱི་ཞབས་ཏོག་བྱིན་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གུ་འཕྲུལ་ཆས་དང་འཕྲུལ་རིགཔ་ཡང་ལངམ་སྦེ་མེདཔ་ལས་སྟབས་མ་བདེཝ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་གློག་པར་གྱི་འཕྲུལ་ཆས་གསུམ་ལས་བརྒལ་མེདཔ་ཨིན་མས། གསོ་བའི་འགོ་འཛིན་དང་འཁྲིལཝ་ད་བདུན་ཕྲག་གཉིས་ཀྱི་བར་ན་མི་སྟོབས་ཚོགས་ཆུང་གི་ཞལ་འཛོམས་ཚར་རེ་ཚོགསཔ་ད་དགོངསམ་ཞུ་མི་དང་དམིགས་བསལ་གྱི་ངལ་གསོའི་དོན་ལུ་ཡི་གུ་བཙུགས་མི་འཕྲུལ་རིགཔ་20་ལྷགཔ་རེ་ཐོནམ་མས་ཟེར་བཤད་ཅི། དེ་འབདཝ་ལས་གཡོག་ནང་ར་སྡོད་མི་གསོ་བའི་ལཱ་འབད་མི་ཚུ་གིས་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནིའི་དོན་ལུ་བདུན་ཕྲག་ངལ་གསོའི་སྐབས་ལུ་ཡང་ལཱ་འབད་དགོཔ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཚོང་ལཱ་ཆུང་བ་འབད་མི་དང་ཏེ་ཚོང་ལཱ་འགོ་བཙུགས་མི་ཚུ་ལུ་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་རྒྱལ་གཞུང་གྱེན་ལས་ཤོག་དངུལ་ཚོང་ལས་སྡེ་ཚན་གྱིས་སྤྱི་ལོ་2018་ལས་ Alternative Investment Market ཟེར་མ་རྩ་བཙུགས་ནི་དང་ཏེ་འཚོལ་ནི་གི་ཐབས་ལམ་ཅིག་འགོ་བཙུགས་ཏེ་ཡོདཔ་ཨིན། ཨིན་རུང་ཏེ་ཐབས་ལམ་དེ་གི་སྐོར་ལས་ལས་སྡེ་ཚུ་གིས་ཧ་མ་གོ་ནི་དེ་གིས་ཐབས་ལམ་དེ་བརྒྱུད་དེ་མ་དངུལ་རྒྱབ་སྐྱོར་ཐོབ་མི་ལས་སྡེ་ཕུད་རྡོག་ཅིག་ཡང་མེདཔ་ཨིན་པས། ཏེ་མ་རྩ་ཐོབ་ནི་གི་དོན་ལུ་རྩ་འགེངས་ཏེ་ཡོད་མི་ཚུ་ཡང་མ་རྩ་བཙུགས་མི་ཚུ་གི་ཧོངས་ལས་དང་འདོད་མེདཔ་ཨིན་མས། རྒྱལ་ཁབ་ནང་ཨེན་ཇེལ་ཨིན་བེསི་ཊར་དང་ཝེན་ཅར་ཀེ་པི་ཊལ་ཕརམསི་ཟེར་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་གྱི་ཐབས་ཤེས་ཚུ་མེད་པའི་དུས་ཚོད་ཁར་ཚོང་ལཱ་ཆུང་བ་འབད་མི་དང་ཚོང་ལཱ་འགོ་བཙུགས་མི་ཚུ་ལུ་མ་དངུལ་རྒྱབ་སྐྱོར་འབད་ནིའི་དོན་ལུ་རྒྱལ་གཞུང་འགན་ལེན་ཤོག་དངུལ་ཚོང་ལས་སྡེ་ཚན་གྱིས་ Alternative Investment Market ཟེར་མི་ཐབས་ལམ་འདི་འགོ་བཙུགས་ནུག། ཐབས་ལམ་འདི་བརྒྱུད་དེ་ཚོང་ལཱ་འགོ་བཙུགས་མི་ཚུ་གིས་འོས་འབབ་ཡོད་པའི་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་ཚུགསཔ་ཨིན་མས། AIM གི་སྐོར་ལས་ཧ་མ་གོ་ཟེར་ཞུ་ནི་ལགས། ཀྲའུཌ་ཕཱན་ཌིང་གི་སྐོར་ལས་འདི་ཨ་ཙི་རེ་ཧ་གོ་ཡི་ཟེར་ཞུ་ནི། དེ་འབདཝ་ད་གནམ་མེད་ས་མེད་ཨའི་ཌི་ཡ་ཅིག་འདི་མེད་ཟེར་ཞུ་ནི་ལགས། ཨ་ནི་གཉིས་ཆ་ར་ལགས། ཐབས་ལམ་འདི་གི་སྐོར་ལས་ལེགས་ཤོམ་སྦེ་ཧ་མ་གོཝ་ལས་བརྟེན་ཚོང་ལཱ་འབད་མི་ཚུ་ཡང་མ་རྩ་གི་དོན་ལུ་རྒྱབ་སྐྱོར་འཚོལ་ནི་ཡང་དོགས་པ་ཆགས་ཏེ་སྡོད་ནུག། I think we have to go through the ང་བཅས་ཀྱིས་བལྟ་བ་ཅིན་ང་བཅས་ཀྱི་གནས་སྐབས་ཚུ་ག་དེ་སྦེ་ཡོད་ག་བལྟ། ཁོང་ལུ་དགོ་པའི་ཁྱད་ཚད་ག་ཅི་བཟུམ་ར་ཨིན་ན་ཤེས་དགོ་པས་ཟེར་མནོ་དོ། ཏེ་ཁྱད་ཚད་ཚུ་ག་དེ་སྦེ་ཡོད་ག་ར་མ་ཤེསཔ་ལས་ཐབས་ལམ་འདི་གི་སྐོར་ལས་ཧ་མ་གོ། ང་བཅས་ཀྱིས་ཐབས་ལམ་འདི་ལག་ལེན་འཐབ་ཚུགས་ག་མི་ཚུགས་ཡང་མི་ཤེས། I'm not sure whether we will be able to take it or not. རྒྱལ་གཞུང་འགན་ལེན་ཤོག་དངུལ་ཚོང་ལས་སྡེ་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཚོང་ལཱ་འགོ་བཙུགས་མི་དག་པ་ཅིག་གིས་ཐབས་ལམ་འདི་ལས་མ་རྩ་འཚོལ་ཡོད་རུང་མ་རྩ་བཙུགས་མི་ཚུ་གིས་དང་འདོད་བསྐྱེད་མ་བཏུབ་ཟེར་བཤད་ཅི། The reason why we came up with the alternative investment market is because ང་བཅས་ཀྱིས་ཐབས་ལམ་དེ་སྦེ་སྟོན་དགོ་མི་དེ་ལས་སྡེ་ག་ཅི་ཨིན་རུང་མི་མང་ལས་སྡེ་ཅིག་འབད་ནི་གི་དོན་ལུ་ཁྱད་ཚད་ཚུ་དགོཔ་སྦེ་ཡོད། ཏེ་དང་པ་ཟེརཝ་ད་ཁེབ་ས་བཟོ་ཚུགས་ཟེར་བའི་གྲུབ་འབྲས་ཅིག་དགོ་པས། ཏེ་དེ་མེད་ནི་དེ་གིས་ལས་སྡེ་མང་ཤོས་ཅིག་ར་སེམས་ཤུགས་ཉམས་ཏེ་ཡོད། Has in fact discouraged a lot of companies to come forward to go public. བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ཐབས་ལམ་དེ་གིས་ལས་སྡེ་ཚུ་ལུ་བགོ་བཤའ་ཚོང་སྒྱུར་འཐབ་སྟེ་མ་དངུལ་མང་སུ་སྦེ་བསྡུ་ནིའི་གོ་སྐབས་བྱིན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དར་དཀར་ན་ལྷ་རྒྱབ་རྒེད་འོག་གི་མཐའ་ས་སྤྱི་འོག་ནང་ལུ་ད་ལྟོ་ཚུན་ཚོད་སོ་ནམ་ཞིང་ལམ་ཅིག་མེད་པར་ས་གི་ཁུག་ཅིག་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་སྤྱི་འོག་འདི་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ཁར་བུ་རི་ཆུ་ཟེར་ས་ལས་ཏེ་དུས་ཡུན་ཆུ་ཚོད་1་དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིནམ་ད་ཞིང་ལམ་ཅིག་ཏེ་མེད་ནི་དེ་གིས་མི་ཚུ་ཁོང་རའི་རྒྱགས་སྐལ་ལས་འགོ་བཙུགས་ཏེ་ཅ་ཆས་ཚུ་ག་ར་སྒལ་པར་འབག་སྟེ་བཏོན་དགོ་དོ་ཡོདཔ་ཨིན་པས། ཏེ་མི་ཚུ་གིས་སོ་ནམ་ཞིང་ལམ་ཅིག་རེ་བ་བསྐྱེད་སྡོད་པའི་མཐའ་མ་ཏེ་ད་རེས་སོ་ནམ་ཞིང་ལམ་ཅིག་ཏེ་སེལ་མི་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་སྦེ་ཡོདཔ་ལས་དེ་གིས་ལཱ་ཚུ་འཇམ་ཏོང་ཏོ་བཟོ་ཚུགས་པའི་རེ་བ་བསྐྱེདཔ་ཨིན་པས། མཐའ་ནམ་མཁའི་རྫོང་གི་མཇུག་ལུ་ཆགས་ཏེ་ཡོད་མི་མཐའ་ས་སྤྱི་འོག་ནང་ཆུམ་དང་ཨེ་མ་དེ་ལས་ས་གནས་འདི་ནང་ཡོངས་གྲགས་ལུ་ཀ་ལོ་དཱལ་ཟེར་མི་སྲནམ་གྱི་རིགས་ཚུ་འཚོ་དོ་ཡོདཔ་ཨིན་མས། ཨིན་རུང་སོ་ནམ་ཞིང་ལམ་ཅིག་མེདཔ་ལས་མི་ཚུ་ཡང་ཐབས་ར་མེད་པར་སོ་ནམ་གྱི་ཐོན་སྐྱེད་ཚུ་བུ་རི་ཆུ་ཚུན་ཚོད་སྒལ་པར་འབག་སྟེ་སྐྱེལ་དགོ་པའི་ལཱ་ཁག་བཏང་སྡོད་ནུག། ཏེ་ད་རེས་ཀི་ལོ་མི་ཊར་ཕྱེད་དང་ལྔ་དེ་ཅིག་འབད་མི་སོ་ནམ་ཞིང་ལམ་ཅིག་སེལ་དོ་ཡོདཔ་ལས་མི་སེར་ཚུ་ཡང་སངས་ལངས་ཏེ་ཡོདཔ་ཨིན་མས། ལམ་གསརཔ་འདི་གིས་སྤྱི་འོག་འདི་ནང་འགྲོ་འགྲུལ་གྱི་དུས་ཚོད་འདི་ད་རེས་དུས་ཡུན་ཆུ་ཚོད་1་འགོར་ས་ལས་སྐར་མ་20་དེ་ཅིག་ལུ་མར་ཕབ་འབད་ཚུགས་ནི་ཨིན་མས། ང་བཅས་རའི་གཡུས་སྒོ་གི་མི་སེར་ག་ར་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། དེ་ནང་ཐོན་ནི་ལས་ལགས་ད་ལྟོ་ཚུན་ཚོད་ང་བཅས་ག་དེམ་ཅིག་ར་དཀའ་ངལ་ཐོན་ཏེ་འབད་རུང་ལགས་བཟའ་འཐུང་གི་རིགས་ཕར་རྩི་རང་ལས་འབག་འོང་དོ། ཏེ་ཕར་ལས་འབག་འོངམ་ད་ལུ་ཏེ་མར་ལས་སྒལ་ཐག་བཀལ་སྦེ་འབག་འོང་སྦེ་དེ་སྦེ་ང་བཅས་ཀྱིས་ལོངས་སྤྱོད་དོ་ཟེར་ཞུ་ནི་ལགས། དར་དཀར་ན་རྫོང་ཁག་ནང་སྨན་ཁང་འདུག། དེ་འབདཝ་ད་ང་བཅས་ཐག་ཉེ་སུ་ཅིག་རྩི་རང་འབད་ནི་དེ་གིས་རྩི་རང་གི་ཨེམ་བུ་ལེནསི་གིས་མར་བུ་རི་ཆུ་ལས་ཀོལ་འོང་ནི་འདུག་ཟེར་ཞུ་ནི་ལགས། ཏེ་ནཱ་ད་ང་བཅས་ནཱ་ཧེ་ཅིག་ཅིག་ཤོབ་རྐྱབ་འདྲས་མེན་ན་ཟེར་ག་དེ་སྦེ་སྨོ་ཟེར། ཨ་ནི་བཟུམ་སྦེ་འོང་འབདཝ་ད་ལུ་ང་བཅས་ཐག་རིང་ས་སྦེ་འབད་ནི་དེ་གིས་ཡར་ལས་མར་འབག་མར་ལྷོད། སྨན་ཁང་ནང་མ་ལྷོདཔ་ལས་ཨ་ལོ་འདི་ཚུ་སྐྱེ་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས། ཞིང་ལམ་འདི་སེལ་ནིའི་དོན་ལུ་ལ་རྒྱབ་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་14 བཞག་ནུག། ཨིན་རུང་སྲུང་འཁོར་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་དེ་གིས་སྣུམ་འཁོར་ཚུ་ཡང་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་གྱི་ཕར་ཁ་ར་བཞག་དགོ་ནི་ཨིན་མས། མཐའ་ས་སྤྱི་འོག་ནང་ཁྱིམ་གུང་པ་28 ཡོདཔ་ད་འདི་ཡང་ཏཱ་ར་ཡ་ན་གཞི་ཚོགས་ཀྱི་གྲོང་གསེབ་སྡོད་ཁྱིམ་དང་འཚོ་བའི་ལས་འགུལ་གྱི་ཡན་ལག་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཏེ་སྡེ་ཚན་དྲག་ཤོས་10གིས་སེ་ཊི་ལའིཊ་ཚུ་བཟོ་བའི་བསྒང་འོས་མི་དང་བསྟུན་རྒྱལ་ཁབ་ནང་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་འདུག། ཏེ་ཁོང་ཆ་ཁྱབ་ཡང་རྒྱལ་ཁབ་ནང་འཁོད་ཀྱི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་སྡེ་ཚན་24གི་གྲལ་ཁ་ལས་གདམ་ཁ་རྐྱབ་ནུག། འགྲན་བསྡུར་གྱི་ལས་རིམ་དེ་འབྲུག་གཞུང་འཕྲུལ་རིག་ལས་སྡེ་གིས་དུས་ཅི་སྤྱི་ཟླ་2པའི་ནང་སི་པེསི་ཝིཀ་ཟེར་ཏེ་འབྲུག་གི་གནམ་སྟོང་ཚན་རིག་གི་ཏེ་བདུན་ཕྲག་དང་འབྲེལ་སྒོ་འབྱེད་འབད་ཡོདཔ་ཨིན་པས། སེ་ཊི་ལའིཊ་རེ་གིས་ཀེ་ཇི་1དེ་རེ་ཐོན་ནི་ཨིནམ་ད་དེ་ཚུ་ཡང་གནམ་གཤིས་སྔོན་བརྡ་འབད་ནི་དང་བརྡ་དོན་འཕྲུལ་རིག་དེ་ལས་ཇི་པི་ཨེསི་གི་ལམ་ལུགས་ཚུ་ནང་ལག་ལེན་འཐབ་ཚུགས་ནི་ཨིན་མས། ཏེ་སེ་ཊི་ལའིཊ་ཚུ་ཡང་མཐའ་དཔྱད་འགྲན་བསྡུར་གྱི་སྐབས་ལུ་འཕྲུལ་ཆས་ཌོརོན་འདི་ལག་ལེན་འཐབ་སྟེ་ས་ཁ་ལས་མི་ཊར་300དང་500གི་ས་ཁ་ལུ་བཏང་ནི་གི་ལས་རིམ་འདུག། ཨིན་རུང་དངུལ་ཀྲམ་སྟོང་ཕྲག་30ལས་50གི་བར་ན་གནས་མི་སེ་ཊི་ལའིཊ་ཚུ་ཡང་ལྷབ་སྦྱང་གི་དོན་ལུ་རྐྱངམ་ཅིག་མ་གཏོགས་མི་མང་ཞབས་ཏོག་གི་དོན་ལས་ལག་ལེན་འཐབ་མི་ཚུགས་ནི་ཨིན་མས། ཨ་ནི་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཀོ་ར་སླབ་མི་སྡེ་ཚན་འདི་ཨིནམ་ད་ད་རེས་འཐུས་མི་བཞི་ཡོད་མི་སྡེ་ཚན་འདི་གིས་3Dགི་སེ་ཊི་ལའིཊ་ཅིག་བཟོ་སྟེ་འདུག། ང་བཅས་ཀྱིས་མཐོ་རིམ་སློབ་གྲྭ་ནང་ལྷབ་མི་རྐྱངམ་ཅིག་མེན་པར་ཉམས་མྱོང་ཚུ་ཐོབ་པའི་རེ་བ་ཡོད། ད་རེས་ང་བཅས་ག་ར་གིས་སེ་ཊི་ལའིཊ་བཟོ་ཐངས་ཀྱི་རིག་རྩལ་ཚུ་ལྷབ་པའི་བསྒང་ར་ཡོད། དེ་གིས་སྦེ་རིག་རྩལ་ཚུ་ལག་ལེན་འཐབ་སྟེ་སེ་ཊི་ལའིཊ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཚུ་བལྟ་ནི་སྦེ་ཡོད། ཏེ་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རིག་རྩལ་མ་འདྲཝ་ཚུ་ཐོབ་ནི་ནང་ཕན་ཐོགས་ཚུགས་པའི་རེ་བ་ཡོདཔ་ད་ལས་རིམ་འདི་ཡང་ན་གཞོན་ཚུ་གི་ནང་འཁོད་གནམ་སྟོང་གི་ཚན་རིག་དང་འཕྲུལ་རིག་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། When we immerse the students through this kind of ང་བཅས་ཀྱིས་སློབ་ཕྲུག་ཚུ་ལུ་དེ་བཟུམ་གྱི་སྦྱང་བ་ཚུ་བྱིན་མི་དེ་གིས་སེ་ཊི་ལའིཊ་ཚུ་བཟོ་བའི་སྐབས་ག་ཅི་ར་འབད་དགོཔ་ཨིན་ན་ཚུ་ཧ་གོ་ཚུགས་པའི་རེ་བ་ཡོད། ད་རུང་ཁོང་ཆ་ཁྱབ་ཀྱིས་དེ་བཟུམ་གྱི་ལས་འགུལ་ཚུ་ནང་གྲལ་ཁར་གཏོགས་ཏེ་རིག་རྩལ་མ་འདྲཝ་ཚུ་ལྷབ་ཚུགས་པའི་རེ་བ་བསྐྱེད་དོ། By participating in a project like this. དེ་བཟུམ་སྦེ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལས་འབྲུག་སེཊ་དང་ཨ་རི་ན་སེཊ་དེ་ལས་ཨའི་ཊོ་ནིཀ་ཟེར་མི་སྡེ་ཚན་ཚུ་གིས་ཡང་སེ་ཊི་ལའིཊ་བཟོ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ནང་གི་འཐུས་མི་ཚུ་ཡང་ད་རེས་གློག་འཕྲུལ་དང་བརྡ་དོན་འཕྲུལ་རིག་གི་བཟོ་རིག་ནང་ལུ་གཙུག་ལག་འོག་མའི་ཤེས་ཚད་འདི་སྦྱང་དོ་ཡོདཔ་ཨིན་མས། ཧེ་མ་ང་བཅས་ཀྱི་སེ་ཊི་ལའིཊ་བྷུ་ཊཱན་ཝན་དེ་ལས་ད་ལྟོ་གི་ཨིན་ཌོ་བྷུ་ཊཱན་སེཊ་ཨ་ནི་ཚུ་འདི་མིང་གོ་རྐྱངམ་ཅིག་ཨིན་ལགས། དེ་འབདཝ་ད་ནང་ན་ཀམ་པོ་ནེནཊསི་འདི་ཚུ་ཨི་ལེག་ཊོ་ནིཀ་ཀམ་པོ་ནེནཊསི་འདི་ཚུ་དེ་ལས་ནང་ན་ག་དེ་སྦེ་ཀ་ནེག་ཤཱན་འདི་ཚུ་འབདཝ་ཨིན་ན་དེ་ལས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཤེས་ཚུགས་པས་ཟེར་ཞུ་ནི་ཨིན་ལགས། Space is a emerging technology in Bhutan. འབྲུག་ལུ་གནམ་སྟོང་གི་འཕྲུལ་རིག་འདི་འགོ་བཙུགསཔ་ཅིག་ར་འབདཝ་ལས་འགྲན་བསྡུར་འདི་ནང་གྲལ་ཁར་གཏོགས་མི་འདི་གིས་ལྷབ་སྦྱང་འབད་ནི་ནང་ཕན་ཐོགས་སྦོམ་བྱུངམ་མས། Telecommunication. Our course offers modules on communication engineering. ང་བཅས་ཀྱི་ཆོས་ཚན་ཚུ་གནམ་སྟོང་གི་འཕྲུལ་རིག་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོད། དེ་གིས་སྦེ་འགྲན་བསྡུར་འདི་ནང་གྲལ་ཁར་གཏོགས་ནི་ལུ་སེམས་ཤུགས་ཐོབ་ཅི། Satellite and participated in Bhutan Space Week. ཏེ་སེ་ཊི་ལའིཊ་འདི་བཟོ་ཚུགས་ས་ལུ་ཟླཝ་གཉིས་དེ་ཅིག་འགོར་དོ་ཡོདཔ་ད་སྡེ་ཚན་ཚུ་གིས་སེ་ཊི་ལའིཊ་ཚུ་ཡང་ཁོང་རའི་མཐོ་རིམ་སློབ་གྲྭ་ནང་ཡོད་པའི་འཕྲུལ་རིག་སློབ་སྟོན་པ་ཚུ་གིས་ལམ་སྟོན་འབད་མི་དང་འཁྲིལ་ཏེ་བཟོ་དོ་ཡོདཔ་ཨིན་མས། Firstly, we could see that there is a lot of learning for the students as well as the ལས་རིམ་འདི་ལས་བརྟེན་སློབ་ཕྲུག་དང་ལེགས་སྦྱར་བ་གཉིས་ཆ་ར་ལུ་ལྷབ་སྦྱང་འབད་ནི་གི་གོ་སྐབས་ཐོབ་པས། ཏེ་རྒྱལ་ཁབ་ནང་གནམ་སྟོང་གི་ཚན་རིག་དང་འཕྲུལ་རིག་འདི་གསརཔ་ཙམ་ཅིག་འབདཝ་ལས་འདི་བཟུམ་གྱི་ལས་རིམ་ཚུ་ལས་བརྟེན་ལེ་ཤ་ལྷབ་ཚུགས་པས། ད་རུང་འགྲན་བསྡུར་འདི་མཐོ་རིམ་སློབ་གྲྭ་ཚུ་གི་ནང་འཁོད་འགོ་འདྲེན་འཐབ་པའི་སྒང་ལས་སློབ་ཕྲུག་ཚུ་གིས་གཞན་མི་སློབ་ཕྲུག་དང་སློབ་སྟོན་པ་ཚུ་ལས་ལྷབ་སྦྱང་འབད་ཚུགས་པས། The students get chance to learn from the students of other college and the faculties ལགས། མཐའ་དཔྱད་འགྲན་བསྡུར་གྱི་སྐབས་ལུ་སྡེ་ཚན་དྲག་ཤོས་གསུམ་གདམ་ཁ་རྐྱབ་སྟེ་གསོལ་རས་ཚུ་བྱིན་ནི་ཨིནམ་ད་ད་ལས་ཕར་འགྲན་བསྡུར་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གིས་གནས་ཚུལ་འདི་ཕུབ་རྒྱལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཀུང་ཕུ་ལྷབ་ནི་གི་དང་འདོད་ཡོད་མི་ཚུ་གི་དོན་ལུ་གནས་ཚུལ་ལེགས་ཤོམ་ཅིག་ཡོདཔ་ད་ཏེ་དེ་ལོ་ཁལ་ལྷགཔ་ཅིག་གི་རིང་སྦྱོང་བརྡར་འབད་ཡོད་མི་ཀུང་ཕུ་གི་སློབ་སྟོན་པ་དབང་རྒྱལ་རིག་འཛིན་གྱིས་ཏེ་སྦྱོང་བརྡར་ཚུ་འཐུས་སྤྲོད་མ་དགོ་པར་བྱིན་དོ་ཡོདཔ་ཨིན་པས། ཏེ་དེ་སྦེ་འབད་དགོ་མི་དེ་རྒྱལ་ཁབ་ནང་ལུ་རྩེད་རིགས་འདི་ཡར་དྲག་གཏང་ནི་གི་དོན་ལུ་ཨིན་མས། སྐྱེས་ལོ་38ལང་མི་ཀང་ཧྥུ་སློབ་སྟོན་པ་དབང་རྒྱལ་རིག་འཛིན་ཁོ་ར་ཀང་ཧྥུ་ལུ་དགའ་ཚོར་ཡོད་མི་ཅིག་ཨིནམ་ད་སྤྱི་ལོ་2016ལུ་ཁོ་ར་ཀང་ཧྥུ་གི་སློབ་སྟོན་པ་ཅིག་སྦེ་ལག་ཁྱེར་མ་ཐོབ་ཚུན་ཚོད་ལོ་ཁལ་ལྷགཔ་ཅིག་སྦྱོང་བརྡར་ཁག་མ་འདྲཝ་ཚུ་འབད་ནུག། ཁོ་ར་ལོ་17སྦེ་སྡོད་པའི་སྒང་ལས་ཀང་ཧྥུ་ལྷབ་ནི་འགོ་བཙུགས་ཡོདཔ་ད་མཐའ་མཇུག་ཁར་ཧོང་ཀོང་ལུ་སྦེ་ཀང་ཧྥུ་གི་བསླབ་སྟོན་པ་གོངམ་ཅིག་གི་ལག་ཁྱེར་བྱིན་ཡོདཔ་ཨིན་མས། དེ་གི་ཤུལ་ལས་ཁོ་གིས་ཐིམ་ཕུག་ལུ་ཀང་ཧྥུ་གི་སློབ་སྟོན་ཁང་ཅིག་འགོ་བཙུགས་ཏེ་སྦྱོང་བརྡར་ཚུ་འཐུས་སྤྲོད་མ་དགོ་པར་བྱིན་ནུག། ཨིན་རུང་ཤུལ་ལས་ཚར་གཅིག་འཐུས་ལེན་ནི་འགོ་བཙུགས་ཡོད་རུང་ད་རུང་ཡུདཔ་ཅིག་ཁ་ལས་བཞག་ཡོདཔ་ཨིན་མས། And there was always a social pressure. People will say, "Oh, if you don't charge, then people not appreciate it." མི་ཚུ་གིས་སླབ་ད་ང་གིས་འཐུས་མ་ལེན་པ་ཅིན་ངེ་གི་སྦྱོང་བརྡར་ལུ་ཡིད་ཆེས་བསྐྱེད་མི་ག་ཡང་མི་འོང་ལོ། ཨིནམ་འདྲས་ཟེར་མནོ་འཐུས་ཅིག་ལེན་སོང་པ་ཧེ་མ་ང་ལུ་སླབ་མི་ཚུ་ར་འོང་མི་བཏུབ་པས། འཐུས་སྤྲོད་ཚུགས་མི་ཡོད་རུང་སྤྲོད་མ་ཚུགས་མི་ཡང་འདུག། དེ་འབདཝ་ལས་འཐུས་སྤྲོད་མ་དགོ་པའི་ཐག་བཅད་ཅི། And it was very, I was more convinced. ད་རེས་ཁོ་དང་གཅིག་ཁར་སྦྱོང་བརྡར་འབད་མི་མི་ལྔ་དེ་ཅིག་ཡོདཔ་ད་ཁོང་གི་གྲས་ལས་ལུས་སྦྱོང་གི་སློབ་སྟོན་པ་ཅིག་གིས་སླབ་མི་ནང་ཁོ་ར་ཀང་ཧྥུ་ལྷབ་ནི་དང་འདོད་བསྐྱེད་དེ་ར་སྡོད་ཅི་ཟེར་ཨིན་མས། ཧེ་མ་ཊའིམ་གྱི་ཨ་ཙི་ཌིསི་པི་ལིན་མ་དེ། ད་ལྟོ་ཨེཊ་ལིསཊ་ཀུང་ཧྥུ་འདི་ཚུ་འབད་སྦེ་ཊའིམ་གྱི་ཌིསི་པི་ལིན་ཅིག། དེན་སེ་ཀེནཌ་འདི་མེན་ཊ་ལི་ཨ་ཙི་ཅིག་སི་ཊོང་སོང་དེ་ལགས། ད་རུང་སྦྱོང་བརྡར་འབད་མི་གཞན་མི་ཅིག་གིས་སླབ་མི་ནང་ཀང་ཧྥུ་ལྷབ་སྟེ་སྦེ་མོ་རའི་དོན་ལུ་སྲུང་སྐྱོབ་ཀྱི་རིག་རྩལ་ཚུ་ལྷབ་ཚུགས་ཅི་ཟེར་ཨིན་མས། ཀང་ཧྥུ་ལྷབ་མི་ལ་ལུ་ཅིག་གིས་སླབ་མི་ནང་སྦྱོང་བརྡར་འབད་བའི་ཤུལ་ཟ་ཁམས་ཡང་ལེགས་ཤོམ་ཡོདཔ་མ་ཚད་ཚ་ཏ་ཚི་ཏོ་ན་ནི་ཚུ་ཡང་དྲག་ཅི་ཟེར་ཨིན་མས། དབང་རྒྱལ་གྱིས་བཤད་མི་ནང་ཀང་ཧྥུ་ལྷབ་ནི་དང་འདོད་ཡོད་མི་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། Main thing is to get the knowledge. I'm just a book. འདི་ནང་ལུ་ཁག་ཆེ་ཤོས་ར་རིག་རྩལ་སྦྱང་ནི་འདི་ཨིན། ང་དང་གཅིག་ཁར་སྦྱོང་བརྡར་འབད་ཞིནམ་ལས་ང་དང་འགྲན་ཟླ་ར་འབད་ཚུགས། གཙོ་བོ་ར་སྦྱོང་བརྡར་འབད་དགོཔ་ཨིན། Anyone can pick that knowledge out of me and achieve the same things I've achieved. དབང་རྒྱལ་གྱིས་སློབ་ཕྲུག་100ལྷགཔ་ཅིག་ལུ་སྦྱོང་བརྡར་བྱིན་ཡོདཔ་ད་ཁོ་གིས་རྒྱལ་ཁབ་ནང་ཀང་ཧྥུ་གི་སློབ་ཕྲུག་ཚོགས་པ་ཅིག་བཟོ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཁའི་ཀེན་སར་གྱི་ནད་རྟགས་སྟོན་མི་ནདཔ་འོང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་པས། ད་རེས་ནངས་པ་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་འབད་མི་ཚུ་ཞབས་ཏོག་ཐོབ་ཚུགས་ཚུགས་ཟླཝ་གསུམ་དང་དེ་ལས་ལྷག་སྟེ་ཡང་འགོར་དོ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་ད་རེས་འགོ་དང་པ་ཨིན་མི་སི་པེསི་ཅེ་ལེནཇ་གི་འགྲན་བསྡུར་ནང་ལུ་སློབ་ཕྲུག་ཚུ་གིས་སེ་ཊི་ལའིཊ་ཚུ་བཟོ་བའི་བསྒང་ཡོདཔ་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུར་ཏེ་བྱང་དང་བྱང་ཤར་གྱི་ཏེ་ས་གནས་ཁག་ཚུ་ནང་ལུ་བྱུར་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་རུང་འཕྲོ་མཐུད་དེ་སྦེ་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ལགས། ལོག་སྟེ་ར་ང་བཅས་ད་རེས་ནཱ་སྤ་རོ་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ལྔ་ཐོན་ཏེ་ཡོད་མི་གི་བར་ན་གི་ད་མི་མང་རྩོད་འགྲན་གྱི་ལས་རིམ་འདི་ཏེ་ད་འགོ་བཙུགསཔ་ཨིན་ཞུ་ནི་ལགས། ཏེ་ད་ཅི་ང་བཅས་ཀྱིས་ཆུ་ཚོད་6ལས་7ཚུན་ཚོད་ཞུ་ཡི། ཏེ་7ལས་8ཚུན་ཚོད་ཞུ་ཡི། ད་ལྟོ་8ལས་9ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ནཱ་གི་ལས་རིམ་འདི་འགོ་འདྲེན་འཐབ་སྟེ་སྦེ་ར་རྒྱང་བསྒྲགས་ཞུ་འོང་། ད་འདི་ནང་ལུ་མ་པ་ད་ཞུ་དགོཔ་བཅར་དགོཔ་ལོགས་སུ་ག་ནི་ཡང་མིན་འདུག་ལགས། ག་ར་ང་བཅས་ར་རུང་བཙག་འཐུ་གི་སྒྲིག་གཞི་དང་འཁྲིལ་ཏེ་ང་བཅས་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ར་ཏེ་ནཱ་མར་འགོ་འདྲེན་འཐབ་སྦེ་ག་ར་ཡོད། ཏེ་ད་རེས་ང་བཅས་ནཱ་སྤ་རོ་རྫོང་ཁག་གི་འདི་ཏེ་མཇུག་ཨིན་ཞུ་ནི་ལགས། ལོ་2023ལོ་ཡི་ཏེ་ད་མི་མང་རྩོད་འགྲན་གྱི་ལས་རིམ་རྒྱལ་ཡོངས་ཚོགས་སྡེ་གི་དོན་ལུ་འདི་མཇུག་ཨིན། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་བར་ཆད་ག་ནི་ཡང་མེད་པར་ར་ང་བཅས་ར་ ནཱ་ལུ་བྱོན་མི་ཚུ་གི་ཁ་ཐུག་ལས་ཏེ་ད་རྒྱབ་སྐྱོར་དང་ཏེ་ད་གྲོགས་རམ་ཚུ་ལེགས་ཤོམ་སྦེ་གནང་སྟེ་སྦེ་འགོ་འདྲེན་འཐབ་ཅི། ད་ནཱ་ལས་མར་འདི་ཡུདཔ་ཅིག་དུས་ཡུན་སྐར་མ་30་དང་40་དེ་ཅིག་གི་ནང་འཁོད་ནང་ར་ཨིན། དེ་ཅིག་བར་ན་ལུ་ཏེ་ད་ཅི་བཟུམ་སྦེ་ར་རྒྱབ་སྐྱོར་མཛད་དེ་སྦེ་ར་བཀའ་དྲིན་བསྐྱང་གནང་ཞུ་གེ་ལགས། ད་ནཱ་ལས་མར་ལུ་ང་བཅས་ཀྱི་དོན་ཚན་ད་གཅིག་ལས་བརྒལ་མེད་ལགས། ད་དོན་ཚན་འདི་གདམ་ཁ་སྦེ་མེད། ད་ཨ་ནི་འབདཝ་ལས་བརྟེན་ཏེ་སྦེ་དོན་ཚན་གཉིས་པ་འདི་ཧ་མཇུག་ལུས་ཏེ་ཡོད། ད་ཨ་ནི་དོན་ཚན་གཉིས་པ་འདི་ང་འདེམས་ངོ་ཨོ་རྒྱན་ཚེ་རིང་ལུ་ཕུལ་ནི་ལགས། ལགས། ད་དོན་ཚན་གཉིས་པ་འདི་ནང་ག་ཅི་འདུག་གོ་ཞུ་དོ་འབད་བ་ཅིན་དངུལ་འབྲེལ་འཛིན་སྐྱོང་ལགས། དངུལ་འབྲེལ་འཛིན་སྐྱོང་ཕའི་ནཱན་ཤཱལ་མེ་ནེཇ་མེནཊ། ཨ་ནི་གུ་ལུ་སྐར་མ་4་གི་གསལ་བཤད་ལགས། ལགས་ལགས། ད་ང་བཅས་ར་གི་གྲ་སྒྲིག་མེད་པའི་གི་གསལ་བཤད་ཏེ་མཇུག་ར་ང་ར་ཨིན་པས་ཟེར་ཞུ་ནི། ཏེ་དེ་ལས་གནམ་མེད་ས་མེད་བཀའ་དྲིན་ཆེ། ད་ལྷག་པར་དུ་ཏེ་ད་རིས་ང་རའི་གི་གསལ་བཤད་འབད་ནི་གི་ཏེ་དོན་ཚན་འདི་ང་རའི་གི་ཤེས་ཚད་ང་རའི་གི་འབྲེལ་བ་ཡོད་པའི་གི་ཏེ་དོན་ཚན་ཅིག་ར་ཐོབ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་ར་ཡང་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ད་དངུལ་འབྲེལ་གྱི་འཛིན་སྐྱོང་ཟེར་ཨིན་པས་ལགས། ཕའི་ནཱན་ཤཱལ་མེ་ནེཇ་མེནཊ་ཟེར་མི་འདི། ད་ནི་ང་བཅས་ཀྱི་དངུལ་འབྲེལ་གྱི་འཛིན་སྐྱོང་འདི་ང་བཅས་ག་ཏེ་ར་འབད་རུང་འདི་དགོ་ཟེར་ཞུ་ནི་ལགས། ཐ་ན་ཐ་ན་ང་བཅས་ར་གི་ཁྱིམ་ནང་ལས་འགོ་བཙུགས་ཏེ་ལགས། ཕའི་ནཱན་ཤཱལ་མེ་ནེཇ་མེནཊ་ཨིན་པས། ང་བཅས་ར་འཛིན་སྐྱོང་འདི་ག་ལས་དགོ་ཟེར་ཞུ་ནི་ལགས། ང་བཅས་ག་ཏེ་ར་འབད་རུང་ང་བཅས་གཞུང་ལྟེ་བ་ནང་འབད་རུང་འདྲ། ང་བཅས་ཀྱིས་འཆར་གཞི་བརྩམས་ཏེ་འབད་རུང་འདྲ། ག་ཅི་ར་འབད་རུང་འདྲ། ད་ཨ་ནི་དངུལ་འབྲེལ་གྱི་འཛིན་སྐྱོང་འདི་ང་བཅས་འཐབ་མ་ཤེས་པ་ཅིན་ཏེ་མི་རྩ་འགེངས་བཟུམ་ཅིག་ར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཨ་ནི་འཛིན་སྐྱོང་གི་དངུལ་འབྲེལ་གྱི་ཐད་ཁར་ལུ་ནི་འདི་ང་བཅས་ཀྱིས་ནི་གནམ་མེད་ས་མེད་ཁག་ཆེ་བ་མཇལཝ་མས། ལྷག་པར་དུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ང་བཅས་སྐྱོང་བའི་སྐབས་ལུ་ཨ་ནི་འཛིན་སྐྱོང་འདི་མེད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ནང་ང་བཅས་ག་ཅི་ར་འབད་རུང་འཆར་གཞི་གི་ལཱ་འབད་རུང་འདྲ། སྲིད་བྱུས་ཁ་ཐུག་ལས་འབད་རུང་འདྲ། ག་ཅི་ར་འབད་རུང་འདྲ། ཏེ་ཨ་ནི་གི་སྟབས་མ་བདེཝ་སྦོམ་སྦེ་བྱུང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ད་ང་རའི་གི་ཁ་ཐུག་ལས་ཕའི་ནཱན་ཤཱལ་མེ་ནེཇ་མེནཊ་གི་ད་དངུལ་འབྲེལ་འཛིན་སྐྱོང་གི་ནང་པ་ང་རའི་གི་ཁ་དབྱེ་སྟེ་སྦེ་ད་ཨ་ནི་གི་དང་པ་ར་ང་བཅས་འབྲུག་རྒྱལ་ཁབ་ནང་ཏེ་འདི་ལུ་ནཱ་ད་ལྟོ་ང་བཅས་ཀྱི་ད་ལྟོ་གི་གནས་སྟངས་འདི་ག་དེ་སྦེ་འདུག་ག་ཟེར་བ་ཅིན་ད་ལྟོ་གི་གནས་སྟངས་འདི་འབད་བ་ཅིན་ང་བཅས་ཀྱི་ནང་ལུ་འཛིན་སྐྱོང་འཐབ་པའི་སྐབས་ལུ་ཏེ་མ་པ་འདི་ལེགས་ཤོམ་སྦེ་འདུག་ཟེར་ཞུ་ནི་ལགས། རུང་གཞུང་ག་དེ་བྱོན་སོང་ག་ར་བྱོན་ཏེ་འབད་ས་ཅི་རུང་ལྷག་པར་དུ་ང་བཅས་ར་དམངས་གཙོ་རིང་ལུགས་འདི་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་བཅས་འདི་ཚུ་ག་ར་ད་ཅི་ང་རའི་ནཱ་ཆ་རོགས་མཉམ་རོགས་ལ་ལུ་གིས་ཞུ་ཡང་ཞུ་སྟེ་ང་བཅས་ར་ལོ་ལྔའི་འཆར་གཞི་གི་ལས་རིམ་འདི་ཚུ་ཡོད་ལགས། ཨ་ནི་འདི་ཚུ་དང་ད་དྲངས་ཏེ་སྦེ་ང་བཅས་ཀྱིས་འཆར་གཞི་ལཱ་ག་ཅི་ར་བརྩམས་ཏེ་འབད་རུང་ཨ་ནཱ་ང་བཅས་ཀྱི་འཛིན་སྐྱོང་འདི་དངུལ་འབྲེལ་གྱི་འཛིན་སྐྱོང་འདི་ང་བཅས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་དང་དྲངས་ཏེ་སྦེ་ང་བཅས་ཀྱི་ལྷན་ཁག་ནང་ཨིན་རུང་འདྲ། ལས་ཁུངས་ནང་ཨིན་རུང་འདྲ། རྫོང་ཁག་ས་གནས་གཞུང་ནང་ཨིན་རུང་འདྲ། ག་ཏེ་ར་འབད་རུང་ང་བཅས་ཀྱིས་ཨ་ནི་འཆར་གཞི་འདི་ཏེ་ང་བཅས་ལག་ལེན་འཐབ་ར་འཐབ་དགོ་ཟེར་ཞུ་ནི། ད་གཉིས་པ་ཚུ་ནང་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ད་ཅི་ང་ར་ཞུ་དོ་བཟུམ་སྦེ་དཀའ་ངལ་ཨ་ཙི་རེ་འདི་མང་པོ་བྱུང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་དངུལ་འབྲེལ་གྱི་འཛིན་སྐྱོང་གི་ཐད་ཁར་ལྷོདཔ་ད་སྟབས་མ་བདེཝ་རེ་ཅིག་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་གི་འཛིན་སྐྱོང་འཐབ་པའི་སྐབས་ལུ་ལགས། ང་བཅས་ར་གི་ཕའི་ནཱན་ཤཱལ་གྱི་ང་བཅས་དངུལ་འབྲེལ་གྱི་ཏེ་བཅའ་ཁྲིམས་ཡང་ཡོད། དཔྱད་ཡིག་ཡོད་ལགས། ག་ར་ཡོད། ཨིན་ཏེ་འབད་ས་ཅི་རུང་ང་བཅས་སྐབས་སྐབས་རེ་ལཱ་འབད་བའི་སྐབས་ལུ་ཨ་ཙི་རེ་ང་བཅས་ཀྱི་སྟབས་མ་བདེཝ་རེ་བྱུངམ་མས་ཟེར་ཞུ་ནི་ལགས། ད་ཅི་ང་ར་ཞུ་ཡི། ང་ར་དམངས་སྲིད་ཚོགས་ཆུང་གི་ཁྲི་འཛིན་ཅིག་ཨིནམ་ལས་བརྟེན་ཏེ་ང་གིས་རྒེད་འོག་205ཡོདཔ་ཅིག་ཧ་ལམ་ཅིག་ཤེས་ཡི་ལགས། ཨ་ནི་བཟུམ་སྦེ་རྫོང་ཁག་20ནང་འབད་འགྱོ་འབད་ནུག། ང་བཅས་ཨ་ནི་གི་སྟབས་མ་བདེཝ་ང་བཅས་ཀྱི་དངུལ་རྩིས་ཀྱི་སྟབས་མ་བདེཝ་ཨ་ནི་འདི་ཚུ་ཡང་ང་བཅས་ལེ་ཤ་ཅིག་ར་ང་བཅས་ར་གིས་མཇལ་ཡི་ཟེར་ཞུ་ནི། ཨ་ནི་འདི་ཚུ་ཡང་ང་བཅས་ག་ར་ག་ཏེ་སྨོ་ཟེར་བ་ཅིན་གཞི་འདི་དངུལ་འབྲེལ་གྱི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་མ་འཐབ་ལས་བརྟེན་ཏེ་ལས་ཁུངས་ལ་ལུ་ཅིག་གིས་ལས་སྡེ་ལ་ལུ་ཅིག་གིས་ཨ་ནི་འདི་ཚུ་ཏེ་ཁོང་གི་འཆར་གཞི་ནང་ཁོང་ར་གིས་མ་བཙུགས། ལ་ལུ་ཨ་ནི་བཟུམ་འཆར་གཞི་ཨ་ཙི་ལེགས་ཤོམ་སྦེ་འཛིན་སྐྱོང་མ་འཐབ་ལས་བརྟེན་ཏེ་སྐབས་སྐབས་རེ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ང་བཅས་ཀྱིས་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ག་དེ་འབད་དགོ་ཟེར་བ་ཅིན་ང་བཅས་གཞུང་གི་ཁ་ཐུག་ལས་འབད་རུང་འཆར་གཞི་འདི་ཚུ་ང་བཅས་ག་ར་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ཨ་ནི་འདི་ཚུ་དང་པ་ར་ང་བཅས་བཅའ་ཁྲིམས་ཡོད། བཅའ་ཡིག་ཡོད། ག་ར་ཡོད་ལགས། ཨ་ནི་སྲིད་བྱུས་འདི་ཚུ་ག་ར་ཡོད། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ག་ར་ལེགས་ཤོམ་སྦེ་ང་བཅས་ནཱ་ཕར་འཛིན་སྐྱོང་འདི་འཐབ་སྦེ་ཡར་སོང་པ་ཅིན་ཏེ་ང་བཅས་འདི་ཚུ་དཀའ་ངལ་འདི་མི་འཐོན་ཟེར་ཞུ་ནི། ཨིན་ཏེ་འབད་ས་ཅི་རུང་ང་བཅས་ཀྱི་རྒྱལ་ཁབ་འདི་ད་ལྟོ་སྐབས་སུ་ཅན་གྱི་རྒྱལ་ཁབ་ང་བཅས་རྒྱལ་ཁབ་གོང་འཕེལ་འགྱོ་བའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་ང་བཅས་ཕྱིའི་རྒྱལ་ཁབ་གཞན་ཁ་ལས་བལྟ་དགོ་ལགས། ད་དཔེར་ན་ང་བཅས་ར་གི་ནཱ་ཁྱིམ་ཚང་རྒྱལ་ཁབ་སྦེ་འདུག། རུང་མ་སིང་ག་པུར་འདུག། སུའི་ཛར་ལེནཌ་འདུག། ཁོང་གི་རྒྱལ་ཁབ་ནང་ཕར་ག་དེ་སྦེ་འགྱོ་དོ་གོ། ཁོང་གིས་ཨ་ནི་དངུལ་འབྲེལ་གྱི་འཛིན་སྐྱོང་འདི་ག་དེ་འབད་དོ་གོ། ང་བཅས་ད་ལྟོ་ཡང་ང་བཅས་ར་གི་འབྲུག་རྒྱལ་ཁབ་ནང་ལས་རུང་ང་བཅས་ར་གི་ཁྱད་ཆོས་འདི་ཚུ་ཕར་སྦྱང་བར་འགྱོ། ཨ་ནི་འདི་ཚུ་འབད་ཕར་ལས་ནཱ་ལོག་འོང་འབད་ནི་སྐབས་ལས་ང་བཅས་ཨ་ནི་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ང་བཅས་ལག་ལེན་འཐབ་པའི་སྐབས་ལུ་ཨ་ནི་འདི་ཚུ་ག་ར་ད་ཅི་ང་ར་ཞུ་དོ་བཟུམ་སྦེ་ང་བཅས་ཀྱིས་ནང་ན་བཙུགས། ག་ར་གསུང་གྲོས་འདི་ཚུ་གནང་། ང་བཅས་ནཱ་བཅའ་ཁྲིམས་དང་བཅའ་ཡིག་འདི་ཚུ་བཟོ་བའི་སྐབས་ལས་ཨ་ནི་འདི་ཚུ་ལ་ལུ་ཅིག་ང་བཅས་ཀྱིས་ད་རུང་བཅའ་ཁྲིམས་ནང་ང་བཅས་འཕྲི་སྣོན་མཛད་དགོ་པའི་འོང་མི་ཨ་ནི་འདི་ཚུ་མཛད་ཚུགས་པ་ཅིན་ཏེ་ལེགས་ཤོམ་སྦེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་གིས་གསུངས་དེ་ལགས། ད་དངུལ་འབྲེལ་གྱི་འཛིན་སྐྱོང་འདི་ལེགས་ཤོམ་སྦེ་འཐབ་སྟེ་སྟབས་མ་བདེཝ་ཨ་ཙི་རེ་འདི་ བྱུང་དོ་འོང་ནི་མས་ཟེར་ཏེ་བྱུངམ་སྲིད་འོང་ག་མི་ཤེས། ད་ང་བཅས་ར་མི་མང་དངུལ་འབྲེལ་འཛིན་སྐྱོང་གི་ལམ་ལུགས་འདི་ག་ཅི་ལུ་གནས་དགོཔ་སྨོ་ཟེར་ཞུ་འགྱོ་བ་ཅིན་ད་མི་མང་དངུལ་རྩིས་ཀྱི་བཅའ་ཁྲིམས་2007གུ་གནས་དགོ་པས་ལགས། 2007དང་གནསཔ་འགྱོ་བ་ཅིན་2007གྱི་ནང་ལུ་ག་དེ་ཚུད་དེ་འདུག་ཞུ་འགྱོ་བ་ཅིན་ང་བཅས་ར་གཞུང་དབང་ལས་འཛིན་འབད་རུང་འདྲ་གཞུང་དབང་གི་ཚོང་ལས་འདི་ཚུ་ལགས་ཨེསི་ཨོ་ཨིས་འདི་ཚུ་གི་ཏེ་ཚོང་ལས་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོ་ཟེར་བའི་གི་ཏེ་སྒྲིག་གཞི་ནང་ལུ་ཚུད་དེ་འདུག། ད་རེས་དེ་བཟུམ་གྱི་ད་ལས་སྡེ་འདི་ཚུ་ཏེ་ཚོང་ལས་མཐར་འཁྱོལ་ཅན་ཅིག་སྦེ་མ་འགྱོ་མི་འདི་ཨ་ནི་ཕའི་ནན་ཤལ་མེ་ནེཇ་མེནཊ་ལགས་དངུལ་འབྲེལ་འཛིན་སྐྱོང་གི་ལམ་ལུགས་འདི་སྒྲིག་གཞི་དང་འཁྲིལ་ཏེ་སྦེ་ལག་ལེན་འཐབ་མ་ཚུགསཔ་ལས་བརྟེན་ཏེ་སྦེ་ཨིན་མས། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ནཱ་ལས་སྦེ་ཕྱི་མི་གིས་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ང་བཅས་ཀྱིས་ཕྱག་ཞུ་བའི་སྐབས་ལུ་ཨ་ནི་འདི་ཚུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ཀྱི་དངུལ་འབྲེལ་གྱི་ཏེ་རོགས་བཅའ་ཁྲིམས་འདི་འདུག་ཟེར་ཞུ་ནི། བཅའ་ཡིག་འདུག་ག་ར་འདུག་ཟེར་ཞུ་ནི། ཨིན་དེ་སྦེ་ཟེར་ཞུ་རུང་ད་ད་ལྟོ་ནཱ་ང་བཅས་ར་ཨེསི་ཨོ་ཨི་ཟེར་སི་ཊེཊ་ཨོན་ཨེན་ཊར་པརའིཛ་ཟེར་ཨིན་པས་ལགས། ང་བཅས་ཨ་ནི་འདི་ཚུ་ནང་ཕར་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་སྐབས་སྐབས་རེ་ང་བཅས་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། བཅའ་ཁྲིམས་ལས་ད་ག་ཅི་སྨོ་ཟེར་བ་ཅིན་འདི་ཚུ་ང་བཅས་ཀྱིས་ཕར་ལཱ་འབད་བའི་སྐབས་ལུ་ང་བཅས་ཀྱིས་ཧ་གོ་ཡི་སྨོ་པས་ལགས། ད་བཅའ་ཁྲིམས་འདི་ང་བཅས་ཀྱི་དངུལ་རྩིས་ལྷན་ཁག་གི་ཁ་ཐུག་ལས་ང་བཅས་མར་ཚོགས་ཁང་ནང་ལས་ང་བཅས་ཀྱི་བཅའ་ཁྲིམས་འདི་ཆ་འཇོག་གྲུབ་མས་ཟེར་ཞུ་ནི། འདི་འབདཝ་ད་ལག་ལེན་འཐབ་པའི་སྐབས་ལུ་རོགས་ཨེསི་ཨོ་ཨི་འདི་ཚུ་ཨ་ནི་སོ་སོ་ཁོང་ཡང་ག་ར་གཞུང་མིན་ལས་ཚོགས་ཨིན་མས་པ་ལགས། གཞུང་གི་དབང་གི་ནེམ་ཨིན་ཚུ་འདི་ཚུ་ཨིན་མས་པ་ལགས། ཨ་ནི་འབདཝ་ད་སྐབས་སྐབས་རེ་ལག་ལེན་འཐབ་པའི་སྐབས་ལུ་ཁོང་གི་ཁ་ཐུག་ལས་ཁོང་གིས་ང་བཅས་གཞུང་གཡོག་གི་ནེམ་ཅིག་ར་གཞུང་གི་དབང་གི་ལས་སྡེ་ཅིག་ར་ཨིན་ཟེར་སྒོ་ལས་སྐབས་སྐབས་རེ་ཏེ་ད་ཅི་ནཱ་ང་བཅས་ཀྱི་ཆ་རོགས་ཀྱིས་ལ་ལུ་ཞུ་ཡང་ཞུ་སྟེ་ང་བཅས་ཨ་ནི་འཛིན་སྐྱོང་དང་གཅིག་ཁར་སྟབས་མ་བདེཝ་ཨ་ཙི་རེ་འདི་ང་བཅས་མཇལཝ་མས་ཟེར་ཞུ་ནི། ཨ་ནི་འདི་ཚུ་འདི་ཡོད་ཟེར་ཞུ་ནི་ལགས། ག་དེ་སྦེ་སེལ་ནི་སྨོ་ལགས་དེ་འབདཝ་ད། ད་ཨ་ནི་ཚུ་སེལ་ནིའི་དོན་ལས་ད་ཨ་ནི་སྦེ་ཨིན་ལགས། ད་ང་ལྟར་ད་ཞུ་དོ་བཟུམ་སྦེ་ད་ཨ་ནི་ཚུ་ག་ར་ང་བཟུམ་སྟབས་མ་བདེཝ་འདི་འདུག་པ་ལགས། སྟབས་མ་བདེཝ་འདི་སེལ་ནིའི་དོན་ལས་ད་ང་བཅས་ག་དེ་འབད་དགོ་ཟེར་བ་ཅིན་ང་བཅས་འཛིན་སྐྱོང་ལྷན་སྡེ་དང་ལྷག་པར་དུ་འཛིན་སྐྱོང་གི་ཁ་ཐུག་ལས་ལགས། ད་རུང་སྐབས་སུ་བབས་པའི་གི་གཞུང་འདི་ག་ཏེ་བྱོན་སོང་འབད་ས་ཅི་རུང་ག་ར་བྱོན་ཏེ་འབད་ས་ཅི་རུང་ཨ་ནི་དང་ང་བཅས་ཀྱི་ཕར་གྱི་གཞུང་གི་ལས་སྡེ་གི་ཚོགས་པ་ཨ་ནི་གཞུང་དབང་གི་ཨ་ནི་འདི་ཚུ་བར་ན་འབྲེལ་འདྲིས་འབད་སྦེ་ང་བཅས་གསུང་གྲོས་གནང་སྦེ་སྟབས་མ་བདེཝ་རེ་ང་བཅས་ཀྱིས་འཕྲི་སྣོན་མཛད་དགོཔ་ཨིན་རུང་ཚོགས་ཁང་ནང་བཙུགས་ནི་ཨིན་ལགས། ལགས། ད་ཅི་ང་བཅས་ར་གནམ་ལོ་2002ལས་འགོ་བཙུགས་ཏེ་གི་སྦེ་ར་ཏེ་མ་དངུལ་ཆད་ལུས་ད་མ་དངུལ་རྩིས་ཆད་ཐོན་མི་གི་མ་དངུལ་མ་ལང་མི་དཀའ་ངལ་ལུ་བརྟེན་ཞིནམ་ལས་ཀོསཊ་ཀ་ཊིང་ཟེར་ང་བཅས་ར་ཟད་འགྲོ་མར་ཕབ་ཀྱི་ཐབས་ལམ་ལེ་ཤ་སྦེ་བཏོན་ཏེ་འདུག་པ་སྨོ་ཤིག་ལགས། ཟད་འགྲོ་མར་ཕབ་ཀྱི་ཐབས་ལམ་ལུ་བརྟེན་ཏེ་སྦེ་གྲུབ་འབྲས་བཏོན་ནི་ལུ་ཐོ་ཕོག་སྟེ་སྦེ་འགྱོ་བའི་གི་ལོ་རྒྱུས་རེ་ཐོནམ་མས། ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཟད་འགྲོ་མར་ཕབ་བཏོན་དགོ་མི་འདི་ཀོསཊ་ཀ་ཊིང་གི་ལམ་ལུགས་འགོ་བཙུགས་དགོ་མི་འདི་མ་དངུལ་གྱི་ཚད་འཛིན་ཅིག་ཧེ་མ་ལས་ར་ལེགས་ཤོམ་སྦེ་འབག་མ་ཚུགསཔ་ལས་བརྟེན་ཏེ་སྦེ་བཏང་དགོ་ས་བཏང་བཞག་དགོ་ས་བཞག་མ་ཚུགས་པའི་གི་གནས་སྟངས་ལས་བརྟེན་ཏེ་གི་སྦེ་ཨ་ནི་བཟུམ་གྱི་གནས་སྟངས་ཤརཝ་མེན་མས་ག་ལགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་མི་འདི་བདེན། ད་ང་བཅས་ཀྱིས་ད་ཅི་ང་ར་ཞུ་དོ་བཟུམ་སྦེ་ང་བཅས་ཀྱིས་ཕར་ལུ་ལཱ་འབད་བའི་སྐབས་ལུ་སྐབས་སྐབས་རེ་ཨ་ནི་བཟུམ་སྦེ་ཏེ་འོང་སྲིད་པས་ཟེར་ཞུ་ནི་ལགས། ལྷག་པར་དུ་ད་ནཱ་ཞུ་དོ་བཟུམ་སྦེ་ར་ཏེ་ང་བཅས་ཀྱི་ཨ་ནི་ཀོསཊ་ཀ་ཊིང་ཏེ་ང་བཅས་ཀྱི་ཟད་འགྲོ་མར་ཕབ་ཀྱི་ཏེ་མར་ཕབ་ནི་གི་སྐོར་ལས་ལྷག་པར་དུ་ང་བཅས་ཀྱི་ནད་ཡམས་ཀྱི་སྐབས་ལུ་འདི་ཏེ་ང་བཅས་ནི་གནམ་མེད་ས་མེད་ལག་ལེན་འཐབ་དགོཔ་ཐོན་ཡི་ཟེར་ཞུ་ནི་ལགས། ནཱ་བུ་ག་ར་མཁྱེན་གསལ་གཟིགས་ས་ཨིན། ལྷག་ང་བཅས་ཕར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་འཐུས་མི་འདི་ཚུ་གིས་ང་བཅས་ར་གི་ང་བཅས་ཁ་ཐུག་ལས་ང་བཅས་ཀྱི་ལོ་ཟླཝ་གཅིག་གི་དངུལ་ཕོགས་འདི་ང་བཅས་ཀྱིས་ཕུལ་ཡི་ལགས། ཨ་ནི་བཟུམ་གྱི་ག་ར་ང་བཅས་འབད་དགོཔ་ཐོན་ཡི་ཟེར་ཞུ་ནི། འདི་འབདཝ་ད་ཨ་ནི་བཟུམ་འབད་དགོཔ་ཐོན་མི་འདི་སྟབས་མ་བདེཝ་འདི་ནཱ་བུ་ག་ར་མཁྱེན་གསལ་དང་གཟིགས་ས་ཨིན། ང་བཅས་ར་འབྲུག་རྒྱལ་ཁབ་འདི་དང་པ་ར་རྒྱལ་ཁབ་ཆུང་ཀུ་ཅིག། ང་བཅས་ག་ར་རོགས་ལས་ཏེ་སྐྱིན་འགྲུལ་འབད་རུང་ག་ར་རོགས་ལས་ང་བཅས་ཀྱིས་རེ་དགོ་པས་ལགས། ཨ་ནི་འབད་བའི་སྐབས་ལུ་སྟབས་མ་བདེཝ་ང་བཅས་ར་གི་རྒྱལ་ཁབ་ནང་ལས་ང་བཅས་ར་ཐོན་ཁུངས་གནམ་མེད་ས་མེད་མིན་འདུག། ཡོད་མི་འདི་ཏེ་ང་བཅས་ར་གི་ནད་ཡམས་ཀྱི་སྐབས་ལུ་སྟབས་མ་བདེཝ་ཨ་ཙི་རེ་བྱུང་ཡི། ནཱ་བུ་ག་ར་གིས་མཁྱེན་གསལ་དང་གཟིགས་ས་ཨིན། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཨ་ནི་ང་བཅས་ཀོསཊ་ཀ་ཊིང་མེ་ཞར་ཟེར་ཨ་ནི་ང་བཅས་ཀྱི་ཟད་འགྲོ་མར་ཕབ་ནི་གི་ཏེ་སྲིད་བྱུས་འདི་ལག་ལེན་འཐབ་ཅི། ཨིན་དེ་འབད་ཟེར་ཞུ་རུང་ད་ནཱ་གི་དྲི་བ་དང་གཅིག་ཁར་སྦེ་ཨ་ནི་མར་ལག་ལེན་འཐབ་པའི་སྐབས་ལུ་ང་བཅས་ཀྱི་ཕར་གོང་འཕེལ་གྱི་ཕྱག་ལཱ་ལུ་ཐོ་ཕོགཔ་མས་ག་ཟེར་ཡོད་ཀྱི་དྲི་བ་ཨིན་པས་ལགས། ད་འདི་ཚུ་ཨ་ཙི་རེ་འདི་ཕོག་འོང་ལགས། དེ་འབདཝ་ད་གནམ་མེད་ས་མེད་སྦོམ་སྦེ་མི་འགྱོ་ཟེར་ཞུ་ནི་ལགས། ནི་ང་བཅས་ར་གི་ལྷན་ཁག་ཨིན་རུང་ལས་སྡེ་ཨིན་རུང་ད་ཨ་ནཱ་འཛིན་སྐྱོང་པ་གི་ཨ་ནཱ་གི་འགོ་ཁྲིདཔ་འདི་ལུ་རག་ལས་པས་ལགས། འགོ་ཁྲིདཔ་འདི་གིས་སྒྲིང་སྒྲིང་སྦེ་ཤེས་སྦེ་མཛད་ད་པ་ཅིན་ནི་ལུ་སྟབས་མ་བདེཝ་འདི་མི་འབྱུང་ཟེར་ཞུ་ནི་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལ་འགྱོ་བ་ཅིན་ང་བཅས་ར་ལོ་ལྟར་བཞིན་དུ་གི་རྩིས་ཆད་ད་རྩིས་ཆད་ཐོན་མི་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་སྟེ་ཡོད་པའི་གི་ལོ་རྒྱུས་གོཝ་མས། དངུལ་འབྲེལ་འཛིན་སྐྱོང་འདི་ལེགས་ཤོམ་ཡོདཔ་འགྱོ་བ་ཅིན་རྩིས་ཆད་ཐོན་དགོ་པའི་གི་གནས་སྟངས་ཅིག་མི་ཤར་ནི་མས་ལགས། ད་འདི་ག་དེ་སྦེ་བྱུང་བྱུངམ་བཟུམ་ཟེར་སྨོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ད་ང་ར་ད་ཅི་ཞུ་དོ་བཟུམ་སྦེ་ང་ར་གི་རྫོང་ཁག་20ནང་པ་ཏེ་དམངས་སྲིད་ཚོགས་ཆུང་གི་ཁྲི་འཛིན་འབད་བའི་སྐབས་ལུ་རྫོང་ཁག་20ཏེ་རྒེད་འོག་205ཡོདཔ་ཅིག་ཧ་ལམ་ཅིག་ནང་པ་ཏེ་ལྷག་པར་དུ་རྫོང་ཁག་ཨ་ནི་ཚུ་ནང་པ་འགྱོ་ན་ཨ་ནི་གི་སྟབས་མ་བདེཝ་ཨ་ཙི་ཅིག་ཏེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ཨིན་དེ་འབད་ཟེར་ཞུ་རུང་ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ལོ་ལྟར་བཞིན་དུ་ང་བཅས་ཀྱི་དངུལ་འབྲེལ་གྱི་འཛིན་སྐྱོང་འདི་ལེགས་ཤོམ་སྦེ་འདུག་ལགས། དེ་འབདཝ་ད་ ང་བཅས་ཀྱིས་ལོ་ལྟར་བཞིན་དུ་སྐབས་སྐབས་རེ་ང་ར་གིས་ཞུ་དོ་བཟུམ་སྦེ་གནམ་ལོ་2011ལས་གནམ་ལོ་2022ལྷོད་ལུ་གནམ་མེད་ས་མེད་ཡར་ང་བཅས་ཀྱི་རྩིས་ཉོ་འདི་ཚུ་སྟབས་མ་བདེཝ་ཚུ་གནམ་མེད་ས་མེད་ཡར་སྦོམ་སྦེ་ར་འགྱོ་སྟེ་འགྱོཝ་མས་ཟེར་ཞུ་ནི་ལགས། ད་འདི་ཚུ་ཡང་ང་བཅས་ཀྱིས་གཅིག་གི་ཁ་ཐུག་ལས་སྲིད་བྱུས་འདི་ཚུ་བཅའ་ཁྲིམས་འདི་ཚུ་བཅའ་ཡིག་འདི་ཚུ་ག་ར་ལེགས་ཤོམ་འདུག་ལགས། དེ་འབདཝ་ད་ལག་ལེན་འཐབ་པའི་སྐབས་ལུ་ད་ཅི་ང་ར་ཞུ་དོ་བཟུམ་སྦེ་ཨ་ནི་འགོ་ཁྲིདཔ་ལུ་རག་ལས་པས་ཟེར་ཞུ་ནི་ལགས། འགོ་ཁྲིདཔ་འདི་སྒྲིང་སྒྲིང་ཡོད་པ་ཅིན་ག་ར་སྒྲིང་སྒྲིང་སྦེ་འགྱོཝ་མས་ཟེར་ཞུ་ནི་ལགས། ད་ང་བཅས་ཀྱི་ད་དྲི་བཀོད་ཀྱི་ལས་རིམ་འདི་དོན་ཚན་གདམ་ཁ་རྐྱབ་ཞིནམ་ལས་དེ་ནང་ལུ་དྲི་བཀོད་འབད་ནི་གི་ལས་རིམ་འདི་ཨ་ནི་ཅིག་བཟོ་སྦེ་ལགས། ད་ནཱ་ལས་མར་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཐུགས་ཚ་གྱང་ག་ནི་ཡང་བཞེས་མི་དགོ། དྲི་བ་ཡང་མེད། དོན་ཚན་ཡང་མེད་ལགས། ནཱ་བུའི་ཁ་ཐུག་ལས་སྐར་མ་གཉིས་གཉིས་ཀྱི་རིང་ལུ་ད་གསལ་བཤད་གནང་ནི་གི་གོ་སྐབས་འདི་ང་གོ་རིམ་བཞིན་དུ་སྦེ་ར་ཕུལ་གེ། དང་པ་འདེམས་ངོ་འཇིགས་མེད་ལུ་ཕུལ་གེ་ལགས། ལགས་སོ་ལགས། ད་ང་བཅས་ར་གནམ་ལོ་2023གྱི་ཏེ་བཙག་འཐུ་ལས་གྲུབ་པའི་འདེམས་ངོ་འཐུས་མི་ག་ར་འབད་དེ་འབད་རུང་ཏེ་ང་བཅས་ར་འགན་ཁུར་ཅིག་ཐེབས་སྦེ་ར་སྦོམ་སྦེ་ར་ཕོགཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ར་རྒྱལ་ཁབ་སྤྱིར་འཛམ་བུ་གླིང་དང་ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ནད་ཡམས་ཀོ་བིཌ་19ལས་བརྟེན་ཏེ་སྦེ་དེ་ནང་ང་བཅས་ར་དཔལ་འབྱོར་གྱི་གནས་སྟངས་དེ་ལས་ང་བཅས་ར་ག་ཅི་ཐད་ལས་འབད་དེ་འབད་རུང་ཏེ་ང་བཅས་ར་སྟབས་མ་བདེཝ་སྦོམ་སྦེ་ཡོདཔ་ལས་བརྟེན་ཏེ་ད་དེ་ཚུ་ང་བཅས་ར་སྟབས་མ་བདེཝ་དེ་ཚུ་སེལ་ནི་གི་སེལ་ཐབས་ལུ་ཏེ་ང་བཅས་ར་བཙག་འཐུ་ལས་གྲུབ་མི་འཐུས་མི་ག་འབད་རུང་འབད་རུང་ཏེ་དེ་ཚུ་ང་བཅས་ར་སྲིད་བྱུས་དང་ལམ་ལུགས་དེ་ཚུ་ལུ་ཏེ་བརྩོན་ཤུགས་བཏོན་ཏེ་སྦེ་ཏེ་དེ་ཚུ་མགྱོགས་པ་ར་ང་བཅས་ར་སེལ་ཐབས་ཅིག་འབད་དགོཔ་འདུག་ཟེར། གཉིས་པ་གསུངམ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཡང་ནམ་ཡང་མ་འབད་བའི་གི་འགྱུར་བ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་ང་བཅས་ར་གཞི་བསྒྱུར་དང་ལེགས་བསྒྱུར་གྱི་ཏེ་ང་བཅས་ར་ལས་རིམ་འདི་ཚུ་ལེ་ཤ་ར་ང་བཅས་ར་འབྲུག་རྒྱལ་ཁབ་ནང་ད་རེས་ནངས་པ་འགྱོ་སྟེ་ཏེ་དེ་སྦེ་འགྱོ་དགོ་མི་འདི་ཡང་རྩ་བ་ར་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་དཔལ་འབྱོར་གྱི་གནས་ཚད་འདི་འབད་རུང་འདྲ་གཞན་ག་ཅི་ཐད་ལས་འབད་དེ་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཡར་རྒྱས་གོང་འཕེལ་གཏོང་སའི་ས་གོ་ཅིག་མེདཔ་ལས་བརྟེན་ཏེ་རྩ་བ་ར་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངམ་གསུངམ་ས་ར་ཡོད། ཏེ་ང་བཅས་ར་འབྲུག་པའི་མི་འདི་མཁས་མཆོག་ཨིན། འབྲུག་པའི་མི་འདི་མཁས་པ་ཨིན་ཟེར། འབྲུག་པའི་མི་གིས་འབད་ཚུགས་ཟེར། ཏེ་རྩ་བ་ར་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་ག་ཅི་ལུ་གཙོ་བོ་བཏོན་དགོཔ་བཟུམ་སྨོ་ཟེར་བ་ཅིན་ཏེ་ང་བཅས་ར་ཨིང་སྐད་ནང་ཞུ་བ་ཅིན་ནོ་ལེཇ་བེསཌ་སོ་སའི་ཊི་ཟེར་ལགས། ཤེས་རིག་དང་ལྡན་པའི་གི་མི་ཏེ་ཨ་ནི་བཟོ་དགོཔ་འདི་གནམ་མེད་ས་མེད་གལ་ཆེ། ཏེ་དེ་ག་ཅི་སྦེ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཕྱིར་ཚོང་འབད་ནི་གི་ཏེ་ང་བཅས་ར་ད་དཔལ་འབྱོར་གོང་འཕེལ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཕྱིར་ཚོང་འབད་ནི་གི་ཏེ་ཐོན་ཁུངས་འདི་ཚུ་དགོ་པས། ད་དེ་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་ཕྱི་གངས་རི་དང་ཏེ་ནགས་ཚལ་གྱིས་བསྐོར་བའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་ཐོན་ཁུངས་ཕྱིར་ཚོང་འབད་ནི་གི་ཐོན་ཁུངས་འདི་ཚུ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཏེ་རྩ་བ་ར་ང་བཅས་ར་ཏེ་ཐོན་ཁུངས་ངོ་མ་འདི་ཏེ་གཞི་ག་ཅི་ལུ་བཞག་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་དང་ལྡན་པའི་གི་ཏེ་མི་རྣམས་བཟོ་དགོཔ་འདུག་ཟེར། ཏེ་ཨིང་སྐད་ནང་འབད་བ་ཅིན་ནོ་ལེཇ་བེསཌ་སོ་སའི་ཊི། ད་དེ་བཟོ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཕྱིར་ཚོང་འདི་ང་བཅས་ར་མཁས་པ་མི་གི་རིག་རྩལ་དང་ཏེ་ང་བཅས་ར་ཤེས་རིག་གི་ཐོག་ལས་སྦེ་ཏེ་དེ་ང་བཅས་ར་འབྲུག་རྒྱལ་ཁབ་འདི་གི་དཔལ་འབྱོར་གནས་སྟངས་ཡར་སེང་འབད་ནི་དེ་ཨིན་ཟེར། ད་མཇུག་ར་ཏེ་ང་བཅས་ར་ཏེ་ ད་ཧ་ལམ་སྐར་མ་གཉིས་ར་ཨིན་ལགས། སྐར་མ་གཉིས་དུས་ཚོད་ཚང་སོ་ཡི། དགོངསམ་མ་ཁྲེལ། འདེམས་ངོ་རྒྱལ་མཚན་འབྲུག་པ་སྐར་མ་གཉིས་ཡོད་ལགས། ལགས་སོ་ལགས། ད་ད་ཅི་གི་ལྷག་མ་ཨ་ཙི་ཅིག་ཡོད་པས་ལགས། ད་ད་ཅི་ད་དཔེར་ན་ང་ར་གོམས་འདྲིས་ལྟ་སྐོར་ནང་འགྱོ་འབདཝ་ད་ལུ་ཏེ་མར་སོ་ནམ་ནང་འགྲོ་བའི་དཀའ་ངལ་འདི་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མར་བཞག་པ་ནང་ལུ་མར་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོད་བསྲེ་འདི་ཚུ་ལེ་ཤ་བཏོན་ས་ཀི་བ་འདི་ཚུ་ག་ཡང་བཏོན། ཏེ་མར་བཙོང་སའི་ས་གོ་མེད་པའི་གི་དཀའ་ངལ་ཅིག་འདུག། ཏེ་ཨ་ནི་དཀའ་ངལ་འདི་ཏེ་ད་རུང་ང་ཕལ་ཆེར་གྱིས་རང་བཟུམ་ཅིག་འདི་ནང་ལུ་བཙག་འཐུ་གྲུབ་ཅི་གྲུབ་སྟེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཕར་ལུ་འབྲེལ་བ་ཡོད་པའི་གི་ལྷན་ཁག་དང་འདི་ཚུ་ཅིག་ཁར་ལེགས་ཤོམ་སྦེ་ནེམ་འབད་ཞིནམ་ད་ཉེན་གང་ལས་ར་མི་སེར་གྱིས་འདི་ཚུ་བརྡ་མ་རྐྱབ་ཅིག་སྦེ་ཏེ་འདི་ནང་ལུ་ཏེ་རང་ཧེ་མ་སོ་ནམ་ནང་ལུ་སྡོད་པའི་གནས་འདི་གིས་ཏེ་ནགས་ཚལ་ནང་ཕྱག་ཞུ་ཞུ་སྦེ་འདི་ནང་ལུ་ཏེ་རྒྱབ་སྐྱོར་ཅིག་ཕུལ་ཚུགས་པས་ཟེར་མནོ་བའི་གི་ཏེ་བསམ་པ་ཅིག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དང་གཅིག་ཁར་སྦེ་ད་དེ་ལས་ལ་ལུ་ཅིག་ད་ནཱ་ཡོད་མི་ཚོད་བསྲེ་འདི་ཚུ་ཏེ་ཕར་ཐིམ་ཕུག་ཁྲོམ་ཁ་ལུ་ལྷོད་ཞིནམ་ད་ཏེ་ད་ཅི་ནཱ་འཆི་མེད་ཀྱིས་གསུང་དོ་བཟུམ་སྦེ་ཏེ་ག་ར་ཕར་རྒྱལ་རི་ཅ་ཕར་འདམ་པ་ནང་འཛུལ་འཛུལཝ་བཟུམ་སྦེ་ཟེར་ཨ་ནི་སྦེ་ཨིན་མས། ཏེ་ཕར་ལྷོད་ཞིནམ་ད་ལས་ང་བཅས་ཀྱི་ནཱ་ལས་ཕར་འགྱོ་མི་གི་ཚོང་འདི་ཚུ་ཏེ་ཕར་ནེ་ཤེས་ཤེས་ཤ་བཟུམ་སྦེ་མར་ལས་ཡར་བདའ་ཡར་ལས་མར་བདའ་སྦེ་ཏེ་སྟབས་མ་བདེཝ་སྦོམ་ཅིག་ར་འདུག། ཏེ་ཨ་ནི་འདི་གོ་ང་ར་ཧེ་མ་ཕར་ཁྲོམ་སྡེ་ནང་སྡོད་པའི་གི་སྐབས་སུ་ལས་ར་ཏེ་འདི་ཚུ་ང་གིས་ཤེས། ཏེ་གལ་སྲིད་ཀྱིས་ང་བཟུམ་ཅིག་ནཱ་ལས་ཕར་གདམ་འཐུ་འགྱོ་གདམ་འཐུ་གདམ་སྟེ་གི་སྦེ་ཏེ་ཕར་ལུ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འདི་ཚུ་ང་གིས་དཀའ་ངལ་འདི་ལེགས་ཤོམ་སྦེ་ར་ཏེ་སེལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ང་གིས་ག་ལུ་འགྱོ་ནི་ག་ཏེ་ལུ་ནེམ་འབད་ནི་ཨ་ནི་འདི་ཤེས་ར་ཤེས། ཏེ་ཨ་ནི་འདི་ང་གིས་ལེགས་ཤོམ་སྦེ་ར་ནེ་ཕྱག་ཞུ་ཚུགས། ཏེ་ཨ་ནི་འདི་ནཱ་མི་སེར་ག་ར་འབད་རུང་ཏེ་ཐུགས་ཚ་གྱང་ར་བཞེས་མི་དགོ། སོང་པའི་ལས་ག་དེམ་ཅིག་སྦེ་གལ་སྲིད་ང་བཟུམ་ཅིག་གདམ་ཁ་གྲུབ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ག་ལས་ཕར་འགྱོ་རུང་ཕར་འགྱོ་རུང་ཏེ་གནམ་མེད་ས་མེད་སྐམ་ཀྲུག་ཀྲུག་ནང་ལུ་ཏེ་སྡོད་ཞུ་ཞུ་སྦེ་ཏེ་ཨ་ནི་ཅིག་བཟོ་ནི་གི་ཏེ་ཁས་བླངས་ཅིག་ཕུལ་དོ་ཟེར་ཞུ་དོ་ལགས། ཏེ་ད་འདི་དང་གཅིག་ཁར་སྦེ་ད་མ་པ་གནམ་མེད་ས་མེད་དོན་ཚན་སྐར་མ་གནམ་མེད་ས་མེད་གོ་མི་མིན་འདུག། ཏེ་ད་ང་བཅས་ཀྱི་ནཱ་ལུ་ཏེ་ད་ཁ་ཤས་ཤིག་ར་ཏེ་ད་རེས་ནཱ་ང་བཅས་ཀྱི་ཏེ་དྲག་ཤོས་རྫོང་བདག་གིས་ཏེ་དབུ་གཙོས་པའི་གི་སྐུ་མགྲོན་ག་ཡ་ར་སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་བྱོན་གནང་མི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ཨ་ནི་དང་གཅིག་ཁར་ཏེ་ང་བཅས་རྒྱང་མཐོང་གཟིགས་མི་ནཱ་འབྲུག་མི་ཡོངས་ཨ་ནི་ལས་ཕར་ཕྱི་བཞུགས་མི་འདི་ཚུ་ཏེ་ག་ཡ་ར་བཀའ་དྲིན་ཆེ་ཨིན་ཟེར་ཞུ་དོ་ལགས། ད་ཨ་ནི་དང་གཅིག་ཁར་སྨོན་ལམ་ཅིག་སྦེ་བཏབ་འདྲཝ་ཅིག་འབད་བ་ཅིན་ཏེ་མངའ་བདག་རྒྱལ་པོའི་ཐུགས་དོན་འགྲུབ་པར་ཤོག་ཟེར་ལགས། སངས་རྒྱས་བསྟན་པའི་དར་ཞིང་རྒྱས་པར་ཤོག་ཟེར། འབྲུག་མི་ཡོངས་ཀྱི་འཚོ་རྟེན་ཐོབ་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག་ཟེར་སྨོན་ལམ་དང་གཅིག་ཁར་སྦེ་མཇུག་བསྡུ་དོ་ཟེར་ཞུ་དོ་ལགས། ལགས། འདེམས་ངོ་ཨོ་རྒྱན་རྡོ་རྗེ་སྐར་མ་2་ཡོད་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་སྤ་རོ་རྫོང་ཁག་འདི་ཏེ་དང་པ་ཨོ་རྒྱན་རིན་པོ་ཆེ་གི་སྦས་ཡུལ་ཏེ་གཉིས་པ་ཟེརཝ་ད་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་འདི་ནང་ལུ་ཏེ་ང་བཅས་ར་ཡུལ་མི་གི་མི་སེར་ག་ར་ཏེ་ཆོས་སེམས་ཅན་ཙང་ཙ་ཨིན་ཟེར་ཞུ་ནི། དུས་ཅི་གི་འབདཝ་ད་ཏེ་ང་ཡང་ཐེངས་གཉིས་པམ་ཏེ་བཅའ་མར་གཏོགསཔ་ཨིན་ཟེར། འདི་འབདཝ་ལས་བརྟེན་ཏེ་གིས་ང་བཅས་ར་སྤ་རོ་རྫོང་ཁག་ནང་ཡོད་མི་གི་མི་སེར་འདི་ཚུ་ཆོས་སེམས་ཅན་ཆོས་ཀྱི་འཁོར་ལོ་ག་ཏེ་བསྐོར་ཏེ་གིས་ར་འབད་རུང་ཡོད་མི་གི་འདི་ནང་སྦྱིན་བདག་མེད་མི་གི་འདི་ནང་ལུ་ཆོས་ཞུ་སྟེ་གིས་སྦེ་སྡོད་མི་ཙང་ཙ་ཨིནམ་ལས་བརྟེན་ཏེ་གིས་སྙིང་རྗེ་གི་སྒོ་ལས་སྦེ་ཏེ་ད་དུས་ཅི་ཏེ་ང་ར་ལུ་ཏེ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་བ་ཅིག་ཏེ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གལ་སྲིད་མི་སེར་བསོད་ནམས་ཅན་གྱི་ཏེ་རྒྱབ་སྐྱོར་འདི་རང་ལུ་ཏེ་ཐོབ་འདྲཝ་ཅིག་འབད་བ་ཅིན་རང་གིས་འདི་ནང་བཙག་འཐུ་གྲུབ་ཚུགསཔ་འདྲཝ་ཅིག་འབད་བ་ཅིན་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་སོ་ནམ་གྱི་དཀའ་ངལ་འདི་ཏེ་ད་རྩ་བ་ར་ང་བཅས་ར་ཚོང་འབྲེལ་ལས་བརྟེན་ཏེ་ཨིན་པས། འདི་རང་གི་ཁ་ཐུག་ལས་ག་དེ་དྲག་དྲག་ཏེ་རྒྱབ་སྐྱོར་མཛད་འོང་ཟེར་ཞུ་ནི། མི་སེར་ལུ་དུས་དང་བསྟུན་ཏེ་གིས་སྦེ་ཏེ་གཞུང་ལས་ཐོབ་ལམ་རེ་གཞུང་ལས་ཏེ་ཁག་ཆེ་བའི་གི་གྲོགས་རམ་རེ་དགོ་སྟེ་གིས་འབད་རུང་འདི་ཚུ་ཡང་ང་ར་གིས་རྩ་འགེངས་འོང་ཟེར་ཞུ་ནི། རྐྱེན་ངན་རེ་ཐོན་ཡར་སོངམ་འདི་གིས་ར་འབད་རུང་འདི་ནང་ཡང་རང་གིས་ག་དེ་དྲག་དྲག་རྒྱབ་སྐྱོར་འབད་འོང་ཟེར། ཐ་ན་ང་རའི་གི་ཆ་རོགས་རེ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ཏེ་མི་དྲག་ཞན་ཆེ་ཆུང་མེད་ག་ར་ཏེ་གཅིག་ཁར་ཏེ་ད་མནོ་བསམ་གཅིག་ཁར་མཐུན་ལགཔ་གཅིག་ཁར་མཐུད་དེ་གིས་སྦེ་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི། གལ་སྲིད་རང་གིས་འདི་ནང་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་ད་རང་གིས་འདི་ནང་ལུ་ཏེ་བཙག་འཐུ་ག་གིས་ར་གྲུབ་སྟེ་གིས་འབད་རུང་འདེམས་ངོ་ང་རའི་གི་མཉམ་རོགས་ཁོང་བཞི་ག་གིས་ར་གྲུབ་སྟེ་གིས་འབད་རུང་ང་ར་གིས་ཕུལ་མི་གི་ཁས་བླངས་གསལ་བསྒྲགས་འདི་མི་སེར་ཉམ་ཆུང་ང་བཅས་ར་སྤ་རོ་རྫོང་ཁག་ལུ་ཐད་ཀར་དུ་ཕན་ཐོགས་པའི་གི་ཏེ་ད་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི། འདི་ཞལ་འདེབས་ཏེ་བཏབ་གནང་སྟེ་གིས་སྦེ་ཏེ་ད་ཁས་བླངས་གསལ་བསྒྲགས་འདི་ཏེ་ད་ཐུགས་ལུ་བསྣམས་ཏེ་གིས་སྦེ་ཏེ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་སྦེ་ཏེ་ང་རའི་གི་ཁ་ཐུག་ལས་ཏེ་ལོགས་སུ་ཅིག་ཏེ་འདི་ནང་ལུ་ཏེ་ད་ཁས་བླངས་གསལ་བསྒྲགས་ཅིག་ཏེ་ད་བཙག་འཐུ་ཏེ་རང་མ་གྲུབ་ཏེ་ག་གིས་ར་གཞན་མི་གིས་གྲུབ་སྟེ་ཐོན་སོང་། ང་གིས་ཞུ་མི་གི་འདི་ཏེ་ད་མི་སེར་ཉམ་ཆུང་ལས་ད་གཅིག་ཁར་ཏེ་གྲོས་བསྟུན་འབད་བསྟུན་གྲོས་འབད་དེ་གིས་སྦེ་ཏེ་ད་འབདཝ་ཙང་ཙ་ཨིན། ཨ་ནི་ཅིག་ཏེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། འདེམས་ངོ་མཛད་སྒོ་ལུ་སྐར་མ་2་ཡོད་ལགས། ལགས་ལགས། ཏེ་ད་ད་ཅི་གི་འཕྲོ་མཐུད་དུམ་གྲ་ཅིག་ཞུ་དགོ་པས་ལགས། ད་ང་བཅས་ར་དཔལ་འབྱོར་གྱི་ཏེ་ལམ་དཔལ་འབྱོར་གྱི་ས་ཁྲ་ཟེར་སླབ་ཨིན་མས་ལགས། འབྲུག་རྒྱལ་ཁབ་འདི་ཏེ་དཔལ་འབྱོར་ལས་བརྟེན་ཏེ་གིས་སྦེ་ཡར་རྒྱས་འགྱོ་དགོ་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་བཟོ་བཟོ་བའི་གི་ཅ་ལ་འབྲུག་རྒྱལ་ཁབ་ནང་ལས་ཐོན་མི་གི་ཅ་ལ་ལགས། འདི་ཚུ་ཕྱི་རྒྱལ་ཁབ་ནང་ལུ་བཙོང་དགོ་ཟེར་ཞུ་ནི་ལགས། དེ་སྦེ་ཨིན་པ་ཅིན་ལགས་ཏེ་ད་ལྟོ་ང་བཅས་ར་རྒྱ་གར་གཞུང་དང་གཅིག་ཁར་ལུ་ཏེ་དཔལ་འབྱོར་གྱི་མཐུན་ལམ་ལེགས་ཤོམ་ཡོད་ཟེར་ཞུ་ནི་ལགས། རྒྱ་གར་ལུ་བཙོང་སྟེ་གིས་སྦེ་ཏེ་རྒྱ་གར་ལས་ང་བཅས་རུ་པི་འདི་ཏེ་འབྲུག་གཞུང་ལུ་ཞུ་དགོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལགས་ད་ལྟོ་ཚུན་ཚོད་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཨིན། འབྲུག་རྒྱལ་གསུམ་པ་གིས་ཏེ་ང་བཅས་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ལུ་ཏེ་བཙུགས་གནང་ཡི་ཟེར་ཞུ་ནི་ལགས། འབྲུག་རྒྱལ་བཞི་པ་གིས་རྩ་ཁྲིམས་ཆེན་མོ་ང་བཅས་ལུ་གནང་ཡི་ཟེར་ཞུ་ནི་ལགས། རྩ་ཁྲིམས་ཆེན་མོ་ནང་ལུ་ག་ཅི་ཡོད་ག་ཟེར་བ་ཅིན་འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན་ཟེར་བཀོད་དེ་ཡོད་ཟེར་ཞུ་དོ་ལགས། འཛམ་གླིང་སྤྱི་ཚོགས་ནང་ལས་འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན་ཟེར་བཀོད་དེ་ཡོད་ཟེར་ཞུ་དོ་ལགས། དེ་སྦེ་ཨིན་པ་ཅིན་ལགས་ང་བཅས་ར་ག་ར་གིས་ལགས་འབྲུག་རྒྱལ་ཁབ་ལུ་ཤ་ཚ་དགོ་ལགས། རྩ་བ་གསུམ་གྱིས་འབྲུག་རྒྱལ་ཁབ་ལུ་ཤ་ཚ་དགོ་ལགས། ཤ་ཚ་དགོ་པ་ཅིན་རྒྱ་མི་དང་གཅིག་ཁར་ང་བཅས་ཚོང་འབྲེལ་འབད་དགོ་ཟེར་ཞུ་ནི་ལགས། ཨི་ཀོ་ནོ་མིག་རི་ལེ་ཤཱནསི་ལགས། རྒྱ་མི་དང་གཅིག་ཁར་ང་བཅས་ཀྱིས་ཚོང་ར་འབད་དགོ། ཚོང་འབྲེལ་འབད་ཚུགས་པ་ཅིན་ལགས་འབྲུག་ལུ་ཚུད་མི་གི་ཅ་ལ་འབྲུག་ལས་ཐོན་མི་གི་ཅ་ལ་འདི་ཚུ་ང་བཅས་ཀྱིས་རྒྱ་གར་ལུ་ཡང་བཙོང་དགོ། རྒྱ་མི་ལུ་ཡང་བཙོང་དགོ་ཟེར་ཞུ་ནི་ལགས། དེ་ལས་ང་བཅས་ར་རྒྱ་མི་དང་གཅིག་ཁར་རྒྱ་གར་དང་གཅིག་ཁར་གཞན་དང་གཞན་རྒྱལ་ཁབ་འདི་ཚུ་ནང་ལུ་མཁའ་འགྲུལ་གྱི་ལམ་ལུགས་འདི་ཚུ་ཡང་ང་བཅས་ཀྱིས་བཙུགས་དགོ་ཟེར་ཞུ་ནི་ལགས། ཨ་ནི་སྦེ་ཨིན་པ་ཅིན་ལགས་འབྲུག་རྒྱལ་ཁབ་ལས་གཞན་རྒྱལ་ཁབ་ནང་འགྱོ་ཚུགས་པ་ཅིན་ཐད་ཀར་དུ་ནཱ་ལས་ཡར་ནུབ་ཁ་ཐུག་འགྱོ་ཚུགས་པ་ཅིན་ལགས་རྒྱལ་ཁབ་ཀྱི་རང་དབང་རང་བཙན་ཡོད་པའི་གི་རྟགས་མཚན་ངོ་མ་ཅིག་ཨིན་ཟེར་ཞུ་དོ་ལགས། ཨ་ནི་གནམ་མེད་ས་མེད་ཁག་ཆེ། ཨ་ནི་སྦེ་འབད་ཚུགས་པ་ཅིན་ལགས་འབྲུག་རྒྱལ་ཁབ་འདི་ནང་ལུ་ང་བཅས་དཔལ་འབྱོར་གྱི་གོང་འཕེལ་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི་ལགས། དཔལ་འབྱོར་གྱི་གོང་འཕེལ་ལེགས་ཤོམ་སྦེ་འགྱོ་བ་ཅིན་ད་ཅི་ང་གིས་ཞུ་ཡི། ན་གཞོན་འདི་ཚུ་ད་ལྟོ་མར་ཆོས་ལྟ་དོ་ཟེར་ལགས། ཁོང་མར་སློབ་སྦྱོང་འབད་དོ་ཟེར། ཁོང་ཚུ་ནཱ་འོང་མི་ཤུལ་ལས་ལཱ་འདི་ཚུ་ཁོང་གིས་འབད་འོང་ཟེར་ཞུ་ནི་ལགས། དཔལ་འབྱོར་འདི་རང་བཞིན་གྱིས་ར་འབྱུང་། མར་ཡོད་མི་ན་གཞོན་འདི་ཚུ་ལོག་སྟེ་ནཱ་ཐོན་འོང་ཟེར་ཞུ་ནི་ལགས། ལགས། འདེམས་ངོ་གི་ཚེ་རིང་སྐར་མ་2་ཡོད་ལགས། ཡ་ལགས་སོ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ང་བཅས་ཀྱི་མི་མང་གི་རྩོད་འགྲན་གྱི་ལས་རིམ་མཇུག་འདི་ང་བཅས་སྤ་རོ་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ནཱ་འདེམས་ངོ་གི་འདེམས་ངོ་ག་ར་གི་བར་མཇུག་ལུ་ཡང་ཏེ་ང་ར་གི་མཇུག་ར་ང་ར་ལུ་ཨིན་པས་ཟེར་ཞུ་ནི་ལགས། གོ་སྐབས་ད་བཀྲ་ཤིས་ཕབ་ནི་གི་གོ་སྐབས་འདི་ང་ར་ལུ་ཨིན་པས། ཨ་ནི་འབདཝ་ལས་བརྟེན་ཏེ་ད་ཅི་ང་ར་གོང་ལུ་ཞུ་དོ་བཟུམ་སྦེ་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་རའི་གི་ཁས་བླངས་གསལ་བསྒྲགས་ཟེར་རུང་གནམ་མེད་ས་མེད་གཞན་ག་ཅི་ཞུ་ནི་མེད་ལགས། མཐུན་ལམ་གྱི་སྒོ་ལས་སྦེ་ར་ལཱ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་མི་མང་གི་ཐུགས་འདུན་སྒྲུབ་ནི་དང་རེ་འདུན་སྒྲུབ་ནི་ནང་ལུ་ཏེ་ད་ཕྱག་ཕྱིད་ཅིག་ཞུ་ཚུགས་ཅི་མནོ་བའི་གི་བློ་སྟོབས་ཅིག་བྱུང་ཡི། ཨིན་ཏེ་ར་འབད་ཞུ་རུང་ད་ག་དེ་སྦེ་ཅིག་འགྱོ་ཡི་ག་ཅིག་འདི་ང་བཅས་ཀྱིས་གནམ་མེད་ས་མེད་ཏེ་ནཱ་ཞུ་དགོཔ་མིན་འདུག། ད་ལས་རིམ་གཟིགས་མི་དང་སྙན་གསན་མི་ཚུ་གིས་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ལོགས་སུ་སྦེ་ག་ནི་ཡང་མི་ཞུ། མདོར་བསྡུ་བ་ཅིན་ག་ར་ལུ་བཀའ་དྲིན་ཆེ། ཨིན་ཚེས་20་ད་རིས་ཟླཝ་འདི་གི་ཨིན་ཚེས་20་འདི་ཐུགས་ལས་མ་གཡེལ། ཨ་ནཱ་ལུ་རང་གི་ཚོགས་རྒྱན་ཕུད་རྡོག་གཅིག་འདི་ལྷག་བསམ་རྣམ་དག་གི་སྒོ་ལས་སྦེ་ར་བཙུགས་གནང་ཟེར་བའི་གི་ཏེ་ཐུགས་ཀྱི་དྲན་གསོ་ཅིག་ཕུལ་དང་འབྲེལ་ཏེ་སྦེ་ཏེ་དུས་ཅི་གི་ཏེ་ད་ང་བཅས་རའི་མི་མང་རྩོད་འགྲན་གྱི་ལས་རིམ་འདི་འགོ་བཙུགས་པའི་སྒང་ལས་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་སྣུམ་འཁོར་གཅིག་གི་འཁོར་ལོ་གི་རླུང་གཅིག་ར་ཐོན་མ་འགྱོ་བ་ཞིནམ་ལས་སྦེ་རྫོང་ཁག་ལས་རྫོང་ཁག་བརྒྱུད་དེ་འགྱོ་སྟེ་འབད་ཞུ་རུང་དེ་ནང་ལུ་ལམ་བདའ་སྟེ་རྡོ་རྡོག་ཅིག་གིས་མ་ཐོབ་པར་འགྱོ་ཚུགས་མི་དང་པ་དཀོན་མཆོག་གསུམ་གྱི་ཐུགས་རྗེ་ལགས། གཉིས་པ་གོངམ་རིམ་བྱོན་ཚུ་གི་སྐུ་བསོད་དབང་ཐང་ལས་བརྟེན་ཏེ། གསུམ་པ་ཟེརཝ་ད་ལུ་ང་བཅས་ར་འབྲུག་མི་ཡོངས་ཀྱི་བསོད་བདེ་བསོད་ནམས་ལས་བརྟེན་ཏེ་ཨིན་ལགས། ཨ་ནི་ཚུ་རྟགས་ཐིམ་ལས་བརྟེན་ཏེ་སྦེ་ང་བཅས་ལས་རིམ་ཚུ་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་ཆརཔ་དང་ཉིམ་ནང་ཕར་འགྱོ་དགོཔ་ཐོན་ཏེ་འབད་རུང་འདམ་ནང་ཕར་འགྱོ་དགོཔ་ཐོན་ཏེ་འབད་རུང་སྟབས་མ་བདེཝ་ག་ནི་ཡང་མ་ཐོན་མི་ནཱ་བུ་གི་བཀའ་དྲིན་ལས་བརྟེན་ཏེ་ང་བཅས་ཀྱིས་ནཱ་བུ་ལུ་གནམ་མེད་ས་མེད་བཀའ་དྲིན་བསམ་དོ། དེ་འབདཝ་ལས་བརྟེན་ཏེ་སྦེ་ག་ར་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། སྙན་གསན་གནང་མི་ལུ་བཀའ་དྲིན་ཆེ། ཏེ་ད་ཚོགས་རྒྱན་འདི་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ། ནཱ་བུའི་འགྲུལ་འཛིན་འབྲེལ་དྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་འབྲེལ་དྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་Internet Leased Line་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་དྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་དྲ་བཟོ་ནི་ཟེརཝ་ཡང་མེདཔ་ཨིན། ད་ང་བཅས་ཀྱི་གློག་རིག་ཡོངས་འབྲེལ་ཞབས་ཏོག་དང་ཕྱདཔ་ད་གློག་རིག་སླར་སྤྱོད་རྒྱུན་ལམ་གྱི་ཁེ་ཕན་ག་དེ་སྦེ་ར་ཡོདཔ་ཨིན་ན་བལྟ་བ་ཅིན། དེ་ཡང་གློག་རིག་ཡོངས་འབྲེལ་ཞབས་ཏོག་འདི་གཞན་མི་ལག་ལེན་པ་དང་རུབ་བྱེལ་འབད་བཏུབ་མི་ལས་བརྟེན་གློག་རིག་ཡོངས་འབྲེལ་གྱི་འགྱོ་ཚད་འདི་བརྟན་ཏོག་ཏོ་མེད། དེ་འབདཝ་ད་གློག་རིག་སླར་སྤྱོད་རྒྱུན་ལམ་འདི་ཡོངས་འབྲེལ་ལག་ལེན་འཐབ་མི་གཞན་ཚུ་དང་རུབ་བྱེལ་འབད་མི་བཏུབ་ལས་ཡོངས་འབྲེལ་འགྱོ་ཚད་འདི་བརྟན་པའི་ཁར་མཐུན་ལམ་འདི་ལུ་རྒྱུན་ཆད་མེད། གློག་རིག་སླར་སྤྱོད་རྒྱུན་ལམ་གྱིས་གློག་རིག་ཡོངས་འབྲེལ་ཐོག་གནས་སྡུད་ཕབ་ལེན་གཉིས་ཆ་རའི་འགྱོ་ཚད་འདི་གཅིག་སྦེ་བྱིནམ་ཨིན། དེ་གིས་གློག་རིག་ཡོངས་འབྲེལ་འགྱོ་ཚད་ཀྱི་གདམ་ཁ་རྒྱ་ཆེཝ་སྦེ་ཡོདཔ་དང་དེའི་འགྱོ་ཚད་འདི་ལུ་ཁྱོད་རའི་སྡོད་གནས་དང་ས་གནས་ཡིག་ཚང་ལྟེ་བ་གཉིས་ཀྱི་བར་ན་ལམ་ཐག་ཉེ་རིང་གིས་ཡང་ཁྱད་པར་མི་བཟོ། གློག་རིག་སླར་སྤྱོད་རྒྱུན་ལམ་འདི་ནང་འབྲེལ་དྲ་ཚུ་ཚད་བཟུང་མེདཔ་ལས་ཐུགས་སྤྲོའི་ལས་རིམ་དང་ཁྱོད་དང་ཁྱོད་རའི་བཟའ་ཚང་གི་བར་ན་འབྲེལ་བ་ག་དེ་ཅིག་འཐབ་རུང་འཐབ་ཚུགས་པའི་འབྲེལ་དྲ་ཚད་མེད་མཁོ་སྤྲོད་འབད་ཚུགས་པའི་ཁེ་ཕན་ཡོད། གློག་རིག་སླར་སྤྱོད་རྒྱུན་ལམ་གྱིས་སྤྱོད་ཐངས་ལུ་ཡང་བཀག་འཛིན་འབད་ཚུགས། དཔྱེ་འབད་བ་ཅིན་ཁྱོད་ཀྱིས་ཁྱོད་རའི་ཨ་ལུ་འདི་དུས་ཚོད་ག་དེམ་ཅིག་ཚུན་གསལ་བཞིན་གུ་བལྟ་བཅུག་ནི་ཨིན་ན། འདི་ཚུ་ཕམ་ཚུ་གི་ལམ་ཁྲིད་ལས་ལྟ་རྟོག་འབད་ཚུགས་ནི་ཨིནམ་ལས་ཕམ་ཚུ་གིས་དེ་ཁ་ལས་བཀག་འཛིན་འབད་ཚུགས། དེ་མ་ཚད་དེ་གིས་ཚོང་འབྲེལ་སྦོམ་ཆུང་ག་བཟུམ་ཅིག་ཨིན་རུང་ར་གློག་རིག་ཡོངས་འབྲེལ་མཐུན་ལམ་འདི་ཉེན་སྲུང་ཅན་ཕན་ནུས་ཅན་དང་བློ་གཏད་ཚུགས་པའི་མཐུན་འབྲེལ་འབད་ཚུགསཔ་བཟོ་བའི་ཁར་ཕབ་ལེན་ཤོང་ཚད་མཐོ་ཤོས་དོ་ཤུགས་དེ་ལས་མཐུན་ལམ་རྒྱུན་མ་ཆད་པར་བྱིནམ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། དེའི་ཟད་འགྲོ་འདི་ཡང་ག་དེ་སྦེ་ར་གནས་ཏེ་ཡོད་ག་ཟེར་བ་ཅིན། གློག་རིག་སླར་སྤྱོད་རྒྱུན་ལམ་འདི་ཆ་ཚང་སྦེ་ཚར་གཅིག་བཙུགས་པའི་སྐབས་ལུ་དངུལ་ཀྲམ་2500་གནསཔ་ཨིན། འདི་ནང་ཕྱི་ཁའི་སྒོ་ཚན་ གློག་ཐོག་དང་གཞན་མི་ཅ་ཆས་ཚུ་བརྩིས་ཏེ་ཨིན། ལམ་འགྲུལ་ཡང་ན་ཝའི་ཕའི་མཐུད་འབྲེལ་བློ་ཁར་ཡོད་པའི་མཁོ་ཆས་ཉོ་བ་ཅིན་སྤྱིར་བཏང་དངུལ་ཀྲམ་1500ལས་དངུལ་ཀྲམ་5000གི་བར་ན་གནསཔ་ཨིན། དེ་ཡང་དཔེར་ན་ཌི་ལིངཀ་ཊི་པི་ལིངཀ་ཊེན་ཌར་སའི་རོ་ཊེཀ་བཟུམ་མའི་དངུལ་ནམ་དང་སྤུས་ཚད་གུ་རག་ལསཔ་ཨིན། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ཨིན་རུང་བཟའ་ཚང་དང་ཚོང་འབྲེལ་ཆུང་ཀུ་གི་དོན་ལུ་ཨིན་པ་ཅིན་སྤོ་ཚད་འདི་གྱངས་ཁ་ཆེཝ་ཅིག་ལས་བརྒལ་མེད་ནི་དེ་གིས་ཞབས་ཏོག་ཡང་ལེགས་ཤོམ་སྦེ་ར་སྤྲོད་ཚུགས་ནིའི་དོན་ལུ་མཁོ་མངགས་འདི་ཉུང་མཐའ་ར་Mbps2དང་དེ་ལས་ལྷགཔ་སྦེ་ལེན་པ་ཅིན་ལེགས་ཤོམ་ཨིན། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་སླར་སྤྱོད་ཀྱི་ལམ་འདི་ད་རིས་ར་ལེན་གནང་། Kuzuzangpo, welcome to BBS News. I'm Sonam Pem. Our top stories. National Referral Hospital sees increasing number of patients with oral precancerous condition. Delay in getting e-medical service appointment frustrates Bhutanese applying for overseas visa. And students start building nano-satellites in the first ever space challenge. Chewing betel nut has become part of the Bhutanese culture as the majority of the population consumes it. But many don't seem to be aware of the consequences. The doctors say it can lead to oral submucous fibrosis or the oral precancerous condition. However, if detected at an early stage, doctors added that it is preventable. The doctors at the National Referral Hospital say about six to eight patients with oral pre-cancer condition visit the hospital daily these days. According to health specialists, chewing betel nut has been linked with tooth decay, oral precancerous condition, and oral cancer, among others. Main cause of oral submucous fibrosis in our country is chewing betel nut, that is doma, and its products. When we say its products, pan parag, rajnigandha, sakila, supari, all these things are included, including gutka. Then also they have the habit of chewing tobacco, smoking, alcoholism, all this contributes. Of course, the other 10% is, like, they are unfortunate. It is not in our hands. But 90% is preventable if we quit these habits. He added that people do not comply when they ask them to visit the hospital after every 6 months for a dental checkup. He said this delays detecting the disease at an early stage. Dr. Gyan added that 90% of oral precancerous stage can be prevented. If they come when there is no caries or the caries has just begun, then we can go for protective measures, we can go for fillings, we can go for restorations, we can go for root canal treatment, and then we can save the tooth. But if they come at a very late stage, then we cannot do all these procedures, and the tooth has to be taken out, and the person finally loses his or her tooth. But according to a few people, although they know that chewing betel nut can cause cancer, they are not able to quit it. འབྲུག་རྒྱལ་ཁབ་ནང་སྔར་སྲོལ་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག Most people chew betel nut, considering it as part of Bhutanese culture. When I don't chew betel nut, I feel like something is missing. So I have been chewing betel nut. ག་ཅི་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། As per health reports, the country reported more than 400 cases of oral precancerous condition in the last 3 years. For Karma Wangdi, Kinzang Lhaden, BBS News. Bhutanese applicants seeking medical checkups for Australian visas are facing significant delays, with wait times of up to 3 months or more to see a doctor. This is despite making the service available from the hospitals in Gelephu and Mongar earlier this year to attend to the increasing number of applicants. Prior to that, the National Referral Hospital in Thimphu was the lone service provider. At the National Referral Hospital, every evening, people line up and wait for their turn to register for the e-medical service. Most of them are unsure if they will get the chance to register or if the 2 hours wait will go in vain. The registration starts at 4:30 p.m. and ends at 6:30 p.m. ཏེ་ཨེམ་ཆི་ཐོབ་ནི་གི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ་ཨིན། It is very difficult to get an appointment. After the registration, we have to wait for more than 3 months. གི་རྒྱབ་ཁར་ཙམ་ཅིག་ཨེ་པུརུ་ཝལ་འགྱོ་འོང་ཟེར་ཨིན་པས་ལགས། The appointment I got was only at the mid of July, so we can see that it is almost like a 3 month. And I also did a register to go at the Gelephu, and what I got was, even in Gelephu, I got appointment only at July, and I also tried to contact Mongar Hospital so that we can have early medical examination. But what I found is that they are saying that only the appointment is till May 11, since the doctor will be for a medical leave. ད་ང་བཟུམ་ཅིག་འབད་བ་ཅིན་ད་ང་གིས་ད་ཨ་ནི་མེ་ཌི་ཀལ་ཅེཀ་ཨཔ་གི་དོན་ལུ་ད་ང་ར་ཨམ་སྲུ་ཨིན། It's been more than a month since my wife and I applied for medical checkup. I have not received any confirmation calls yet. I would be grateful if the concerned authority can look into the matter. སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། The medical officials, on the other hand, say their primary responsibilities at the hospital often hinder effective service delivery for visa medical checkup. In addition, lack of adequate machine and technicians is also a challenge. There are only three X-ray machines in the National Referral Hospital. According to the medical superintendent, more than 20 technicians apply for either resignation or extraordinary leave during every Human Resource Committee meeting, which happens once every 2 weeks. As a result, those staying back have to work on weekends to ensure uninterrupted service delivery. For Ugyen Dorji, Karma Samten Wangda, BBS News. The Royal Securities Exchange of Bhutan started the Alternative Investment Market, or AIM, in 2018 to help small businesses and startups with financing needs. However, no companies have received funding from the AIM as there were not many applicants due to a lack of awareness of the investment market and the opportunities it offers. For those who tried, investors were not interested. The Royal Securities Exchange of Bhutan established the Alternative Investment Market platform to assist potential businesses with financial and structural growth in the absence of intermediaries such as angel investors and venture capital firms. Angel investors are individuals who provide financial support to startup companies in exchange for a share of ownership in the company, while venture capital firms invest money in startups and small businesses with the potential for rapid growth and success. The platform was designed to connect startup companies with potential investors. However, the AIM platform has yet to gain widespread awareness and adoption among the business community. AIM གི་སྐོར་ལ་ཧ་མ་གོ། I've never heard of the AIM. I did hear about the crowdfunding, but I hardly have idea about the both. Entrepreneurs are hesitant to approach the AIM platform for investment opportunities due to a lack of awareness about the platform. I think we have to go through the criteria and what are the specification they are actually looking for. Since we don't know any criteria or any specification, so we are not aware of how will these AIMs will be, so I'm not sure whether we will be able to take it or not. According to the CEO of the Royal Securities Exchange of Bhutan, a few businesses who sought alternative investment did not appeal to investors who are reluctant to take risk. The reason why we came up with the alternative investment market is because for any company to go public requires certain criteria. First of all, they need track record and proof of profitability. So that has, in fact, discouraged a lot of companies to come forward to go public. The CEO stated that the AIM platform enables companies to scale up and potentially raise more funds through an initial public offering or IPO. IPO is the process by which a private company becomes a publicly traded company by offering its shares to the public for the first time. For Sonam Yuden, this is Sherab Dorji, BBS News. In Dagana district, Thasa Chiwog has long been one of the most remote areas, situated an hour's walk from the nearest road point in Burichu along the Tsirang Wangdue Phodrang highway. The residents of Thasa have had to endure a challenging life, carrying everything they need to from the road point on their backs along a steep footpath, making the journey both arduous and time-consuming. However, a new farm road is set to change things for the better. Expected to be completed next month, the road will make life easier for the residents of Thasa, who have been eagerly awaiting this development. Thasa Chiwog, situated at the bottom of the sacred Tha Namkhai Dzong, is a small community that primarily grows rice, chili, and the locally known pulse kalo dal. Due to the lack of a farm road, the residents have been forced to carry their farm produce on their backs to Burichu, causing great difficulty and inconvenience. However, construction on a new 4.4-kilometer farm road is now halfway complete, bringing new hope to the people of Thasa. The new road is expected to reduce travel time to the Chiwog from an hour's walk to a mere 20 minutes, greatly improving the lives of the residents. The road would benefit us immensely. We have been challenged to sell our farm produces. It is also a problem for us since we have to carry essential items on our backs from Burichu. We have the district hospital in Dagapela, but we prefer visiting Damphu Hospital in Tsirang since it's closer to us. Still then, it is a problem, especially when we take pregnant women to Tsirang Hospital for delivery. There are incidences of pregnant women giving birth on the way. The Lhaja Gewog administration has allocated 1.4 million ngultrum for the construction of the new farm road in Thasa Chiwog. However, vehicles will still be forced to stop on the other side of the Tsirang Wangdue Phodrang highway due to the lack of a motorable bridge over the Sunkosh River. Thasa Chiwog is home to 28 households and is part of the Tarayana Foundation's Rural Housing and Livelihood Project. For Pema Tshewang in Dagana, Namgay Dem, BBS News. A first of its kind space challenge is underway with top 10 teams from the Jigme Namgyel Engineering College and the College of Science and Technology building their own nano satellites. They were chosen from among 24 teams from various colleges across the country. The Government Technology or GovTech agency launched this challenge as a part of the Bhutan Space Week in February this year. Each satellite can weigh up to 1 kilogram with different functions such as weather forecasting, communication and GPS tracking, among others, programmed by the teams. The satellites will then be launched by a drone some 300 to 500 meters above ground during the competition's finale. However, the satellites, worth around 30,000 to 50,000 ngultrum, are only for educational purpose and won't provide the program's services to public. This is Team Kora from the College of Science and Technology, one of the top 10 participants. Currently, this team of four members has developed the 3D design of their satellite. We wanted to gain some experience beyond what we are learning in college, and we are all inclined towards learning towards hardware and software. So we are working towards designing the prototype and thinking about what application that we can achieve using the prototype. This hands-on experience is expected to help students learn and gain various skills. It is mainly aimed at promoting space science and technology among youth. When we immerse the students through this kind of hands-on project, we are hoping that they will learn about the entire satellite development process by actually going through it. And at the same time, they'll also learn some skills such as systems engineering and systems design by participating in a project like this. Similarly, other teams such as Team Druksat, Team ArenaSat and Team Itronic from the Jigme Namgyel Engineering College are also working on their project. The members are currently pursuing Diploma in Electronics and Communication Engineering. Because of the space challenges, I could explore myself into the new innovation and technology. Space is an emerging technology in Bhutan. Since our module is revolving around the circuit designing, programming and telecommunication, we can apply our practical or theoretical learning in real field through this prototype and project building la. Our course offers modules on communication engineering, circuit design, programming, et cetera, which are very relevant to space technology. We are motivated in prototyping a satellite and participated in Bhutan Space Week. The entire process of building a satellite, starting from conceptual design till the launch and operation of the satellite, takes around 2 months. The teams are guided by a technical advisor in the respective colleges. The advisors are lecturers who are interested in the field of space science and volunteered to take on this responsibility. Firstly, we could see that there is a lot of learning for the students as well as the tutors la, for the lecturers la. Since, like, the space technology is quite new to our country, and we see that through such events, we get a lot to learn la. And secondly, when the competition is organized in between the different colleges, the students get chance to learn from the students of other college and the faculties la. During the finale, the top three teams will be selected and given attractive prizes. The challenge will be held annually hereafter. Kezang Wangmo for BBS News. You surely would have heard about Kung Fu Panda or Jackie Chan. They are both synonymous with the martial art Kung Fu. And for those genuinely interested to learn the martial arts, a kung fu trainer in Thimphu is providing that opportunity, and that too for free. Wangyal Rigzin, a passionate kung fu trainer with more than 20 years of training, is providing free kung fu lessons at his studio in Thimphu to promote the sport in the country. The 38-year-old instructor, who is a die-hard kung fu fan, had undergone several private lessons for more than two decades before being certified as an instructor in 2016. He first started learning kung fu when he was 17. After years of training, he was finally certified by a kung fu grandmaster based in Hong Kong. After that, he started his kung fu studio in Thimphu, giving free lessons. He then started charging fees before doing away with the charges again. And there was always a social pressure. People will say, "Oh, if you don't charge, then people not appreciate it," and so forth. So then I sort of fell into that and tried to make it commercial. But then later on, I realized that the same people don't show up. There are people who can afford your fees, but there's a different group of people from who can't. And I was more convinced to train without charging after many years of trial and error. Currently, there are around five trainees with him. One of his trainees, who is a gym instructor, says he had always been keen on learning more about kung fu. ཉི་མ་ཊའིམ་གི་ཨ་ཙི་ཌིསི་པི་ལིན་མ་བདེ། Before, I struggled with time management, but now the kung fu training has helped me with it. Secondly, the training has made me mentally strong. སེ་ཀེནཌ་དེ་མེན་ཊ་ལི་ཨ་ཙི་སི་ཊོང་ཚོར་དེ་ལགས། Another trainee said that learning kung fu taught her basic self-defense skills, which she feels is important to have as a woman. She also said it added to her emotional well-being. A few students who learned kung fu also added that they gained better appetite after getting training. Some students also said that their knee and joints pain had also subsided. Wangyal urges all kung fu enthusiasts to come forward and take advantage of the free lessons. Main thing is to get the knowledge. I'm just a book who went out there and got the knowledge and put it in my head, and anyone can pick that knowledge out of me and achieve the same things I've achieved. All they have to do is take it and practice it. That's all it is. Wangyal has trained over 100 students. He plans to build a community of kung fu students in the country, and he is determined to keep practicing the sport in the years to come. Tashi Yangden, BBS News. A reminder of the headlines. National Referral Hospital sees increasing number of patients with oral precancerous condition. Delay in getting e-medical service appointment frustrates Bhutanese applying for overseas visa. And students start building nano satellites in the first ever space challenge. In weather forecast from the National Center for Hydrology and Meteorology, partly cloudy weather is expected over the country with light rain towards the evening and night hours over northern and northeastern parts of the country during the next 3 days. Gusty wind is likely over western and northern parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Dzongkhag administration in Wangdue Phodrang informs that the third Dzongkhag Tshogdu session of the third local government will be held on 3rd of May, corresponding to the 13th day of the third month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agendas need to be discussed in the session must be submitted to the Dzongkhag Tshogdu office within 21st of April 2023. The Ecotech Bhutan Kraft Paper Industry Private Limited, Jigmeling Industrial Park, Dekiling in Sarpang is buying the waste carton or paper scraps at a reasonable price. Therefore, all the scrap dealers or any interested individuals and the concerned government agencies are requested to supply carton or paper scraps to their waste recycling plant. The World Food Programme announces vacancy for the post of Budget and Programming Associate. Therefore, interested candidates fulfilling the required eligibility criteria may apply online through the link www.wfp.org/career within 19th of April 2023. Please note that no applications in hard copies will be accepted. Female candidates and persons with disability are strongly encouraged to apply. For details, please call 02322424. The Thromde administration in Samdrup Jongkhar announces vacancy for the post of five national contract teachers and a caretaker. For further details, please log on to their website www.sjthromde.gov.bt or contact HR section at 07251629 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Read Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The sacred, mysterious Jomolhari mountain is home to the female protector goddess Jomo, believed to be bound under oath by Guru Padmasambhava to protect the land, the Buddhist faith, and the local people of the land. Her beauty is beyond compare, but during the rainy season, she is usually shrouded by mystic clouds, barely revealing herself. Yet, as she hides away within the magical fog, it is not without showing an intimate part of her, as she offers to us a bountiful of colorful, delicate, and ornate alpine flora. For that reason, I am compelled, or rather, I am beckoned by the goddess herself to travel beyond an altitude of 4,000 meters to witness some of her most scenic yet ephemeral seasonal wonders. Welcome to another episode of Floral Expedition with Sangay Chophel. That's me. And this time around, I'm heading all the way up to Jomolhari Base Camp. I'm traveling with NBC, the National Biodiversity Center, where they're gonna go survey alpine vegetation and effects of climate change on alpine vegetation. And along the way, I'm sure we'll be discovering a lot of plant species. I'm really excited. I hope you're excited. Let's go. The journey will take me 2 days to the base of Gangkar Jomolhari, and it seems that the goddess is in a pleasant mood as we are blessed with a beautiful sunny day on the first day of the trek. We will be heading to Thangtongka, our night's halt for the day, an estimated 8 hours hike as our horses are well fed and rested to haul our equipments and rations to last for well over 2 weeks. Through the picturesque Paro Valley, this trek gifts you with great variety of Bhutanese landscapes and is without a doubt one of the most beautiful and unspoiled trekking areas in the entire Himalayas. Weaving our way up the valley, crossing and recrossing the glistening glacial streams. So this entire trek will be following upstream the Bachu River, all the way up to the source of Bachu. The river is really swollen because up in the mountains, I'm sure it's really raining hard. Wow, just the power of the river is just amazing. This rare endemic maple species is a pleasant sight along the trail, providing much needed shade. So as I mentioned before, along the trail to Jomolhari, we'll discover a lot of plants, and this particular plant here with almost like berries on top, with this crimson red color, is Panax pseudoginseng, which basically means it's false ginseng. Very unique plant. I do believe they use this in traditional medicine, but a very beautiful plant. With sore feet and almost out of breath, yet relieved to know that we are almost nearing our first day's destination, the day gives into the night with a sudden mountain chill in the air, as if the goddess has sent a message of greeting. So after about 8 hours of hiking, I'm finally here in Thangtongka, our first day's base camp. I'm really glad. This trek was quite tough. The trail was really muddy, and there's all these rocks. You have to jump from rock to rock, so the heels of your foot really hurts. But a good trek, a very good first day's trek. I'm really glad we're here in the camp. All I want to do is rest, have some dinner, and just relax. So this is the second day of our trek. It should take about 4 to 5 hours. We're going to a place called Jangothang, our final destination, and that's at the base of Jomolhari. It's a relatively easy trek. I had a good night's sleep last night, and I'm ready for our second day of trek. Once again, with our horses packed, we continue on our journey on the second day to the base of Jomolhari Mountain, locally known as Jangothang. It's a gradual ascent, a fairly easy hike of about 4 to 5 hours, and I must have done something right in appeasing the goddess as we enjoy yet another sunny day. So on this trek, we will be reaching the alpine region, which means we're basically above the tree line. And as you notice, we've already reached to a point where the tree line is almost disappearing, and soon we'll be at the alpine region. As the trees gradually disappear, giving way to small shrubs, I do believe we have officially entered the alpine region. A short brisk climb leads to a small chorten on the trail, and beyond the ridge, off in the distance, is the village of Se. The landscape provides the first glimpse of some of the alpine flora, possibly medicinal in nature, such as this, Tetrataenium nepalense of the Apiaceae family. This brilliant pink flowering plant is called Thalictrum chelidonii, locally known as Tendu, as the roots of the plant is used to concoct a powerful poison to use during hunting. With varieties of colorful flowers all along the way, including the Pedicularis siphonantha, a tiny flowering plant, bright enough to catch the eye. So along the trek, you find so many medicinal plants, and I've been told this peculiar plant is really medicinal, and this is edible apparently. So I'm gonna try it. And this particular fruit here is really good for cleaning out the blood. So I'm gonna try it. It's really fleshy. A lot of seed in there. Oh, that's really bitter. Oh. Really, really bitter. But I've been told this is really medicinal. It really helps out with cleaning the blood. I can't do anymore. This is really bitter. We pass through some of the scattered houses of the villages of Se, Takithang, and Dangochang at an altitude nearing 4,000 meters above sea level. This area is snowbound from mid-November until the end of March. The villagers here raise horses, yaks, and few sheep, and we are now entering yak country. As these huge beasts are seen across hillsides and lazing in meadows, grazing on luscious green grass of the season. So after a beautiful hike, which took about maybe 5 hours, I'm finally here in my final destination, Jangothang. And as you can see, it's above 4,100 meters above sea level, which means clearly we're above the tree lines. And I'm really glad I'm here. And if you look behind me, that's Jomolhari Mountain. But unfortunately, she's feeling really shy today, so she's not opening up. But I'm hoping that tomorrow morning, she will definitely open up to us and I get to get a glimpse of Mount Jomolhari. But today, I'm just gonna rest up because I'm just really happy that I'm here. The early next day at the hamlet of Gangkar Jomolhari, the National Biodiversity Team is busy at work trying to locate their plots to start the process of monitoring alpine vegetation within the Jomolhari base to survey the alpine plants. Research on climate change impacts in the Himalayan has centered around glacial retreats, tree line advances, as well as phenological changes within the alpine vegetations. And today we have researchers from all over the world, including Bhutan, doing survey in various locations within the Jomolhari base to see the impact of climate change on alpine vegetation. This initiative is a collaboration of biologists from all over the world, working together through a shared method of research in an effort to see the long-term implication of climate change on alpine vegetation. The project is known as GLORIA. So GLORIA is an acronym for Global Observational Research Initiative in Alpine Environments. It's essentially a shared method. So we're working with this global network of people doing the same technique across mountain regions, essentially every major mountain region in the world. And it's a simple method. It's meant to be a long-term method such that we can revisit every 7 or 10 years and really get an idea of how vegetation is changing and how temperature is changing within the scope of climate change. We want to look at the impact of climate change on alpine flora, alpine plants. So that's why we are doing it. And we are collaborating with Missouri Botanical Garden because they have the expertise in research methodology. We are using this global standard methodology developed by GLORIA. It's the Global Observation Research Initiative in Alpine Environment. They have these international standards to do this methodology so that the results of the summit sites of the research can be compared globally. So that's why we are collaborating with them. Obviously, this research is a long-term process. It started 7 years ago, all in an effort to find the implication of climate change on alpine vegetation, as well as the world in general. The basic idea is that as temperatures warm, the ranges of plants on mountains may start to shift upwards. So these mountain summits that are formerly and currently a little bit cold and forbidding are starting to get warmer and warmer, and plants can grow at higher and higher elevations. So that's what we're trying to capture, and we do that by putting in these very detailed monitoring plots at different summits, from tree line up to the limit of plant life at the highest elevations. The Eastern Himalayan region particularly are critical when considering climate change. It is one of the most diverse temperate region of the world, and climatically it is predicted that there will be a rise of 5 to 6 degree in temperature, making it one of the most vulnerable region of the world. If we lose the alpine flora because of climate change, we will be losing so many species, right? We have a lot of very important plant species, medicinal plants and plant that we can use for many other purposes. So if we lose that, then it's going to impact the livelihood as well as our traditional medicine, for example, yeah. So that's why it's very important for Bhutan and globally as well, yeah. Yeah, I think the alpines are very vulnerable to climate change. So if we lose the whole alpine flora, then you can imagine that we'll lose the whole biome. This alpine flora in Bhutan and throughout the Himalaya is unique. It's especially rich in number of species and in endemic species, species that are found nowhere else outside these alpine regions. And it's also, of course, very useful. These alpine areas are used for pasture land, for gathering medicinal plants, and as sacred religious areas. And so when they start to disappear, when the forest moves up, when perhaps lower elevation invasive species move in, that becomes a threat to this unique and very important vegetation community. Yeah, we just hope that we'll be able to do a monitoring again. This is our first resurvey. We are doing the first monitoring. And after we are able to analyze the data, if we find great impact or negative impact, then we hope that we'll be able to develop some strategy on how we can protect or conserve our alpine flora. So that's the hope. But just now we cannot say much because we are just doing the first survey and we have to compare what we had documented in the first, I mean, when we laid the plot in 2011. So we will do the comparison and then we will see what we can come out with. Yeah. I think the thing to really emphasize here is how much this relies on collaboration. So Gloria is this network of collaborators working across the world. And then here in the Himalaya, I'm so lucky to be part of this collaboration involving the National Biodiversity Center and then also Tribhuvan University. We're joined by Dr. Suresh Ghimire from Tribhuvan University in Nepal. While the National Biodiversity and Gloria team continue their tedious research of monitoring the plants at the survey site, Gangkar Jumolhari whispers softly, tantalizing me with an undeniable hypnotic aura, inducing me to come closer. Without a strand of resistance and hesitation in my body, I give in to her call wholeheartedly, effortlessly putting one foot in front of the other, as if some magical synergy has engulfed my entire being, making the 2-hour hike as easy as pie. Like leaving a trail of cookie crumbs for me to follow, the goddess appears in the form of a beautiful blue poppy, an exciting discovery. I'm really ecstatic I found this flower here. This is the blue poppy, and the scientific name for this flower is Meconopsis simplicifolia, and it belongs in the blue poppy family. As you're aware, our national flower is the blue poppy, and the scientific name of our national flower is Meconopsis garckeana. Unfortunately, we can't find it here in the base camp of Jomolhari. It's normally found in Merak and Sakteng, and hopefully I'll have the opportunity to witness our national flower when I do visit Merak and Sakteng. But nevertheless, I'm really excited that I found this flower here, Meconopsis simplicifolia, the blue poppy here in Jomolhari base. This is just amazing. As I reach closer, Gangkar Jumolhari seems to open up just enough to get the blood pumping. Having had come all the way to Jangothang, I had to come visit the famous Gangkar Jumolhari. She was quite shy, not showing herself, so I decided to come here and pay my respect to the famous Jomolhari mountain. The closer I get, just like the elusive snow leopard, the great Gangkar Jumolhari seems to elude further away. Is this a cruel way of tormenting me, or maybe a test to see how far I will come? I keep moving on up, trying my best to get as close to the goddess as possible, and again, I am treated to a magical view of the lake for my efforts. So here at the lake, at the base of Mount Jomolhari and the source of Paro Chu, finally made it all the way up here. It's got a very muddy color. Can't really see through it, but regardless, this is the lake and this is the source of Paro Chu. It's amazing how this unforgiving land has so much life to offer, with arrays of peculiar and colorful plants that sways ever so gently in the wind. Mount Jomolhari stands more than 7,000 meters above sea level, and this is such a humbling experience for me. And just to gaze upon the beautiful, beautiful Gangkar Jumolhari is such a privilege. This is an honor for me. With much gratitude, I slowly start my descent back to the base camp, somewhat reluctant to leave the grand presence of the goddess Jomolhari. Nevertheless, satisfied with having the opportunity to be in the vicinity of a deity. The image of the mystical Gangkar Jumolhari will forever be etched in my heart, and I pray that I will once again be called upon by the goddess in the future. Revitalized with a newfound energy, today I'm literally climbing up to the glacial lake at the base of Mount Jitchu Drake. This journey will take me about 3 hours from the base camp of Jangothang. With hardly any proper trails, I make my way up through some precarious ridge that seems to give way at any moment. But it's a good risk, as this makeshift trail reveals some interesting flora. There's so many varieties of alpine vegetation, and this particular plant right here is called Onosma drimuk, and in our Shashop language we call it Drimukzi. And why is this plant important? I'm really excited by this plant because when we do religious ceremony, when the monks make the torma, the red paint that they use is from the root of this plant. The root apparently gives off a red dye, and this is what they use to paint the torma. And I'm really excited I found this plant. Jitchu Drake, the sister mountain located east of Gangkar Jomolhari, is the home to the glacial lake, a tranquil place, and the sound of silence is almost deafening. Huge chunk of glacial ice float around peacefully in an undisturbed manner. Time seems to slow down just at that moment, giving off an aura of an out-of-this-world atmosphere. That spectacular view behind me is the lake at the base of Jitchu Drake mountain. And I wouldn't have forgiven myself having come all the way here at the alpine region of Jomolhari and not come visit the lake here at Jitchu Drake. And if you look way yonder, that blue color there, that's the glacier. And it's just awe-inspiring. Along the way, we saw some blue poppy and a lot of alpine flowers. And this entire trip has just been wonderful. I couldn't ask for anything more. This is truly heaven on earth. There is an essence of a hypnotic pleasure with a pinch of sadness in gazing upon a floating ice in the emptiness of its silence. So now I can truly say, not just have I witnessed the glaciers, I can finally touch the glaciers. And right here, this, oh, that's slippery. Right here, that's a chunk of glacier ice, right here. Just fantastic. Oh my God. This is wonderful. Just fantastic. Oh, it's so cold to the touch. Even the water is freezing. Luckily, the sun has come out. The temperature here is generally really cold. And here we see and touch the ice from the glaciers of the base of Jitchu Drake mountain. And this just goes to show the ice is melting, another sign of climate change, which is a huge issue, and we should all be aware of it and make changes from our grassroots level, from our home level, so that ice like this won't be melting. But we need to all do our part, I guess. But regardless, this is such a wonderful opportunity to touch the ice. I'm so excited. I want to kiss it as well. Ah, woo, that's cold to the lips. Wonderful, just wonderful. Mount Jitchu Drake stands at an altitude of about 6,900 meters above sea level and is also known as Tsiringme Gang, meaning snow of the goddess of long life. Jitchu Drake has a double summit, and a local story has it that the double peak originated because Jitchu Drake teased a young girl while she was weaving, resulting in her hitting Jitchu Drake on the head with the thumb, the piece of wood used to beat a new line while weaving, producing the double peak. Today I'm heading towards Tsopu, and there's apparently two lakes all the way up in the mountains. And this is the place where you can find Chukha Meto and blue poppies. I'm really excited. It's about 2 hours walk from Jangothang. It's continuously raining, which is making it miserable, but I don't care because I want to go find Chukha Meto and blue poppies. So come on, let's go. Through an epic valley floor, continuously soaked with a light shower, the last leg of my journey takes me through some of the most scenic riverside views along the valley. This river that originates from the lakes high above in the mountains is another source of Paro Chhu, with breathtaking waterfalls feeding the river. As I near the banks of the lake, the field is surrounded by these bright pink Bristorta plants. And then the valley just opens up to a grand lake in the mountains, to what appears to be like a lake in the sky. Finally here at Tsopu, and just a spectacular view. This trek was so worth it. Along the way, unfortunately, I couldn't find any Chukha Meto or blue poppy, but regardless of that, just this view of this lake is breathtaking, just beautiful. With a spectacular view in front of me, with this turquoise blue lake and the majestic mountains, I end my journey here in the land of the lakes and the land of the yaks. Truly heaven on earth. Until next time, goodbye. The World Food Programme announces vacancy for the post of Budget and Programming Associate. Therefore, interested candidates fulfilling the required eligibility criteria may apply online through the link www.wfp.org/career within 19th of April 2023. Please note that no applications in hard copies will be accepted. Female candidates and persons with disability are strongly encouraged to apply. For details, please call 02322424. The Thromde administration in Samdrup Jongkhar announces vacancy for the post of five national contract teachers and a caretaker. For further details, please log on to their website www.sjthromde.gov.bt or contact HR section at 07251629 during office hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། The Bhutan Isuzu Motors is giving best price offer for Isuzu D-Max S Cab Hi-Ride, now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment to public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Great Bhutan. And do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone. and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. Our top stories. National Referral Hospital sees increasing number of patients with oral precancerous condition. Delay in getting e-medical service appointment frustrates Bhutanese applying for overseas visa. And students start building nano-satellites in the first ever space challenge. Chewing betel nut has become part of the Bhutanese culture as the majority of the population consumes it. But many don't seem to be aware of the consequences. The doctors say it can lead to oral submucous fibrosis or the oral precancerous condition. However, if detected at an early stage, doctors added that it is preventable. The doctors at the National Referral Hospital say about six to eight patients with oral pre-cancer condition visit the hospital daily these days. According to health specialists, chewing betel nut has been linked with tooth decay, oral precancerous condition, and oral cancer, among others. Main cause of oral submucous fibrosis in our country is chewing betel nut, that is doma, and its products. When we say its products, pan parag, rajnigandha, sakila, supari, all these things are included, including gutka. Then also they have the habit of chewing tobacco, smoking, alcoholism, all this contributes. Of course, the other 10% is, like, they are unfortunate. It is not in our hands. But 90% is preventable if we quit these habits. He added that people do not comply when they ask them to visit the hospital after every 6 months for a dental checkup. He said this delays detecting the disease at an early stage. Dr. Gyan added that 90% of oral precancerous stage can be prevented. If they come when there is no caries or the caries has just begun, then we can go for protective measures, we can go for fillings, we can go for restorations, we can go for root canal treatment, and then we can save the tooth. But if they come at a very late stage, then we cannot do all these procedures, and the tooth has to be taken out, and the person finally loses his or her tooth. But according to a few people, although they know that chewing betel nut can cause cancer, they are not able to quit it. འབྲུག་རྒྱལ་ཁབ་ནང་སྔར་སྲོལ་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་མི་ཚུ་ག Most people chew betel nut, considering it as part of Bhutanese culture. When I don't chew betel nut, I feel like something is missing. So I have been chewing betel nut. ག་ཅི་མེདཔ་བཟུམ་ཅིག་ཚོར་སྣང་ཅིག་ཨ་ནེམ་ཅིག་འོང་ནི་འདི་གིས་ཏེ་ཨ་ནི་འབད་ནི་ག་ར་གིས་རྡོག་མ་འདི་ཟ་སྟེ་ར་འགྱོཝ་མས། As per health reports, the country reported more than 400 cases of oral precancerous condition in the last 3 years. For Karma Wangdi, Kinzang Lhadon, BBS News. Bhutanese applicants seeking medical checkups for Australian visas are facing significant delays, with wait times of up to 3 months or more to see a doctor. This is despite making the service available from the hospitals in Gelephu and Mongar earlier this year to attend to the increasing number of applicants. Prior to that, the National Referral Hospital in Thimphu was the lone service provider. At the National Referral Hospital, every evening, people line up and wait for their turn to register for the e-medical service. Most of them are unsure if they will get the chance to register or if the 2 hours wait will go in vain. The registration starts at 4:30 PM and ends at 6:30 PM. ཏེ་ཨེམ་ཆི་ཐོབ་ནི་གི་དོན་ལས་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ། It is very difficult to get an appointment. After the registration, we have to wait for more than 3 months. རྒྱབ་ཁར་ཙམ་ཅིག་ཨེ་པུ་རུ་ཝལ་འགྱོ་འོང་ཟེར་ཨིན་པས་ལགས། The appointment I got was only at the mid of July, so we can see that it is almost like a 3 month. And I also did a register to go at the Gelephu, and what I got was, even in Gelephu, I got appointment only at July, and I also tried to contact Mongar Hospital so that we can have early medical examination. But what I found is that they are saying that only the appointment is till May 11, since the doctor will be for a medical leave. ད་ང་བཟུམ་ཅིག་འབད་བ་ཅིན་ད་ང་གིས་ ད་ཨ་ནི་མེ་ཌི་ཀཱལ་ཅེཀ་ཨཔ་གི་དོན་ལུ་ད་ང་དང་ང་རའི་ཨམ་སྲུ་ཡི། It's been more than a month since my wife and I applied for medical checkup. I have not received any confirmation calls yet. I would be grateful if the concerned authority can look into the matter. སྟབས་བདེ་ཏོག་ཏོ་ཅིག་ཏེ་བཟོ་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། The medical officials, on the other hand, say their primary responsibilities at the hospital often hinder effective service delivery for visa medical checkup. In addition, lack of adequate machine and technicians is also a challenge. There are only three X-ray machines in the National Referral Hospital. According to the medical superintendent, more than 20 technicians apply for either resignation or extraordinary leave during every Human Resource Committee meeting, which happens once every 2 weeks. As a result, those staying back have to work on weekends to ensure uninterrupted service delivery. For Ugyen Dorji, Karma Samten Wangda, BBS News. The Royal Securities Exchange of Bhutan started the Alternative Investment Market, or AIM, in 2018 to help small businesses and startups with financing needs. However, no companies have received funding from the AIM as there were not many applicants due to a lack of awareness of the investment market and the opportunities it offers. For those who tried, investors were not interested. The Royal Securities Exchange of Bhutan established the Alternative Investment Market platform to assist potential businesses with financial and structural growth in the absence of intermediaries such as angel investors and venture capital firms. Angel investors are individuals who provide financial support to startup companies in exchange for a share of ownership in the company, while venture capital firms invest money in startups and small businesses with the potential for rapid growth and success. The platform was designed to connect startup companies with potential investors. However, the AIM platform has yet to gain widespread awareness and adoption among the business community. AIM གི་སྐོར་ལ་ཧ་མ་གོ། I've never heard of the AIM. I did hear about the crowdfunding, but I hardly have idea about the both. Entrepreneurs are hesitant to approach the AIM platform for investment opportunities due to a lack of awareness about the platform. I think we have to go through the criteria and what are the specification they are actually looking for. Since we don't know any criteria or any specification, so we are not aware of how will these AIMs will be, so I'm not sure whether we will be able to take it or not. According to the CEO of the Royal Securities Exchange of Bhutan, a few businesses who sought alternative investment did not appeal to investors who are reluctant to take risk. The reason why we came up with the alternative investment market is because for any company to go public requires certain criteria. First of all, they need track record and proof of profitability. So that has, in fact, discouraged a lot of companies to come forward to go public. The CEO stated that the AIM platform enables companies to scale up and potentially raise more funds through an initial public offering or IPO. IPO is the process by which a private company becomes a publicly traded company by offering its shares to the public for the first time. For Sonam Uden, this is Sherab Dorji, BBS News. In Dagana district, Thasa Chiwog has long been one of the most remote areas, situated an hour's walk from the nearest road point in Burichu along the Tsirang-Wangdiphodrang highway. The residents of Thasa have had to endure a challenging life, carrying everything they need to from the road point on their backs along a steep footpath, making the journey both arduous and time-consuming. However, a new farm road is set to change things for the better. Expected to be completed next month, the road will make life easier for the residents of Thasa, who have been eagerly awaiting this development. Thasa Chiwog, situated at the bottom of the sacred Tha Namkhai Dzong, is a small community that primarily grows rice, chili, and the locally known pulse kalo dal. Due to the lack of a farm road, the residents have been forced to carry their farm produce on their backs to Burichu, causing great difficulty and inconvenience. However, construction on a new 4.4-kilometer farm road is now halfway complete, bringing new hope to the people of Thasa. The new road is expected to reduce travel time to the Chiwog from an hour's walk to a mere 20 minutes, greatly improving the lives of the residents. The road would benefit us immensely. We have been challenged to sell our farm produces. It is also a problem for us since we have to carry essential items on our backs from Burichu. We have the district hospital in Dagapela, but we prefer visiting Damphu Hospital in Tsirang since it's closer to us. Still then, it is a problem, especially when we take pregnant women to Tsirang Hospital for delivery. There are incidences of pregnant women giving birth on the way. The Lhaja Gewog administration has allocated 1.4 million ngultrum for the construction of the new farm road in Thasa Chiwog. However, vehicles will still be forced to stop on the other side of the Tsirang Wangdue Phodrang highway due to the lack of a motorable bridge over the Sunkosh River. Thasa Chiwog is home to 28 households and is part of the Tarayana Foundation's Rural Housing and Livelihood Project. For Pema Tshewang in Dagana, Namgay Dem, BBS News. A first of its kind space challenge is underway with top 10 teams from the Jigme Namgyal Engineering College and the College of Science and Technology building their own nano satellites. They were chosen from among 24 teams from various colleges across the country. The Government Technology or GovTech agency launched this challenge as a part of the Bhutan Space Week in February this year. Each satellite can weigh up to 1 kilogram with different functions such as weather forecasting, communication and GPS tracking, among others, programmed by the teams. The satellites will then be launched by a drone some 300 to 500 meters above ground during the competition's finale. However, the satellites, worth around 30,000 to 50,000 ngultrum, are only for educational purpose and won't provide the program's services to public. This is Team Kora from the College of Science and Technology, one of the top 10 participants. Currently, this team of four members has developed the 3D design of their satellite. We wanted to gain some experience beyond what we are learning in college, and we are all inclined towards learning towards hardware and software. So we are working towards designing the prototype and thinking about what application that we can achieve using the prototype. This hands-on experience is expected to help students learn and gain various skills. It is mainly aimed at promoting space science and technology among youth. When we immerse the students through this kind of hands-on project, we are hoping that they will learn about the entire satellite development process by actually going through it. And at the same time, they'll also learn some skills such as systems engineering and systems design by participating in a project like this. Similarly, other teams such as Team Druksat, Team ArenaSat and Team Itronic from the Jigme Namgyal Engineering College are also working on their project. The members are currently pursuing Diploma in Electronics and Communication Engineering. Because of the space challenges, I could explore myself into the new innovation and technology. Space is a emerging technology in Bhutan. Since our module is revolving around the circuit designing, programming and telecommunication, we can apply our practical or theoretical learning in real field through this prototype and project building. Our course offers modules on communication engineering, circuit design, programming, et cetera, which are very relevant to space technology. We are motivated in prototyping a satellite and participated in Bhutan Space Week. The entire process of building a satellite, starting from conceptual design till the launch and operation of the satellite, takes around 2 months. The teams are guided by a technical advisor in the respective colleges. The advisors are lecturers who are interested in the field of space science and volunteered to take on this responsibility. Firstly, we could see that there is a lot of learning for the students as well as the tutors, for the lecturers. Since, like, the space technology is quite new to our country, and we see that through such events, we get a lot to learn. And secondly, when the competition is organized in between the different colleges, the students get chance to learn from the students of other college and the faculties. During the finale, the top three teams will be selected and given attractive prizes. The challenge will be held annually hereafter. Kezang Wangmo for BBS News. You surely would have heard about Kung Fu Panda or Jackie Chan. They are both synonymous with the martial art Kung Fu. And for those genuinely interested to learn the martial arts, a Kung Fu trainer in Thimphu is providing that opportunity, and that too for free. Wangyal Rigzin, a passionate Kung Fu trainer with more than 20 years of training, is providing free Kung Fu lessons at his studio in Thimphu to promote the sport in the country. The 38-year-old instructor, who is a die-hard Kung Fu fan, had undergone several private lessons for more than two decades before being certified as an instructor in 2016. He first started learning Kung Fu when he was 17. After years of training, he was finally certified by a Kung Fu grandmaster based in Hong Kong. After that, he started his Kung Fu studio in Thimphu, giving free lessons. He then started charging fees before doing away with the charges again. And there was always a social pressure. People will say, "Oh, if you don't charge, then people not appreciate it," and so forth. So then I sort of fell into that and tried to make it commercial. But then later on, I realized that the same people don't show up. There are people who can afford your fees, but there's a different group of people from who can't. And I was more convinced to train without charging after many years of trial and error. Currently, there are around five trainees with him. One of his trainees, who is a gym instructor, says he had always been keen on learning more about Kung Fu. ཉི་མ་ཊའིམ་གི་ཨ་སི་ཌིསི་པི་ལིན་མ་དེ། Before, I struggled with time management, but now the Kung Fu training has helped me with it. Secondly, the training has made me mentally strong. སེ་ཀེནཌ་དེ་མེན་ཊ་ལི་ཨ་སི་སི་སི་ཊོང་ཚོ་དེ་ལ། Another trainee said that learning Kung Fu taught her basic self-defense skills, which she feels is important to have as a woman. She also said it added to her emotional well-being. A few students who learned Kung Fu also added that they gained better appetite after getting training. Some students also said that their knee and joints pain had also subsided. Wangyal urges all Kung Fu enthusiasts to come forward and take advantage of the free lessons. Main thing is to get the knowledge. I'm just a book who went out there and got the knowledge and put it in my head, and anyone can pick that knowledge out of me and achieve the same things I've achieved. All they have to do is take it and practice it. That's all it is. Wangyal has trained over 100 students. He plans to build a community of Kung Fu students in the country. And he is determined to keep practicing the sport in the years to come. Tashi Yangden, BBS News. A reminder of the headlines. National Referral Hospital sees increasing number of patients with oral precancerous condition. Delay in getting e-medical service appointment frustrates Bhutanese applying for overseas visa. And students start building nano satellites in the first ever space challenge. In weather forecast from the National Center for Hydrology and Meteorology, partly cloudy weather is expected over the country with light rain towards the evening and night hours over northern and northeastern parts of the country during the next three days. Gusty wind is likely over western and northern parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The World Food Programme announces vacancy for the post of Budget and Programming Associate. Therefore, interested candidates fulfilling the required eligibility criteria may apply online through the link www.wfp.org/career within 19th of April 2023. Please note that no applications in hard copies will be accepted. Female candidates and persons with disability are strongly encouraged to apply. For details, please call 02322424. The Thromde administration in Samdrup Jongkhar announces vacancy for the post of five national contract teachers and a caretaker. For further details, please log on to their website www.sjthromde.gov.bt or contact HR section at 07251629 during office hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment to public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience this may cause and assure you that they are working diligently to minimize the impact on your travel plans. Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Ngalu Sunchita, we have Akhe Game and Ura Yache, produced by Red Bhutan. And do tune in to see our new programs from Abrok Studio content creators, with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The sacred, mysterious Jomolhari mountain is home to the female protector goddess Jomo, believed to be bound under oath by Guru Padmasambhava to protect the land, the Buddhist faith, and the local people of the land. Her beauty is beyond compare, but during the rainy season, she is usually shrouded by mystic clouds, barely revealing herself. Yet, as she hides away within the magical fog, it is not without showing an intimate part of her, as she offers to us a bountiful of colorful, delicate, and ornate alpine flora. For that reason, I am compelled, or rather, I am beckoned by the goddess herself to travel beyond an altitude of 4,000 meters to witness some of her most scenic yet ephemeral seasonal wonders. Welcome to another episode of Floral Expedition with Sangay Chophel. That's me, and this time around, I'm heading all the way up to Jomolhari Base Camp. I'm traveling with NBC, the National Biodiversity Center, where they're gonna go survey alpine vegetation and effects of climate change on alpine vegetation. And along the way, I'm sure we'll be discovering a lot of plant species. I'm really excited. I hope you're excited. Let's go. The journey will take me 2 days to the base of Gangkar Jomolhari, and it seems that the goddess is in a pleasant mood as we are blessed with a beautiful sunny day on the first day of the trek. We will be heading to Thangtongka, our night's halt for the day, an estimated 8 hours hike as our horses are well fed and rested to haul our equipments and rations to last for well over 2 weeks. Through the picturesque Paro Valley, this trek gifts you with great variety of Bhutanese landscapes and is without a doubt one of the most beautiful and unspoiled trekking areas in the entire Himalayas. Weaving our way up the valley, crossing and recrossing the glistening glacial streams. So this entire trek will be following upstream the Bachu River, all the way up to the source of Bachu. The river is really swollen because up in the mountains, I'm sure it's really raining hard. Wow, just the power of the river is just amazing. This rare endemic maple species is a pleasant sight along the trail, providing much needed shade. So as I mentioned before, along the trail to Jomolhari, we'll discover a lot of plants, and this particular plant here with almost like berries on top, with this crimson red color, is Panax pseudoginseng, which basically means it's false ginseng. Very unique plant. I do believe they use this in traditional medicine, but a very beautiful plant. With sore feet and almost out of breath, yet relieved to know that we are almost nearing our first day's destination. The day gives into the night with a sudden mountain chill in the air, as if the goddess has sent a message of greeting. So after about 8 hours of hiking, I'm finally here in Thangthangkha, our first day's base camp. I'm really glad. This trek was quite tough. The trail was really muddy, and there's all these rocks. You have to jump from rock to rock, so the heels of your foot really hurts. But a good trek, a very good first day's trek. I'm really glad we're here in the camp. All I want to do is rest, have some dinner, and just relax. So this is the second day of our trek. It should take about 4 to 5 hours. We're going to a place called Jangothang, our final destination, and that's at the base of Jomolhari. It's a relatively easy trek. I had a good night's sleep last night, and I'm ready for our second day of trek. Once again, with our horses packed, we continue on our journey on the second day to the base of Jomolhari Mountain, locally known as Jangothang. It's a gradual ascent, a fairly easy hike of about 4 to 5 hours, and I must have done something right in appeasing the goddess as we enjoy yet another sunny day. So on this trek, we will be reaching the alpine region, which means we're basically above the tree line. And as you notice, we'll already reached to a point where the tree line is almost disappearing, and soon we'll be at the alpine region. As the trees gradually disappear, giving way to small shrubs, I do believe we have officially entered the alpine region. A short, brisk climb leads to a small chorten on the trail, and beyond the ridge, off in the distance, is the village of Se. The landscape provides the first glimpse of some of the alpine flora, possibly medicinal in nature, such as this, Tetrataenium nepalense of the Apiaceae family. This brilliant pink flowering plant is called Thalictrum chelidonii, locally known as Tendu, as the roots of the plant is used to concoct a powerful poison to use during hunting. With varieties of colorful flowers all along the way, including the Pedicularis siphonata, a tiny flowering plant, bright enough to catch the eye. So along the trek, you find so many medicinal plants, and I've been told this peculiar plant is really medicinal, and this is edible apparently. So I'm gonna try it. And this particular fruit here is really good for cleaning out the blood. So I'm gonna try it. It's really fleshy. A lot of seed in there. Oh, that's really bitter. Oh. Really, really bitter. But I've been told this is really medicinal. It really helps out with cleaning the blood. I can't do anymore. This is really bitter. We pass through some of the scattered houses of the villages of Se, Takithang, and Dangochang at an altitude nearing 4,000 meters above sea level. This area is snowbound from mid-November until the end of March. The villagers here raise horses, yaks, and few sheep, and we are now entering yak country. As these huge beasts are seen across hillsides and lazing in meadows, grazing on luscious green grass of the season. So after a beautiful hike, which took about maybe 5 hours, I'm finally here in my final destination, Jangothang. And as you can see, it's above 4,100 meters above sea level, which means clearly we're above the tree lines. And I'm really glad I'm here. And if you look behind me, that's Jomolhari Mountain. But unfortunately, she's feeling really shy today, so she's not opening up. But I'm hoping that tomorrow morning, she will definitely open up to us and I get to get a glimpse of Mount Jomolhari. But today, I'm just gonna rest up because I'm just really happy that I'm here. The early next day at the hamlet of Gangkar Jomolhari, the National Biodiversity Team is busy at work trying to locate their plots to start the process of monitoring alpine vegetation within the Jomolhari base to survey the alpine plants. Research on climate change impacts in the Himalayan has centered around glacial retreats, tree line advances, as well as phenological changes within the alpine vegetations. And today we have researchers from all over the world, including Bhutan, doing survey in various locations within the Jomolhari base to see the impact of climate change on alpine vegetation. This initiative is a collaboration of biologists from all over the world working together through a shared method of research in an effort to see the long-term implication of climate change on alpine vegetation. The project is known as GLORIA. So GLORIA is an acronym for Global Observational Research Initiative in Alpine Environments. It's essentially a shared method. So we're working with this global network of people doing the same technique across mountain regions, essentially every major mountain region in the world. And it's a simple method. It's meant to be a long-term method such that we can revisit every 7 or 10 years and really get an idea of how vegetation is changing and how temperature is changing within the scope of climate change. We want to look at the impact of climate change on alpine flora, alpine plants. So that's why we are doing it. And we are collaborating with Missouri Botanical Garden because they have the expertise in research methodology. We are using this global standard methodology developed by GLORIA. It's the Global Observation Research Initiative in Alpine Environment. They have these international standards to do this methodology so that the results of the summit sites of the research can be compared globally. So that's why we are collaborating with them. Obviously, this research is a long-term process. It started 7 years ago, all in an effort to find the implication of climate change on alpine vegetation, as well as the world in general. The basic idea is that as temperatures warm, the ranges of plants on mountains may start to shift upwards. So these mountain summits that are formerly and currently a little bit cold and forbidding are starting to get warmer and warmer, and plants can grow at higher and higher elevations. So that's what we're trying to capture, and we do that by putting in these very detailed monitoring plots at different summits, from tree line up to the limit of plant life at the highest elevations. The Eastern Himalayan region particularly are critical when considering climate change. It is one of the most diverse temperate region of the world, and climatically it is predicted that there will be a rise of 5 to 6 degree in temperature, making it one of the most vulnerable region of the world. If we lose the alpine flora because of climate change, we will be losing so many species, right? We have a lot of very important plant species, medicinal plants and plant that we can use for many other purposes. So if we lose that, then it's going to impact the livelihood as well as our traditional medicine, for example, yeah. So that's why it's very important for Bhutan and globally as well, yeah. Yeah, I think the alpines are very vulnerable to climate change. So if we lose the whole alpine flora, then you can imagine that we'll lose the whole biome. This alpine flora in Bhutan and throughout the Himalaya is unique. It's especially rich in number of species and in endemic species, species that are found nowhere else outside these alpine regions. And it's also, of course, very useful. These alpine areas are used for pasture land, for gathering medicinal plants, and as sacred religious areas. And so when they start to disappear, when the forest moves up, when perhaps lower elevation invasive species move in, that becomes a threat to this unique and very important vegetation community. Yeah, we just hope that we'll be able to do a monitoring again. This is our first resurvey. We are doing the first monitoring. And after we are able to analyze the data, if we find great impact or negative impact, then we hope that we'll be able to develop some strategy on how we can protect or conserve our alpine flora. So that's the hope. But just now we cannot say much because we are just doing the first survey and we have to compare what we had documented in the first, I mean, when we laid the plot in 2011. So we will do the comparison and then we will see what we can come out with. Yeah. I think the thing to really emphasize here is how much this relies on collaboration. So GLORIA is this network of collaborators working across the world. And then here in the Himalaya, I'm so lucky to be part of this collaboration involving the National Biodiversity Center and then also Tribhuvan University. We're joined by Dr. Suresh Ghimire from Tribhuvan University in Nepal. While the National Biodiversity and GLORIA team continue their tedious research of monitoring the plants at the survey site, Gangkhar Jomolhari whispers softly, tantalizing me with an undeniable hypnotic aura, inducing me to come closer. Without a strand of resistance and hesitation in my body, I give in to her call wholeheartedly, effortlessly putting one foot in front of the other, as if some magical synergy has engulfed my entire being, making the 2-hour hike as easy as pie. Like leaving a trail of cookie crumbs for me to follow, the goddess appears in the form of a beautiful blue poppy, an exciting discovery. I'm really ecstatic I found this flower here. This is the blue poppy, and the scientific name for this flower is Meconopsis simplicifolia, and it belongs in the blue poppy family. As you're aware, our national flower is the blue poppy, and the scientific name of our national flower is Meconopsis garckeana. Unfortunately, we can't find it here in the base camp of Jomolhari. It's normally found in Merak and Sakteng, and hopefully I'll have the opportunity to witness our national flower when I do visit Merak and Sakteng. But nevertheless, I'm really excited that I found this flower here, Meconopsis simplicifolia, the blue poppy here in Jomolhari base. This is just amazing. As I reach closer, Gangkhar Jomolhari seems to open up just enough to get the blood pumping. Having had come all the way to Jangothang, I had to come visit the famous Gangkhar Jomolhari. She was quite shy, not showing herself, so I decided to come here and pay my respect to the famous Jomolhari mountain. The closer I get, just like the elusive snow leopard, the great Gangkhar Jomolhari seems to elude further away. Is this a cruel way of tormenting me, or maybe a test to see how far I will come? I keep moving on up, trying my best to get as close to the goddess as possible, and again, I am treated to a magical view of the lake for my efforts. So here at the lake, at the base of Mount Jomolhari and the source of Paro Chhu, finally made it all the way up here. It's got a very muddy color. Can't really see through it, but regardless, this is the lake and this is the source of Paro Chhu. It's amazing how this unforgiving land has so much life to offer, with arrays of peculiar and colorful plants that sways ever so gently in the wind. Mount Jomolhari stands more than 7,000 meters above sea level, And this is such a humbling experience for me. And just to gaze upon the beautiful, beautiful Gangkar Jomolhari is such a privilege. This is an honor for me. With much gratitude, I slowly start my descent back to the base camp, somewhat reluctant to leave the grand presence of the goddess Jomolhari. Nevertheless, satisfied with having the opportunity to be in the vicinity of a deity. The image of the mystical Gangkar Jomolhari will forever be etched in my heart, and I pray that I will once again be called upon by the goddess in the future. Revitalized with a newfound energy, today I'm literally climbing up to the glacial lake at the base of Mount Jitchu Drake. This journey will take me about 3 hours from the base camp of Jangothang. With hardly any proper trails, I make my way up through some precarious ridge that seems to give way at any moment. But it's a good risk, as this makeshift trail reveals some interesting flora. There's so many varieties of alpine vegetation, and this particular plant right here is called Onosma drimuk, and in our Shashop language we call it Drimukzi. And why is this plant important? I'm really excited by this plant because when we do religious ceremony, when the monks make the torma, the red paint that they use is from the root of this plant. The root apparently gives off a red dye, and this is what they use to paint the torma. And I'm really excited I found this plant. Jitchu Drake, the sister mountain located east of Gangkar Jomolhari, is the home to the glacial lake, a tranquil place, and the sound of silence is almost deafening. Huge chunk of glacial ice float around peacefully in an undisturbed manner. Time seems to slow down just at that moment, giving off an aura of an out-of-this-world atmosphere. That spectacular view behind me is the lake at the base of Jitchu Drake mountain. And I wouldn't have forgiven myself having come all the way here at the alpine region of Jomolhari and not come visit the lake here at Jitchu Drake. And if you look way yonder, that blue color there, that's the glacier. And it's just awe-inspiring. Along the way, we saw some blue poppy and a lot of alpine flowers. And this entire trip has just been wonderful. I couldn't ask for anything more. This is truly heaven on earth. There is an essence of a hypnotic pleasure with a pinch of sadness in gazing upon a floating ice in the emptiness of its silence. So now I can truly say, not just have I witnessed the glaciers, I can finally touch the glaciers. And right here, this, oh, that's slippery. Right here, that's a chunk of glacier ice, right here. Just fantastic. Oh my God. This is wonderful. Just fantastic. Oh, it's so cold to the touch. Even the water is freezing. Luckily, the sun has come out. The temperature here is generally really cold. And here we see and touch the ice from the glaciers of the base of Jitchu Drake mountain. And this just goes to show the ice is melting, another sign of climate change, which is a huge issue, and we should all be aware of it and make changes from our grassroots level, from our home level, so that ice like this won't be melting. But we need to all do our part, I guess. But regardless, this is such a wonderful opportunity to touch the ice. I'm so excited. I want to kiss it as well. Ah, woo! That's cold to the lips. Wonderful, just wonderful. Mount Jichu Drake stands at an altitude of about 6,900 meters above sea level and is also known as Tseringme Gang, meaning snow of the goddess of long life. Jichu Drake has a double summit, and a local story has it that the double peak originated because Jichu Drake teased a young girl while she was weaving, resulting in her hitting Jichu Drake on the head with the thumb, the piece of wood used to beat a new line while weaving, producing the double peak. Today I'm heading towards Tsopu, and there's apparently two lakes all the way up in the mountains. And this is the place where you can find Chuka Meto and blue poppies. I'm really excited. It's about 2 hours walk from Jangothang. It's continuously raining, which is making it miserable, but I don't care because I want to go find Chuka Meto and blue poppies. So come on, let's go. Through an epic valley floor, continuously soaked with a light shower, the last leg of my journey takes me through some of the most scenic riverside views along the valley. This river that originates from the lakes high above in the mountains is another source of Paro Chu, with breathtaking waterfalls feeding the river. As I near the banks of the lake, the field is surrounded by these bright pink Bristorta plants. And then the valley just opens up to a grand lake in the mountains, to what appears to be like a lake in the sky. Finally here at Tsopu, and just a spectacular view. This trek was so worth it. Along the way, unfortunately, I couldn't find any Chuka Meto or blue poppy, but regardless of that, just this view of this lake is breathtaking, just beautiful. With a spectacular view in front of me, with this turquoise blue lake and the majestic mountains, I end my journey here in the land of the lakes and the land of the yaks. Truly heaven on earth. Until next time, goodbye. The World Food Programme announces vacancy for the post of Budget and Programming Associate. Therefore, interested candidates fulfilling the required eligibility criteria may apply online through the link www.wfp.org/career within 19th of April 2023. Please note that no applications in hard copies will be accepted. Female candidates and persons with disability are strongly encouraged to apply. For details, please call 02322424. The Thromde administration in Samdrup Jongkhar announces vacancy for the post of five national contract teachers and a caretaker. For further details, please log on to their website www.sjthromde.gov.bt or contact HR section at 07251629 during office hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The Bhutan Development Bank announces the sale of the following movable assets, vehicle or machines, and obsolete items, office equipment to public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. The Drukair informs that the aircraft A5JNW ATR 42-600 will be undergoing scheduled maintenance from 17th till 28th of August 2023. As a result, all domestic flights will be temporarily suspended during this period. They apologize for any inconvenience.